ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ད་རིས་གཟའ་པ་སངས་ཀྱི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ཏེ་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་ཀུན་དཔལ་འབྱོར་གྱི་སྐུ་གཟུགས་བཟང་པོ། ཏེ་ད་ལྟོ་གི་ལས་རིམ་གྱི་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་ལས་ཏེ་གཞན་མི་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། འབྲུག་གཞུང་འཕྲུལ་རིག་ལས་སྡེ་དང་འབྲུག་མི་སེར་རྒྱུ་ནོར་གཞི་བཟུང་སྟེ་དེ་ལས་ཇ་པཱན་ལུ་བརྡ་དོན་འཕྲུལ་རིག་གི་མཐོ་རིམ་སློབ་གྲྭ་དྲག་ཤོས་ཅིག་ཨིན་མི་Chiba Institute of Technology ཚུ་གིས་ཏེ་ཤེས་རིག་དང་འཕྲུལ་རིག་དེ་ལས་གཞི་རྟེན་མཁོ་ཆས་ཚུ་ལུ་ཏེ་གཙོ་རིམ་བཟུང་སྦེ་མཉམ་འབྲེལ་ཁག་ལེ་ཤ་ཅིག་གུ་ལུ་ཏེ་ཁས་འཆམ་སྟེ་ཡོདཔ་ཨིན་པས། ཏེ་འབྲུག་གཞུང་འཕྲུལ་རིག་ལས་སྡེ་ལས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་ཏེ་དེ་སྦེ་ཁས་འཆམ་མི་དེ་མི་དབང་མངའ་བདག་རིན་པོ་ཆེ་གིས་ཏེ་རྒྱལ་ཁབ་ཀྱི་མི་སྡེ་དཔལ་འབྱོར་གོང་འཕེལ་བཏང་ནི་གི་དོན་ལས་དགེ་ལེགས་ཕུག་ལུ་ཏེ་རང་སྐྱོང་ལུང་ཕྱོགས་ཀྱི་ཁྲོམ་ཆགས་ནི་སྦེ་ཏེ་གསལ་བསྒྲགས་གནང་བའི་གི་ཤུལ་ལུ་ཨིནམ་སྦེ་བཀོད་ནུག། གན་རྒྱ་འདི་དང་འཁྲིལ་GovTech CIT Scholarship ཟེར་སློབ་གཉེར་གྲོགས་རམ་ཅིག་འགོ་བཙུགས་ནི་ཨིནམ་ད་དེ་ནང་ལུ་འབྲུག་གཞུང་འཕྲུལ་རིག་ལས་སྡེ་གི་ལས་བྱེདཔ་ཚུ་དང་ད་རེས་ཇ་པཱན་ལུ་དཔེ་ཆ་ལྟ་བའི་བསྒང་ཨིན་མི་སློབ་ཕྲུག་ཚུ་གིས་གནམ་སྟོང་དང་བཅོས་རིག་དེ་ལས་རོ་བོ་ཊིཀསི་དང་སེ་མི་ཀོན་ཌག་ཊརསི་དེ་བཟུམ་སྦེ་Web3་བཟུམ་མའི་དཔེ་ཆ་ཚུ་སྦྱང་ནི་གི་དོན་ལས་སློབ་གཉེར་གྲོགས་རམ་ཧྲིལ་བུ་སྦེ་ཐོབ་ཚུགས་ནི་ཨིན་མས། གནས་ཚུལ་གསར་བཏོན་འདི་ནང་གན་རྒྱ་འདི་གིས་ཊེ་རེས་ཊི་རལ་དང་སེ་ཊེ་ལའིཊ་གི་བརྒྱུད་ལམ་ཚུ་དང་ཆ་ཤུགས་ཆེ་བའི་ཨང་ཅན་གྱི་གཞི་རྟེན་མཁོ་ཆས་ཚུ་གཞི་བཙུགས་འབད་ནི་ལུ་ཕན་ཐོགས་འོང་ཟེར་ཨིན་མས། དེ་ལས་གློག་རིག་གི་GPU་དང་CPU་གི་ལྟེ་བ་ཅིག་ཡང་རྐྱབ་ནི་ཨིན་མས། གན་རྒྱ་ནང་ལུ་དོན་ཚན་གཅིག་འདི་ནང་པའི་ལྟ་བ་ཚུ་བཅོས་རིག་གི་མཐུན་རྐྱེན་དང་ཞབས་ཏོག་ཚུ་གི་གྲངས་སུ་བཙུགས་ནིའི་དོན་ལས་ཞིབ་འཚོལ་འབད་ནི་སྦེ་ཨིན་མས། གནས་ཚུལ་གསར་བཏོན་དང་འཁྲིལཝ་ད་གན་རྒྱ་འདི་གིས་རྒྱལ་ཁབ་ནང་བཅོས་རིག་དང་སོཕཊ་ཝེར་ཨིན་ཇི་ནི་ཡ་རིང་དེ་ལས་གློག་རིག་ཉེན་སྲུང་དང་གནས་སྡུད་ཚན་རིག་བཟུམ་མའི་ཆོས་ཚན་ཚུ་ནང་གཙུག་ལག་གྲལ་རིམ་གྱི་ཤེས་ཚད་འགོ་བཙུགས་ནི་ལུ་རྒྱབ་སྐྱོར་འབད་འོང་ཟེར་ཨིན་མས། ད་རུང་གན་རྒྱ་འདི་གིས་ཡུན་བརྟན་ཅན་གྱི་བཟོ་བཀོདཔ་དང་བཟོ་སྐྲུན་གྱི་ཁྱད་རིག་ཚུ་ཡར་དྲག་བཏང་ཞིནམ་ལས་དེ་ཚུ་རྒྱལ་ཁབ་ཀྱི་གོང་འཕེལ་ལས་རིམ་ཚུ་གི་གྲངས་སུ་བཙུགས་འོང་ཟེར་ཨིན་མས། འབྲུག་གི་ཧོངས་ལས་Chiba Institute of Technology་ལུ་ཕེབ་ལེབ་བཟོ་སྐྲུན་རྐྱབ་ནིའི་འོས་འབབ་ཚུ་བལྟ་བའི་སྐབས་རྒྱབ་སྐྱོར་ཚུ་འབད་ནི་སྦེ་ཨིན་མས། ཏེ་རྒྱལ་ཁབ་ནང་འབྲུག་མི་སེར་རྒྱུ་ནོར་གཞི་བཟུང་གི་འོག་ལུ་ཐིམ་ཕུག་ལུ་བརྡ་དོན་འཕྲུལ་རིག་གླིང་ག་ནང་ཡོད་མི་འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་བརྩིས་ཏེ་ཕེབ་ལེབ་གཉིས་ཡོདཔ་ཨིན་མས། གནས་ཚུལ་གསར་བཏོན་དང་འཁྲིལཝ་ད་མཉམ་འབྲེལ་འདི་གིས་འབྲུག་རྒྱལ་ཁབ་འདི་དཔལ་འབྱོར་ལྡན་པའི་རྒྱལ་ཁབ་ཅིག་སྦེ་བཟོ་ནི་ནང་ཕན་ཐོགས་འོང་ཟེར་བཀོད་ནུག། ད་རུང་གསར་བཏོན་འདི་ནང་མཉམ་འབྲེལ་འདི་གིས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་ཁ་ལུ་གཞིས་ཆགས་ནི་ཨིན་མི་ལས་སྡེ་ཚུ་ལུ་དགོ་པའི་འཕྲུལ་རིག་གི་མཁོ་ཆས་ཚུ་གཞི་བཙུགས་འབད་ནི་ལུ་ལྷན་ཐབས་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། གཞུང་གིས་རྒྱལ་ཁབ་ནང་ལུ་ཏེ་ལོ་ལྟར་བཞིན་དུ་ར་ལྟ་བཤལ་པའི་གི་གྱངས་ཁ་འདི་300,000་གུ་ལུ་ཏེ་ཡར་སེང་འབད་ནི་སྦེ་ཁས་བླངས་འབད་དེ་ཡོདཔ་ད་ཏེ་དེ་ནང་ལས་བརྒྱ་ཆ་50་འདི་ཌོ་ལར་སྤྲོད་མི་ལྟ་བཤལཔ་ཚུ་འོང་པའི་རེ་བ་འདུག། ཏེ་བློན་ཆེན་གྱིས་གསུངས་མི་ནང་དམིགས་གཏད་འདི་འགྲུབ་ནི་གི་དོན་ལས་གཞུང་གི་ཧོངས་ལས་སྤྱོད་ཐམ་དང་འབྲེལ་བའི་གི་ཞབས་ཏོག་ཚུ་ཏེ་ཉིན་ནུབ་ཟླ་བརྒྱད་འདི་ཐོབ་ཚུགསཔ་སྦེ་བཟོ་ནི་གི་ལཱ་ཚུ་འབད་བའི་བསྒང་ར་ཡོདཔ་ཨིན་པས། དེ་བཟུམ་སྦེ་ཏེ་ཕྱི་རྒྱལ་ལས་ཕར་ཡོད་པའི་འབྲུག་པའི་གཞུང་ཚབ་དང་ཏེ་དོན་གཅོད་ཡིག་ཚང་ཚུ་གིས་ཡང་ལྟ་བཤལཔ་ཡར་སེང་འབད་ནི་གི་ལུ་རྒྱབ་སྐྱོར་ཚུ་འབད་འོང་ཟེར་ཨིན་པས། ཏེ་དེ་མ་ཚད་གཞུང་གིས་ལྟ་བཤལཔ་ཚུ་གི་དོན་ལས་དངུལ་སྤྲོད་ལེན་གྱི་ལམ་ལུགས་ཚུ་ཡང་ཡར་དྲག་གཏང་ནི་གི་ལཱ་འགོ་བཙུགས། When I met the immigration officials, what I told them is they will submit a proposal in terms of requirement of human resources so that they can provide services, online services, 24/7, even in ང་གིས་ཕྱི་མི་ནང་བཅུད་ཀྱི་འགོ་དཔོན་ཚུ་དང་ཕྱད་པའི་སྐབས་ཞབས་ཏོག་ཚུ་ཉིན་ནུབ་དང་མཇལ་ཏེ་ད་བདུན་ཕྲག་ངལ་གསོའི་སྐབས་ལུ་ཡང་བྱིན་ཚུགས་ནི་གི་དོན་ལུ་མི་སྟོབས་དགོཔ་ཡོད་མི་གི་ཐད་ཁར་གྲོས་འཆར་བཀོད་དགོ་པས་སླབ་སྟེ་ཡོད། དེ་ལས་གཞན་མི་སྟབས་མ་བདེཝ་ཅིག་འདི་དངུལ་སྤྲོད་ལེན་གྱི་ཐད་ཁར་ཨིན་མས། What I will do is sit with the Royal Monetary Authority and དེ་གིས་སྦེ་ང་གིས་རྒྱལ་གཞུང་དངུལ་ལས་དབང་འཛིན་དང་འབྲེལ་ཡོད་འགོ་དཔོན་ཚུ་དང་ཕྱད་དེ་ཟ་ཁང་དང་ཚོང་ཁང་ཚུ་ནང་དངུལ་སྤྲོད་ལེན་ཚུ་ག་དེ་མགྱོགས་མགྱོགས་སྦེ་ལག་ལེན་འཐབ་ཚུགསཔ་སྦེ་བཟོ་ནི་ཚུ་རྩིས་ཏེ་དངུལ་སྤྲོད་ལེན་གྱི་ལམ་ལུགས་ཚུ་སྟབས་བདེ་ཏོག་ཏོ་བཟོ་འོང་། Shops as possible is put into effect as soon as possible. བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་རྒྱལ་ཁབ་ནང་ལུ་བཟོ་གྲྭ་གོང་འཕེལ་གཏང་ནི་དང་སྟབས་མ་བདེཝ་ཚུ་སེལ་ནི་གི་དོན་ལས་ཏེ་བཟོ་གྲྭ་གཞི་བསྒྱུར་གྱི་ལམ་སྟོན་ཅིག་བཟོ་བའི་བསྒང་ཡོདཔ་ཨིན་པས། གནད་དོན་འདི་ད་རིས་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་གསུངས་ཡོདཔ་ཨིན། ང་བཅས་ར་གི་བཟོ་སྐྲུན་གོང་འཕེལ་གཏང་ནི་ནང་ལུ་ཏེ་ད་དཀའ་ངལ་འདི་ཚུ་དབྱེ་ཁག་ལེ་ཤ་འདུག་ལགས། དང་པ་ཅིག་ཏེ་ད་དངུལ་འབྲེལ་གྱི་ཞབས་ཏོག་ཏེ་ད་སྐྱིན་འགྲུལ་ཚུ་ཐོབ་མ་ཚུགས་པའི་གི་དེ་ལས་གཞུང་གི་ཏེ་ད་ལས་སྡེ་ཁག་སོ་སོ་ལས་ཆོག་ཐམ་ཅིག་ཏེ་བཏོནམ་ད་ལུ་ཡང་དེ་གི་གུ་རྙོག་དྲགས་སྦེ་ turn around time, licensing process གནམ་མེད་ས་མེད་དེ་ནང་ཡོདཔ་སྦེ་དེ་ལས་གཞུང་གི་ས་སྐྱིན་འགྲུལ་ཁར་ལུ་ཏེ་ད་ཐོབ་ཚུགས་ཚུགས་པ་ལུ་ཏེ་དེ་ནང་ལུ་ཡང་ཏེ་ད་གུ་རྙོག་དྲགས་ཡོད་པའི་གི་ལམ་ལུགས། དེ་ལས་ང་བཅས་ར་གི་ནང་ལུ་ཏེ་ད་གཞི་རྟེན་མཁོ་ཆས་མས་ལགས། payment gateway ལགས། དེ་ལས་ད་ point of sales ད་ཨ་ནི་ཚུ་དང་ལེན་ག་དེ་སྦེ་འབད་ནི་སྨོ་ཟེར་བ་ཅིན་ང་བཅས་ར་གི་ preparation of industrial transformation map ལགས། ང་བཅས་ཀྱི་བཟོ་སྐྲུན་གྱི་ས་ཁྲ་ཅིག་ལགས། Industrial transformation map ཅིག་ཨ་ནི་ད་རེས་ང་བཅས་ར་གི་ལྷན་ཁག་གིས་ལཱ་འབད་ང་། དབང་འདུས་ཕོ་བྲང་རྫོང་ཁག་ཁྲིམས་ཀྱི་འདུན་ས་ལས་སྐྱེས་ལོ་26ལང་མི་ཨམ་སྲུ་ཅིག་སྨྱོ་རྫས་ནག་ཚོང་འཐབ་པའི་ཉེས་པ་ལུ་ཏེ་བཙོན་ཁྲིམས་ལོ་5གི་འཁྲུན་ཆོད་གནང་ནུག། ཏེ་ཁྲིམས་ཀྱི་འདུན་ས་ལས་གཟའ་ལྷགཔ་ལུ་བཏོན་མི་གི་འཁྲུན་ཆོད་དེ་ནང་ལུ་ཀྲོང་གསར་ལས་ཨིན་མི་ཉེས་ཅན་ཨམ་སྲུ་དེ་སྤྱི་ལོ་2022ལུ་ཏེ་གསང་བའི་སྙན་ཞུ་ཐོབ་པའི་གི་ཤུལ་ལུ་ཁྲིམས་སྲུང་འགག་པ་གིས་བཟུང་ཡོདཔ་ཨིན་པས། ཏེ་མོ་བཟུང་བའི་གི་སྐབས་ལུ་སྨྱོ་རྫས་ཨེསི་པི་པ་ལཱསི་ཕུད་རྡོག་300ལྷགཔ་ཅིག་ཐོབ་ནུག། ཏེ་ཉེས་ཅན་ཨམ་སྲུ་དེ་གིས་འཁྲུན་ཆོད་དེ་ལུ་བསམ་མ་རྫོགས་པ་ཅིན་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ཆོག་ནི་ཨིན་པས། བསམ་གྲུབ་ལྗོངས་མཁར་ཁྲོམ་སྡེ་ནང་ལུ་ཏེ་རྒྱལ་ཁབ་ནང་འཁོད་དང་ས་མཚམས་ཁྲོམ་ཚུ་ནང་ལས་འོང་མི་ཏེ་སྣུམ་འཁོར་རྒྱ་ལས་བཅད་མི་ཚུ་ལུ་ཞབས་ཏོག་བྱིན་མི་ས་སྣུམ་བླུགས་ས་གི་མཐུན་རྐྱེན་གསུམ་ཡོདཔ་ཨིན་པས། ཏེ་འབྲུག་ཚོང་འབྲེལ་ལས་འཛིན་གྱིས་ཏེ་ཁ་ཙ་ཁྲོམ་སྡེ་དེ་ནང་ལུ་ས་སྣུམ་བླུགས་ས་གི་མཐུན་རྐྱེན་གསརཔ་ཅིག་སྒོ་ཕྱེ་ནུག། ཏེ་དེ་གིས་སྦེ་ད་ལས་ཕར་ས་གནས་ནང་སྡོད་མི་ཚུ་ས་སྣུམ་བླུགས་པར་འགྱོ་བའི་གི་སྐབས་ཏེ་སྣུམ་འཁོར་བཙག་མ་ཚུགས་པའི་གི་སྟབས་མ་བདེཝ་ཐོན་མི་ཚུ་སེལ་ཚུགས་པའི་རེ་བ་བསྐྱེདཔ་ཨིན་མས། ས་སྣུམ་བླུགས་སའི་མཐུན་རྐྱེན་རྙིངམ་གཉིསཔོ་འདི་ཁྲོམ་གྱི་ས་གོ་ནང་ཡོདཔ་ད་མི་ཚུ་གིས་སླབ་མིའི་ནང་ས་སྣུམ་བླུགས་ནི་གི་དོན་ལས་སྣུམ་འཁོར་ཚུ་གྱལ་ནང་དོ་ཡོདཔ་ལས་སྣུམ་འཁོར་བཙག་མ་ཚུགས་པར་དཀའ་ངལ་ཐོནམ་མས་ཟེར་ཨིན་མས། དེ་བཟུམ་སྦེ་ཁོང་ཆ་ཁྱབ་དང་འཁྲིལཝ་ད་ས་སྣུམ་བླུགས་པར་ས་མཚམས་ཕར་ཁའི་སྣུམ་འཁོར་ཚུ་འོང་པའི་སྐབས་གནས་སྟངས་འདི་ཧེང་སྐལ་ར་སྐྱོ་དྲགས་ཅིག་ལུ་འགྱུརཝ་མས་ཟེར་བཤད་ཅི། ཏེ་འབྲུག་ཚོང་འབྲེལ་ལས་འཛིན་གྱི་ས་སྣུམ་བླུགས་སའི་མཐུན་རྐྱེན་འདི་ཁྲོམ་ཁ་ལས་ཀི་ལོ་མི་ཊར་3དེ་ཅིག་གི་ས་ཁར་ཡོདཔ་ད་དེ་ནང་ས་སྣུམ་པེ་ཊོལ་ལི་ཊར་35000དང་ཌི་ཟེལ་ལི་ཊར་45000ཤོང་དོ་ཡོདཔ་ཨིན་མས། ཁྲོམ་ཁར་ཡོད་པའི་ས་སྣུམ་བླུགས་སའི་མཐུན་རྐྱེན་ཚུ་ནང་འཕྲལ་འཕྲལ་ར་སྣུམ་འཁོར་ལེ་ཤ་སྦེ་འོངམ་ལས་སྒུག་སྡོད་དགོཔ་ཐོནམ་མས། དེ་གིས་སྦེ་གློ་བུར་གྱི་གནས་སྟངས་རེ་ཐོན་པའི་སྐབས་ག་ཅི་འབད་ན་ར་མི་ཤེས་པས། ཏེ་མཐུན་རྐྱེན་གསརཔ་འདི་གཞུང་ལམ་དང་འབྲེལ་ཡོདཔ་ལས་སྟབས་བདེ་ནི་མས་ཟེར་མནོཝ་མས། མ་གཞི་ས་སྣུམ་འདི་གཞན་མི་མཐུན་རྐྱེན་གཉིས་ནང་ལས་ཡང་ཐོབ་པས། ཨིན་རུང་ས་མཚམས་ཕར་ཁའི་སྣུམ་འཁོར་ཚུ་ཡང་འོང་དོ་ཡོདཔ་ལས་གྱལ་ནང་སྒུག་སྡོད་དགོཔ་ཐོནམ་མས། ཏེ་ནཱ་ལས་ཞབས་ཏོག་འདི་མགྱོགས་དྲགས་སྦེ་ཐོབ་དོ་ཡོདཔ་ལས་གྱལ་ནང་སྒུག་མི་དགོ་པས། ལམ་རག་པ་དེ་གིས་གནམ་མེད་ས་མེད་ཕན་པ་ཐོགས་ཕི་ལ་ཨ་ནི། ད་རུང་ས་སྣུམ་བླུགས་སའི་མཐུན་རྐྱེན་འདི་གིས་བསམ་གྲུབ་ལྗོངས་མཁར་དང་བཀྲ་ཤིས་སྒང་གི་གཞུང་ལམ་བདའ་སྟེ་རྒྱུན་འགྲུལ་འཐབ་མི་ཚུ་ལུ་ཡང་ཕན་ཐོགས་ནི་ཨིན་མས། ཏེ་འབྲུག་ཚོང་འབྲེལ་ལས་འཛིན་གྱིས་མཐུན་རྐྱེན་འདི་རྐྱབ་ནི་གི་དོན་ལས་འགྲོ་སོང་དངུལ་ཀྲམ་ས་ཡ་15དེ་ཅིག་བཏང་ནུག། ད་རེས་ལས་འཛིན་འདི་གིས་རྒྱལ་ཁབ་ནང་ས་སྣུམ་བླུགས་སའི་མཐུན་རྐྱེན་བདུན་རྐྱབ་སྟེ་ཡོདཔ་མ་ཚད་དབང་འདུས་ཕོ་བྲང་དང་བུམ་ཐང་དེ་ལས་ཧཱ་དང་དར་དཀར་ན་རྫོང་ཁག་ཚུ་ནང་ད་རུང་མཐུན་རྐྱེན་ལྔ་རྐྱབ་པའི་བསྒང་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ཏེ་གནངས་ཚེ་དང་གཞེས་ཚེ་འབད་བ་ཅིན་རྒྱལ་ཁབ་ནང་ལུ་ས་སྨུག་སྤུབ་སྟེ་ས་ཁ་མཐོ་ས་ལས་ཕར་ཆརཔ་དང་ཁཝ་ཨ་ཙི་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་ཏེ་ནུབ་ཁ་ཐུག་གི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ར་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་དང་པའི་21གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ཉིན་ནག་གི་དུས་ཚོད་ངན་པ་ཡང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་སྲུང་གསོལ་ནི་དང་དམག་དཔོན་གསརཔ་བསྐོ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་དང་ཁྱིམ་ཐོག་བཀབ་ནི་རླུང་རྟ་འཕྱར་ནི་ས་བརྐོ་རྡོ་སློག་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་དེ་ལས་ཀླུ་མཆོད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་དང་པའི་22གཟའ་ཉིམ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་བང་རྩིས་བཙུགས་ནི་དང་གཉེན་རྐྱབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། དེ་བཞིན་ཚོང་ལཱ་གསརཔ་འགོ་བཙུགས་ནི་དང་སོན་ཤིང་གི་མོ་རྩིས་བལྟ་ནི་རླུང་རྟ་འཕྱར་ནི་དང་ས་བརྐོ་རྡོ་སློག་འབད་ནི་དེ་ལས་ཀླུ་མཆོད་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཅའ་ཁྲིམས་2011ཅན་མ་དང་རྒྱུ་ནོར་གསལ་སྟོན་བཅའ་ཡིག་2022ཅན་མ་དང་འཁྲིལ་རང་སོའི་ལོ་ལྟར་སྤྱི་ལོ་2023ལོ་ཡི་རྒྱུ་ནོར་གསལ་སྟོན་ཚུ་སྤྱི་ཟླ་གསུམ་པའི་སྤྱི་ཚེས་1ལས་སྤྱི་ཟླ་ལྔ་པའི་སྤྱི་ཚེས་31གི་ནང་འཁོད་འབད་ཚར་དགོ་ཟེར་ཨིན་མས། དེ་སྦེ་ཕར་འགྱངས་འབད་མི་དེ་ཡང་རང་སོའི་འོང་འབབ་ཀྱི་ཁྲལ་བཏབ་ནི་གི་དུས་ཚོད་དེ་ཕར་འགྱངས་འབད་ཡོད་མི་ལུ་བརྟེན་ཨིན་ཟེར་ཨིན་མས། ག་དེམ་ཅིག་སྦེ་རྒྱུ་ནོར་ཚུ་སྤྱི་ཟླ་དྲུག་པའི་ནང་ལུ་གསལ་སྟོན་འབད་བ་ཅིན་དེ་ཚུ་ཕྱིས་སོང་པའི་གྲངས་སུ་བརྩི་ནི་དང་དེ་བཟུམ་སྦེ་ར་སྤྱི་ཟླ་བདུན་པའི་སྤྱི་ཚེས་1ལས་འབད་བ་ཅིན་མ་འབད་བའི་གྲངས་སུ་སྦེ་ཚུད་འོང་ཟེར་ཨིན་མས། དེ་སྦེ་ལམ་ལུགས་ལྟར་དུ་གསལ་སྟོན་འབད་ནི་དེ་རང་རང་སོ་སོའི་འགན་ཁུར་ཨིནམ་ད་ཁྱོད་ར་གསལ་སྟོན་འབད་དགོ་པའི་གྲལ་ཁར་ཨིན་ན་མེན་ན་ཤེས་ཐབས་ལུ་ www.acc.org.bt ནང་ལུ་བཀོད་དེ་ཡོད་པའི་ཟུར་གྲངས་དང་པ་དང་གཉིས་པ་ནང་ལུ་གཟིགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རང་སོའི་གཙུག་སྡེའི་རྒྱུ་ནོར་གསལ་སྟོན་བདག་སྐྱོང་དང་ཡང་ན་ངན་ལྷད་བཀག་སྡོམ་ལྷན་ཚོགས་དང་གཅིག་ཁར་ admd@acc.org.bt དང་དེ་ལས་ཀླད་ཀོར་2337423དང་ 17112453 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་ཁབ་ཀྱི་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་དང་སྒོས་སུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དོན་ཡིད་བཞིན་དུ་འགྲུབ་ཐབས་ལུ་དམིགས་ཏེ་གསེར་ཕུག་རྒེད་འོག་རྡོར་གླིང་གཞིས་ཚོགས་ཀྱི་ཡན་ལག་ཆོས་སྡེ་བདུད་དཔུང་ཟིལ་གནོན་གླིང་དགོན་པ་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཐེངས་བརྒྱད་པ་དེ་སྦུག་ས་སྤྲུལ་སྐུ་དབུ་བཞུགས་ཐོག་གཞིས་ཚོགས་ཀྱི་ཡན་ལག་ཆོས་སྡེ་ཁག་གི་དགེ་སློང་དང་ཨ་ནེམ་ཞལ་གྲངས་100ལྷག་ཙམ་གྱིས་རང་ཟླ་དང་པའི་22ལས་25ཚུན་ཉིན་གྲངས་བཞི་གི་རིང་ལུ་ཚོགས་གནང་ནི་དང་དེ་གི་སྐབས་ལུ་ཉི་མ་ཆུ་ཚོད་1ལས་3ཚུན་ཀུན་བཟང་བླ་མའི་ཞལ་ལུང་དང་རྡོར་གླིང་སྔོན་འགྲོའི་ཁྲིད་ལུང་གནང་ནི་ཨིནམ་ལས་ཁྲིད་ལུང་ཞུ་འདོད་ཡོད་མི་ཚུ་གིས་ཉི་མ་ཆུ་ཚོད་12དང་སྐར་མ་30ལུ་བྱོན་གནང་ཟེར་ཨིནམ་ད་25ལུ་མི་མང་ལུ་གུ་རུའི་ཚེ་དབང་གནང་ཐོག་ལས་གྲོལ་གནང་ནི་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་ 17558396 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ངང་ལམ་གདུང་བསམ་དགེ་བཤེས་ཚེ་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2018ལོའི་ནང་ལས་བགོ་བཤའ་རྐྱབ་མི་མང་རབས་ཅིག་གིས་རང་སོའི་བགོ་བཤའི་མ་དངུལ་ཚུ་མ་ལེན་པར་ཡོདཔ་ཨིནམ་ད་དེ་ཡང་རང་སོའི་མིང་དང་མི་ཁུངས་ངོ་སྤྲོད་ལག་ཁྱེར་ཨང་དེ་ལས་རྩིས་ཁྲའི་ཁ་གསལ་དང་གཞན་མི་འབྲེལ་བ་འཐབ་སའི་ཁ་བྱང་ཚུ་ཁ་གསལ་མེདཔ་ལས་དངུལ་སྤྲོད་མ་ཚུགས་པར་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་བགོ་བཤའ་རྐྱབ་མི་ཚུ་གིས་དགོས་མཁོའི་ཁ་གསལ་ཚུ་ཡིག་ཚང་གི་དུས་ཚོད་ཁར་གློག་འཕྲིན་ཁ་བྱང་དང་ཡང་ཅིན་འགྲུལ་འཕྲིན་ཨང་གྲངས་ཚུ་ནང་འབྲེལ་བ་འཐབ་ཐོག་ལས་སྤྲོད་གནང་ཟེར་ཨིན་མས། དེ་དང་གཅིག་ཁར་གནད་དོན་དེ་གི་ཐོག་ལུ་ལས་འཛིན་གྱི་འཛིན་སྐྱོང་གིས་རྒྱལ་ཁབ་ཀྱི་རྒེད་འོག་ཁག་གི་རྒཔོ་ཚུ་ལུ་བཀྲམ་སྤེལ་འབད་དེ་ཡོད་ཟེར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་གསུམ་པའི་སྤྱི་ཚེས་11དང་12ལུ་འབྲུག་མིའི་བཟོ་སྐྲུན་ལས་སྡེ་ནང་ཁག་འབག་གི་ལཱ་འབད་ནི་སྤྲོ་བ་ཡོད་མི་ཚུ་གི་དོན་ལུ་ངོ་སྤྲོད་སློབ་སྦྱོང་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bcta.gov.bg ནང་ལུ་གཟིགས་གནང་ཟེར་ཨིན་མས། ཆུ་ཁ་རྫོང་ཁག་དར་ལ་རྒེད་འོག་གཡུས་ས་དམར་ཅན་ལས་སྐྱེས་ལོ་53ལང་མི་ངོམ་ར་བི་ལཱལ་བཀག་མི་འདི་སྤྱི་ཟླ་2པའི་སྤྱི་ཚེས་25ལས་དྲོ་པ་ཆུ་ཚོད་11དེ་ཅིག་ཁར་ལུ་ཐིམ་ཕུག་བ་བི་ས་ལས་གར་སོང་མེདཔ་ལས་ག་གིས་ར་མཐོང་རུང་17450055ནང་ལུ་འབྲེལ་བ་འཐབ་གནང་ཟེར་ཨིནམ་ད་ཡང་ཅིན་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ནང་འཁོད་གནམ་གྲུ་འཕུར་འགྲུལ་ས་གོ་དགེ་ལེགས་ཕུག་དང་བུམ་ཐང་དེ་ལས་འོན་ཕུ་ལ་ཚུ་གི་དོན་ལུ་ཤོག་འཛིན་ངོ་ཚབ་འབད་ནི་གི་སྤྲོ་བ་ཡོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་3པའི་སྤྱི་ཚེས་11གི་ནང་འཁོད་གློག་འཕྲིན་ཁ་བྱང་sonam.choden@drukair.com.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་drukair.com.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་3པའི་སྤྱི་ཚེས་5དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ས་ཁོངས་ནང་ལུ་སྦེ་ཨཱལ་ཊོ་མོ་ཌེལ་2008དང་ཊ་ཊ་ཟེ་ནོན་མོ་ཌེལ་2017འབད་མི་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་322600གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཁྱིམ་ནང་བཟོ་བཏུབ་མི་རྩེདམོ། བཟོ་ཐངས་དང་རྩེད་ཐངས། ཨོམ་སོ་གི་རྩེདམོ། སྐྱེ་བའི་ཉིནམ་ལས་འགོ་བཟུང་སྟེ་ལོ་3གྱི་བར་ན་ཁྱོད་རའི་ཨ་ལུ་གི་གཟུགས་ཀྱི་སྟོབས་ཤུགས། སེམས་ཁ་གི་ཚོར་སྣང་། ལྷབ་ནི་དང་ཀླདཔ་གི་རིག་པ། དེ་ལས་དྲན་པ་བཞག་ནི་གི་རིག་རྩལ་ཚུ་མགྱོགས་དྲགས་སྦེ་འཕེལཝ་ཨིན། དེ་འབདཝ་ལས་ཁྱོད་ཕམ་ཚུ་གིས་ཨ་ལུ་ཚུ་དང་གཅིག་ཁར་རྩེདམོ་ཚུ་ལག་ལེན་འཐབ་སྟེ་ལེགས་ཤོམ་སྦེ་འབྲེལ་གཏོགས་འབད་དགོ། དེ་གི་དོན་ལུ་ང་བཅས་ཀྱིས་ནཱ་བུ་ལུ་ཁྱིམ་ནང་བཟོ་བཏུབ་མི་རྩེདམོ་ཚུ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ནི་ཨིན། ད་རིས་ང་བཅས་ཨོམ་སོ་གི་རྩེདམོ་བཟོ་ནི་ཨིན། རྩེདམོ་འདི་བཟོ་ནི་གི་དོན་ལུ་ཅ་ཆས་ག་ཅི་ར་དགོཔ་སྨོ་ཟེར་བ་ཅིན། ཁ་ཤ་གཅིག། གྱིམ་རྩི། ཨོམ་སོ་གཅིག། ཨོམ་སོ་གསརཔ་ར་ལག་ལེན་འཐབ་གནང་། ག་དེམ་ཅིག་སྦེ་ཨོམ་སོ་གསརཔ་མ་པ་ལས་མེད་པ་ཅིན་ཨ་ལུ་གིས་རྩེདམོ་འདི་ཁ་ནང་བཙུགས་ནི་ཉེན་ཁ་ཡོདཔ་ལས་ཨོམ་སོ་འདི་ལེགས་ཤོམ་སྦེ་འཁྱུ་དགོ། དེ་ལས་རྩེདམོ་འདི་གི་དོན་ལུ་ཁབ་དང་སྐུདཔ། དང་པ་ར་རྩེདམོ་འདི་གི་མིག་ཏོ་རྣམ་ཅོ་ལྷ་པ་དང་ཁ་བཟོ་ནི་གི་དོན་ལུ་ཁ་ཤ་འདི་བཏོག་གནང་། དེ་ལས་ཨོམ་སོ་འདི་གུ་རྩེདམོ་ནི་ར་ཨིན། སྒྲིང་སྒྲི་སྦེ་རྩེདམོ་གནང་། ཏེ་ནོངས་པ་ཅིན་ཨ་ལུ་གི་གཟའ་འདི་སྐྱོནམ་ཐོན་ནི་ཉེན་ཁ་ཡོད། རྩེདམོ་འདི་གི་རྩེད་ཐངས་མ་འདྲཝ་ལེ་ཤ་ཡོད་རུང་རྩེདམོ་འདི་དང་གཅིག་ཁར་སྲུང་བཏང་ནི་དང་ལྷབ་ནི། དེ་ལས་རྩེདམོ་འདི་གི་ཐོག་ལས་ཨ་ལུ་ལུ་བློ་སླབ་ནི། དེ་ལས་ཨོམ་སོ་གི་རྩེདམོ་གཉིས་དེ་ཅིག་བཟོ་སྟེ་ཨ་ལུ་ལུ་སྟོནམ་སྟོན་ནི། ལྷག་པར་དུ་རྩེདམོ་འདི་གི་ཐོག་ལས་ཨིབ་ནི་དང་ཚེ་ཐོབ་ནི་ཡང་རྩེད་བཏུབ། མཇུག་ར་རྩེདམོ་ཚུ་ག་ཧེ་བཀྲམ་སྟེ་བཞག་ནི་མེན་པར་ཧིང་སངས་ས་སྦེ་སྒྲོམ་ཅིག་ནང་བཙུགས་ཏེ་བཞག་གནང་། དེ་ལས་རྩེདམོ་འདི་ཚུ་ཡང་ཐེངས་ཐེངས་ར་འཁྱུ་གནང་། ང་བཅས་ཀྱིས་རྩེདམོ་ལྔ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ཏེ་གློག་བརྙན་ལྔ་བཟོ་སྟེ་ཡོད། གློག་བརྙན་གཞན་ཚུ་ཡང་གཟིགས་ཏེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ། རྒ་བ་ན་བ་འཆི་བ་ཨ་ནི་བཞི་འདི་སྡུག་བསྔལ་སྦོམ་ཤོས་ཨིན་མས། དེའི་ནང་དེ་ལས་སྡུག་བསྔལ་སྦོམ་ཤོས་འདྲོག་སི་སི་འདི་འཆི་བའི་སྡུག་བསྔལ་འདི་ཨིན་པས། ཏེ་ང་བཅས་ར་ག་ར་ཏེ་ཤི་ནི་ལུ་ག་དེ་ཅིག་འདྲོག་སྟེ། ཏེ་ད་དབང་ཞུ་སྟེ་གིས་ཏེ་ཤི་ནི་མེདཔ་བཟོ་ཚུགསཔ་ཨིན་ན་ཟེར་བ་ཅིན་དེ་རྩ་ལས་ར་མེན། ཁོ་སྐྱེ་ཞིནམ་ལས་ཤི་ནི་འདི་ངེས་པར་དུ་ཤི་དགོ། ཨིནམ་ད་ལུ་ད་ང་བཅས་དཔེ་ཅིག་བཞག་པ་ཅིན་ཏེ་དཀར་མེ་ཅིག་ཕུལ་བཞག་པ་ཅིན་དཀར་མེ་འདི་མར་ཁུ་མ་རྫོགས་རས་མ་རྫོགས་ཏེ་འབད་ས་ཅིག་རུང་དེ་ལས་རླུང་གིས་སྦེ་རྐྱེན་གྱིས་ཏེ་དཀར་མེ་ཕུལ་ཚརཝ་ཅིག་ཤི་མི་ཅིག་ཡང་ཡོད། ཕྱེད་ཀ་དེ་ཅིག་ལས་ཤི་མི་ཅིག་ཡང་ཡོད། དེ་ལས་མར་ཁུ་དང་ག་ར་རྫོགས་ཏེ་གིས་ཤི་མི་ཅིག་ཡང་ཡོད། ཨ་ནི་བཟུམ་སྦེ་ང་བཅས་ར་མི་འདི་ཡང་དེ་ལས་ཚེ་ཟད་དེ་གིས་ཤི་མི་ཅིག་དང་ཚེ་མ་ཟད་པར་དུས་མིན་གྱི་འཆི་བ་གི་རྐྱེན་གྱིས་ཤི་བ་ཁག་གཉིས་ཡོདཔ་ཨིན། ད་ཨ་ནི་ལུ་ཚེ་ཟད་དེ་འཆི་བ། ལས་ཟད་དེ་འཆི་བ། བསོད་ནམས་ཟད་དེ་འཆི་བ་ཟེར་གསུམ། ཚེ་བསོད་ནམས་ལས་གསུམ་ཆ་ར་རྫོགས་སོང་པ་ཅིན་བཅོ་ཐབས་རྩ་ལས་ར་མེད་ཟེར། ཏེ་འདི་གསུམ་གྱི་གྲས་ལས་གང་རུང་ཅིག་ཟད་མི་འབད་བ་ཅིན་ཏེ་འདི་ལུ་བཅོ་ཐབས་ཡོད་ཟེར། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ལུ་དུས་མིན་འཆི་བ་ལེ་ཤ་ཅིག་དེ་ལས་བཟློག་ནི་གི་དོན་ལས་ད་དེ་ལས་ཚེ་ཟད་དེ་འབད་ས་ཅིག་རུང་ཏེ་ཨ་ཙི་ཅིག་ཚེ་འདི་ཕར་བསྲིང་ནི་གི་དོན་ལས་དེ་ལས་དབང་བསྐུར་བ་ལུ་ཏེ་ཕན་ཡོན་ཨ་ནི་ཡོད་ཟེར། ཏེ་དབང་ཙམ་ཅིག་གིས་མི་ཚད་པར་ཏེ་ཚེ་བསྲིང་བའི་ཐབས་ལུ་ཏེ་ང་བཅས་ར་ཁ་ཟས་འཕྲོད་བསྟེན་འབད་ནི་དང་སྨན་ཟ་ནི་དང་སྤྱོད་ལམ་ལེགས་ཤོམ་འབད་ནི་ཏེ་ཐབས་ལེ་ཤ་ཅིག་ར་འདུག། ཏེ་ག་ར་འཇུག་པའི་རྟེན་འབྲེལ་ཕུན་སུམ་ཚོགས་དགོ་པས། དེ་ལས་སྨན་ལེགས་ཤོམ་སྦེ་མ་ཟ། འཕྲོད་བསྟེན་ལེགས་ཤོམ་སྦེ་མ་འབད། སྤྱོད་ལམ་ལེགས་ཤོམ་སྦེ་མ་འབད། དབང་ཞུ་ཡི་ཟེར་བ་ཙམ་ཅིག་གིས་ཏེ་རང་གི་ཚེ་འདི་བསྲིང་མི་ཚུགས། ད་ཨ་ནི་འབདཝ་ད་དང་པ་ར་ཤི་ནི་ལུ་འདྲོག་དགོ་མི་འདི་ང་བཅས་ར་གི་མི་ལུས་འདི་ཐོབ་ཚརཝ་ད་མི་ལུས་རིན་པོ་ཆེ་འདི་མེདཔ་བཟོ་ད་འོང་དོ་འདི་ཨ་ནི་གིས་འདྲོག་པས། ད་ཨ་ནི་འབདཝ་ད་ལུ་ཏེ་མིའི་ལུས་འདི་གནམ་མེད་ས་མེད་ཀྱི་རྩ་ཆེ་དྲགས་ཅིག་ཨིནམ་ཤེས་དགོ། ཏེ་ག་ཅི་སྦེ་རྩ་ཆེཝ་ཨིན་ན་ཟེར་བ་ཅིན་ང་བཅས་ར་གི་བདེ་བ་འདི་ང་བཅས་མིའི་ལུས་རྟེན་འདི་གི་ཐོག་ལས་འགྲུབ་འགྱོ་དགོ། མིའི་ལུས་རྟེན་མེན་པར་དཔེར་ན་ལྷ་བཟུམ་ཅིག་འབད་བ་ཅིན་རང་གི་བསོད་ནམས་ལས་གྲུབ་པའི་གི་གཞལ་ཡས་ཁང་གནས་ཁང་ལོངས་སྤྱོད་ཚུ་ལུ་ལོངས་སྤྱོད་འདོད་པའི་འོག་ལུ་ར་འབད་དེ་འབད་ས་ཅིག་རུང་ཏེ་རང་གི་བསོད་ནམས་ལས་གྲུབ་པའི་གི་ཏེ་འདོད་ཡོན་ལོངས་སྤྱོད་ལུ་སྤྱོད་དེ་སྡོདཔ་ཨིན་མས། ཐ་ན་དུད་འགྲོ་ཚུ་ར་འབད་དེ་འབད་ས་ཅིག་རུང་དེ་ལས་ཁྱིམ་ཡང་རང་གི་ལས་ལས་གྲུབ་པ་ཅིག། གོ་ལ་ཡང་རང་གི་ཏེ་སྤུ་ཁ་དཀར་སེར་དམར་ལ་སོགས་པ་ཏེ་སྤུ་ལྕགས་ལེགས་ཤོམ་ཏེ་རང་གི་ལས་ལས་གྲུབ་པ་ཅིག་མ་གཏོགས་ཁོང་གིས་ཐབས་ཤེས་ཀྱི་སྒོ་ལས་ག་ནི་ཡང་འབད་མི་ཤེས་པས། ཏེ་ཐ་ན་རོ་ཁྱི་བཟུམ་ཅིག་འབད་བ་ཅིན་ཁོ་ར་གིས་ཟ་ནི་གི་ལྟོ་ཏེ་གཅན་གཟན་བཟུམ་སྦེ་སྲོག་ཆགས་ཟ་ནི་ཡང་མིན་འདུག། ད་བྱི་ལི་བཟུམ་སྦེ་འབུཔ་ཟ་ནི་ཡང་མིན་འདུག། དེ་ལས་ཨིན་ཅི་མིན་ཅི་ད་ང་བཅས་ར་མི་གིས་བྱིན་མི་གི་ལྟོ་རྐྱངམ་ཅིག་ལུ་རེ་སྡོད་དགོ་པས། ཏེ་ཁོ་མངོན་གསལ་སྦྱིན་འདོད་ཡོད་པ་ཅིན་ཏེ་ཁོ་ལུ་ཏེ་བདག་པོ་ལེགས་ཤོམ་སྦྱིན་བདག་ཕྱེ་སྟེ་གིས་དེ་ལས་སྐྱིད་ཏོང་ཏོ་སྦེ་སྡོད་ཚུགསཔ་ཨིན་པས། འདི་མེན་པ་ཅིན་ཁོང་དུད་འགྲོ་ལུ་ཐབས་ཤེས་རྩ་ལས་མེད། ད་ང་བཅས་མི་ཟེར་མི་འདི་གནམ་མེད་ས་མེད་ཐབས་མཁས་དྲགས། ང་བཅས་མི་གིས་ཁྱིམ་དགའ་ཏོག་ཏོ་ག་དེ་སྦེ་རྐྱབ་སྡོད་ཤེས་པས། གོ་ལ་འདྲ་མི་འདྲ་ག་དེ་སྦེ་འཐག་ཤེས་པས། ཅ་ལ་ག་དེ་སྦེ་སྒྲུབ་ཤེས་པས། ཡོན་ཏན་ག་དེ་སྦེ་ལྷབ་ཤེས་པས། དེ་ལས་ད་རེས་ནངས་པ་གི་ཏེ་ང་བཅས་ར་གི་འཕྲུལ་ཆས་ནམ་མཁའ་འཕུར་ནི་ས་ཁར་འཛུལ་ནི་དེ་ལས་ད་གློག་རིག་གི་ལྟདམོ་འདོད་ཡོན་ལོངས་སྤྱོད་ག་ཅི་བཟུམ་བཟོ་ཤེས་མི་འདི་ང་བཅས་མིའི་ལུས་འདི་གི་བཀའ་དྲིན་ཨིན། འཇིག་རྟེན་ཕྱོགས་ལས་འབད་བ་ཅིན་ཆོས་ཕྱོགས་ཀྱི་ཡོན་ཏན་ལས་འབད་བ་ཅིན་དང་པར་དུ་མཐོ་རིས་ཚེ་རིང་བ་གཟུགས་བཟང་བ་ནད་མེད་པ་ལོངས་སྤྱོད་ཆེ་བ་དང་ལྡན་པའི་གི་དེ་ལས་ལྷ་མིའི་གོ་འཕང་འདི་ཨ་ནི་ང་བཅས་ར་གི་མིའི་ལུས་རྟེན་འདི་གི་ཐོག་ལས་འགྲུབ་འགྱོ་དགོ། དེ་ལས་ཉོན་མོངས་པ་གི་དགྲ་ཐམས་ཅད་སྤངས་པའི་གི་ཏེ་ཉན་རང་དགྲ་བཅོམ་པའི་གོ་འཕང་འདི་མི་ལུས་འདི་གིས་འགྲུབ་འགྱོ་དགོ། ཏེ་མཐར་ཐུག་ས་བཅུ་ལམ་ལྔ་མཐར་ཕྱིན་ཏེ་རྫོགས་པའི་སངས་རྒྱས་ཀྱི་གོ་འཕང་ཟེར་མི་འདི་ང་བཅས་མིའི་ལུས་རྟེན་འདི་གི་ཐོག་ལས་འགྲུབ་འགྱོཝ་ཨིན། ད་ཨ་ནི་འབདཝ་ད་གནམ་མེད་ས་མེད་མིའི་ལུས་རྟེན་འདི་ཡིད་བཞིན་གྱི་ནོར་བུ་དང་འདྲ། ཡིད་བཞིན་གྱི་ནོར་བུ་ལས་ཀྱང་མཆོག་ཏུ་གྱུར་པ་ཡིན་ཟེར་ཏེ་དེ་སྦེ་གསུངས་ཏེ་འདུག། ད་འདི་བཟུམ་སྦེ་སྒྲུབ་མ་ཚུགས་ཏེ་གིས་འབད་ས་ཅིག་རུང་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ང་བཅས་འཇིག་རྟེན་གྱི་བདེ་བ་དགའ་སྐྱིད་ཆུང་ཀུ་ཆུང་ཀུ་འདི་ག་ར་ང་བཅས་མིའི་ལུས་ཐོག་ལས་སྒྲུབ་དགོཔ་ད་མི་ལུས་འདི་གནམ་མེད་ས་མེད་རྩ་ཆེན་པོ་ཨིན། ཏེ་མི་ལུས་འདི་ཨ་ནི་ཐོབ་མི་འདི་དེ་ལས་མེདཔ་བཏང་ད་འོང་། མི་ལུས་འདི་ཨ་ཙི་ཅིག་ཏེ་ཚེ་རིང་སུ་ཅིག་ད་སྐྱེ་ནི་མ་ཤི་བ་ལུ་མ་པ་ལས་མིན་འདུག། ཨིན་ཏེ་འབད་ས་ཅིག་རུང་རིང་ད་ལོ་100་ཅིག་དེ་ལས་90། དེ་ལས་80། ཏེ་ཐུང་ཀུ་ར་དེ་ལས་ཏེ་70་གི་འོག་རྒྱུ་ཅིག་ཏེ་སྡོད་ཚུགས་པ་ཅིན་ཏེ་ང་བཅས་ར་མིའི་ཚེ་འདི་ཨ་ནེམ་ཅིག་མས། ཨ་ནེམ་ཅིག་གི་ནང་ད་ལུ་ང་བཅས་ཀྱི་མིའི་ལུས་འདི་ཏེ་དོན་དག་ལེན་དགོ་པས། དོན་དག་སྒྲུབ་དགོ་པས། ཏེ་དོན་དག་འདི་མ་སྒྲུབ་པ་ཅིན་ང་བཅས་མིའི་ལུས་འདི་ཐོབ་འདི་གི་དོན་དག་མིན་འདུག་ཟེར་སླབ་ནི་ཨིན། ད་ཨ་ནི་ཁ་ལས་ད་ཁག་ཆེ་དྲགས་ཅིག་ང་བཅས་ར་ག་ར་གིས་མནོ་བསམ་བཏང་སྟེ་གིས་ཨ་ནི་དོན་དག་བཅུད་ཅིག་ལེན་དགོ། ད་ལྟོ་མི་ལུས་འདི་ཁག་ཆེ་རྩ་ཆེ་དྲགས་ཨིན། མི་ལུས་འདི་ཡུན་རིངམོ་སྦེ་བཞག་ནི་གི་ཐབས་ལུ་བརྩོན་དགོ་ཟེར་སླབ་ཅི་པ་སྨོ། ད་ཅི་ཨ་ནི་བརྗོད་བྱ་འཁྲུག་མ་འགྱོ་བར་ཨ་ནི་དོན་དག་འདི་ད་ལྟོ་གོ་རིམ། ད་འདི་གུ་ལས་ག་ཅི་སྨོ། ད་ང་བཅས་ར་མི་ལུས་ཐོབ་ནི་ཐོབ་ཚརཝ་ཅིག་ལུ་བསྟན་པ་ལུ་ཕན་བཏགས་ནི། སེམས་ཅན་ལུ་ཕན་བཏགས་ནི། རྒྱལ་ཁབ་ལུ་ཕྱག་ཞུ་ནི། རང་གི་ཕམ་ལུ་ཕྱག་ཞུ་ནི་ཟེར་མི་གི་རྣམ་གཞག་འདི་ག་ནི་ཡང་མེད་པ་སྦེ། རྟག་བུ་ན་བུ་ར་ཆང་ཅིག་འཐུང་། དེ་ལས་སྨྱོ་རྫས་ཅིག་ཟ། དེ་ལས་ཏམ་ཁུ་ཅིག་འཐུང་། དེ་ལས་མཆོད་རྟེན་རེ་སློང་། རེ་ཅིག་སྐབས་ཚོང་ཁང་ནང་ལས་ཕར་འགྱོ་རུང་གི་ཅ་ལ་རེ་དགོ། ཏེ་འདི་མེན་འདི་འབད་ས་ཅིག་རུང་དེ་ལས་དམག་གིས་སྦེ་གླང་རེ་བསད། ཤ་རྐང་རེ་བཙུགས། དེ་ལས་ཆུའི་རྫིང་གི་ཉ་ཅིག་གསོ་སྐྱོང་འཐབ། ཨ་ནི་སྦེ་སྡོད་མི་གི་ཚན་ཅིག་ཡོད། ཨ་ནི་འདི་མི་ལུས་རིན་པོ་ཆེ་མེན། མིའི་ལུས་ནང་ན་ལས་སྐྱོ་ཤོས་སྐྱོ་ཤོས་ཐབས་ཆག་ཐབས་ཆག། ང་བཅས་ར་མི་ལུས་འབྱོར་པ་ཆེ་ལོ། དེ་ལས་མི་ལུས་གཙང་པོ་བ་ལོ་ཟེར་ཨ་ནི་ལེ་ཤ་ཅིག་ནི་ཡོད་པ། ཨ་ནི་འདི་སེམས་ཤོར་ར་མི་དགོ། ཨ་ནི་འབད་བ་ཅིན་ང་བཅས་མི་ལུས་ཐོབ་མི་འདི་བས་མ་ཐོབ་མི་འདི་དྲག་ཟེར་སླབ་ནི། ཏེ་ག་ཅི་སྦེ་ཟེར་བ་ཅིན་ཨ་ནི་ལུས་ཨ་ནི་བཟུམ་འདི་མ་ཐོབ་པ་ཅིན་ཡར་རི་ཁ་གི་གཅན་གཟན་བཟུམ་ཅིག་འབད་ས་ཅིག་རུང་རི་ཁ་གཅན་གཟན་གྱིས་ཆང་མི་འཐུང་། མཆོད་རྟེན་མི་སློང་། ཚོང་ཁང་ནང་ལས་ཨརཝ་མི་བཅག། དེ་ལས་བྱ་དང་ཉ་གསོ་སྐྱོང་འབད་སྲོག་མི་གཅོད། ཏེ་ཁོང་ར་ལྟོཝ་བཀྱེསཔ་ད་ཁོ་ར་གི་གདོང་ཁར་ཕོག་མི་གི་དེ་ལས་སེམས་ཅན་ཅིག་བསད་ཟ་བ་མ་གཏོགས་ཏེ་སྡིག་པ་ཐེབས་བསག་དགོཔ་མིན་འདུག་པ། ཏེ་ད་ལྟོ་ཨ་ནི་ལཱ་ཨ་ནི་བཟུམ་འབད་མི་འདི་མི་ལུས་ཐོབ་པའི་ཟེར་མི་ལུས་ཐོབ་པའི་གི་ཁེ་བཟང་མེན་པར་ཞིནམ་ད་ད་ཁོ་གིས་སྡིག་པ་ལེ་ཤ་ཅིག་བསགས། ཚེ་ཕྱི་མ་འགྱོཝ་ད་ལུ་ད་ཁུར་ཆ་འབག་ནི་ཐེབས་ལེ་ཤ་ཅིག་འབག་ནི་བཟོ་དེས་པ། ཏེ་ཨ་ནི་འབདཝ་ད་ཏེ་ཨ་ནི་མི་བཏུབ་ཟེར། དེ་ལས་ཅིག་ག་ཅི་འདུག་ཟེར་བ་ཅིན་བསམ་རྩེ་རྫོང་ཁག་ནང་བཟུམ་ཅིག་འབད་བ་ཅིན་ཏེ་ས་ཆ་མཐའ་ཟུར་ཅིག་ཨིན་ཏེ་འབད་ས་ཅིག་རུང་ཏེ་བླམ་ངག་དབང་རྣམ་རྒྱལ་སྐུ་དངོས་ཞབས་ཀྱིས་མ་བཅགས་ཏེ་འབད་ས་ཅིག་རུང་ཏེ་ང་བཅས་ར་དབུས་ཕྱོགས་བླམ་ངག་དབང་རྣམ་རྒྱལ་གྱི་གདུལ་བྱ་སྐུ་དངོས་ཞབས་ཀྱིས་བཅགས་མི་བས་ལྷག་པ་སྦེ་ཏེ་ང་བཅས་བླམ་ངག་དབང་རྣམ་རྒྱལ་གྱི་སྦྱིན་བདག་ཨིན་ཟེར་གནམ་མེད་ས་མེད་དད་དང་མོས་གུས་སྐྱེ་མི་ཏེ་མི་ཉམ་ཆུང་ཏེ་ལེགས་ཤོམ་ཡོད་པའི་ལོ་རྒྱུས་གོ་ཡི། ཡོདཔ་ད་ལུ་ད་ག་དེ་སྦེ་འབདཝ་སྨོ་ཟེར་བ་ཅིན་རང་གི་ཁྱིམ་ནང་ལུ་ཕམ་ཅིག་ཤི་བ་ཅིན་ཏེ་ཕམ་གྱི་དགེ་རྩ་ལུ་དེ་ལས་ད་གླང་བསད་དགོ་ཟེར་ན་བ་བསད་དགོ་ཟེར་ན་ར་བསད་དགོ་ཟེར་ན་ཨིན་ཅི་མིན་ཅི་བསད་དགོ་ཟེར། ཨ་ནི་མ་བསད་པ་ཅིན་ཏེ་ཕམ་ཤི་མི་འདི་དེ་ལུ་མགུ་འཐོམས་ཏེ་གིས་ཏེ་ལམ་ཆོད་མི་ཚུགས་ཟེར། ཏེ་ཨ་ནི་ཚུ་གནམ་མེད་ས་མེད་ནོར་བ་ཨིན། ག་ཅི་སྦེ་ནོར་བ་ཨིན་ཟེར་བ་ཅིན་ཧེ་མ་ཧེ་མ་ང་བཅས་ཀྱི་འབྲུག་རྒྱལ་ཁབ་འདི་ལུ་ཏེ་ལྷོ་མོན་པ་ཟེར་མོན་པ་ཟེར་མི་འདི་མ་གཞི་དོན་དག་ངོ་མ་འདི་མཐའ་འཁོབ་མཐའ་འཁོབ་ཏེ་མཐའ་ཟུར་ཅིག་ཨིན་པའི་ལོ་རྒྱུས་ཨིན་མས། ཏེ་མ་དགའ་མི་ཚུ་གིས་ཏེ་མངོན་སུམ་དུ་ཏེ་ཀླ་ཀློ་ཟེར་སླབ་ཨིན། ཀླ་ཀློ་ཏེ་མོན་པ་ཟེར་མི་འདི་དགའ་རུང་མ་དགའ་རུང་ཁོ་ར་སྤྱིར་བཏང་གི་མིང་ར་དེ་སྦེ་ཨིན་མས། ཨིན་ཏེ་འབད་ས་ཅིག་རུང་ཏེ་བླ་མ་ངག་དབང་རྣམ་རྒྱལ་བྱོན། དེ་ལས་ལྷོ་ཆོས་མེད་པ་ལུ་ཆོས། མི་ཁྲིམས་མེད་པ་ལུ་ཁྲིམས་བཙུགས་ཏེ་གིས་ཏེ་ཆོས་སྲིད་ལུགས་གཉིས་ཀྱི་ད་ཁྲིམས་འདི་བཅའ་ད་ཞིནམ་ལས་ཏེ་ལྷོ་མོན་ཟེར་མི་གི་མིང་གིས་ཕར་རྩ་མེད་ལུ་འགྱོ། ཏེ་ལྷོ་ཙན་དན་ནགས་མའི་ལྗོངས་ཟེར། ཏེ་འབྲུག་ལུང་པ་ཟེར། དཔལ་ལྡན་འབྲུག་པའི་རྒྱལ་ཁབ་ཟེར། ཏེ་ང་བཅས་ཀྱི་འབྲུག་པའི་གི་མིང་འདི་གནམ་མེད་ས་མེད་ཏེ་འཛམ་གླིང་ནང་སྙན་གྲགས་ཐོན་ཟེར། ང་བཅས་རྒྱལ་དར་ཅིག་ཆགས་ཏེ་འབད་ས་ཅིག་རུང་ཏེ་འབྲུག་གི་རྒྱལ་དར་འཛམ་བུ་གླིང་གི་རྒྱལ་དར་ཚུ་ནང་ལས་བཟང་ཆེ་ཤོས་ཆེ་ཤོས་ཅིག་ང་བཅས་འབྲུག་པའི་རྒྱལ་དར་ཨིན། ཏེ་ཨ་ནི་འབདཝ་ད་ད་དཔེ་བཞག་པ་ཅིན་ནམ་མཁའ་ལས་ཉིམ་འདི་ཤརཝ་ད་ཉིམ་གི་ཕོག་ས་འདི་ཁར་ལུ་ཏེ་ཁྱེགས་དང་བ་མོ་ཚུ་མི་འོང་། ཤུལ་ཡར་འོང་། ཨ་ནི་ཉིམ་ཕོག་མ་ཚུགས་པའི་གི་རྫ་རོང་ལྷོ་ཁ་ཚུ་ནང་ལུ་ལྟ་བུ་ན་བུ་ཁྱེགས་ཀྱིས་ཤུལ་མ་ཚུགས་པར་སྡོད་པས། ཨ་ནི་བཟུམ་སྦེ་ད་ལྟོ་ང་བཅས་ཀྱི་བླམ་ངག་དབང་རྣམ་རྒྱལ་གྱིས་བྱིན་གྱིས་བརླབས་ཏེ་གིས་ལྷོ་མོན་པ་ཟེར་མི་གི་མིང་འདི་བརླག་དཔལ་ལྡན་འབྲུག་པའི་རྒྱལ་ཁབ་ལུ་འགྱུར་ཡར་སོང་སྦེ་ད་ལྟོ་མཐའ་ཟུར་གྱི་ནང་ན་ལུ་སྤྱོད་པ་འདི་དཔལ་ལྡན་འབྲུག་པའི་སྤྱོད་པ་ལུ་མ་སོང་པར་ཨ་ནི་ཧེ་མ་གི་མོན་པ་གི་སྤྱོད་པ་སྦེ་ཏེ་ལུས་ཏེ་སྡོད་ནུག་ཟེར་ང་གིས་མནོ་བསམ་དེ་སྦེ་བཏངམ་མས། དེ་ལས་ང་བཅས་ར་མི་ཤིཝ་ད་ལུ་ཕན་ནི་དང་དགེ་བ་ཨིན་ན་སྡིག་པ་ཨིན་ན་འདི་ཏེ་དགེ་སྡིག་གི་ལུང་བསྟན་མི་བརྩམ་པ་པོ་ག་ར་རྫོགས་པའི་སངས་རྒྱས་བཅོམ་ལྡན་འདས་མས། སངས་རྒྱས་བཅོམ་ལྡན་འདས་སེམས་ཅན་ཐམས་ཅད་ཕ་མ་ཨིན་ཟེར། དེ་ལས་ཁོ་ར་གི་བྱང་ཆུབ་སེམས་དཔའི་གནས་སྐབས་ལུ་ཁོ་ར་གི་ཡབ་དང་ཡུམ་གྱི་སྲོག་སྐྱབས་ནི་གི་དོན་ལས་ཁོ་ར་གི་སྐུ་སྲོག་གྲངས་མེད་པ་ཅིག་བློས་བཏང་མི་འདི་སངས་རྒྱས་བཅོམ་ལྡན་འདས་ཨིན་མས། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཕམ་ཤིཝ་ད་སེམས་ཅན་བསད་དགོ་ཟེར་མི་འདི་ག་ཏེ་ལས་གསུངས་ཏེ་འདུག། ད་སངས་རྒྱས་བཅོམ་ལྡན་འདས་ཀྱི་འོག་ལས་མངོན་ཤེས་རྫུ་འཕྲུལ་ཐོབ་མི་གྲངས་མེད་པ་ཅིག་ཡོད་དེ་འབད་ས་ཅིག་རུང་ད་ལྟོ་ག་ར་གིས་ཤེས་མི་ཡོངས་གྲགས་འདི་གུ་རུ་རིན་པོ་ཆེ་ཨིན་མས། ཏེ་གུ་རུ་རིན་པོ་ཆེ་གིས་འདི་མ་གསུངས་པས། དེ་ལས་དེའི་འོག་ལས་དཔལ་ལྡན་འབྲུག་པའི་རྒྱལ་ཁབ་ཆོས་ལུགས་བཀོད་མི་བླ་མ་ངག་དབང་རྣམ་རྒྱལ་ཨིན་མས། ཏེ་བླ་མ་ངག་དབང་རྣམ་རྒྱལ་གྱིས་ཏེ་ཆོས་ཀྱི་ཁྲིམས་བཅད་དེ་གིས་སྲོག་བཅད་མི་ཆོག། སྡིག་པ་འབད་མི་ཆོག་ཟེར་དགེ་བ་ལུ་བསྒྱུར་བ་མ་གཏོགས་བླ་མ་ངག་དབང་རྣམ་རྒྱལ་གྱིས་ཕམ་ཤིཝ་ད་སེམས་ཅན་བསད་དགོ་ཟེར་མི་གསུངས་གསུངསམ་མིན་འདུག། ཏེ་ཁོང་ཆ་ཁྱབ་ཀྱིས་མ་མཁྱེན་མི་ཅིག་ག་གིས་བརྩམས་བརྩམསམ་ཨིན་ན་རང་རང་སོ་སོ་གིས་ཁུངས་ག་ཅི་བཀལ་ནི། འདི་མེན་པར་ང་བཅས་འཇིག་རྟེན་གྱི་ཕྱོགས་ལས་ཚན་རིག་འཕྲུལ་ཆས་གནམ་མེད་ས་མེད་མཁས་པ། ད་ལྟོ་ང་བཅས་ར་གིས་ད་སླབ་དགོཔ་མིན་འདུག། ཏེ་ཚན་རིག་པ་ཚུ་ད་ཏེ་འཛམ་གླིང་ཡོངས་གྲགས་ནང་ལུ་ཏེ་ཁོང་ཆ་ཁྱབ་ཀྱིས་ཏེ་ཤིཝ་ད་དེ་ལས་གླང་བསད་དགོ་ཟེར་མ་སླབ་པས། ཏེ་ཕན་པའི་ལོ་རྒྱུས་མིན་འདུག། ཁོང་གི་འཕྲུལ་ནང་ཡང་མ་ཐོན་པས། ཏེ་ཚན་རིག་པ་གིས་སངས་རྒྱས་ཀྱིས་གསུངས་མི་འདི་ལུ་ཡིད་ཆེས་འབད་བའི། སངས་རྒྱས་ཀྱི་རྗེས་འཇུག་པ་ཚུ་གིས་ཚན་རིག་པ་གི་ཕར་དཔྱད་སྟངས་འདི་ལུ་དེ་ལས་ཆ་འཇོག་འབད་བའི། དེ་གཉིས་གཅིག་གིས་གཅིག་སྦེ་འགྲོགས་ཏེ་འགྱོ་བའི། ཨ་ནི་འབདཝ་ད་ཨ་ནི་འདི་ང་གིས་བལྟ་བ་ཅིན་ཏེ་ནོར་བ་སྦོམ་ཅིག་མཐོང་པས། ད་ཨིནམ་ད་ད་ཕམ་ཤི་ཤི་བའི་དགེ་རྩ་ཨིན་རུང་ཡང་འདྲ། མ་ཤི་བར་སྦེ་རང་གི་ཡར་རྒྱས་གཏང་ནི་གི་དོན་ལས་སེམས་ཅན་བསད་པས་ཟེར་འབད་རུང་འདྲ། འདི་གཉིས་ཆ་ར་ཏེ་མི་བཏུབ་ཟེར་སླབ་པའི་སྐབས་ལུ་ཏེ་ང་བཅས་ཀྱིས་འདི་ལུ་ངན་སྨ་རམ་བཟུམ་ཅིག། ཏེ་འདི་ལུ་མ་དགའཝ་བཟུམ་ཅིག། འདི་ལུ་ཁ་བཏང་དོ་བཟུམ་ཅིག། ཏེ་དེ་སྦེ་ཆགས་ཏེ་སྡོད་འོང་། ཏེ་འདི་རྩ་ལས་ར་མེན། ཏེ་ང་གིས་ད་ལྟོ་དཔེ་ཅིག་བཞག་སྟེ་གིས་མ་པ་དཔེ་ཡང་ཨིན་དོན་ཡང་ཨིན། ད་དཔེར་ན་ང་བཅས་དྲུང་འཚོ་སྨན་པ་དེ་ལས་འདི་གི་ལས་རིམ་བརྩམ་མི་གསོ་བའི་ལས་ཁུངས། གསོ་བའི་ལས་ཁུངས་ཀྱི་འཆར་གཞི་བཞག་སྟེ་གིས་ང་བཅས་ར་གི་ལུང་ཕྱོགས་ལུ་ཡོད་མི་མི་ཆ་མཉམ་དེ་ལས་ན་བཅུག་ནི་མི་འོང་། དེ་ལས་ན་བ་ཅིན་སྨན་འདི་དང་འདི་བཏང་དགོ་ཟེར། དེ་ལས་ཟས་ཨ་ནི་མི་འཕྲོད། ཟས་ཨ་ནི་ཟ་དགོ་ཟེར་འབད་མི་འདི་ཏེ་སྙིང་རྗེ་འདི་ཨིན་མས། ཏེ་རྒྱལ་ཁབ་ནང་སྡོད་མི་ག་ར་ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མི་ཨིན། ང་བཅས་ར་གི་འདི་ཕམ་སྤུན་ཆ་བཟུམ་ཅིག་ཨིན། འདི་ཚུ་ལུས་ལུ་ནད་མེདཔ་ཅིག་སེམས་ལུ་སྡུག་བསྔལ་མེདཔ་ཅིག་དགའ་ཏོང་ཏོ་སྐྱིད་ཏོང་ཏོ་གི་སྡོད་ནི་གི་དོན་ལས་དེ་ལས་ཁོང་གིས་གསོ་བ་གི་བསླབ་བྱ་བྱིན་སྨན་བྱིན་པ་མ་གཏོགས་ད་ང་བཅས་མི་ཆ་ཁྱབ་ཀྱིས་སྨན་མ་ཟ་འཕྲོད་བསྟེན་མ་འབད་བ་ཅིན་དྲུང་འཚོ་དང་ཡང་གསོ་བའི་ལས་ཁུངས་ཟུག་རྐྱབ་སྟེ་མེན་པར་ཏེ། ཏེ་ང་བཅས་ཀྱིས་སྨན་འདི་ཟ་འབདཝ་ད་ཏེ་ཁོང་བདེ་ཏོག་ཏོ་འོང་། ང་བཅས་ཀྱིས་སྨན་མ་ཟཝ་ད་ཁོང་ན་ཟུག་རྐྱབ་པ་ཅིན་མེན། ཏེ་ཁོང་གི་དོན་ལས་སྦེ་ཏེ་སླབ་དོ་བཟུམ་སྦེ་འགྱོ་འོང་། ཏེ་ཡང་འདི་མངོན་ཤེས་མ་དགོ་པས། རིག་ཤེས་མ་དགོ་པས། ད་ལྟོ་མིག་གིས་བལྟཝ་ད་ར་ཧ་གོ་བས། དཔེ་འདི་དང་འདྲཝ་སྦེ་སངས་རྒྱས་དང་བྱང་ཆུབ་སེམས་དཔའ་དང་དེ་ལས་བླ་མ་ཨིན་རུང་འདྲ། ད་དགེ་བཤེས་ཨིན་རུང་འདྲ། མཁན་པོ་ཨིན་རུང་འདྲ། དེ་ལས་ང་བཅས་ར་མི་བྱམས་སྙིང་རྗེ་ཅན་ཚུ་གིས་སེམས་ཅན་ལུ་གནོད་མ་བཀལ་སྲོག་མ་བཅད་ཟེར་སླབ་མི་འདི་ཏེ་ཨ་ནི་འདི་ལས་ཀྱི་རྣམ་པར་སྨིན་པ་མྱོང་། སྡུག་བསྔལ་དང་དེ་ལས་སྡུག་བསྔལ་མྱོང་འོང་དོ་འདི་གིས་དེ་ལུ་སྙིང་རྗེ་བའི་སྒོ་ལས་འདི་བཟློག་ཐབས་ཀྱི་དོན་ལས་སྦེ་སླབ་པ་མ་གཏོགས་ད་སེམས་ཅན་སྲོག་བཅདཔ་ད་དེ་ལས་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ཏེ་ན་ཟུག་རྐྱབ། གཟུགས་ཁ་ལུ་ནད་ཕོག། ཏེ་ཁོང་གིས་སྲོག་མ་བཅད་པར་སྡོདཔ་ད་ཁོང་དགའ་ཏོག་ཏོ་སྐྱིད་ཏོང་ཏོ་འོང་ནི་འདི་གིས་དེ་སྦེ་མ་འབད་ཟེར་གསུངམ་རྩ་ལས་ར་མེན་པས། ཏེ་ཨིན་ན་མེན་ན་ཏེ་བརྟག་ཞིབ་དཔྱད་བལྟཝ་ད་ཏེ་ཧ་གོ། ཏེ་དོན་ངོ་མ་ལུ་ད་རང་གི་ཕམ་ཤི་ཤི་བའི་རྗེས་སུ་བ་དང་གླང་མ་བསད། རང་གི་བུ་དང་བུམོ་ར་བསད་བཏང་ད་ཟེར་ཅི་རུང་ཨ་ནི་རང་ལུ་ར་གནོད་ནི་མ་གཏོགས་ཏེ་གཞན་ལུ་རྩ་ལས་ར་མི་གནོད། ད་གཅིག་དོན་ཚན་གཉིས་པ་འདི་ཨ་ནི་སྦེ། ད་རུང་ཁྱེད་ཀྱིས་ཅིག་གོ་བ་ལེགས་ཤོམ་ཅིག་ལེན་ཏེ་ཤེས་མི་ཚུ་གིས་མ་ཤེས་མི་ལུ་གོ་བརྡ་ལེགས་ཤོམ་སྦེ་སྤྲོད། ད་ལྟོ་ང་བཅས་འབྲུག་རྒྱལ་ཁབ་འདི་གསང་ཆེན་འོག་མིན་གྱི་ཞིང་། དོན་ངོ་མ་ལུ་མ་ཚད་ལྟར་སྣང་ལུ་འབད་དེ་འབད་ས་ཅི་རུང་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཆོས་ནོར་དམ་རྫས་གཏེར་སྦ་སྟེ་གིས་ཏེ་ང་བཅས་ལྷ་འདྲེ་ཚུ་ཡང་སྡིག་པ་འབད་མི་ཡོད། ཏེ་གུ་རུ་རིན་པོ་ཆེ་གིས་སྡིག་པ་འབད་མ་ཆོག་པའི་བཟོ་དམ་བཏགས། ཏེ་ག་ར་ཁོང་ཆོས་སྲུང་སྦེ་བཟོ་གནང་འདུག། འདི་གི་ལྷག་མཇུག་ལུས་མི་ཚུ་ཞབས་དྲུང་ངག་དབང་རྣམ་རྒྱལ་གྱིས་ད་རུང་ཡང་དམ་བཏགས། དེ་ལས་བཀའ་རྒྱ་སྤྲིང་ཞིནམ་ད་དེ་ལས་ཁོང་གིས་ད་རུང་སྲོག་གཅོད་ནི་དང་སྡིག་པ་འདི་སྤང་། ང་བཅས་ཀྱི་བསྟན་པ་སྲུང་ནི་གི་བསྟན་སྲུང་སྦེ་ཁས་ལེན། ཏེ་ད་ལྟོ་ང་བཅས་ཀྱིས་གསོལ་ཁ་ག་དེ་སྦེ་ཕུལ་ཏེ་གཡུས་ལུང་པ་རེ་ལུ་གནསཔ་ག་དེ་སྦེ་འདུག། ཨ་ནི་ཚུ་ག་ར་ཁོང་གིས་བཟོ་བཟོཝ་ཨིན་མས། ཏེ་ཨ་ནི་ཁོང་ཆ་ཁྱབ་སྦེ་གིས་བྱིན་གྱིས་བརླབས་བཞག་བཞག་པའི་གི་ང་བཅས་ཀྱི་གནས་འདི་ཞིང་ཁམས་བཟུམ་ཅིག་ཨིན་མས། མ་པ་ལས་ཞིང་ཁམས་བཟུམ་ཅིག་ཨིན་པའི་ཁར་ལུ་ཏེ་ད་ལྟོ་ང་བཅས་ར་གིས་ད་དཔེར་ན་བསམ་རྩེ་རྐྱངམ་གཅིག་ལུ་ར་ད་ཧེ་མ་འདས་པ་གི་སྐབས་ཀྱི་ལོ་རྒྱུས་ཚུ་ཕར་བཞག། ཏེ་ད་ལྟོ་བཟུམ་ཅིག་གི་ཉིནམ་བདུན་གྱི་ནང་ན་ལུ་ཡང་དེ་ལས་འཕགས་པའི་གནས་བརྟན་16་དགྲ་བཅོམ་པ་འཁོར་དང་བཅས་པ་གདན་འདྲེན་ཞུ། དེ་ལས་བླ་མ་རིག་འཛིན་ཆེན་པོ། དེ་ལས་ཁྲོ་བོ་བཅུ། དེ་ལས་བཀའ་སྲུང་མགོན་པོ་ལྕམ་དྲལ་འཁོར་དང་བཅས་པ་གདན་འདྲེན་ཞུ། དེ་ཚུ་ལུ་ཚོགས་ཕུལ། དཀར་མེ་ཕུལ། དེ་ལས་འཕགས་པ་བཟང་པོ་སྤྱོད་པ་བྱང་ཆུབ་སེམས་དཔའི་གི་ཏེ་སྨོན་ལམ་འབུམ་ཕྲག་བཅུ་ཡི་དོན་ཚང་ཟེར་འོང་མས། ཏེ་ཨ་ནི་ཚུ་ང་བཅས་ཀྱིས་ཉི་མ་རེ་རེ་བཞིན་དུ་ཕུལ། ཨ་ནི་གི་དགེ་བའི་རྩ་བ་འདི་ཚུ་བསྔོ་སྨོན་ལམ་བཏབ། དེ་ལས་ད་ལྟོ་ང་བཅས་ར་ཏེ་བླ་མ་ཆོས་གྲོགས་འཁོར་དམ་ཚིག་གཙང་བ་ལཱ་ཨ་ནེམ་ཅིག་འབད་ད་ཞིནམ་ལས་འདི་གི་གྲུབ་འབྲས་འདི་ཏེ་ག་དེ་སྦེ་ཡོད་ཟེར་བ་ཅིན་ཏེ་ཧེ་མ་ལས་བྱུང་བའི་གི་ལོ་རྒྱུས་ཡོད། ད་ལྟོ་ཡང་དེ་སྦེ་ར་ཨིན། ཐ་ན་ང་བཅས་ཀྱིས་ཆོས་དབྱངས་གླུ་གཞས་ཅིག་བཏང་པའི་གནས་སྐབས་ལུ་ཡང་ཏེ་མར་མཇུག་ལས་ཏེ་ཚིག་ལ་ལུ་གིས་གོ་གོ་འོང་། ལ་ལུ་གིས་མ་གོ་འོང་། ཕྱི་ལྟར་དགའ་སྐྱིད་འཛོམས་པའི་གླུ་གཞས་ཀྱི་དོ་ར། ནང་ལྟར་རྒྱལ་བ་དགྱེས་པའི་མཆོད་སྤྲིན་གྱི་ཁང་བཟང་། གནས་མཆོག་འདི་རུ་འཛོམས་པའི་སྐལ་བཟང་གི་ཕོ་མོ། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཡོད་དོ་ཟེར། ལ་ལུ་ཅིག་ནང་ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཞུའོ་ཟེར། ཨ་ནི་སྦེ་ཡོད། ཏེ་ཨ་ནི་ཚོམ་བུ་གཅིག་ཏུ་གྲོལ་ཟེར་མི་འདི་ག་ཅི་སླབ་སྨོ་ཟེར་བ་ཅིན་ད་ལྟོ་ཨ་ནི་ཚོགས་ཁང་ནང་ན་ལུ་མི་སྟོང་ཕྲག་གསུམ་འཛོམས་རུང་བཞི་འཛོམས་རུང་ལྔ་འཛོམས་རུང་ག་དེ་ཅིག་འཛོམས་རུང་ཨ་ནཱ་འཛོམས་མི་ཆ་ཁྱབ་པ་དེ་ལས་དང་སྨོན་ལམ་སྐལ་བ་ག་ར་མཐུན། དེ་ལས་ཏེ་གསང་སྔགས་ཀྱི་ཟབ་མོའི་གི་ཆོས་ཀྱི་འབྲེལ་ཏེ་སྨོན་ལམ་བཏབ་སྟེ་གིས་ཨ་ནི་འདི་ཏེ་ད་ལྟོ་རྡུལ་ཕྲན་ལས་འགྱོ་མ་ཚུགས་ཏེ་འབད་ས་ཅིག་རུང་ནམ་ཞིག་གི་ཚེ་ཤི་བའི་ཚེ་ཚོམ་བུ་གཅིག་ཟེར་མི་འདི་ཡང་ན་བདེ་བ་ཅན་གྱི་ཞིང་ཁམས། ཡང་ན་མངོན་པར་དགའ་བའི་ཞིང་ཁམས། ཡང་ན་ཟངས་མདོག་དཔལ་གྱི་རི་བོའི་ཞིང་ཁམས། ད་བདེ་བ་ཅན་ལུ་འབད་བ་ཅིན་སངས་རྒྱས་འོད་དཔག་མེད་ཀྱི་སྐུ་མདུན་ལུ་ཨིན་པས། མངོན་པར་དགའ་བ་ལུ་འབད་བ་ཅིན་སངས་རྒྱས་མི་འཁྲུགས་པ་གི་སྐུ་མདུན་ཨིན་པས། ཟངས་མདོག་དཔལ་རི་ལུ་འབད་བ་ཅིན་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཞབས་དྲུང་དཔའ་བོ་དཔའ་མོ་དང་སྐལ་བ་མཉམ་པ་སྦེ་ཨ་ནཱ་ལུ་སྐྱེས་ཏེ་གིས་སངས་རྒྱས་འགྱོ་འོང་ཟེར། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཞུའོ་ཟེར། ག་ར་ཨ་ནི་སྦེ་འགྱོ་བའི་སྐལ་བ་ཡོད། སྐལ་བ་ཡོདཔ་ད་ལུ་ཨ་ནི་ད་ཅི་སླབ་མི་ཉ་ཡི་མཇིང་བསྐྱིལ་བའི་ལོ། བྱ་བསད་པའི་ལོ། ཕ་མའི་གི་དགེ་རྩ་ལུ་བ་བསད་པའི་ལོ་ཟེར་མི་ཚུ་ཨ་ནི་གྲངས་སུ་མི་ཚུད་པས། ཁོ་ཡར་འགྱོ་བ་ག་ཅི་འགྱོ་བ་ད་ཁོ་ལཱ་འཛོལ་སོ་ནུག། ལཱ་འཛོལ་ཟེར་ད་རོགས་ག་ར་བྱ་འཕུར་དོ་བཟུམ་སྦེ་ཡར་འགྱོཝ་ད་ཁོ་ཡར་གནམ་ཁ་ལས་མར་རྡོ་འབུད་དོ་བཟུམ་སྦེ་འདུག་ཨ་ཟེར། མར་འཁོར་བའི་རྒྱ་མཚོ་ནང་ན་ལུ་ལུས་ཏེ་གིས་ལོ་ཏེ་ཚེ་རབས་ལས་ཚེ་རབས་ལུ་ལུས་ནི་གི་ཨ་ནི་བཟུམ་གྱི་གོ་སྐབས་འདི་རང་ལུ་ཐོབ་ད་ལུ་ཏེ་བཏུབ་པ་ག་མི་བཏུབ་པ་ག་ཨ་ནི་འདི་མནོ་བསམ་བཏང་དགོཔ་འདུག། ཏེ་ང་གིས་ཅིག་ཨ་ནི་སླབ་དོ། ཏེ་ང་བཅས་ཀྱིས་ཡར་རྒྱས་བཏང་སོང་མས། ཨ་ནི་སེམས་ཅན་སྲོག་གཅོད་མི་འདི་གནམ་མེད་ས་མེད་ཡར་ལྟག་ལས་ཀྱི་དཔོན་སྦོམ་སྦེ་སྡོད་སྡོདཔ་འཛམ་བུ་གླིང་ནང་མེད་ཟེར་མས། འདི་གིས་རྒྱལ་ཁབ་ལུ་རྒྱལ་ཁབ་དང་མི་སེར་ལུ་ཞབས་ཏོག་སྦོམ་སྦེ་ཞུ་སྟེ་སྡོད་མི་ཡང་མེད། དེ་ཚུ་གིས་དཔལ་འབྱོར་ལོངས་སྤྱོད་གྲ་རྒྱས་དྲགས་སྦེ་དགའ་ཏོང་ཏོ་སྐྱིད་ཏོང་ཏོ་སྦེ་སྡོད་མི་ཡང་མེད། ང་བཅས་འཇིག་རྟེན་ཁམས་ཀྱི་མི་འདི་རིགས་ལུ་མཐོ་དམན་མིན་འདུག། མི་ག་ར་འདྲ་འདྲ་ཨིན་མས། མ་གཞི་གཏམ་རྒྱུད་ཀྱི་བཤད་ཐངས་ཚུ་གིས་ཡར་ལྷ་ཚངས་པ་གི་ཁ་ལས་ཐོན་ཐོནམ་སྦེ་ལོ། དོན་ཧིང་ལས་ཐོན་ཐོནམ་སྦེ་ལོ། ལྟེ་བ་ལས་ཐོན་ཐོནམ་སྦེ་ལོ་ཟེར་སླབ་སྡོད་མི་ཚུ་ཏེ་དང་ཕུ་གི་གསུང་བཟུམ་ཅིག་ཨིན་མས། ཏེ་ད་ལྟོ་མི་ག་ར་ཏེ་ཨའི་གི་ཁོག་པའི་ནང་ལས་སྐྱེཝ་མ་གཏོགས་ཏེ་གཞན་ཁ་ལས་སྐྱེ་མི་ཅིག་རྩ་ལས་མེད། ཏེ་ང་བཅས་མི་འདྲ་འདྲ་འབད་དེ་འབད་ས་ཅིག་རུང་ང་བཅས་མི་གི་རིགས་མཐོ་དམན་བཟང་ངན་དྲག་ཞན་འདི་ག་ཅི་ལས་བྱུངམ་སྨོ་ཟེར་བ་ཅིན་ཨ་ནི་རང་གི་འབད་ས་འདི་ལས་བརྟེན་ཏེ་བྱུངམ་མས། ཨ་ནི་ཏེ་ལཱ་ལེགས་ཤོམ་དེ་ལས་འབད་མི་དེ་ལས་ཕར་ཡོན་ཏན་གྱི་སྒོ་ལས་ ལཱ་འབད་མི་རིག་རྩལ་གྱི་སྒོ་ལས་ལཱ་འབད་མི་ཏེ་ཨ་ནི་ཚུ་ལུ་ཏེ་མིང་ཡང་དེ་ལས་ཏེ་རྗེ་རིགས་དང་བྲམ་ཟེ་དང་དཔོན་གྱི་ལཱ་འབད་མི་ད་ཨ་ནི་ཚུ་ཏེ་ཡར་རིགས་མཐོ་དྲགས་སྦེ་ཐོན་འགྱོ། ཏེ་ཨ་ནི་ད་སེམས་ཅན་བསད་ས་ལས་བསད་ཨརཝ་རྐུ་ས་ལས་རྐུ་མ་རབས་ཀྱི་ལཱ་འབད་མི་འདི་ཏེ་རིགས་ངན་ཤན་པ་གདོལ་པ་ཟེར། ཏེ་ཁོ་ལུ་བསོད་ནམས་ཡང་དཀོན་སུ་ཅིག་འབད་ནི་འདི་གིས་ཏེ་ཁོ་ལུ་གནམ་མེད་ས་མེད་ཏེ་ལེགས་ཤོམ་བྱུང་ནི་ཅིག་མེད། ཏེ་ད་ལྟོ་ང་བཅས་ར་མིག་གིས་མཐོང་ས་ལུ་དེ་ལས་ཤ་ཁྲག་ལུ་རྩ་ལས་ལོངས་མ་སྤྱོད་མི་ཏེ་ག་ནི་འབད་མི་དགོ་པས། ཏེ་རྒྱ་གར་གྱི་ཚོང་ཁང་ནང་གི་ཚོང་ཁང་ཕྱུགཔོ་ཏེ་རྒྱ་གར་ཏེ་རྐང་ཡང་ཟེར་སླབ་མས། ཏེ་ཁོང་ཆ་ཁྱབ་དང་ཨ་ནི་བྱ་གསོ་མི་ཚུ་འདི་ཏི་རུ་ག་མང་པོ་ཚར་ཅིག་བལྟ་ད་ལྟོ་ད་རེ་ཤེས་པ། ཏེ་ཁོང་དང་འདྲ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 ་མ་ཟེར་ཕྱེད་ཀ་གིས་ཕྱེད་ཀ་བདའ་ཚུགས་མི་ཡང་འདུག་ག། ཏེ་ཡོད་པ་ཅིན་ཏེ་ཡར་རྒྱས་ཟེར་སླབ་ནི་མས། ཏེ་འདི་མེན་པ་ཅིན་ཡར་རྒྱས་ག་ཏེ་ལས་འོང་ནི། ཏེ་ཨ་ནི་འབདཝ་ད་སེམས་ཅན་སྲོག་གཅོད་མི་འདི་ལུ་དེ་ལས་ཉེས་པ་གཞན་གཞན་དང་མ་འདྲཝ་ཡོད། ད་དཔེར་ན་ང་བཅས་ཀྱི་ཐིམ་ཕུག་ལུང་པ་ལུ་ཨང་རྒས་གནམ་མེད་ས་མེད་སྙིང་རྗེ་ཆེ་དྲགས། སེམས་ཅན་ལུ་གླང་ཨིན་མས་རོ་ཁྱི་ཨིན་མས། ཨ་ནི་ཚུ་རང་གི་ཨ་ལུ་བཟུམ་སྦེ། འདི་ཚུ་ལུ་སྡུག་བསྔལ་ཅིག་ན་ཚ་ཅིག་ཕོག་པ་ཅིན་དེ་ལས་ངུ་འདི་མ་དྲག་ཚུན་ཚོད་དེ་ལས་ཏེ་སྡུག་བསྔལ་འབད། ཏེ་འདི་ཚུ་ལུ་བྱིན་ནི་གི་ཏེ་ལྟོ་འདི་ཚུ་གནམ་མེད་ས་མེད་ང་བཅས་ད་ལྟོ་ཆོ་ག་པ་ལུ་དྲང་ནི་གི་ལས་རིམ་སྒྲིག་དོ་བཟུམ་སྦེ་དེ་ལས་ཏེ་གྲ་ཐོགས་མེད་སྦེ་སྒྲིག། མོ་ར་ཕར་དང་ཚུར་ཞག་གཉིས་གསུམ་ཅིག་གི་དོན་ལས་ཏེ་གཞན་ཁར་འགྱོཝ་ཐོན་པ་ཅིན་ཨ་ནི་ཕར་ལས་ཚུར་ལོག་མ་ལྷོད་ཚུན་ཚོད་ནང་གི་ཏེ་མ་དུད་འགྲོ་ལུ་བྱིན་ནི་གི་ལྟོ་འདི་ཚུ་བཏོན་རྩིས་རྐྱབ། ཏེ་ད་ལྟོ་གཟུགས་སྤར་མ་ཚུགས་ཏེ་གི་འབད་ས་ཅིག་རུང་ཏེ་ཡར་འགོ་འདྲེན་ནང་ལས་མར་བལྟཝ་ད་ཏེ་ད་ལྟོ་ང་བཅས་གྱལ་ཁ་རྒྱ་ཙམ་དྲང་ནི་གི་བཟུམ་སྦེ་ཏེ་ཟངས་གཞོང་ནང་ལྟེམ་ལྟེམ་སྒྲིག་བཀྲམ་མ་བཞག་པ་ཅིན་ཏེ་རྩ་ལས་ཨ་ལུ་ཚུ་ཏེ་ཚོགས་བདའ་བཏང་སྡོད་མི་དེ་ཟེར་མས། ཨ་ནི་ཨང་རྒས་སྙིང་རྗེ་ཅན་འདི་ལུ་ང་བཅས་སེམས་ཅན་རོ་ཁྱི་གདུག་དྲགས། རོ་ཁྱི་གདུག་དྲགས་ཚུ་གིས་ལྷག་པར་དུ་མི་དོད་རིལ་རི་ཡོད་པ་ཅིན་ཨ་ཙི་དྲག། མི་ཨ་ཙི་རྒན་རྒན་ཁ་དོག་གཞན་སུ་གོ་ལ་ར་དུ་འབད་བ་ཅིན་ཧེང་སྐལ་ར་སྡང་སྟེ། ཏེ་ཨ་ནི་རོ་ཁྱི་གདུག་དྲགས་ཚུ་ཕར་ལས་ཐབ་ཤོར་འོང་པའི་སྒོ་ལས་དེ་ལས་མི་ང་བའི་ང་དྲག་འདི་ག་ར་ཤོར། ལ་ལུ་ཅིག་ཏེ་ཏེ་ཐག་གིས་འགོ་ཐུག་མ་ཐུག་ཅིག། ཨ་ནི་ཨང་རྒས་འདི་གི་གདོང་ཁ་ལུ་རོ་ཁྱི་གདུག་དྲགས་ག་ནི་ཅིག་འོང་ས་ཅིག་རུང་རྩ་ལས་སོང་མི་བཏུབ་ཟེར་མས། ཏེ་ཨང་རྒས་མོ་ར་ཡང་རྩ་ལས་མི་འདྲོག། ང་ལུ་རྩ་ལས་མི་གནོད་ཟེར། ཏེ་མོ་ར་འཇམ་ཐིང་ཐིང་མི་སྡོདཔ་ད་རོ་ཁྱི་འདི་གིས་སྦོ་ལོགས་ཁར་ལྷོདཔ་ཅིག་མགུ་ཏོ་འདི་མར་སར་ཕབ། དྲིམ་ཚར་གཅིག་ཧུམ། སྐོར་ར་ཚར་གཅིག་རྐྱབ། མཇུག་མ་འབད་འབད་འགྱོ་སྦེ། ཨ་ནི་བཟུམ་སྦེ་ལྕགས་ཤིག་དང་ཨ་ནི་འབུཔ་ཆ་ཁྱབ་གིས་རྩ་ལས་སོང་མི་བཏུབ་ཟེར་མས། ཏེ་ག་ཅི་འབད་ན་ཟེརཝ་ད་ད་ཨ་ནི་སྙིང་རྗེ་འདི་གིས་མ་པ། ཨ་ནི་སྙིང་རྗེ་ཡོད་མི་འདི་ལུ་སེམས་ཅན་འབུ་སྲིན་ཡན་ཆད་ཀྱི་སེམས་ལུ་ཚོར་བ་བདེ་བ་ཅིག་འོང་སྟེ། ཨ་ནི་བཟུམ་ཧེ་མ་ལོ་500་དེ་ཅིག་གི་གོང་ལུ་རྒྱལ་བ་ཡང་དགོན་པ་གི་རྣམ་ཐར་ནང་ཨ་ནི་རྒྱལ་བ་ཡང་དགོན་པ་གི་མ་ཡུམ་རྣལ་འབྱོར་མ་ཅིག་འདུག། ཨ་ནི་ལུ་ཏེ་རོ་ཁྱི་རྒོད་དྲགས་ཚུ་འོངམ་ད་འདི་ཚུ་གིས་གནོད་རྩ་ལས་མི་བཀལ་ཟེར་ཏེ་རྣམ་ཐར་ནང་ལུ་ཐོན་ནི་འདུག། ཏེ་ཧེ་མ་བཀའ་གདམས་ཀྱི་དགེ་བཤེས་པུ་ཏོ་བ་ཟེར་མི་ཅིག་བཞུགས་འདུག། དེ་ལས་དྭགས་པོ་རི་ཁྲོད་ལུ་བཞུགས་མི་ཁ་རག་སྒོམ་ཆུང་ཟེར་མི་ཅིག་བཞུགས་འདུག། ཨ་ནི་ཁ་རག་སྒོམ་ཆུང་འདི་འབད་ས་དགེ་བཤེས་པུ་ཏོ་བ་འདི་ཚར་གཅིག་བྱོནམ་ད་ནགས་ཚལ་ནང་གི་རི་དྭགས་ད་ཀ་ཤ་བཟུམ་ཨིན་མས། རི་དྭགས་ཚུ་ལེ་ཤ་འོང་། རི་དྭགས་ཚུ་བྱོག་སྟེ་ཡང་མི་འགྱོ། ཏེ་ཁ་རག་སྒོམ་ཆུང་གིས་ཨ་ནི་རི་དྭགས་ཀྱི་ཨོམ་བཞོ་མས་ཟེར་མས། ཁ་རག་སྒོམ་ཆུང་ལུ་དེ་ལས་ཨོམ་བཞོ་སྟེ་འབད་འབད། དེ་ལས་དགེ་བཤེས་པུ་ཏོ་བ་སྦོ་ལོགས་ཁར་བྱོནམ་ད་རི་དྭགས་ཚུ་བྱོག་འགྱོ། ཏེ་དགེ་བཤེས་པུ་ཏོ་བ་གིས་ཁ་རག་སྒོམ་ཆུང་ལུ་ཏེ་ཁྱོད་ལུ་ཨོམ་ཡང་བཞོ་སྟེ་ཏེ་ང་མཐོངམ་ད་བྱོག་འགྱོ་མི་ག་ཅི་ཨིན་ན་ཟེར་གསུངམ་ད་ཁ་རག་སྒོམ་ཆུང་གིས་ཁྱོད་ལུ་མངོན་ཤེས་འདུག། ཁྱོད་མངོན་ཤེས་ཀྱིས་སྦེ་ཚར་གཅིག་གཟིགས་ད། ང་ཚེ་རབས་500་གི་གོང་ལས་ཤ་ཟ་ནི་སྤང་ཚར་སོ་ཨིན་ཟེར་ཁ་རག་སྒོམ་ཆུང་གིས་ཨ་ནི་གསུངས་འདུག། ཏེ་ཨ་ནི་ཁོ་ལུ་ཡང་དེ་ལས་ཏེ་ཐུགས་རྒྱུད་ལུ་བྱང་ཆུབ་ཀྱི་སེམས་ཡོད་པའི་ཁར་ལུ་ཤ་ཁྲག་དང་མ་འདྲེས་ནི་འདི་གིས་ཏེ་སེམས་ཅན་ཚུ་གི་སེམས་བག་ཕེབས་ཏེ་ཏེ་མ་འདྲོག་མི་འདི་ཨ་ནི་ཨིན་པས། ཨ་ནི་ལང་ཀར་གཤེགས་པའི་མདོ་སྡེ་ཚུ་ནང་ལུ་དེ་ལས་སེམས་ཅན་འབུ་སྲིན་ཕྲ་མོ་ཆ་ཁྱབ་ཡང་ ང་བཅས་ཤ་ཟ་མི་གི་དྲི་འདི་ཚོརཝ་ད་ད་རེས་ང་བཅས་ཟ་འོང་ང་བཅས་བསད་འོང་མནོ་གནམ་མེད་ས་མེད་སེམས་ལུ་དངངས་སྐྲག་ཡུ་ཡུ་ཟེར་ད་ཨ་ནི་སྦེ་ཐོནམ་མས། ད་འདི་གུ་ལུ་ད་རུང་ཡང་དོགས་སེལ་ཅིག་སླབ་ནི་ཡོད། ད་ཁྱེད་ཨ་ནི་ག་ར་འཁྲུགས་ཏེ་གིས་འགྱོ་འོང་། ད་ཨ་ཙི་ཅིག་ཁྱེད་སེམས་དྲན་པ། དང་པ་མི་ལུས་རིན་པོ་ཆེ་ཁག་ཆེ་དྲགས་ཨིན། ཨིནམ་ད་ལུ་ཨ་ནི་སྲོག་གཅོད་མི་ཆ་ཁྱབ་པ་འདི་མི་ལུས་ཀྱི་གོ་མི་ཆོད། ཐ་ཆད་ཐ་ཆད་མི་ལུས་ཐོབ་པ་ཡང་མ་ཐོབ་དྲགས་ཟེར། ད་དགེ་བ་སྒྲུབ་པའི་ཟེར་སེམས་ཅན་བསད། ཡར་རྒྱས་བཏང་བའི་ཟེར་སེམས་ཅན་བསད། འདོད་པ་ཅན་ཏེ་བདེ་བ་ནམ་ཡང་མི་ཐོབ། དེ་ལས་ཆ་མཉམ་ཚོམ་བུ་གཅིག་ཏུ་ཡར་ཞིང་ཁམས་ལུ་སངས་རྒྱསཔ་ད་ཡར་ལས་མར་རྡོ་འབུད་དོ་བཟུམ་སྦེ་འབུད་འོང་ཟེར། གཅིག་ཨ་ནི། དེ་ལས་གཅིག་ལས་སེམས་ཅན་ལུ་གནོད་མ་བཀལ་མི་འདི་རོ་ཁྱི་དང་འབུཔ་གྱོག་མོ་ཡན་ཆད་ཀྱིས་དེ་ལས་སོ་མི་བཏབ། སེམས་དགའ་ཏོག་ཏོ་སྐྱིད་ཏོང་ཏོ་འོང་པས། ཨ་ནི་ཧེ་མ་རྒྱལཔོ་ཁྲི་སྲོང་ལྡེའུ་བཙན་གྱིས་མཁས་པ་བཻ་རོ་ཙ་ན་མཐའ་ལུ་བཤུད། མར་སྦལ་པའི་དོང་ནང་ཞག་བདུན་བཀོ། ཤིག་དོང་ནང་བཀོ། སྦུལ་གྱི་དོང་ནང་བཀོ་སྟེ་ཞག་བདུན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 ་བཞུགསཔ་ད་མར་ལས་ས་ལས་སོ་མ་བཏབ་གནོད་མ་བཀལ་མི་ད་ཨ་ནི་མེན་ན། བྱང་ཆུབ་ཀྱི་སེམས་སྒོམ་བཞུགས་ནི་འདི་དེ་སྦེ། ད་དེང་སང་ཅིག་ག་ཅི་སླབ་སྨོ་ཟེར་བ་ཅིན། ད་ཆོསཔ་ཚུ་གི་ཁ་ལུ་ཉན་ས་མིན་འདུག། སྲོག་མ་བཅད་ར་ཟེར་འོང་པས། ཏེ་དེ་འབདན་ཏེ་ལྟོ་ཡང་ཟ་མི་བཏུབ་པས། ཏེ་སྲོག་མ་བཅད་པའི་ལཱ་ག་ཏེ་ཡོད། ལྟོ་ཅིག་ཟ་བ་ཅིན་ལྕང་ལཱ་རྐྱབ་ད་འབུཔ་ག་དེ་ཅིག་བསད་དགོ་པས། དེ་ལས་ཧོན་ཚོད་ཆབ་ཅིག་ཟ་བ་ཅིན་ཏེ་འདི་ནང་ལས་འབུཔ་བསད་དགོ་པས། ཏེ་འདི་ཚུ་སྲོག་གཅོད་མེན་མེན་ན་ཟེར། ད་ཨ་ནི་སེམས་ཀྱི་མནོ་སླབ་སྟེ་མིན་འདུག་པ། ཏེ་འདི་ལེགས་ཤོམ་སྦེ་ཤེས་དགོ། ང་བཅས་ཀྱི་སྡིག་པ་འདི་ལུ་གཞི་བསམ་པ་སྦྱོར་བ་མཐར་ཐུག་བཞི་ཚང་དགོ། དཔེར་ན་གཞི་སེམས་ཅན་གླང་ཨིན་པ་ཤེས། བསམ་པ་འདི་འདི་བསད་དགོ་མནོ་བའི་གི་སེམས་ཅིག་སྐྱེ། སྦྱོར་བ་འདི་གླང་འདི་བསད་ནི་གི་དོན་ལས་ཐབས་དང་འདི་ལུ་གྱིས་རྐྱབ། མཐར་ཐུག་འདི་ཁོ་ཤི། ཨ་ནི་བཞི་ཚངམ་ད་ད་དཔྱེ་བཞག་པ་ཅིན་ད་རེ་རེ་ལུ་སྡིག་པ་སྐད་ཅིག་གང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 ་ཡོད་པའི་ཆ་བཞག། གཞི་བསམ་པ་སྦྱོར་བ་མཐར་ཐུག་བཞི་ཚངམ་ད་སྡིག་པ་ངོ་མ་འདི་སྐད་ཅིག་བཞི་ཚང་པ་ཅིན་ཏེ་སྡིག་པ་འདི་ཁ་པར་ལུས་པ་ཅིན་ཚང་མ། ད་ང་བཅས་ཨ་རིང་བཟུམ་ཅིག་ལྕང་ལཱ་རྐྱབ་ལྟོའི་མནོ་བསམ་བཏང་པ་ཅིན་མི་ཚང་པ་ཏེ། གཞི་ཡང་མི་ཚང་། དེ་རུང་ཕར་ལྕང་ལཱ་རྐྱབ་གེ་མནོ་མ་གཏོགས་སེམས་ཅན་བསད་དགོ་མནོ་གི་སེམས་ཅན་མི་མི་མཐོང་པ་ཏེ། རུང་ཕར་ཞིང་ས་སྟོང་སྦེ་མཐོང་ནི་ཨིན་པས། ཏེ་བསམ་པ་འདི་ཡང་ད་ང་གིས་འདི་ནང་ལུ་ལྕང་ལཱ་རྐྱབ་མར་ལས་ཐོག་གི་ལོ་ཐོག་ཅིག་སྤུས་ཚད་སྦེ་ཏེ་ལྟོ་ཅིག་སྤུས་ཚད་སྦེ་ཆུམ་ཐོན་ཡོདཔ་སྦེ་བཟོ་ནི་མནོ་མ་གཏོགས་བསད་ནི་བཟོ་གི་མནོ་བསམ་འདི་མེད། ཏེ་སྦྱོར་བ་འདི་ཡང་ཏེ་རོགས་ཞིང་ལུ་ཆུ་འབག་ལཱ་འབད་འགྱོཝ་མས། ཏེ་མཐར་ཐུག་གི་གྲུབ་འབྲས་འདི་མར་ལས་ཐོབ་ཚུགས་མས། ཨ་ནི་འབདཝ་ད་ཏེ་གཞི་བསམ་སྦྱོར་བ་མཐར་ཐུག་ཏེ་ཅི་ཡང་མ་ཚང་། མ་ཚངམ་ད་ལུ་འདི་ཞོར་ཁ་ལུ་འབུཔ་འདི་ལེ་ཤ་བསད་འགྱོ་ཡི། ཨ་ནི་འདི་ཞོར་ཁ་ལུ་བསདཔ་ད་ལུ་སྡིག་པ་ཆ་ཚང་ཐོབ་མི་འདི་མེན། སྡིག་པས་གོས་པ་ཟེར་སླབ་པས། ང་བཅས་རྫམ་གུ་ལགཔ་ཕྱིཝ་ད་ལགཔ་གུ་རྫ་ནག་རེག་དོ་བཟུམ་ཅིག། ཏེ་ང་བཅས་ར་ས་ཁར་ཐལཝ་བཞག་ལགཔ་གུ་ད་ལགཔ་གུ་ཐལཝ་རེག་དོ་བཟུམ་ཅིག། ང་བཅས་ར་ཤེལ་གུ་ལུ་ཐལཝ་ཆགས་དོ་བཟུམ་ཅིག། ཏེ་ཨ་ནི་ཚུ་ཕར་ཕྱགས་པ་ཅིན་དེ་ལས་དག་འདུག། ཏེ་ཨ་ནི་ང་བཅས་ར་གི་རྒྱུད་ལུ་རང་བཞིན་གྱི་སྡིག་པ་ཡོད། སྡིག་པ་འདི་བཤགས་དགོ་ཟེར། ཏེ་མ་ཎི་བགྱང་ས་ལས་བགྱང་། བཛྲ་གུ་རུ་བགྱང་ས་ལས་བགྱང་། ཡིག་བརྒྱ་བགྱང་ས་ལས་བགྱང་། ཕྱག་འཚལ་སྐོར་ར་རྐྱབ། དེ་ལས་ཏེ་ཡར་དཀོན་མཆོག་ལུ་ཏེ་མཆོད་པ་ཕུལ། ཏེ་ཚོགས་བསགས་སྒྲིབ་སྦྱོང་འབད་དགོ་མི་འདི་སྡིག་པ་ཨ་ནི་ཚུ་བཤགས་ནི་གི་དོན་ལས་ཨིན་པས། ཏེ་མ་པ་ལས་ར་ཕར་སེམས་ཅན་དངོས་སུ་བསད་མི་གི་སྡིག་པ་བཟུམ་ཐོབ་སྡོད་པ་ཅིན་ཏེ་འཇིག་རྟེན་ཁམས་ནང་ལུ་ག་དེ་སྦེ་སྡོད་ནི། སེམས་ཅན་གྱི་ལས་ག་དེ་སྦེ་རང་རང་སོ་སོ་གི་ལས་ཀྱི་གོ་སྐབས་ལུ་ག་དེ་སྦེ་སྤྱོད་ནི། ཏེ་འདི་མི་འདྲ་ཟེར་སླབ་ནི་ཨིན། འབྲུག་རྒྱལ་མཚན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ལུ་གཤམ་འཁོད་མཐོ་རིམ་སློབ་གྲྭ་ཚུ་ནང་ལུ་ཡོངས་འབྲེལ་རིམ་ལུགས་ཐོག་ལས་འཛུལ་ཞུགས་འབད་ནི་དེ་ཡང་སྤྱི་ཟླ་3པའི་སྤྱི་ཚེས་1ལས་15ཚུན་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྤྱི་ལོ་2023ལོའི་སློབ་རིམ་12པ་མཐར་འཁྱོལ་མི་དང་ཡང་ན་འདས་པའི་ལོ་ནང་ལུ་སློབ་རིམ་12པ་མཐར་འཁྱོལ་མི་ཚུ་གིས་ཁྱད་ཚད་དང་ལྡན་པ་ཅིན་འཛུལ་ཞུགས་ཀྱི་དོན་ལུ་ཞུ་ཡིག་བཙུགས་གནང་ཟེར་ཨིནམ་ད་རྒྱལ་པོ་ཤིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་གི་དོན་ལུ་འབད་བ་ཅིན་འཛུལ་ཞུགས་ཀྱི་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་27ལས་སྤྱི་ཟླ་3པའི་སྤྱི་ཚེས་15གི་ནང་འཁོད་ཚུན་འགོ་འདྲེན་འཐབ་ནི་ཟེར་ཨིན་མས། ག་དེམ་ཅིག་སྦེ་ཞུ་ཡིག་བཙུགས་ནི་གི་ཚེས་གྲངས་ལས་ཕྱིས་སོང་པ་ཅིན་ངོས་ལེན་མེད་པས་ཟེར་ཨིན་མས། ཕུན་ཚོགས་གླིང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ནང་ཨིན་པ་ཅིན་ཡོངས་འབྲེལ་འཆར་སྒོ་www.cst.edu.bt དང་རྒྱལ་དུ་ཚོང་རིག་མཐོ་རིམ་སློབ་གྲྭ་ནང་ཨིན་པ་ཅིན་www.gcbs.edu.bt། རྒྱལ་པོ་ཤིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་ནང་འབད་བ་ཅིན་www.gcit.edu.bt། སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་ཨིན་པ་ཅིན་www.pce.edu.bt། བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་འབད་བ་ཅིན་www.sce.edu.bt། དེ་ལས་ཤེས་རབ་རྩེ་མཐོ་རིམ་སློབ་གྲྭ་གི་དོན་ལུ་འབད་བ་ཅིན་www.sherabtse.edu.bt/admission/ཚུ་ཨིན་མས། དེ་བཟུམ་སྦེ་ར་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་དང་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་ཚུ་གི་སློབ་ཚན་དང་ཤེས་རབ་རྩེ་མཐོ་རིམ་སློབ་གྲྭ་ནང་གི་སློབ་ཚན་BSc in Life Science, BSc in Mathematics, BSc in Chemistry and BSc in Physics གི་དོན་ལུ་འཛུལ་ཞུགས་ཚུ་སྤྱི་ཟླ་4པའི་སྤྱི་ཚེས་5ལས་སྤྱི་ཟླ་5པའི་སྤྱི་ཚེས་5ཚུན་འགོ་འདྲེན་འཐབ་ནི་ཟེར་ཨིན་མས། ཨོ་རྒྱན་སྦྱོང་བརྡར་སྤེལ་ཁང་གིས་གསལ་བསྒྲགས་འབད་མི་ནང་ལུ་ཐིམ་ཕུག་པ་ལ་ཛ་སྒྲིང་ཁྱིམ་ནང་ལུ་སྦེ་བདུན་ཕྲག་འདི་གི་གཟའ་ཉིམ་ལས་གོ་རིམ་བཞིན་དུ་ལམ་སྲོལ་ལམ་སྟོན་པ་དང་ལག་ཤེས་ལམ་སྟོན་པའི་སྦྱོང་བརྡར་དང་འབྲེལ་རྒྱ་མིའི་ཁ་སྐད་ཀྱི་སྦྱོང་བརྡར་ཡང་སྟོང་པ་སྦེ་ཕུལ་ནི་ཨིནམ་ལས་སྦྱོང་བརྡར་གནང་ནི་གི་ཐུགས་འདོད་ཡོད་མི་ཚུ་གིས་ཐིམ་ཕུག་པ་ལ་ཛའི་སྒྲིང་ཁྱིམ་ཐོག་གསུམ་པ་ནང་ལུ་འཕྲལ་མགྱོགས་ར་ཐོ་བཀོད་འབད་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17684699171917175། དེ་ལས་གློག་འཕྲིན་ཁ་བྱང་uilctitop@gmail.com ནང་ལུ་བཏང་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཆུ་ཁ་རྫོང་ཁག་ཕུན་ཚོགས་གླིང་ཁྲོམ་སྡེའི་འོག་གི་པ་ས་ཁ་གཡུས་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་28ལུ་ཨེཕ་རི་ཀཱན་སུ་ཝའིན་ཕི་བར་ཐོན་ཡོདཔ་ཨིན་མས། རྒྱལ་ཁབ་ནང་ནད་གཞི་འདི་དུས་ཅི་ལོའི་ནང་ལུ་ར་ཚར་གཉིས་ཁྱབ་སྤེལ་འགྱོ་ཡོདཔ་ཨིན་མས། དེ་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་དེའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ཁྱབ་བསྒྲགས་འདི་འབད་བའི་ཉིནམ་ལས་དེ་བཟུམ་མའི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ཏེ་མི་མང་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་རེ་ཐོན་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཊི་ཨེཌ་ལྟ་བཤལ་ལས་སྡེ་གིས་ནེ་པཱལ་གྱི་གནས་ཆེན་མཆོད་རྟེན་བྱ་རུང་ཁ་ཤོར་དང་འཕགས་པ་ཤིང་ཀུན་ཡང་ལེ་ཤོད་ཀླུ་མོ་སྒང་སྐྱེས་ལུམ་བི་ནི་བྲག་ཕུག་མ་ར་ཏི་ཀ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་གནས་སྐོར་མ་བྱོན་པའི་ཧེ་མ་ལས་གསོ་བའི་ལྟ་ཞིབ་དང་ཚེ་སྲོག་ཉེན་བཅོལ་གྱི་ཞབས་ཏོག་ཡོད་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17170444གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཅའ་ཁྲིམས་2011ཅན་མ་དང་རྒྱུ་ནོར་གསལ་སྟོན་བཅའ་ཡིག་2022ཅན་མ་དང་འཁྲིལ་རང་སོའི་ལོ་ལྟར་སྤྱི་ལོ་2023ལོའི་རྒྱུ་ནོར་གསལ་སྟོན་ཚུ་སྤྱི་ཟླ་3པའི་སྤྱི་ཚེས་1ལས་སྤྱི་ཟླ་5པའི་སྤྱི་ཚེས་31གི་ནང་འཁོད་འབད་ཚར་དགོ་ཟེར་ཨིན་མས། དེ་སྦེ་ཕར་འགྱངས་འབད་མི་དེ་ཡང་རང་སོའི་འོང་འབབ་ཀྱི་ཁྲལ་བཏབ་ནི་གི་དུས་ཚོད་དེ་ཕར་འགྱངས་འབད་ཡོད་མི་ལུ་བརྟེན་ཨིན་ཟེར་ཨིན་མས། ག་དེམ་ཅིག་སྦེ་རྒྱུ་ནོར་ཚུ་སྤྱི་ཟླ་6པའི་ནང་ལུ་གསལ་སྟོན་འབད་བ་ཅིན་དེ་ཚུ་ཕྱིས་སོང་པའི་གྲངས་སུ་བརྩི་ནི་དང་དེ་བཟུམ་སྦེ་ར་སྤྱི་ཟླ་7པའི་སྤྱི་ཚེས་1ལས་འབད་བ་ཅིན་མ་འབད་བའི་གྲངས་སུ་སྦེ་ཚུད་འོང་ཟེར་ཨིན་མས། དེ་སྦེ་ལམ་ལུགས་ལྟར་དུ་གསལ་སྟོན་འབད་ནི་དེ་རང་རང་སོ་སོའི་འགན་ཁུར་ཨིནམ་ད་ཁྱོད་ར་གསལ་སྟོན་འབད་དགོ་པའི་གྲལ་ཁར་ཨིན་ན་མེན་ན་ཤེས་ཐབས་ལུ་www.acc.org.bt ནང་ལུ་བཀོད་དེ་ཡོད་པའི་ཟུར་གྲངས་དང་པ་དང་གཉིས་པ་ནང་ལུ་གཟིགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རང་སོའི་གཙུག་སྡེའི་རྒྱུ་ནོར་གསལ་སྟོན་བདག་སྐྱོང་དང་ཡང་ན་ངན་ལྷད་བཀག་སྡོམ་ལྷན་ཚོགས་དང་གཅིག་ཁར་admd@acc.org.bt དང་དེ་ལས་ཀླད་ཀོར་2337423 དང་17112453གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་། སྐུ་གཟུགས་བཟང་། ཁྱོད་གཉིས་ཁོ་གི་ཆ་རོགས་ཨིན་ན། ཁོ་ད་ལྟོ་ཨ་ཙི་གནས་སྟངས་སྒྲིང་སྒྲིང་སྦེ་འབདཝ་ད་ཨ་ནི་འབདཝ་ད་ཨ་ཙི་ཅིག་མ་སྤྲོ་བར་བཞག་ན་མི་བཏུབ་ག། ཁོ་ཨ་ཙི་ངལ་གསོ་ཅིག་མི་བཏུབ་ག། ང་བཅས་ནང་ན་འགྱོ་སྦེ་བལྟ་བ་ཁྱད་མེད་པ་ལགས། ནང་ན་འགྱོ་ད་འདི་ཁྱད་མེད། དེ་འབདཝ་ད་ཨ་ཙི་མ་སྤྲོ་བར་བཞག་བཏུབ་གོ་ཤིག། ད་རུང་ཁོ་ལྟ་མ་རྣམ་རྟོག་ལངས་སྦེ་ད་རུང་འཚུབ་དྲགས་འགྱོ་ནི་ཉེན་ཁ་འདུག། ད་ཨ་ནི་འབདཝ་ད་ཨ་ཙི་ངལ་གསོ་བཞག་ན་བཏུབ་གོ་ཤིག། ཡ། ད་ངེ་གི་མི་ཚེ་འདི་ཨ་ནེམ་ཅིག་སྦེ་རྫོགས་ནི་བཟུམ་ཅིག་འདུག། བུ། ང་བཅས་ཕམ་གཉིས་འདི་ཉིནམ་གཅིག་ཉིནམ་གཅིག་ལོ་རྒས་དོ། ཏེ་ག་ཅི་མས་ཟེར་ཏེ་ཡ་ཡི། ཝའི་ཁྱོད་ཕམ་དང་གཅིག་ཁར་བློ་སླབ་ད་ཨ་ཙི་ཅིག་མནོ་བསམ་ལེགས་ཤོམ་སྦེ་བཏང་སྦེ་སླབ་ས་ཝའི། ཝའི་བུ། ང་བཅས་ཕམ་གཉིས་ད་ལྟོ་སྒྲིང་སྒྲིང་སྦེ་ཡོད་པའི་སྐབས་སུ་ལུ་ར་ཁྱོད་ཀྱིས་འགན་ཁུར་ཅིག་འབག་སྦེ་འབད་བ་ཅིན་མི་དྲག་ག། ཨའི། ཨ་པ་དང་ཨའི་གིས་ནམ་ར་འབད་རུང་བློ་འདི་བཟུམ་ར་ཨིན་མས་ཏེ། ང་ཏེ་ཁྱེད་གཉིས་ཏེ་གཅིག་ཁར་བློ་སླབ་མི་ཚུགས་མས། ཡར་སོང་སྡོད་པས། ང་ར་སྡོད་པའི་གི་རིང་ལུ་ང་ར་གི་དྲིན་ཅན་གྱི་ཕམ་གཉིས་ཀྱིས་ག་དེམ་ཅིག་ལེགས་ཤོམ་འབད་རུང་ཁོང་གཉིས་ཀྱིས་སླབ་མི་ཁ་ལུ་མ་ཉན། ཡང་དྲིན་ལན་ཅིག་ལེགས་ཤོམ་སྦེ་འཇལ་མ་ཚུགས། ད་དུས་ཚོད་ཨ་ནེམ་ཅིག་ཁར་ང་ར་བློ་འགྱོད་གཞི་ཅིག་ར་མེད། སྐུ་གཟུགས་བཟང་པོ་ཨ་ཏོ་ས། ཝའི་སྐུ་གཟུགས་བཟང་སྐུ་གཟུགས་བཟང་། ཡོད་ཟེར་མི་སྡོད་སྡོད་ཝའི། ཏེ་ག་ཅི་འོང་ཡི་གོ་རེ། ཁ་ཙ་ཁ་ཉིནམ་དེ་ཅིག་ཁར་ནཱ་གི་ལས་སྡེ་ནང་ལུ་གཡོག་གི་ས་སྟོང་ཅིག་ཡོད་ཟེར་ཁྱབ་བསྒྲགས་ཅིག་འབད་ད་པ། ཏེ་དེ་ནང་ལུ་ངེའི་ནུ་གཅུང་བཅའ་མར་གཏོགས་ནི་སྦེ་འདུག་ཟེར། ཏེ་ཁྱོད་ནུ་གཅུང་འདི་གི་རེ་ཇུ་ཨེཊ་ཨིན་ན། ངེའི་ནུ་གཅུང་གི་རེ་ཇུ་ཨེཊ་ད་ཡི་གོ་རེ། ཏེ་ཁོ་གི་ཡིག་ཆ་འདི་ཚུ་ག་ར་ནཱ་ལུ་ཡོད། ཏོ་ས། ཆ་ར་ཡོད་མེན་ན། ཚ་གྱང་ལང་དགོ་པའི་མི་མེད་འདུག་པ། ནཱ་ཐོབ་ཚུགས་པས། ང་ཀྲིག་ཀྲི་འབད་འོང་། ལགས་སོ། ཏེ་གནམ་མེད་ས་མེད་བཀའ་དྲིན་ཆེ་གོ། ཡ་ཡ་ཝ་ཅིག་འོང་། ང་ར་ལཱ་འབད་བའི་སྐབས་ལུ་ཡང་གཞུང་དང་མི་སེར་ལུ་ཐ་དམ་ཚིག་བསྟེན་ཏེ་གིས་སྦེ་ང་གིས་ལཱ་ཅིག་འབད་མ་ཚུགས། ཨའི་ང་ཝའི། ཨའི་ངེའི་སྐརམ་གིས་ང་ལུ་ག་དེམ་ཅིག་ལེགས་ཤོམ་སྦེ་འབད་རུང་ང་གིས་མོ་ལུ་དགའ་ཏོག་ཏོ་སྦེ་བཞག་མ་ཚུགས། ཨ་རྟག་ར་སྡུག་བསྔལ་ནང་བཞག། ད་ཚེ་ཤུལ་མ་ལོག་ཅིག་ཁར་ཕྱད་དེ་གིས་སྦེ་དགའ་ཏོག་ཏོ་སྦེ་སྡོད་པའི་གི་སྨོན་ལམ་ཅིག་བཏབ་དགོ་པས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཁྱེད་ལུ་དཔལ་འབྱོར་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་གཞུང་འཕྲུལ་རིག་ལས་སྡེ་དང་ཏེ་འབྲུག་མི་སེར་རྒྱུ་ནོར་གཞི་བཟུང་ཏེ་དེ་ལས་ཇ་པཱན་གྱི་བརྡ་དོན་འཕྲུལ་རིག་སྤེལ་ཁང་ཚུ་གིས་རྒྱལ་ཁབ་གཉིས་ཆ་རའི་ནང་ལུ་ཏེ་ཞིབ་འཚོལ་དང་གོང་འཕེལ་གྱི་གནད་དོན་ཚུ་གུ་ལུ་འགན་འཆམ་སྟེ་ཡོདཔ་ཨིན་མས། བློན་ཆེན་གྱིས་ད་ཅི་ཚུ་ལུ་གསུངས་མི་ནང་ཏེ་སྤྱོད་ཐེངས་དང་འབྲེལ་བའི་ཞབས་ཏོག་ཚུ་ངལ་གསོ་ཚུ་རྩིས་ཏེ་སྦེ་ཏེ་ཉིན་ནུབ་ལྡབ་བརྗེ་སྟེ་བྱིན་འོང་ཟེར་ཨིན་མས། ད་ ད་གནས་ཚུལ་ཁ་གསལ། འབྲུག་གཞུང་འཕྲུལ་རིག་ལས་སྡེ་དང་འབྲུག་མི་སེར་རྒྱུ་ནོར་གཞི་བཟུང་ཏེ་དེ་ལས་ཇ་པཱན་ལུ་བརྡ་དོན་འཕྲུལ་རིག་གི་མཐོ་རིམ་སློབ་གྲྭ་དྲག་ཤོས་ཅིག་ཨིན་མི་ཏེ་Chiba Institute of Technology ཚུ་གིས་ཤེས་རིག་དང་འཕྲུལ་རིག་ཏེ་དེ་ལས་གཞི་རྟེན་མཁོ་ཆས་ཚུ་ལུ་ཏེ་གཙོ་རིམ་བཟུང་སྦེ་མཉམ་འབྲེལ་ཁག་ལེ་ཤ་གུ་ལུ་ཏེ་ཁས་འཆམ་སྟེ་ཡོདཔ་ཨིན་པས། ཏེ་འབྲུག་གཞུང་འཕྲུལ་རིག་ལས་སྡེ་ལས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་ཏེ་དེ་སྦེ་ཁས་འཆམ་མི་དེ་མི་དབང་མངའ་བདག་རིན་པོ་ཆེ་གིས་ཏེ་རྒྱལ་ཁབ་ཀྱི་མི་སྡེ་དཔལ་འབྱོར་གོང་འཕེལ་གྱི་དོན་ལས་དགེ་ལེགས་ཕུག་ལུ་ཏེ་རང་ཕྱོགས་ལུང་ཕྱོགས་ཀྱི་ཏེ་ཁྲོམ་ཆགས་ནི་སྦེ་གསལ་བསྒྲགས་གནང་བའི་ཤུལ་ལུ་ཨིནམ་སྦེ་བཀོད་ནུག། གན་རྒྱ་འདི་དང་འཁྲིལ་GovTech CIT Scholarship ཟེར་སློབ་གཉེར་གྲོགས་རམ་ཅིག་འགོ་བཙུགས་ནི་ཨིནམ་ད་དེ་ནང་ལུ་འབྲུག་གཞུང་འཕྲུལ་རིག་ལས་སྡེ་གི་ལས་རྒྱབ་ཚུ་དང་ད་རེས་ཇ་པཱན་ལུ་དཔེ་ཆ་ལྟ་བའི་བསྒང་ཨིན་མི་སློབ་ཕྲུག་ཚུ་གིས་གནམ་སྟོང་དང་བཅོས་རིག་དེ་ལས་རོ་བོ་ཊིཀསི་དང་སེ་མི་ཀོན་ཌག་ཊརསི་དེ་བཟུམ་སྦེ་Web3་བཟུམ་མའི་དཔེ་ཆ་ཚུ་སྦྱང་ནི་གི་དོན་ལས་སློབ་གཉེར་གྲོགས་རམ་ཧྲིལ་བུ་སྦེ་ཐོབ་ཚུགས་ནི་ཨིན་མས། གནས་ཚུལ་གསར་བཏོན་འདི་ནང་གན་རྒྱ་འདི་གིས་ཊེ་རེ་སི་ཊི་རལ་དང་སེ་ཊེ་ལའིཊ་གི་བརྒྱུད་ལམ་ཚུ་དང་ཆ་ཤུགས་ཆེ་བའི་ཨང་ཅན་གྱི་གཞི་རྟེན་མཁོ་ཆས་ཚུ་གཞི་བཙུགས་འབད་ནི་ལུ་ཕན་ཐོགས་འོང་ཟེར་ཨིན་མས། དེ་ལས་གློག་རིག་གི་GPU་དང་CPU་གི་ལྟེ་བ་ཅིག་ཡང་རྐྱབ་ནི་ཨིན་མས། གན་རྒྱ་ནང་ལུ་དོན་ཚན་གཅིག་འདི་ནང་པའི་ལྟ་བ་ཚུ་བཅོས་རིག་གི་མཐུན་རྐྱེན་དང་ཞབས་ཏོག་ཚུ་གི་གྲངས་སུ་བཙུགས་ནིའི་དོན་ལས་ཞིབ་འཚོལ་འབད་ནི་སྦེ་ཨིན་མས། གནས་ཚུལ་གསར་བཏོན་དང་འཁྲིལཝ་ད་གན་རྒྱ་འདི་གིས་རྒྱལ་ཁབ་ནང་བཅོས་རིག་དང་སོཕཊ་ཝེར་ཨིན་ཇི་ནི་ཡ་རིང་དེ་ལས་གློག་རིག་ཉེན་སྲུང་དང་གནས་སྡུད་ཚན་རིག་བཟུམ་མའི་ཆོས་ཚན་ཚུ་ནང་གཙུག་ལག་གྲལ་རིམ་གྱི་ཤེས་ཚད་འགོ་བཙུགས་ནི་ལུ་རྒྱབ་སྐྱོར་འབད་འོང་ཟེར་ཨིན་མས། ད་རུང་གན་རྒྱ་འདི་གིས་ཡུན་བརྟན་ཅན་གྱི་བཟོ་བཀོདཔ་དང་བཟོ་སྐྲུན་གྱི་ཁྱད་རིག་ཚུ་ཡར་དྲག་བཏང་ཞིནམ་ལས་དེ་ཚུ་རྒྱལ་ཁབ་ཀྱི་གོང་འཕེལ་ལས་རིམ་ཚུ་གི་གྲངས་སུ་བཙུགས་འོང་ཟེར་ཨིན་མས། འབྲུག་གི་ཧོངས་ལས་Chiba Institute of Technology་ལུ་ཕེབ་ལེབ་བཟོ་སྐྲུན་རྐྱབ་ནིའི་འོས་འབབ་ཚུ་བལྟ་བའི་སྐབས་རྒྱབ་སྐྱོར་ཚུ་འབད་ནི་སྦེ་ཨིན་མས། ཏེ་རྒྱལ་ཁབ་ནང་འབྲུག་མི་སེར་རྒྱུ་ནོར་གཞི་བཟུང་གི་འོག་ལུ་ཐིམ་ཕུག་ལུ་བརྡ་དོན་འཕྲུལ་རིག་གླིང་ག་ནང་ཡོད་མི་འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་བརྩིས་ཏེ་ཕེབ་ལེབ་གཉིས་ཡོདཔ་ཨིན་མས། གནས་ཚུལ་གསར་བཏོན་དང་འཁྲིལཝ་ད་མཉམ་འབྲེལ་འདི་གིས་འབྲུག་རྒྱལ་ཁབ་འདི་དཔལ་འབྱོར་ལྡན་པའི་རྒྱལ་ཁབ་ཅིག་སྦེ་བཟོ་ནི་ནང་ཕན་ཐོགས་འོང་ཟེར་བཀོད་ནུག། ད་རུང་གསར་བཏོན་འདི་ནང་མཉམ་འབྲེལ་འདི་གིས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་ཁ་ལུ་གཞིས་ཆགས་ནི་ཨིན་མི་ལས་སྡེ་ཚུ་ལུ་དགོ་པའི་འཕྲུལ་རིག་གི་མཁོ་ཆས་ཚུ་གཞི་བཙུགས་འབད་ནི་ལུ་ལྷན་ཐབས་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། དབང་འདུས་ཕོ་བྲང་རྫོང་ཁག་ཁྲིམས་ཀྱི་འདུན་ས་ལས་སྐྱེས་ལོ་26་ལང་མི་ཨམ་སྲུ་ཅིག་སྨྱོ་རྫས་ནག་ཚོང་འཐབ་པའི་གི་ཉེས་པ་ལུ་བཙོན་ཁྲིམས་ལོ་5་གི་འཁྲུན་ཆོད་བཏོན་ནུག། ཏེ་ཁྲིམས་ཀྱི་འདུན་ས་ལས་གཟའ་ལྷགཔ་ལུ་བཏོན་མི་འཁྲུན་ཆོད་དེ་ནང་ལུ་ཏེ་ཀྲོང་གསར་ལས་ཨིན་མི་ཉེས་ཅན་ཨམ་སྲུ་དེ་སྤྱི་ལོ་2022་ལུ་ཏེ་གསང་བའི་སྙན་ཞུ་ཐོབ་པའི་ཤུལ་ལུ་ཁྲིམས་སྲུང་འགག་པ་གིས་བཟུང་ཡོདཔ་ཨིན་མས། ཏེ་མོ་བཟུང་པའི་སྐབས་ལུ་སྨྱོ་རྫས་ཨེསི་པི་པ་ལཱསི་ཕུད་རྡོག་300་ལྷགཔ་ཅིག་ཡང་ཐོབ་ནུག། ཏེ་ཉེས་ཅན་ཨམ་སྲུ་དེ་གིས་འཁྲུན་ཆོད་དེ་ལུ་བསམ་མ་རྫོགས་པ་ཅིན་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ཆོག་ནི་ཨིན་མས། གཞུང་གིས་རྒྱལ་ཁབ་ནང་ལུ་ཏེ་ལོ་ལྟར་བཞིན་དུ་ར་ལྟ་བཤལཔ་གི་གྱངས་ཁ་དེ་300,000་གུ་ལུ་ཡར་སེང་འབད་ནི་སྦེ་ཁས་བླངས་འབད་དེ་ཡོདཔ་ད་ཏེ་དེ་ནང་ལས་བརྒྱ་ཆ་50་དེ་ཌོ་ལར་སྤྲོད་མི་ལྟ་བཤལཔ་ཚུ་འོང་པའི་རེ་བ་འདུག། ཏེ་བློན་ཆེན་གྱིས་གསུངས་མི་ནང་དམིགས་གཏད་དེ་གྲུབ་ནི་གི་དོན་ལས་གཞུང་གི་ཧོངས་ལས་སྤྱོད་ཐེངས་དང་འབྲེལ་བའི་གི་ཞབས་ཏོག་ཚུ་ཏེ་ཉིན་ནུབ་ལྡབ་བརྗེས་ཏེ་ཐོབ་ཚུགསཔ་སྦེ་བཟོ་ནི་གི་ལཱ་ཚུ་འབད་བའི་བསྒང་ཡོདཔ་ཨིན་མས། ཏེ་དེ་བཟུམ་སྦེ་ཕྱི་རྒྱལ་ལས་ཕར་ཡོད་པའི་འབྲུག་པའི་གཞུང་ཚབ་དང་དོན་གཅོད་ཡིག་ཚང་ཚུ་གིས་ཡང་ཏེ་ལྟ་བཤལཔ་ཡར་སེང་འབད་ནི་ལུ་རྒྱབ་སྐྱོར་འབད་ནི་ཨིན་པས། དེ་མ་ཚད་ཏེ་གཞུང་གིས་ལྟ་བཤལཔ་ཚུ་གི་དོན་ལས་དངུལ་སྤྲོད་ལེན་གྱི་ལམ་ལུགས་ཚུ་ཡང་ཡར་དྲག་བཏང་ནི་གི་ལཱ་འགོ་བཙུགས། When I met the immigration officials, what I told them is they will submit a proposal in terms of requirement of human resources so that they can provide services, online services, 24/7, even in ང་གིས་ཕྱི་མི་ནང་བཅུད་ཀྱི་འགོ་དཔོན་ཚུ་དང་ཕྱད་པའི་སྐབས་ཞབས་ཏོག་ཚུ་ཉིན་ནུབ་དང་བརྗེས་ཏེ་དང་བདུན་ཕྲག་ངལ་གསོའི་སྐབས་ལུ་ཡང་བྱིན་ཚུགས་ནི་གི་དོན་ལུ་མི་སྟོབས་དགོཔ་ཡོད་མི་གི་ཐད་ཁར་གྲོས་འཆར་བཀོད་དགོ་པས་སླབ་སྟེ་ཡོད། དེ་ལས་གཞན་མི་སྟབས་མ་བདེཝ་ཅིག་འདི་དངུལ་སྤྲོད་ལེན་གྱི་ཐད་ཁར་ཨིན་མས། What I will do is sit with the Royal Monetary Authority and དེ་གིས་སྦེ་ང་གིས་རྒྱལ་གཞུང་དངུལ་ལས་དབང་འཛིན་དང་འབྲེལ་ཡོད་འགོ་དཔོན་ཚུ་དང་ཕྱད་དེ་ཟ་ཁང་དང་ཚོང་ཁང་ཚུ་ནང་དངུལ་སྤྲོད་ལེན་ཚུ་ག་དེ་མགྱོགས་མགྱོགས་སྦེ་ལག་ལེན་འཐབ་ཚུགསཔ་སྦེ་བཟོ་ནི་ཚུ་རྩིས་ཏེ་དངུལ་སྤྲོད་ལེན་གྱི་ལམ་ལུགས་ཚུ་སྟབས་བདེ་ཏོག་ཏོ་བཟོ་འོང་། Shops as possible is put into effect as soon as possible. བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་རྒྱལ་ཁབ་ནང་ལུ་བཟོ་གྲྭ་གོང་འཕེལ་བཏང་ནི་དང་སྟབས་མ་བདེཝ་ཚུ་སེལ་ནི་གི་དོན་ལས་བཟོ་གྲྭ་གཞི་བསྒྱུར་གྱི་ལམ་སྟོན་ཅིག་བཟོ་བའི་བསྒང་ཡོདཔ་ཨིན་པས། ཏེ་གནད་དོན་དེ་ད་རིས་གནས་ཚུལ་ཞལ་འཛོམས་ཚོགས་པའི་སྐབས་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་གསུངས་ཡོདཔ་ཨིན། ང་བཅས་ར་གི་བཟོ་སྐྲུན་གོང་འཕེལ་བཏང་ནི་ནང་ལུ་ཏེ་ད་དཀའ་ངལ་འདི་ཚུ་དབྱེ་ཁག་ལེ་ཤ་འདུག་ལགས། དང་པ་ཅིག་ཏེ་ད་དངུལ་འབྲེལ་གྱི་ཞབས་ཏོག་ཏེ་ད་སྐྱིན་འགྲུལ་ཚུ་ཐོབ་མ་ཚུགས་པའི་གི་དེ་ལས་གཞུང་གི་ཏེ་ད་ལས་སྡེ་ཁག་སོ་སོ་ལས་ཆོག་ཐམ་ཅིག་ཏེ་བཏོནམ་ད་ལུ་ཡང་དེ་གི་གུ་རྙོག་དྲགས་སྦེ་turnaround time, licensing, processing གནམ་མེད་ས་མེད་དེ་ནང་ཡོདཔ་སྦེ་དེ་ལས་གཞུང་གི་ས་སྐྱིན་འགྲུལ་ཁར་ལུ་ཏེ་ད་ཐོབ་ཚུགས་ཚུགས་པ་ལུ་ཏེ་དེ་ནང་ལུ་ཡང་ཏེ་ད་གུ་རྙོག་དྲགས་ཡོད་པའི་གི་ལམ་ལུགས་ དེ་ལས་ང་བཅས་ར་གི་ནང་ལུ་ཏེ་ད་གཞི་རྟེན་མཁོ་ཆས་མས་ལགས། པེ་མེནཊ་གེཊ་ཝེ་ལགས། དེ་ལས་ད་པོའིནཊ་ཨོཕ་སེལསི། ད་ཨ་ནི་ཚུ་དང་ལེན་ག་དེ་སྦེ་འབད་ནི་སྨོ་ཟེར་བ་ཅིན་ང་བཅས་ར་གི་Preparation of Industrial Transformation Map ལགས། ང་བཅས་ཀྱི་བཟོ་སྐྲུན་གྱི་ས་ཁྲ་ཅིག་ལགས། ཨིན་ཌསི་ཊི་རི་ཡལ་ཊེ་རནསི་ཕོར་མེ་ཤཱན་མེཔ་ཅིག་ཨ་ནི་ད་རེས་ང་བཅས་ར་གི་ལྷན་ཁག་གིས་ལཱ་འབད་ང་། རྒྱལ་ཡོངས་གསོ་བའི་ཞབས་ཏོག་གིས་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་གསོ་བའི་ཞབས་ཏོག་ཚུ་སྤུས་ཚད་ཡོདཔ་ངེས་གཏན་བཟོ་ནི་གི་དོན་ལས་བློན་ཆེན་ལུ་གྲོས་འདེབས་ཁག་བཞི་ཕུལ་ཏེ་ཡོདཔ་ཨིན་པས། ཏེ་གྲོས་འདེབས་ཚུ་གི་གྲས་ལས་ཏེ་གཅིག་མི་ཚུ་ལུ་གསོ་བའི་ཞབས་ཏོག་ཚུ་གཞན་མི་གསོ་བའི་ལྟེ་བ་ཚུ་ནང་ལུ་ཡང་ཏེ་བྱིན་དགོ་པའི་གི་གྲོས་འདེབས་ཕུལ་མི་འདི་ཨིན་པས། གནད་དོན་དེ་ད་རེས་གནས་ཚུལ་ཞལ་འཛོམས་ཚོགས་པའི་སྐབས་བློན་ཆེན་གྱིས་གསུངས་གནང་ཡོདཔ་ཨིན། རྒྱལ་ཡོངས་གཙོ་བསྟེན་སྨན་ཁང་ནང་མི་ལེ་ཤ་སྦེ་འོང་མི་གི་གྱངས་ཁ་དེ་མར་ཕབ་འབད་ཐབས་ལུ་བློན་ཆེན་གྱིས་གསུངས་མི་ནང་མི་ཚུ་གིས་གསོ་བའི་གྲོས་སྟོན་ཚུ་གི་དོན་ལས་ཁྲོམ་སྡེའི་གསོ་བའི་ལྟེ་བ་བཞི་ནང་འགྱོ་དགོཔ་སྦེ་ཨིན་མས། ཏེ་གསོ་བའི་ལྟེ་བ་ཚུ་གིས་ནད་གཞི་དང་ཚན་རིག་བརྟག་དཔྱད་ཀྱི་ཞབས་ཏོག་ཚུ་བྱིན་ནི་ཨིན་མས། མེ་ཌི་ཀལ་ཝརཌ་དང་སར་ཇི་ཀལ་ཝརཌ་འདི་རྒྱ་སྐྱེད་གཏང་དགོ་པས། ད་ཨ་ནི་པ་ལང་ར་མི་ལང་པས། ཏེ་མ་ལངམ་ལས་བརྟེན་ཏེ་གིས་སྦེ་མང་ཤོས་ཨི་མར་ཇེན་སི་ཝརཌ་ནང་འདུག། ད་ཨ་ནི་གི་ཐབས་ཤེས་འདི་ཏེ་ང་བཅས་ད་ལྟོ་ཞུ་དོ་བཟུམ་མའི་ཏེ་ང་བཅས་རྒྱལ་སྲས་རྗེ་བཙུན་པདྨ་གི་ཨམ་སྲུ་དང་ཨའི་གི་ཨའི་དང་ཨ་ལུ་གི་སྨན་ཁང་འགོ་བཙུགས་པའི་སྒང་ལས་ད་ཨ་ནི་ཆ་མཉམ་ཡར་སྤོ་འབདཝ་ད་ལུ་ཏེ་འདི་ས་གོ་ཐོན་ནི་མས་པ། ཏེ་ཝརཌ་ཚུ་ཨ་ནཱ་ཀྲི་ཨེཊ་འབད་ད་པ་ཅིན་ཏེ་ER་འདི་ཡང་ཨི་མར་ཇེན་སི་གི་ཏེ་ཨ་ནི་ཚུ་ཡང་ག་ར་ས་སྟོང་ཐོན་ནི་མས་ཟེར་ཞུ་ནི། དོ་རུང་བློན་ཆེན་གྱིས་གསུངས་མི་ནང་ཉལ་ཁྲི་150་ཤོང་པའི་རྒྱལ་སྲས་རྗེ་བཙུན་པདྨ་དབང་ཕྱུག་ཨའི་དང་ཨ་ལུའི་སྨན་ཁང་ཡང་མགྱོགས་པ་ར་སྒོ་འབྱེད་འབད་འོང་ཟེར་ཨིན་མས། ཏེ་གཞན་མི་གྲོས་འདེབས་ཅིག་འདི་ཞབས་ཏོག་ཡར་དྲག་གཏང་ནི་དང་གློ་བུར་གྱི་མཁོ་ཆས་ཚུ་མཁོ་སྒྲུབ་འབད་ནི་གི་དོན་ལུ་མ་དངུལ་ཁ་སྐོང་དགོ་པའི་སྐོར་ལས་ཕུལ་ཏེ་ཡོདཔ་ཨིན་མས། དེ་ལུ་བློན་ཆེན་གྱིས་འབད་བ་ཅིན་སི་ཊི་སི་ཀེན་དང་MRI་གི་འཕྲུལ་ཆས་ཐེབས་ཉོ་ནི་གི་དོན་ལས་གཞུང་གིས་མ་དངུལ་འཚོལ་བའི་བསྒང་ར་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཡོངས་གསོ་བའི་ཞབས་ཏོག་གིས་བློན་ཆེན་ལུ་སྒེར་གྱི་སྨན་ཁང་དང་གསོ་བཅོས་ལྟེ་བ་དེ་ལས་ནད་གཞི་བརྟག་དཔྱད་འབད་སའི་ལྟེ་བ་ཚུ་འགོ་བཙུགས་དགོ་པའི་གྲོས་འདེབས་ཡང་ཕུལ་ཏེ་འདུག། དེ་ལུ་བློན་ཆེན་གྱིས་གསུངས་མི་ནང་ལྟེ་བ་དེ་ཚུ་གཞི་བཙུགས་འབད་ནི་ནང་དང་འདོད་ཡོད་མི་ཚུ་གིས་གྲོས་འཆར་ཚུ་བཀོད་དགོཔ་སྦེ་སླབ་སྟེ་ཡོདཔ་མ་ཚད་གཞུང་གི་ཧོངས་ལས་ཡང་འོས་འབབ་ཀྱི་བརྟག་ཞིབ་ཚུ་འབད་འོང་ཟེར་ཨིན་མས། ཏེ་གྲོས་འདེབས་མཇུག་དེ་ར་གསོ་བའི་ལས་བྱེདཔ་ཚུ་དགོངསམ་ཞུ་མ་བཅུག་པར་བཞག་ནི་གི་དོན་ལས་ཐབས་བྱུས་དང་ཐབས་ལམ་ཚུ་སྟོན་དགོ་པའི་སྐོར་ལས་ཕུལ་མི་དེ་ཨིན་མས། བློན་ཆེན་དང་འཁྲིལཝ་ད་དུས་ཚོད་ཐེབས་བསྟུན་ཏེ་ཕྱག་ཞུ་མི་གསོ་བའི་ལས་བྱེདཔ་ཚུ་ལུ་འཐུས་ཚུ་བྱིན་འོང་ཟེར་ཨིན་མས། དེ་བཟུམ་སྦེ་ད་རེས་དགོངསམ་ཞུ་སྟེ་ཡོད་མི་གསོ་བའི་ལས་བྱེདཔ་ཚུ་ལོག་འབོ་ནི་དང་ལས་བྱེདཔ་གསརཔ་ཚུ་བཙུགས་ནི་དེ་ལས་ཕྱི་རྒྱལ་གྱི་གསོ་བའི་ལས་བྱེདཔ་ཚུ་བཙུགས་ནི་གི་འཆར་གཞི་ཡང་ཡོདཔ་ཨིན་མས། ཞི་གཡོག་ལྷན་ཚོགས་ཀྱི་ཧོངས་ཏོ་ལས་ང་བཅས་ར་གི་སྨན་གཡོགཔ་ཚུ་ཏེ་འདི་ནང་ལུ་དམིགས་བསལ་གྱི་སྦྱོང་བརྡར་ནང་སྤྲོ་བ་ལེན་བཅུག་ནི་གི་དོན་ལུ་ཁོང་ཁག་ཆེཝ་ལས་བརྟེན་ཏེ་གིས་སྦེ་ཏེ་1 year meritorious promotion བྱིན་ནི་སྦེ་ཁ་གསལ་ཡོད་ད། ལོ་གཅིག་གི་ཁེ་ཕན་ཐོབ་ནི་མས། མེ་རི་ཊོ་རི་ཡས་པོ་རོ་མོ་ཤཱན་འདི་ཏེ་ཨ་ནི་ཁ་གསལ་ཏེ་ཡོད་ཟེར་ཞུ་ནི། དེ་གིས་མ་ཚད་ད་སྦྱོང་བརྡར་འབདཝ་ད་ལུ་ཏེ་ཁོང་ཨ་ལ་ཝན་སེས་དང་འདི་ཚུ་ཐོབ་མ་ཐོབ་སྟབས་བདེཝ་མ་བདེཝ་ལེ་ཤ་འདུག། འདི་ཚུ་ཡང་ག་ར་བལྟ་ནི་སྦེ་ཏེ་ཁ་གསལ་ཏེ་ཡོད་ཟེར་ཞུ་ནི། བློན་ཆེན་གྱིས་གསུངས་མི་ནང་སྨན་ཁང་ནང་ལས་བྱེདཔ་གི་ཕན་བདེ་ཚུ་ཡར་དྲག་གཏང་ནི་གི་དོན་ལས་བདེ་སྲུང་རིག་རྩལ་ལས་རིམ་གྱི་ཟ་ཁང་དང་ཨ་ལུ་གཅེས་སྐྱོང་ལྟེ་བ་དེ་ལས་ཇིམ་རྐྱབ་སའི་མཐུན་རྐྱེན་ཚུ་བཙུགས་ནི་གི་ལས་འགུལ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་ཁྲོམ་སྡེ་ནང་ལུ་རྒྱལ་ཁབ་ནང་འཁོད་དང་ཏེ་ས་མཚམས་ཁྲོམ་ཚུ་ནང་ལས་འོང་མི་སྣུམ་འཁོར་རྒྱ་ལས་བཅད་མི་ཚུ་ལུ་ཞབས་ཏོག་བྱིན་མི་ས་སྣུམ་བླུགས་ས་གི་ཏེ་མཐུན་རྐྱེན་གསུམ་ཡོདཔ་ཨིན་པས། ཏེ་འབྲུག་ཚོང་འབྲེལ་ལས་འཛིན་གྱིས་ཁ་ཙ་ཁྲོམ་སྡེ་དེ་ནང་ལུ་ཏེ་ས་སྣུམ་བླུགས་ས་གི་མཐུན་རྐྱེན་གསརཔ་ཅིག་ཡང་བཀོད་བྱིན་ནུག། དེ་གིས་སྦེ་ད་ལས་ཕར་ས་གནས་ནང་སྡོད་མི་ཚུ་ཏེ་ས་སྣུམ་བླུགས་པར་འགྱོ་བའི་སྐབས་སྣུམ་འཁོར་བཙག་མ་ཚུགས་པའི་གི་སྟབས་མ་བདེཝ་ཐོན་མི་ཚུ་སེལ་ཚུགས་པའི་རེ་བ་བསྐྱེདཔ་ཨིན་མས། ས་སྣུམ་བླུགས་སའི་མཐུན་རྐྱེན་རྙིངམ་གཉིསཔ་འདི་ཁྲོམ་གྱི་ས་གོ་ནང་ཡོདཔ་ད་མི་ཚུ་གིས་སླབ་མི་ནང་ས་སྣུམ་བླུགས་ནི་གི་དོན་ལས་སྣུམ་འཁོར་ཚུ་གྱལ་ནང་དོ་ཡོདཔ་ལས་སྣུམ་འཁོར་བཙག་མ་ཚུགས་པར་དཀའ་ངལ་ཐོནམ་མས་ཟེར་ཨིན་མས། དེ་བཟུམ་སྦེ་ཁོང་ཆ་ཁྱབ་དང་འཁྲིལཝ་ད་ས་སྣུམ་བླུགས་པར་ས་མཚམས་ཕར་ཁའི་སྣུམ་འཁོར་ཚུ་འོང་པའི་སྐབས་གནས་སྟངས་འདི་ཧེང་སྐལ་ར་སྐྱོ་དྲགས་ཅིག་ལུ་འགྱུརཝ་མས་ཟེར་བཤད་ཅི། ཏེ་འབྲུག་ཚོང་འབྲེལ་ལས་འཛིན་གྱིས་ས་སྣུམ་བླུགས་སའི་མཐུན་རྐྱེན་འདི་ཁྲོམ་ཁ་ལས་ཀི་ལོ་མི་ཊར་3་དེ་ཅིག་གི་ས་ཁར་ཡོདཔ་ད་དེ་ནང་ས་སྣུམ་པེ་ཊོལ་ལི་ཊར་35000་དང་ཌི་ཟེལ་ལི་ཊར་45000་ཤོང་དོ་ཡོདཔ་ཨིན་མས། ཁྲོམ་ཁར་ཡོད་པའི་ས་སྣུམ་བླུགས་སའི་མཐུན་རྐྱེན་ཚུ་ནང་འཕྲལ་འཕྲལ་ར་སྣུམ་འཁོར་ལེ་ཤ་སྦེ་འོངམ་ལས་སྒུག་སྡོད་དགོཔ་ཐོནམ་མས། དེ་གིས་སྦེ་གློ་བུར་གྱི་གནས་སྟངས་རེ་ཐོན་པའི་སྐབས་ག་ཅི་འབད་ན་ར་མི་ཤེས་པས། ཏེ་མཐུན་རྐྱེན་གསརཔ་འདི་གཞུང་ལམ་དང་འབྲེལ་ཡོདཔ་ལས་སྟབས་བདེ་ནི་མས་ཟེར་མནོཝ་མས། མ་གཞི་ས་སྣུམ་འདི་གཞན་མི་མཐུན་རྐྱེན་གཉིས་ནང་ལས་ཡང་ཐོབ་པས། ཨིན་རུང་ས་མཚམས་ཕར་ཁའི་སྣུམ་འཁོར་ཚུ་ཡང་འོང་དོ་ཡོདཔ་ལས་གྱལ་ནང་སྒུག་སྡོད་དགོཔ་ཐོནམ་མས། ཏེ་ནཱ་ལས་ཞབས་ཏོག་འདི་མགྱོགས་དྲགས་སྦེ་ཐོབ་དོ་ཡོདཔ་ལས་གྱལ་ནང་སྒུག་མི་དགོ་པས། ལམ་ར་ག་བ་དེ་གིས་གནམ་མེད་ས་མེད་ཕན་པ་ཐོགས་རུང་ཕི་ལ་ཨ་ནི། ད་རུང་ས་སྣུམ་བླུགས་སའི་མཐུན་རྐྱེན་འདི་གིས་བསམ་གྲུབ་ལྗོངས་མཁར་དང་བཀྲ་ཤིས་སྒང་གི་གཞུང་ལམ་བདའ་སྟེ་རྒྱུན་འགྲུལ་འཐབ་མི་ཚུ་ལུ་ཡང་ཕན་ཐོགས་ནི་ཨིན་མས། ཏེ་འབྲུག་ཚོང་འབྲེལ་ལས་འཛིན་གྱིས་མཐུན་རྐྱེན་འདི་རྐྱབ་ནི་གི་དོན་ལས་འགྲོ་སོང་དངུལ་ཀྲམ་ས་ཡ་15་དེ་ཅིག་བཏང་ནུག། ད་རེས་ལས་འཛིན་འདི་གིས་རྒྱལ་ཁབ་ནང་ས་སྣུམ་བླུགས་སའི་མཐུན་རྐྱེན་བདུན་རྐྱབ་སྟེ་ཡོདཔ་མ་ཚད་དབང་འདུས་ཕོ་བྲང་དང་བུམ་ཐང་དེ་ལས་ཧཱ་དང་དར་དཀར་ན་རྫོང་ཁག་ཚུ་ནང་ད་རུང་མཐུན་རྐྱེན་ལྔ་རྐྱབ་པའི་སྒང་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་ལུ་ཆུ་མ་ལང་པའི་དཀའ་ངལ་སྦོམ་སྦེ་ར་ཐོན་ཏེ་ཡོདཔ་ལས་ཏེ་སློབ་ཕྲུག་དང་ལས་བྱེདཔ་ཆ་མཉམ་ལུ་ར་སྟབས་མ་བདེཝ་ཐོན་ཏེ་འདུག། ཏེ་མ་གཞི་མཐོ་རིམ་སློབ་གྲྭ་གིས་ཏེ་བདག་སྐྱོང་གི་ཐབས་ལམ་ཚུ་བཏོན་དོ་ཡོད་རུང་ཏེ་དཀའ་ངལ་འདི་ཐོན་ཏེ་ར་ཡོདཔ་ཨིན་མས། རྒྱང་བསྒྲགས་ཞུཝ་ད་ལུ་ཏེ་འཕྲུལ་རིག་གི་སྟབས་མ་བདེཝ་ཅིག་ཐོན་ནུག་ལགས། ཏེ་ཨིན་རུང་ཏེ་དེ་གི་ཁ་གསལ་ཚུ་ད་མ་ཆུ་ཚོད་8་ཀྱི་གནས་ཚུལ་ནང་ལུ་རྒྱང་བསྒྲགས་ཞུ་འོང་ཟེར་ཞུ་ནི། ད་གནས་ཚུལ་གཙོ་དོན་ཚུ་ལོག་ཚར་ཅིག་ཞུ་གེ། འབྲུག་གཞུང་འཕྲུལ་རིག་ལས་སྡེ་དང་འབྲུག་མི་སེར་རྒྱུ་ནོར་གཞི་བཟུང་ཏེ་དེ་ལས་ཇ་པཱན་གྱི་བརྡ་དོན་འཕྲུལ་རིག་སྤེལ་ཁང་ཚུ་གིས་རྒྱལ་ཁབ་གཉིས་ཆ་ར་གི་ནང་ལུ་ཞིབ་འཚོལ་དང་ཏེ་གོང་འཕེལ་གྱི་གནད་དོན་ཚུ་གུ་ལུ་མཁྱེན་འཆམ་སྟེ་ཡོདཔ་ཨིན་མས། བློན་ཆེན་གྱིས་བརྡ་བརྒྱུདཔ་ཚུ་ལུ་གསུངས་མི་ནང་ཏེ་བཅོས་ཐམ་དང་འབྲེལ་བའི་གི་ཞབས་ཏོག་ཚུ་ངལ་གསོ་ཚུ་བརྩིས་ཏེ་སྦེ་ཉིན་ནུབ་ལྡབ་བརྗེ་སྟེ་བྱིན་འོང་ཟེར་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་རྒྱལ་ཁབ་ནང་ལུ་ས་སྨུག་སྤུབ་སྟེ་ས་ཁ་མཐོ་ས་ལས་ཕར་ཆརཔ་དང་ཁཝ་ཨ་ཙི་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ཏེ་དེ་བཟུམ་སྦེ་ནུབ་ཁ་ཐུག་གི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་བ་ཅིན་ནངས་པ་རང་ཟླ་དང་པའི་21་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ཉི་ནག་གི་དུས་ཚོད་ངན་པ་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་སྲུང་གསོལ་ནི་དང་དམག་དཔོན་གསརཔ་བསྐོ་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་ཁྱིམ་ཐོག་བཀབ་ནི་རླུང་རྟ་འཕྱར་ནི་དང་ས་བརྐོ་རྡོ་སློག་འབད་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཀླུ་མཆོད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་དང་པའི་22་གཟའ་ཉིམ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་བང་མཛོད་བཙུགས་ནི་གཉེན་རྐྱབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། དེ་བཞིན་ཚོང་ལཱ་གསརཔ་འགོ་བཙུགས་ནི་དང་གསོན་གཤིན་གྱི་མོ་རྩིས་བལྟ་ནི་དེ་ལས་རླུང་རྟ་འཕྱར་ནི་དང་ས་བརྐོ་རྡོ་སློག་འབད་ནི་ཀླུ་མཆོད་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། མི་མང་གསལ་བསྒྲགས་དང་དེ་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཅའ་ཁྲིམས་2011་ཅན་མ་དང་རྒྱུ་ནོར་གསལ་སྟོན་བཅའ་ཡིག་2022་ཅན་མ་དང་འཁྲིལ་རང་སོའི་ལོ་ལྟར་སྤྱི་ལོ་2023་ལོའི་རྒྱུ་ནོར་གསལ་སྟོན་ཚུ་སྤྱི་ཟླ་3་པའི་སྤྱི་ཚེས་1་ལས་སྤྱི་ཟླ་5་པའི་སྤྱི་ཚེས་31་གི་ནང་འཁོད་འབད་ཚར་དགོ་ཟེར་ཨིན་མས། དེ་སྦེ་ཕར་འགྱངས་འབད་མི་དེ་ཡང་རང་སོའི་འོང་འབབ་ཀྱི་ཁྲལ་བཏབ་ནི་གི་དུས་ཚོད་དེ་ཕར་འགྱངས་འབད་ཡོད་མི་ལུ་བརྟེན་ཨིན་ཟེར་ཨིན་མས། ག་དེམ་ཅིག་སྦེ་རྒྱུ་ནོར་ཚུ་སྤྱི་ཟླ་6་པའི་ནང་ལུ་གསལ་སྟོན་འབད་བ་ཅིན་དེ་ཚུ་ཕྱིས་སོང་པའི་གྲངས་སུ་བརྩི་ནི་དང་དེ་བཟུམ་སྦེ་ར་སྤྱི་ཟླ་7་པའི་སྤྱི་ཚེས་1་ལས་འབད་བ་ཅིན་མ་འབད་བའི་གྲངས་སུ་སྦེ་ཚུད་འོང་ཟེར་ཨིན་མས། དེ་སྦེ་ལམ་ལུགས་ལྟར་དུ་གསལ་སྟོན་འབད་ནི་དེ་རང་རང་སོ་སོའི་འགན་ཁུར་ཨིནམ་ད་ཁྱོད་ར་གསལ་སྟོན་འབད་དགོ་པའི་གྲལ་ཁར་ཨིན་ན་མེན་ན་ཤེས་ཐབས་ལུ་www.acc.org། www.rg.bt ནང་ལུ་བཀོད་དེ་ཡོད་པའི་གཟུགས་སྒྲ་དང་པ་དང་གཉིས་པ་ནང་ལུ་གཟིགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རང་སོའི་གཙུག་སྡེའི་རྒྱུ་ནོར་གསལ་སྟོན་བདག་སྐྱོང་དང་ཡང་ན་ངན་ལྷད་བཀག་སྡོམ་ལྷན་ཚོགས་དང་གཅིག་ཁར་admd@acc.org.bt དང་དེ་ལས་ཀླད་ཀོར་2337423དང་17112453གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་ཁབ་ཀྱི་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་དང་སྒོས་སུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དོན་ཡིད་བཞིན་དུ་འགྲུབ་ཐབས་ལུ་དམིགས་ཏེ་གསེར་ཕུག་རྒེད་འོག་རྡོར་གླིང་གཞིས་ཚོགས་ཀྱི་ཡན་ལག་ཆོས་སྡེ་བདུད་དཔུང་ཟིལ་གནོན་གླིང་དགོན་པ་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཐེངས་བརྒྱད་པ་འདི་སྦུག་ས་སྤྲུལ་སྐུ་དབུ་བཞུགས་ཐོག་གཞིས་ཚོགས་ཀྱི་ཡན་ལག་ཆོས་སྡེ་ཁག་གི་དགེ་སློང་དང་ཨ་ནེམ་ཞལ་གྲངས་100ལྷག་ཙམ་གྱིས་རང་ཟླ་དང་པའི་22ལས་25ཚུན་ཉིན་གྲངས་བཞི་གི་རིང་ལུ་ཚོགས་གནང་ནི་དང་དེ་གི་སྐབས་ལུ་ཉིན་མ་ཆུ་ཚོད་1ལས་3ཚུན་ཀུན་བཟང་བླ་མའི་ཞལ་ལུང་དང་རྡོར་གླིང་སྔོན་འགྲོའི་ཁྲིད་ལུང་གནང་ནི་ཨིནམ་ལས་ཁྲིད་ལུང་ཞུ་འདོད་ཡོད་མི་ཚུ་གིས་ཉིན་མ་ཆུ་ཚོད་12དང་སྐར་མ་30ལུ་བྱོན་གནང་ཟེར་ཨིནམ་ད་25ལུ་མི་མང་ལུ་གུ་རུའི་ཚེ་དབང་གནང་ཐོག་ལས་གྲོལ་གནང་ནི་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ངང་ལམ་གདུང་བསམ་དགེ་བཤེས་ཚེ་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2018ལོའི་ནང་ལས་བགོ་བཤའ་རྐྱབ་མི་མང་རབས་ཅིག་གིས་རང་སོའི་བགོ་བཤའི་མ་དངུལ་ཚུ་མ་ལེན་པར་ཡོདཔ་ཨིནམ་ད་དེ་ཡང་རང་སོའི་མིང་དང་མི་ཁུངས་ངོ་སྤྲོད་ལག་ཁྱེར་ཨང་དེ་ལས་རྩིས་ཁྲའི་ཁ་གསལ་དང་གཞན་མི་འབྲེལ་བ་འཐབ་སའི་ཁ་བྱང་ཚུ་ཁ་གསལ་མེདཔ་ལས་དངུལ་སྤྲོད་མ་ཚུགས་པར་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་བགོ་བཤའ་རྐྱབ་མི་ཚུ་གིས་གོང་འཁོད་ཁ་གསལ་ཚུ་ཡིག་ཚང་གི་དུས་ཚོད་ཁར་གློག་འཕྲིན་ཁ་བྱང་དང་ཡང་ཅིན་འགྲུལ་འཕྲིན་ཨང་གྲངས་ཚུ་ནང་འབྲེལ་བ་འཐབ་ཐོག་ལས་སྤྲོད་གནང་ཟེར་ཨིན་མས། དེ་དང་གཅིག་ཁར་གནད་དོན་དེ་གི་ཐོག་ལུ་ལས་འཛིན་གྱི་འཛིན་སྐྱོང་གིས་རྒྱལ་ཁབ་ཀྱི་རྒེད་འོག་ཁག་གི་རྒཔོ་ཚུ་ལུ་ཡང་བཀྲམ་སྤེལ་འབད་དེ་ཡོད་ཟེར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་གསུམ་པའི་སྤྱི་ཚེས་11དང་12ལུ་འབྲུག་མིའི་བཟོ་སྐྲུན་ལས་སྡེ་ནང་ཁག་འབག་གི་ལཱ་འབད་ནི་སྤྲོ་བ་ཡོད་མི་ཚུ་གི་དོན་ལུ་ངོ་སྤྲོད་སློབ་སྦྱོང་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bcta.gov.bg ནང་ལུ་གཟིགས་གནང་ཟེར་ཨིན་མས། ཆུ་ཁ་རྫོང་ཁག་དྭགས་ལ་རྒེད་འོག་གཡུས་ས་དམར་ཅན་ལས་སྐྱེས་ལོ་53ལང་མི་ངོམ་ར་བི་ལཱལ་ཀ་མི་འདི་སྤྱི་ཟླ་གཉིས་པའི་སྤྱི་ཚེས་25ལས་དྲོ་པ་ཆུ་ཚོད་11དེ་ཅིག་ཁར་ལུ་ཐིམ་ཕུག་བ་བི་ས་ལས་གར་སོང་མེདཔ་ལས་ག་གིས་ར་མཐོང་རུང་17450055ནང་ལུ་འབྲེལ་བ་འཐབ་གནང་ཟེར་ཨིནམ་ད་ཡང་ཅིན་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ནང་འཁོད་གནམ་གྲུ་འཕུར་འགྲུལ་ས་གོ་དགེ་ལེགས་ཕུག་དང་བུམ་ཐང་དེ་ལས་འོན་ཕུ་ལ་ཚུ་གི་དོན་ལུ་ཤོག་འཛིན་ངོ་ཚབ་འབད་ནི་གི་སྤྲོ་བ་ཡོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་གསུམ་པའི་སྤྱི་ཚེས་11གི་ནང་འཁོད་གློག་འཕྲིན་ཁ་བྱང་sonam.choden@drukair.com.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་drukair.com.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་གསུམ་པའི་སྤྱི་ཚེས་5དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ས་ཁོངས་ནང་ལུ་སྦེ་ཨཱལ་ཊོ་མོ་ཌེལ་2008དང་ཊ་ཊ་ཟེ་ནོན་མོ་ཌེལ་2017འབད་མི་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་322600གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཁྱིམ་ནང་བཟོ་བཏུབ་མི་རྩེདམོ། བཟོ་ཐངས་དང་རྩེད་ཐངས། ཨོམ་སོ་གི་རྩེདམོ། སྐྱེ་བའི་ཉིནམ་ལས་འགོ་བཟུང་སྟེ་ལོ་3གྱི་བར་ན་ཁྱོད་རའི་ཨ་ལུ་གི་གཟུགས་ཀྱི་སྟོབས་ཤུགས། སེམས་ཁ་གི་ཚོར་སྣང་། ལྷབ་ནི་དང་ཀླདཔ་གི་རིག་པ། དེ་ལས་དྲན་པ་བཞག་ནི་གི་རིག་རྩལ་ཚུ་མགྱོགས་དྲགས་སྦེ་འཕེལཝ་ཨིན། དེ་འབདཝ་ལས་ཁྱོད་ཕམ་ཚུ་གིས་ཨ་ལུ་ཚུ་དང་གཅིག་ཁར་རྩེདམོ་ཚུ་ལག་ལེན་འཐབ་སྟེ་ལེགས་ཤོམ་སྦེ་འབྲེལ་གཏོགས་འབད་དགོ། དེ་གི་དོན་ལུ་ང་བཅས་ཀྱིས་ནཱ་བུ་ལུ་ཁྱིམ་ནང་བཟོ་བཏུབ་མི་རྩེདམོ་ཚུ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ནི་ཨིན། ད་རིས་ང་བཅས་ཨོམ་སོ་གི་རྩེདམོ་བཟོ་ནི་ཨིན། རྩེདམོ་འདི་བཟོ་ནི་གི་དོན་ལུ་ཅ་ཆས་ག་ཅི་ར་དགོཔ་སྨོ་ཟེར་བ་ཅིན། ཁ་ཤ་གཅིག། གྱིམ་རྩི། ཨོམ་སོ་གཅིག། ཨོམ་སོ་གསརཔ་ར་ལག་ལེན་འཐབ་གནང་། ག་དེམ་ཅིག་སྦེ་ཨོམ་སོ་གསརཔ་མ་པ་ལས་མེད་པ་ཅིན་ཨ་ལུ་གིས་རྩེདམོ་འདི་ཁ་ནང་བཙུགས་ནི་ཉེན་ཁ་ཡོདཔ་ལས་ཨོམ་སོ་འདི་ལེགས་ཤོམ་སྦེ་འཁྱུ་དགོ། དེ་ལས་རྩེདམོ་འདི་གི་དོན་ལུ་ཁབ་དང་སྐུདཔ། དང་པ་ར་རྩེདམོ་འདི་གི་མིག་ཏོ་རྣམ་ཅོ་ལྷ་པ་དང་ཁ་བཟོ་ནི་གི་དོན་ལུ་ཁ་ཤ་འདི་བཏོག་གནང་། དེ་ལས་ཨོམ་སོ་འདི་གུ་རྩེདམོ་ནི་ར་ཨིན། སྒྲིང་སྒྲི་སྦེ་རྩེདམོ་གནང་། ཏེ་ནོངས་པ་ཅིན་ཨ་ལུ་གི་གཟའ་འདི་སྐྱོནམ་ཐོན་ནི་ཉེན་ཁ་ཡོད། རྩེདམོ་འདི་གི་རྩེད་ཐངས་མ་འདྲཝ་ལེ་ཤ་ཡོད་རུང་རྩེདམོ་འདི་དང་གཅིག་ཁར་སྲུང་བཏང་ནི་དང་ལྷབ་ནི་ དེ་ལས་རྩེདམོ་འདི་གི་ཐོག་ལས་ཨ་ལུ་ལུ་བློ་སླབ་ནི། དེ་ལས་ཨམ་སྲུ་གི་རྩེདམོ་གཉིས་དེ་ཅིག་བཟོ་སྟེ་ཨ་ལུ་ལུ་སྟོནམ་སྟོན་ནི། ལྷག་པར་དུ་རྩེདམོ་འདི་གི་ཐོག་ལས་ཡིབ་ནི་དང་འཚོལ་ཐོབ་ནི་ཡང་རྩེད་བཏུབ། མཇུག་ར་རྩེདམོ་ཚུ་ག་ལྷོད་བཀྲམ་སྟེ་བཞག་ནི་མེན་པར་ཧིང་སངས་ས་སྦེ་སྒྲོམ་ཅིག་ནང་བཙུགས་ཏེ་བཞག་གནང་། དེ་ལས་རྩེདམོ་དེ་ཚུ་ཡང་ཐེངས་ཐེངས་ར་འཁྱུ་གནང་། ང་བཅས་ཀྱིས་རྩེདམོ་ལྔ་གི་བཟོ་ཐངས་དང་རྩེད་ཐངས་ཚུ་སྟོན་ཏེ་གློག་བརྙན་ལྔ་བཟོ་སྟེ་ཡོད། གློག་བརྙན་གཞན་ཚུ་ཡང་གཟིགས་ཏེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ། ར་སེ་ཁོང་སེ་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་དུས་ཚོད་ཅིག་ཁ་ལས་སྤྱི་ཚོགས་བཞི་པའི་གི་མི་རྗེ་བློན་ཆེན་ལས་འགོ་བཙུགས་བློན་པོ་ལྷན་རྒྱས་དེ་བཟུམ་སྦེ་ལྡོག་ཕྱོགས་འགོ་ཁྲིདཔ་ཚུ་ལུ་གོ་སྐབས་ཕུལ་ཏེ་གི་སྦེ་རྒྱལ་ཁབ་ནང་སྟབས་མ་བདེཝ་ག་ཅི་ཡོད་ག་སྟབས་མ་བདེཝ་ཚུ་སེལ་དགོ་པ་ཅིན་ལྷན་རྒྱས་ཚུ་གི་འཆར་སྣང་ཚུ་གུ་གཞི་བཟུང་དེ་གུ་འཆར་གཞི་13པའི་གི་དམིགས་གཏད་དེ་ལས་སྲིད་ཚོགས་ཀྱི་ཁས་བླངས་ཚུ་གུ་གཞི་བཟུང་སྟེ་གི་སྦེ་དྲི་ལན་གྱི་ལས་རིམ་ཅིག་ཕུལ་བའི་བསྒང་ར་ཡོད་ཟེར་ཞུ་ནི་ལགས། ད་རིས་འབད་རུང་ལས་རིམ་འདི་དེ་སྦེ་ར་འགོ་འདྲེན་འཐབ་སྟེ་གི་སྦེ་ཕུལ་དོ། ད་རིས་བཟུམ་ཅིག་འབད་བ་ཅིན་ང་ར་གི་སྐུ་མགྲོན་འདི་བཟོ་གྲྭ་ཚོང་ལས་དང་ལག་གཡོག་བློན་པོ་རྣམ་རྒྱལ་རྡོ་རྗེ་ནཱ་བཞུགས་ཏེ་གི་སྦེ་ཡོད་ལགས། མི་རྗེ་གིས་དུས་ཚོད་བཏོན་དེ་བཟུམ་མའི་གི་གོ་སྐབས་བཟོ་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། དེ་བཟུམ་སྦེ་ད་རིས་ང་བཅས་ལྷན་རྒྱས་ཀྱི་གོ་གནས་བཞེས་ཏེ་གི་སྦེ་རྒྱང་བསྒྲགས་ཀྱི་ལས་རིམ་ནང་འགོ་ཐོག་དང་པ་བྱོན་མི་ར་སེ་ཁོང་སེ་གི་ལས་རིམ་ནང་བྱོན་པ་ལེགས་སོ་ཡོད་ཟེར་ཞུ་ནི་ལགས། ད་དང་པ་ར་སྤྱིར་བཏང་གི་དྲི་བ་ཅིག་སྦེ་ཞུ་དགོ་ནི་མས་ཟེར་ལགས། བཙག་འཐུ་གི་རིམ་པ་ནང་བཅའ་མར་གཏོགས་དང་པ་ཅིག་འཐུས་མི་སྦེ་བཙག་འཐུ་གྲུབ། དེ་གི་ནང་དོན་ནི་ལས་ལྷན་རྒྱས་ཀྱི་བདག་རྐྱེན་ཅིག་ཞུ། ད་རེས་ལྷན་ཁག་ཅིག་གི་བློན་པོ་སྦེ་ཕྱག་ཞུ་ནི་གི་གོ་སྐབས་ཐོབ་འབདཝ་ད་ལུ་ཐུགས་ཁ་ལུ་དགའ་ཚོར་ཅིག་ག་དེ་སྦེ་ར་བྱུང་ཡི་ག་ཟེར་ལགས། ལགས། བཀའ་དྲིན་ཆེ། སློབ་དཔོན་ཕུན་ཚོགས་དང་པ་ར་ཏེ་རྒྱང་བསྒྲགས་ལུ་དེ་བཟུམ་མའི་གི་ད་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་རིས་ང་ར་གིས་ད་ནཱ་གིས་གསུང་དོ་བཟུམ་སྦེ་ལགས། འདས་པའི་གི་ཏེ་ད་དང་བཙག་འཐུ་གི་ཏེ་ད་སྤྱི་ཚོགས་བཞི་པའི་གི་བཙག་འཐུ་ནང་ལུ་ཏེ་ད་འདེམས་ངོ་སྦེ་བཅའ་མར་གཏོགས། དེ་ནང་ལུ་ཏེ་ང་ར་གི་འདེམས་ཁོངས་ནང་ལས་ཏེ་ད་ངོས་ལེན་དང་རྒྱབ་སྐྱོར་མ་ཐོབ་ཐོབ་སྦེ་གནང་། ཏེ་དེ་ལས་བཙག་འཐུ་གྲུབ། ཏེ་ནཱ་ལྷོད། དེ་ལས་ད་ང་བཅས་ར་གི་ཚོགས་པ་འདི་གཞུང་སྐྱོང་གི་ཏེ་ད་འགན་ཁུར་ཅིག་འབག། དེ་ནང་ལས་ཏེ་ད་ང་ར་ལུ་ཡང་ཏེ་ད་ལྷན་ཁག་ཅིག་གི་ཏེ་ད་ལྷན་རྒྱས་ཀྱི་ཏེ་ད་གོ་གནས་ཅིག་གནང་འབདཝ་ད་ལུ་ང་ར་གིས་ཏེ་ད་ཐད་ཀར་དུ་དང་པ་ར་ང་ར་གི་འདེམས་ཁོངས་ཀྱི་ཏེ་ད་རྒྱབ་སྐྱོར་པ་ཡོངས་ལུ་ཏེ་ད་བཀའ་དྲིན་དགའ་ཚོར་ཧིང་ལས་ར་ཡོད། དེ་ནང་ལས་ད་ང་བཅས་ར་གི་ད་རེས་ཀྱི་གཞུང་སྐྱོང་ལུ་ཏེ་ད་གནམ་མེད་ས་མེད་ཀྱི་ད་འགན་ཁུར་ཏེ་ད་ཁག་ཆེ་ཤོས་དཔལ་འབྱོར་གྱི་ཏེ་ད་གནས་སྟངས་འདི་ཏེ་ད་ལེགས་བཅོས་འབད་དགོ་པའི་གི་ཏེ་ད་གཞི་རྩ་གུ་ལུ་སྦེ་ང་བཅས་ཀྱིས་བསྐུལ་བསྒྲགས་འདི་དེ་སྦེ་འབད་དེ་ལགས། ཏེ་དེ་འབདཝ་ད་རེས་ང་བཅས་ར་ལུ་འགན་ཁུར་སྦོམ་སྦེ་ཕོག་སྡོདཔ་ད་ལུ་ང་ར་གིས་ཏེ་ད་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ཏེ་ད་གནམ་མེད་ས་མེད་ཏེ་ད་དེ་ནང་ལུ་ཡང་འགན་ཁུར་མ་ཧེ་དེ་ཅིག་ཡོད་ལགས། ཏེ་དེ་ལུ་ཏེ་ད་ཐུགས་གཏད་དེ་གི་སྦེ་ཏེ་གཞུང་གི་དབུ་ཁྲིདཔ་གིས་ཐུགས་གཏད་དེ་གི་སྦེ་ང་ར་ལུ་ཏེ་དེ་སྦེ་གོ་སྐབས་ཏེ་ད་འགན་ཁུར་ཏེ་གནང་མི་འདི་ལུ་ཡང་ཏེ་ང་ར་གིས་ནཱ་ལས་ཕར་ཅི་ལྕོགས་གང་ལྕོགས་སྦེ་ར་ཏེ་ད་ཕྱག་ཞུ་ནི་གི་དོན་ལས་ཏེ་ད་གྲ་སྒྲིག་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས་མི་རྗེ། ད་གཅིག་འདི་ང་བཅས་ར་མི་གཅིག་གིས་མི་ངོམ་གཅིག་གིས་འགོ་འདྲེན་འཐབ་སྟེ་གི་སྦེ་སྟབས་མ་བདེཝ་ཚུ་སེལ་དགོ། དཀའ་ངལ་དང་འགན་ཁུར་དེ་ལས་རང་གི་ལྕོགས་གྲུབ་འདི་ཚུ་རྟགས་ཐོན་དགོ་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ད་རེས་ང་བཅས་རྒྱལ་ཁབ་ནང་ལུ་སྟབས་མ་བདེཝ་ལེ་ཤ་ཡོད་ལགས། སྟབས་མ་བདེཝ་ཚུ་གི་གཅིག་དེ་ལས་ལྷན་ཁག་གི་འགན་ཁུར་གཉིས་མི་རྗེ་ཁྱོད་ར་གི་འཆར་སྣང་ཚུ་མཐུན་འགྲིག་འབད་ཚུགསཔ་ཅིག་ག་དེ་སྦེ་གཟིགས་ཅི་ག་ཟེར་ལགས། ལགས། ད་ད་རེས་ནཱ་གིས་གསུང་དོ་བཟུམ་སྦེ་ལགས། ད་རེས་རྒྱལ་ཁབ་ཀྱི་སྟབས་མ་བདེཝ་ཟེར་རུང་ཏེ་ད་དཔལ་འབྱོར་འདི་ར་ཨིན་པས་ལགས། དཔལ་འབྱོར་མར་ཉམས་ཏེ་ད་དེ་སྦེ་ཉམས་དགོ་མི་འདི་ཏེ་ད་ཕྲང་ཞུ་དགོ་རུང་འདས་པའི་གི་ལོ་ནང་ལུ་ཏེ་ད་ནད་ཡམས་ལས་བརྟེན་ཏེ་གིས་ཏེ་ད་གདོང་ལེན་ང་བཅས་ར་གི་རྒྱལ་ཁབ་ནང་རྐྱངམ་ཅིག་མེན་མས་ལགས། འཛམ་བུ་གླིང་གི་གནས་ཚད་ནང་ར་ཏེ་ད་རྒྱལ་ཁབ་ག་ར་ཏེ་ད་ཨ་རྟག་འབད་བའི་གི་ཏེ་ད་ལཱ་འདི་གུ་འགྱོ་མ་བཏུབ། ཏེ་ད་སྒྲིག་གཞི་དང་ལམ་ལུགས་ག་ཅི་འབད་རུང་འགྱུར་བཅོས་འབད་ཞིནམ་ལས་ཏེ་ད་དེ་སྦེ་གནས་སྟངས་དང་འཁྲིལ་ཏེ་གིས་མཐུན་འགྲིག་འབད་དགོ་པའི་གི་གནས་སྟངས་གུ་ལུ་ཤར་འབདཝ་ད་ལུ་ང་བཅས་ར་གི་ནང་ལུ་ཡང་ཏེ་ད་ཚར་གཅིག་ནད་ཡམས་ལས་བརྟེན་ཏེ་གིས་ག་ར་སྒོ་བསྡམ་དགོཔ་ཐོན། ཚོང་ལས་ཚོང་དང་བཟོ་གྲྭ་ག་ཅི་གི་ཐད་ལས་འབད་རུང་ཏེ་ཚར་གཅིག་སྒོ་བསྡམ། རྒྱལ་ཁབ་ནང་ལུ་འོང་འབབ་འོང་སོ་གི་གཞི་ལྟ་བཤལ་ཨིན་མས། དེ་ཚུ་ཡང་ཏེ་ད་ག་ར་ཚར་གཅིག་སྒོ་བསྡམ་དགོཔ་ཐོན་འབདཝ་ད་ལུ་གནམ་མེད་ས་མེད་ཀྱི་ཏེ་ད་སྟབས་མ་བདེཝ་ཐོན་ཡི་ལགས། དེ་རེ་ང་བཅས་ར་གི་ཏེ་གཞུང་འདི་གིས་ད་ཨ་ནི་ཚུ་ཏེ་ད་ལོག་སྟེ་ར་ཏེ་ད་ང་བཅས་ཀྱི་དཔལ་འབྱོར་འདི་ཏེ་གནས་སྟངས་ཡར་དྲག་བཟོ་དགོ་པས་ཟེར། རྒྱལ་ཁབ་ནང་ལུ་མི་དབང་མངའ་བདག་རིན་པོ་ཆེ་གི་དབུ་ཁྲིད་བཟང་མི་གི་འོག་ལུ་ཏེ་ད་ལེགས་བསྒྱུར་གྱི་གཞི་བསྒྱུར་གྱི་ཕྱག་ལཱ་མ་ཧེ་དེ་ཅིག་གནང་སྟེ་གི་ཡོད་ལགས། ད་ཨ་ནི་ཚུ་ང་བཅས་ར་གི་དེ་ལས་ད་དེ་བཟུམ་སྦེ་འཆར་གཞི་13པའི་གི་གནས་ཡུན་ནང་ལུ་ང་བཅས་ར་གི་གཞུང་འདི་ཕོག་པས་ལགས། འཆར་གཞི་13པའི་གི་ཏེ་ད་དམིགས་གཏད་ གཙོ་བོ་ར་ཏེ་ང་བཅས་ར་གི་རྒྱལ་ཁབ་འདི་ཏེ་ད་ནཱ་ལས་ཕར་ལོ་ངོ་ལྔ་དེ་ཅིག་གི་རྒྱབ་ལས་2029དེ་ཅིག་ལས་ལགས་འོང་འབབ་ཆེ་བའི་གི་ཏེ་ད་ཡར་རྒྱས་འགྱོ་ས་ཟེར་བའི་གི་རྒྱལ་ཁབ་ཅིག་ལུ་ཟེར་ལགས། ཨ་ནི་བཟུམ་སྦེ་དེ་ལས་དེ་ནང་ལུ་ད་ང་བཅས་ར་གི་གཙོ་བོ་ར་ག་ཅི་འབད་རུང་གོང་འཕེལ་གྱི་ཏེ་གཞི་རྩ་གུ་ལུ་སྦེ་ལགས། དེ་ལས་མི་སེར་གྱི་སྟབས་བདེ་ཏོག་ཏོ་དཀའ་ངལ་འདི་ཚུ་སེལ་ཞིནམ་ལས་ཏེ་ད་ག་ཅི་འབད་རུང་ནཱ་ལས་ཕར་ཏེ་ད་ཡར་དྲག་སྦེ་ཡར་འཕེལ་འགྱོ་དགོ་པའི་གི་ཏེ་ད་ལྟ་བ་གུ་ལུ་Prosperity People Progress ཟེར་ད་ཨ་ནི་སྦེ་ཏེ་ད་ཨིང་སྐད་ནང་ཞུ་བ་ཅིན་ཨ་ནི་བཟུམ་གུ་ལྟ་སྟངས་དེ་ནང་ལས་ནང་གསེས་ཀྱི་དབྱེ་བ་ནང་ལུ་ཏེ་ད་དཔལ་འབྱོར་གོང་འཕེལ་འདི་ཁག་ཆེཝ་སྦེ་གཙོ་རིམ་དང་པ་འདི་གཅིག་དབྱེ་ཁག་དང་པ་འདི་ལགས། ཏེ་གཉིས་པ་གི་ཐད་ཁར་ལྷོདཔ་ད་ལུ་མི་སྡེ་གོང་འཕེལ་གཏང་དགོཔ་འདི་Social Development། དེ་ལས་གསུམ་པ་ལྷོདཔ་ད་ལུ་དེ་ལས་ང་བཅས་རའི་རྒྱལ་ཁབ་ནང་ལུ་ཉེན་སྲུང་རང་གི་རང་བཙན་ག་ཅི་གི་ཐད་ལས་འབད་རུང་ཨ་ནི་ཏེ་ད་གཞི་རྩ་གསུམ། དེ་ལས་ད་ག་ར་ནང་ལུ་དགའ་བའི་གི་ཏེ་ད་སྤྱིར་བཏང་གི་དགའ་བསུ་བའི་གི་འདི་ཏེ་ད་གཞུང་སྐྱོང་ལེགས་ལྡན་གུ་ལུ་གཙོ་བོ་བཏོན་དགོ་ཟེར། དེ་ལས་ང་ར་ད་སྲིད་ཚོགས་ནང་ལུ་བཅའ་མར་གཏོགས། དེ་ལས་ང་བཅས་ར་གི་ཚོགས་པ་གི་ཁ་ཐུག་ལས་བསྐུལ་བསྒྲགས་འབད་འབདཝ་ད་ལུ་ང་བཅས་ར་གི་དམིགས་པ་དང་གཞི་རྩ་ཟེར་རུང་དེ་ར་ཨིན་ལགས། ག་ཅི་ར་འབད་རུང་རྒྱལ་ཁབ་ནང་ལུ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་དགོ་ཟེར་ལགས། མི་སེར་གྱི་རེ་བ་སྐོང་ནི་གི་དོན་ལུ་ང་བཅས་ཀྱིས་གྲ་སྒྲིག་ཡོད་ཟེར་ལགས། སྔར་ལས་ལྷག་པའི་གི་འགྲོ་ཡོད་ཟེར། ད་ག་ཅི་འབད་རུང་སྟབས་བདེ་ཏོག་ཏོ་སྦེ་ལགས། ཁ་ཙ་བ་ད་རིས་ད་རིས་བ་ནངས་པ་རྒྱལ་ཁབ་ནང་ལུ་སྒྲིག་གཞི་ལམ་ལུགས་འཆར་གཞི་ག་ཅི་གི་ཐད་ལས་འབད་རུང་སྟབས་བདེ་ཏོག་ཏོ་སྦེ་བཟོ་ནི་གི་གོ་སྐབས་ཅིག་གནང་པ་ཅིན་ཟེར་ཨ་ནི་གི་དམིགས་གཏད་འདི་གུ་ཏེ་བསྐྱེད་དེ་འོང་འབདཝ་ད་ལུ་ད་རེས་ང་ར་གིས་ཨ་ནི་གསུམ་ཏེ་མཇལ་བལྟ་འབདཝ་ད་ལུ་ག་ར་མཐུན་འགྲིག་འབད་ཚུགས་པས། ང་བཅས་ར་གིས་ཁས་བླངས་འབད་མི་འདི་ད་ང་ར་གི་བཟོ་གྲྭ་ཚོང་ལས་དང་ལག་གཡོག་གི་ནང་ལུ་ཐད་ཀར་དུ་བཟོ་གྲྭ་གི་ནང་ལུ་ཚོང་འབྲེལ་གྱི་ནང་ལུ་ད་ལྟ་བཤལ་གྱི་ང་ར་གི་ཏེ་ད་ལྷན་ཁག་གི་འོག་ལུ་ཏེ་ད་ལྷན་ཁག་གི་འོག་ལུ་ལས་ཁུངས་10དེ་ཅིག་མས། ལུང་ཕྱོགས་ཡིག་ཚང་དྲུག་དེ་ཅིག་མས། དེ་ཚུ་ག་ར་ནང་ལུ་གཙོ་བོ་ར་ད་བཟོ་གྲྭ་གི་ཅིག་མས་ལགས། ཚོང་ལས་ཀྱི་ཅིག་མས། དེ་ལས་དེ་བཟུམ་སྦེ་ལྟ་བཤལ་གྱི་མས། དེ་བཟུམ་སྦེ་ད་ལག་གཡོག་གི་མས། ལས་མི་གི་འདུག། དེ་བཟུམ་སྦེ་དེ་ལས་ཏེ་ད་རུང་ང་བཅས་ར་གི་ཏེ་ད་གཞུང་གི་ཏེ་ད་ལྟ་ཞིབ་དང་ཏེ་ད་འཛིན་སྐྱོང་ད་ང་བཅས་ར་གི་བརྡ་བརྒྱུད་ཀྱི་ཁ་ཐུག་ལུ་འབད་ན་ཏེ་ད་འབྲུག་བརྡ་དོན་དང་བརྒྱུད་འཕྲིན་དབང་འཛིན་བཟུམ་འདུག། དེ་ལས་ང་བཅས་ར་གི་ཏེ་ད་སྤུས་ཚད་དང་དཔལ་འབྱོར་གྱི་ནང་ལུ་ལགས། བཟོ་གྲྭ་ག་ཅི་གི་ཐད་ལས་འབད་རུང་ཐོན་ཁུངས་ག་ཅི་སྤུས་ཚད་དང་ལྡན་པའི་བཞག་ནིའི་དོན་ལུ་ཏེ་ད་རུང་Bhutan Standards Bureau ལོ་ཨ་ནི་བཟུམ་མའི་གི་དེ་ལས་ང་བཅས་ར་གི་མ་མི་མང་གི་དོན་ལས་ཏེ་ད་དེ་བཟུམ་སྦེ་དོ་རུང་ང་བཅས་ར་གི་ཁག་ཆེ་བའི་གི་ཏེ་ད་ཡིག་ཚང་ལེ་ཤ་ཡོད་ལགས། དེ་ཚུ་ཏེ་གནམ་མེད་ས་མེད་ད་ནཱ་ལུ་ང་ར་གིས་ཁ་གསལ་སྦེ་ཞུ་དགོཔ་སྦེ་མིན་ནུག། དེ་ཚུ་ག་ར་ཏེ་ད་མཇལ་འབདཝ་ད་ལུ་ནཱ་ལས་ཕར་ལུ་ང་བཅས་ར་གི་དམིགས་པ་གཙོ་བོ་ར་ད་ང་བཅས་ར་གི་ནཱ་ལས་ཕར་ལུ་སྤུས་ཚད་དང་ལྡན་པའི་གི་ཏེ་ད་དཔལ་འབྱོར་གྱི་གོང་འཕེལ་ཅིག་ཡུན་བརྟན་གྱི་དཔལ་འབྱོར་གྱི་གོང་འཕེལ་ཅིག་ང་བཅས་ཀྱི་ནཱ་ལས་ཕར་ཏེ་ད་དེ་གུ་ལུ་ཏེ་ད་སྒྲུབ་ནི་གི་དོན་ལས་ད་དཔལ་འབྱོར་གོང་འཕེལ་ཡུན་བརྟན་གྱི་སྒྲུབ་དགོ་པས་ཟེརཝ་ད་གཙོ་བོ་ར་དམིགས་པ་ཅིག་འདི་ང་བཅས་ར་གི་ནང་ལུ་ལཱ་གཡོག་གི་གོ་སྐབས་འདི་དེ་ལས་ད་རེས་ནངས་པ་ཏེ་ད་གནས་སྟངས་དང་འཁྲིལ་ཏེ་གིས་ང་བཅས་ར་གི་རིག་རྩལ་གྱི་ཐོག་ལས་སྦེ་ལགས། དེ་ལས་དེ་ཚུ་ནང་ལུ་བརྡ་དོན་བརྒྱུད་འབྲེལ་དང་རིག་རྩལ་གྱི་ནང་ལུ་ཏེ་ལཱ་གཡོག་གི་གོང་འཕེལ་དེ་ཚུ་ག་ར་འབད་ཞིན་ན་ཏེ་ད་སྒེར་སྡེ་འདི་གོང་འཕེལ་གཏང་དགོ་པས་ལགས། ཏེ་ཨ་ནི་བཟུམ་སྦེ་ཏེ་ད་ལྟ་བ་འདི་ཨ་ནི་གུ་ལུ་སྦེ་ལགས། ཏེ་ད་ག་ར་མཐུན་འགྲིག་འབད་དེ་གིས་ཡོད། ཏེ་ད་ནཱ་ལས་ཕར་ལུ་དེ་གུ་ལུ་ཕར་ཏེ་ད་དམིགས་པ་འདི་ཚུ་ག་དེ་སྦེ་སྒྲུབ་ནི་གི་དོན་ལུ་ཡོདཔ་ཨིན་ན་དེ་ཚུ་ང་ད་མ་གོ་སྐབས་ལེན་ཞིན་ན་ཞུ་གེ་ལགས། དམིགས་དོན་ཚུ་རྒྱ་ཆེཝ་སྦེ་ར་ཡོདཔ་སྦེ་གསུངས་གནང་སྟེ་བཀའ་དྲིན་ཆེ་ཟེར་ལགས། ད་མི་རྗེ་གིས་ནང་གསེས་ཀྱི་དབྱེ་བ་ལེ་ཤ་གསུངས་གནང་སྟེ་ལགས། ང་ར་གིས་ཁག་ཆེཝ་ཅིག་ལཱ་གཡོག་གུ་གཞི་བཞག་སྟེ་གིས་སྦེ་དྲི་བ་ཞུ་དགོ་ནི་མས་ཟེར་ལགས། ད་རིས་ང་བཅས་ར་གི་རྒྱལ་ཁབ་ནང་ལུ་ཡིག་ཚང་ག་ཏེ་ར་འགྱོ་རུང་ཡང་མི་གླ་མེད་པའི་གི་དཀའ་ངལ་ལས་བརྟེན་ཏེ་གིས་སྦེ་མི་མང་ཞབས་ཏོག་ཕུལ་ནི་ནང་ལུ་ཐོ་ཕོགཔ་ཨིན་པས་ཟེར་ཞུ་ནི་ལགས། ལོགས་གཅིག་ཁ་ལས་ལཱ་གཡོག་འཚོལ་མི་ཚུ་ལཱ་མི་ཐོབ་པས་ཟེར་བྱ་སྐྱེལ་ཤོརཝ་ཨིན་པས་ཟེར། དེ་ཚུ་སྟབས་མ་བདེཝ་ཅིག་ལཱ་བྱིན་མི་ཚུ་གི་དགོས་མཁོ་དང་ལཱ་འཚོལ་མི་ཚུ་གི་རིག་རྩལ་ནི་རྟགས་མ་མཐུནམ་ལས་བརྟེན་ཏེ་གིས་སྦེ་ཐོནམ་ཨིན་པས་ཟེར། ད་ལས་ཕར་དུས་ཚོད་དང་འཁྲིལ་ཏེ་གིས་སྦེ་སྟབས་མ་བདེཝ་དེ་ཚུ་སེལ་དགོ། རིག་པ་གསརཔ་གནས་སྐབས་གསརཔ་ཐབས་ལམ་གསརཔ་རེ་བཏོན་ཏེ་གིས་སྦེ་ཕྱག་ལཱ་གནང་དགོ་ནི་མས་ཟེར། དེ་ཚུ་གུ་ཡང་ཐུགས་བཞེད་ཅིག་ག་དེ་སྦེ་གནང་དོ་ལགས། ལགས་ལགས། ཐུགས་བདེན་ལགས། ད་ནཱ་གིས་གསུང་མི་འདི་ཐད་རི་བ་རི་ལགས། ང་བཅས་རའི་གི་ལྷན་ཁག་གཞུང་གི་ཡིག་ཚང་ཟེར་ནི་མེད། དེ་ལས་ཏེ་གཞུང་དབང་ལས་འཛིན་དེ་བཟུམ་སྦེ་སྒེར་སྡེ་ག་ཅི་ནང་འབད་རུང་ཏེ་ད་ལཱ་གཡོག་གི་གོ་སྐབས་མེདཔ་ཨིན་ན་ཟེར་བ་ཅིན་ཕར་ལུ་ཁོང་ར་དགོ་པའི་གི་མི་སྟོབས་འདི་མ་ལང་མ་འདུག་ལགས། དེ་ལས་ནཱ་ལུ་ལཱ་གཡོག་འཚོལ་མི་ཏེ་ད་གྱངས་ཁ་དེ་རིང་གི་ཏེ་ད་ཚད་ཅིག་ཕོགཔ་འདི་འདུག། ང་བཅས་ཀྱི་ནང་ལུ་ལཱ་གཡོག་མ་ཐོབ་པའི་གི་ཏེ་ད་ཚད་འདི་བརྒྱ་ཆ་ལས་འབད་བ་ཅིན་3.5ཨིན་མས། དེ་ནང་ལས་བརྒྱ་ཆ་3.5ཟེར་བ་འདི་ཨན་ཨེམ་པོལོའི་མེནཊ་རེཊ་འདི་བཏུབ་པས་ལགས། རྒྱལ་སྤྱི་གི་གནས་ཚད་ནང་འབད་རུང་དེ་འོས་འབབ་ད་འདུག། གནམ་མེད་ས་མེད་ཚ་གྱང་ལང་མི་གི་འདི་མེན་པས་ལགས། ཨིན་རུང་ན་གཞོན་གྱི་ལཱ་གཡོག་མ་ཐོབ་པའི་གི་དཀའ་ངལ་འདི་གནམ་མེད་ས་མེད་བརྒྱ་ཆ་ལས་ད་15.99ཨིན་པས་ལགས། ཏེ་མ་པ་དེ་ཏེ་ད་2022ལུ་བརྒྱ་ཆ་ལས་28གུ་ཚར་གཅིག་ལྷོད་སོང་ལགས། ཨ་ནི་ང་འདི་གནམ་མེད་ས་མེད་ཚ་གྱང་ཏེ་ད་འཚུབ་ཅན་གྱི་གནས་སྟངས་གུ་ར་ལྷོད་སོ་ཡི། ཨིན་རུང་ད་རེས་ནངས་པ་ད་ག་ར་ལེགས་ཤོམ་འགྱོ་དོ་ལགས། ད་ཨ་ནི་སྦེ་བལྟ་འབདཝ་ད་ལུ་ནཱ་གིས་གསུང་མི་འདི་ང་བཅས་ར་གི་ཕར་ལུ་དགོ་པའི་གི་ཏེ་ད་ཁྱད་རིག་དང་ནཱ་ལས་ཁོང་ཏེ་ད་ལཱ་གཡོག་འཚོལ་མི་ཚུ་གི་བར་ན་གི་མཐུན་འགྲིག་འབད་མ་ཚུགས་པའི་མིས་མེཆ་འདི་ཏེ་ཐད་རི་བ་རི་ཨིན་ལགས། དེ་ལས་ད་ང་བཅས་ཀྱི་ནཱ་དུས་རྒྱུན་གྱི་ཏེ་ད་ཕར་འཛིན་སྐྱོང་ནང་ལུ་ ཕར་ལཱ་གཡོག་ཕར་ཕྱག་ཞུ་མི་དང་དེ་གི་དབང་འཛིན་གྱི་བར་ན་ལུ་ཏེ་སྟབས་བདེཝ་མ་བདེཝ་ཐོན་མི་སྐབས་ཀྱི་ཏེ་ད་གནས་སྟངས་བཟུམ་ཅིག་ནང་གི་སླབ་མས། ང་བཅས་ཀྱིས་མ་གཞི་ཏེ་ད་ལཱ་གཡོག་གི་ཏེ་ད་བཅའ་ཁྲིམས་རུ་2007ཅན་མ་འདི་འདུག། དེ་ནང་ལུ་ཏེ་དེ་ཚུ་ནང་ལུ་ཡང་མ་པ་ལེ་ཤ་ཅིག་ར་འདུག་ལགས། རོགས་ཁེ་དབང་རོགས་རང་གི་ཏེ་ད་དབང་ཆ་གུ་ལུ་གི་སྦེ་ཏེ་རོགས་དེ་ནང་ལུ་ང་བཅས་ར་གི་ཞི་གཡོགཔ་ཟེར་ནི་མེད། ལས་བྱེདཔ་ག་ར་གིས་རང་གི་ཏེ་ད་རོགས་མི་དབང་ཆ་བཟུམ་ཅིག་གུ་ལུ་ཕར་འབད་ཞིནམ་ལས་ཏེ་དེ་ཚུ་ད་བཏུབ་མ་བཏུབ་ཏེ་གནས་སྟངས་འདྲ་མི་འདྲ་བྱུང་མི་སྐབས་ལུ་ཏེ་ད་ལས་མི་གི་བཅའ་ཁྲིམས་འདི་དང་ཏེ་འཁྲིལ་ཏེ་གིས་བརྟག་དཔྱད་འབད་དགོ་པའི་གི་འདུག། ཨིན་རུང་ད་རེས་ང་བཅས་ཀྱི་ལཱ་གཡོག་ལྷན་ཁག་གི་འོག་ལུ་བཟུམ་ཅིག་འབད་བ་ཅིན་བརྟག་དཔྱད་འབད་ནི་ནང་ལུ་དཀའ་ངལ་འདུག་ལགས། ལགས། ཕྱི་ནང་ལུ་ཡོད་པའི་གི་ཏེ་གནམ་མེད་ས་མེད་ཀྱི་ད་འགན་ཁུར་དང་དེ་ཚུ་ལེ་ཤ་སྤྲོད་བཞག། ད་ཨིན་རུང་ཕར་བརྟག་དཔྱད་འབད་བའི་སྐབས་ལུ་མི་སྟོབས་མ་ལང་མི་གི་དེ་ལས་ཁྲིམས་སྲིད་བྱུས་ཀྱི་ལམ་ལུགས་ནང་ལུ། ལགས། ཏེ་ད་སྟབས་མ་བདེཝ་ལེ་ཤ་འདུག། ཨིན་རུང་ད་རེས་ང་བཅས་ར་གི་ཅིག་ཨ་ནི་ལགས་བཅའ་ཁྲིམས་འདི་ཚུ་ག་ར་གཞི་བསྒྱུར་གྱི་ཕྱག་ལཱ་མ་ཧེ་དེམ་ཅིག་མཛད་སོངམ་ད་ལུ་ང་བཅས་ར་གི་ནང་ལུ་བཅའ་ཁྲིམས་འདྲ་མི་འདྲ་ཡོདཔ་ཅིག་ཡོངས་བསྡོམས་43དེ་ཅིག་འདུག་ལགས། བརྟག་དཔྱད་འབད་དགོ་པའི་གི་ལོ་འཕྲི་སྣོན་འབད་དགོ་པའི་གི་ལགས། ཨ་ནི་ནང་ལུ་ང་བཅས་ར་གི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ནང་ལུ་ཏེ་ད་ལྔ་དེ་ཅིག་ཡོད་པའི་ནང་ལས་ཏེ་ད་ལས་མི་གི་ཨ་ནི་ལགས་ད་ད་ལེ་བར་ཨེཀཊ་འདི། ལགས། ཨ་ནི་ཏེ་ཅིག་དེ་ནང་ཚུད་དེ་འདུག་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ཅིག་འདི་མི་རྗེ་གིས་ད་ཅི་བཟོ་གྲྭ་འདི་གཙོ་བོ་སྟོན་དགོ་པས་གསུངས་གནང་སྟེ་ང་ར་གིས་གཞི་འདི་གུ་བཞག་སྟེ་གིས་སྦེ་ཞུ་དགོ་པས་ལགས། ང་བཅས་ར་གི་རྒྱལ་ཁབ་ནང་ས་གོ་གི་ཆགས་སྟངས་ལས་བཅད་ཟེར་རུང་དེ་བཟུམ་སྦེ་ཚོང་ལམ་དང་མི་སྟོབས་མཁས་མཆོག་དང་ཁྱད་རིག་ག་ཅི་ཐད་ལས་བཅད་ཟེར་རུང་རྒྱལ་ཁབ་གཞན་ཚུ་བཟུམ་སྦེ་བཟོ་གྲྭ་འཕྲུལ་ཁང་སྦོམ་ཚུ་གཞི་བཙུགས་འབད་ཚུགས་པར་གནམ་མེད་ས་མེད་ལཱ་ཁག་འདུག་ཟེར་དཔེ་ལེ་ཤ་ཐོན་ཡི་ལགས་དེ་ཚུ། ཨིན་རུང་ང་བཅས་ར་གི་རྒྱལ་ཁབ་ནང་འདི་དཔལ་འབྱོར་གྱི་གནས་སྟངས་ཅིག་ལེགས་བཅོས་འབད་དགོ་རུང་ལཱ་གཡོག་གི་གོ་སྐབས་ཅིག་བཟོ་དགོ་རུང་ནང་བཟོ་དང་བཟོ་གྲྭ་ཆུང་བ་ལགས་CSIT གནམ་མེད་ས་མེད་གོ་སྐབས་སྦོམ་ཡོདཔ་སྦེ་ག་ར་གིས་དེ་སྦེ་ར་གསུངམ་ཨིན་པས། ད་རེས་ཚོང་ལཱ་འཐབ་མི་རྒྱ་ཆེཝ་སྦེ་འདི་ནང་ར་འདུག་ལགས། ཨིན་དེ་གིས་འབད་རུང་དེ་སྦེ་གི་སྙན་ཞུ་འདི་ཚུ་བལྟཝ་ད་གཞུང་གི་ཁ་ཐུག་ལས་གཙོ་རིམ་སྒྲིག་སྟེ་ཕྱག་ལཱ་ག་དེ་སྦེ་ར་གནང་དོ་རུང་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་འདི་ཨིན་པ་ཅིན་མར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 ་བུད་སོ་ནུག་ཟེར་དཔྱེ་ཅིག་སྦེ་ཞུ་དགོ་ནི་མས་ལགས། དཔྱེ་འབདན་2012ལུ་ལྷན་ཐབས་བརྒྱ་ཆ་9ལྷགཔ་ཅིག་འདུག་ལགས། 2017ལུ་ལྷན་ཐབས་འདི་བརྒྱ་ཆ་8ཀྱི་འོག་ཅིག་བབས་སོ་ནུག་ཟེར་ལགས། དེ་བཟུམ་སྦེ་2021ནང་ཨིན་པ་ཅིན་འདི་བརྒྱ་ཆ་6གི་འོག་ཅིག་བབས་འབདཝ་ད་ལུ་དེ་ཚུ་གནམ་མེད་ས་མེད་འཚུབ་ཆེ་བའི་གི་གནས་སྟངས་ཅིག་བཟོ་གྲྭ་ལས་སྡེ་ནང་ལུ་ཐོན་ཐོན་པའི་གི་གནས་སྟངས་ཤརཝ་ཨིན་པས་ཟེར་ལགས། ཨ་ནི་འབདཝ་ད་ད་ལས་ཕར་འདི་ང་བཅས་ར་གི་དམིགས་གཏད་སྦོམ་བསྐྱེདཔ་ཨིན་པས་ལགས། ད་རེས་ལྷན་ཐབས་བརྒྱ་ཆ་6ལས་བརྒྱ་ཆ་15གུ་ཡར་སེང་རྐྱབ་ནི་གི་དམིགས་གཏད་བསྐྱེད་འབདཝ་ད་ལུ་དམིགས་གཏད་འདི་ཚུ་འགྲུབ་དགོ་པ་ཅིན་ཕྱག་ལཱ་གནང་ཐངས་ལུ་རག་ལས་དགོ་ནི་ཨིན་པས་པ་ལགས། དེ་ཅིག་ཐུགས་བཞེད་ག་དེ་སྦེ་གནང་དོ་ག། ལགས། ཐུགས་བདེན་ལགས། ད་རེས་ང་བཅས་ར་དེ་ནང་ལས་ཚོང་དང་བཟོ་གྲྭ་འབདཝ་ད་ལུ་ཆུང་བ་ནང་ཡོད་ཟེར་དོ་བཟུམ་སྦེ་ད་CSIཨ་ནི་ཚུ་ལུ་ད་ཁོང་གིས་ང་བཅས་ར་གི་ནང་འཁོད་ཏེ་ད་ཐོན་སྐྱེད་ཡོངས་འབོར་གྱི་ནང་ལུ་སྨོ་ལགས། ད་དེ་ནང་ལུ་ཁོང་ར་གི་ཁ་ཐུག་ལས་ད་ལྟོ་བརྒྱ་ཆ་6དེ་ཅིག་མས། ད་15དེ་ཅིག་ཏེ་ཁོང་ར་གིས་དེ་ནང་ལུ་ག་དེ་སྦེ་དེ་གི་ཚད་གཞི་ཁ་ལུ་བཀལ་ཚུགས་ག་ཟེར་བ་ཅིན་ད་ལྟོ་དཀའ་ངལ་ལེ་ཤ་ཡོད་ལགས་མ་པ། ང་བཅས་ཀྱི་ཨ་ནི་ད་བཟོ་གྲྭ་ཆུང་བ་ཡོདཔ་ཅིག་ཆོག་ཐམ་ཆ་མི་ར་26000ལྷགཔ་ཅིག་ཡོད་པའི་གི་ལོ་མས་ལགས། 26000ཡོད་པ་ཅིན་དེ་གི་ནང་ལུ་ལཱ་གཡོག་གི་གོ་སྐབས་ག་དེ་ཅིག་སྤེལ་ཚུགས་པས་ལགས། དེ་ཚུ་འཛིན་སྐྱོང་འཐབ་སྟེ་དེ་ཚུ་འགོ་འདྲེན་འཐབ་སྡོད་མི་ག་དེ་ཅིག་འདུག་ལགས། ང་བཅས་དེ་ཚུ་གནམ་མེད་ས་མེད་ཁག་ཆེ་ལགས། འདས་པའི་གི་བདུན་ཕྲག་ནང་ལུ་བློན་ཆེན་ལས་བློན་ཆེན་ཁོ་ར་གིས་ཏེ་ད་དབུ་གཙོས་ཏེ་གིས་ང་བཅས་མར་ཁོང་དང་ཕྱད་སྦེ་ཁོང་ར་གི་ཚོགས་པ་ཡོད། དེ་ཚུ་འབདཝ་ད་ལུ་ད་ཁོང་ལུ་དཀའ་ངལ་ཅིག་ག་ཅི་ཡོད་ཟེར་བ་ཅིན་ད་ནངས་པ་ང་བཅས་ར་གི་མ་པ་ཏེ་ད་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ཏེ་ད་ད་ཅི་གི་དམིགས་པ་འདི་གུ་ལུ་ཏེ་ད་དེ་སྒྲུབ་ཐབས་ལུ་ཐབས་ཇུས་ཅིག་ག་དེ་སྦེ་སྒྲིག་སྟེ་ཡོད་ཟེར་བ་ཅིན་ད་ང་བཅས་ར་གི་ཨ་ནི་ཚོང་ལམ་འཇམ་ཏོང་ཏོ་བཟོ་ནི་འདི་ལགས་གཅིག་ལགས། ཚོང་ལམ་ག་ཅི་གི་ཐད་ལས་འབད་རུང་རུང་ད་རྒྱལ་སྤྱི་གི་གནས་ཚད་ཁ་ལུ་ཚད་གཞི་ཅིག་ཡོདཔ་ལགས། Ease of doing business ཟེར་ལགས། ད་ཨ་ནི་ཚོང་ལམ་འཇམ་ཏོང་ཏོ་བཟོ་ནི་འདི་ང་བཅས་ཀྱིས་དེ་གུ་དམིགས་གཏད་བསྐྱེད་དེ་ལགས། དེ་ལས་ད་ང་བཅས་ར་གི་ནང་ལུ་ངོས་ལེན་དང་དེ་ལས་ཁྲིམས་ལུགས་ག་ཅི་གི་ཐད་ལས་འབད་རུང་ད་ཨ་ཙི་ཙི་ཕར་ཨ་ནི་ལགས་འོས་འབབ་ཡོདཔ་ཅིག་སྦེ་ལགས། དེ་བཟུམ་སྦེ་ཏེ་ད་བསྟར་སྤྱོད་འབད་ནི་གི་ཅིག། དེ་ལས་ཆོག་ཐམ་ད་ཁོང་ལུ་གནང་བ་བྱིན་ནི་དང་ཨ་ནི་ཚུ་ཏེ་ད་ག་དེ་དྲག་དྲག་མགྱོགས་དྲགས་སྦེ་སྟབས་བདེ་ཏོག་ཏོ་བཟོ་ནི་གི་ལགས། དེ་ལས་གཙུག་སྡེ་གི་ནང་འཁོད་ནང་ལུ་ཡོདཔ་ལགས། ད་གནང་བ་རང་རང་སོ་གི་གཙུག་སྡེ་གི་ད་ཁོང་ར་གི་མར་ལས་ཕྱི་མི་གི་ཏེ་ད་ཁོང་ར་གི་ནང་ལུ་ཁྱད་ཆོས་ཅིག་འབག་འོང་དགོ་པས་ཟེར་བ་ཅིན་ཕྱི་མི་ནང་བཅུག་གི་ཏེ་ད་ལས་ཁུངས་ལས་འགྱོ་དགོ་པའི་གི། དེ་ལས་ཕར་དང་ཚུར་ད་རེས་ནངས་པ་ད་འཛམ་གླིང་གཅིག་གྱུར་གྱི་དུས་འདི་ནང་ལུ་ང་བཅས་ར་གི་ཚོང་ལམ་ཆུང་བ་འབད་མི་ཚུ་ཡང་རུང་ཕྱི་ལས་མ་དངུལ་ནང་ལུ་འབག་འོང་དགོ་པས། ནང་ན་ལས་ཁྲིད་སྐབས་ཕྱི་ཁ་ཐུག་མ་དངུལ་ཌོ་ལར་ནང་ལུ་བཏང་དགོ་པས། ཨ་ནི་འབདཝ་ད་ལུ་མ་དངུལ་པེ་མེནཊ་གེཊ་ཝེ་དེ་ཚུ་ཡང་ད་རུང་རྒྱལ་གཞུང་དངུལ་ལས་དབང་འཛིན་དང་གཅིག་ཁར་ལུ་ང་བཅས་མཐུན་སྒྲིག་འབད་དགོཔ་ལེ་ཤ་འདུག་ལགས། ཨ་ནི་ཚུ་ག་ར་འབད་ང་ཡི། དེ་ལས་ད་ཁོང་ཚོང་ལཱ་ཆུང་བ་འདི་ཚུ་ད་ལྟོ་ཚུན་ཚོད་ཀྱི་གནས་སྟངས་ནང་ལུ་ཆུང་བ་སྦེ་ར་སྡོད་ནུག་ལགས། ལགས། ད་ང་བཅས་ཀྱིས་ད་རེས་གཞུང་གིས་ད་དཔལ་འབྱོར་ལྷན་ཐབས་མ་དངུལ་ཐེར་འབུམ་15འདི་ནང་ལས་ང་བཅས་ཚོང་ལམ་ཆུང་བ་འབད་མི་ཚུ་ལུ་CSIཚུ་ལུ་ཁོང་ར་ལུ་ཏེ་ད་ལོགས་སུ་སྦེ་ར་ཏེ་ད་བཅའ་སྒོ་རྐྱབ་སྟེ་གིས་བཞག་སྟེ་གིས་དམིགས་པ་དེ་སྦེ་ཡོད་ལགས། ད་ཁོང་ད་ལྟོ་ཆུང་བ་འདི་ཆུང་བ་སྦེ་མེན། མ་གཞི་ནཱ་ཆུང་བ་ལས་བར་མ་བར་མ་ལས་ཆེ་བ་སྦེ་ཁོང་ར་གི་ནང་ན་ལུ་ཏེ་ད་ཨ་ནི་སྦེ་ད་དེ་ཚུ་བཟོ་དགོ་པས། དེ་ལས་དེ་ཚེ་ང་བཅས་ར་ཁོང་དང་ཕྱདཔ་ད་སླབ་ཨིན་ལགས། ད་ལྟོ་ཚུན་ཚོད་ག་ཅི་འབད་རུང་གཞུང་གིས་འདི་འགན་ཁུར་འབག་དོ། གཞུང་གིས་དཀའ་ངལ་སེལ་ཚུགསཔ་ཅིག་སེལ་གེ། ད་ཁོང་ར་ཆ་ཁྱབ་ཀྱིས་ ཁོང་ར་གི་མཁས་རྩལ་རིག་རྩལ་ག་ཅི་གི་ཐད་ལས་འབད་རུང་ཡར་དྲག་གཏང་དགོ་པའི་གི་འགན་ཁུར་ཡང་འབག་དགོ་ཟེར་ལགས། ཁོང་ར་གིས་འབད་རུང་ནཱ་ལས་ཕར་དམིགས་པ་བསྐྱེད་དགོ་ཟེར་ལགས། ད་རེས་ང་བཅས་ཀྱིས་ཨ་ནེམ་ཅིག་ཁར་ཡོད་མི་འདི་སང་ཕོད་ང་ར་གི་ཚོང་ལམ་འདི་ཨ་ནེམ་ཅིག་ཁར་བསྐྱལ་ནི་ཟེར། ཨ་ནི་འབད་ནི་གི་དོན་ལུ་གཞུང་གིས་ཐད་ཀར་དུ་འབད་དགོཔ་ཨ་ནི་འདུག་ཨ་ནི་འདུག་ཟེར་གཙོ་རིམ་ད་སྔོན་མ་བཟུམ་སྦེ་ཞལ་འཛོམས་རྐྱབ་རུང་ཡང་ཏེ་ད་ཚར་གཅིག་སྟབས་བདེཝ་མ་བདེཝ་ཨ་ནི་སྦེ་འདུག་ཨ་ནི་སྦེ་འདུག་ཟེར་ཞུཝ་མེན། མ་གཞི་ནཱ་བཅུད་བསྡུ་སྟེ་དམིགས་པ་ཐད་རི་བ་རི་ཉིད་འདི་ག་དེ་སྦེ་ཨིན་ན་ཡིག་ཐོག་ལུ་འབག་ཤོག་ཟེར་ལགས། ང་བཅས་ཀྱིས་ཨ་ནི་སྦེ་ཁོང་ར་ལུ་ཞུ་སྟེ་གིས་སྦེ་ཡོད་ལགས། ཏེ་ཡིག་ཐོག་ལུ་འབག་ཐོན་པ་ཅིན་སྟབས་བདེཝ་མ་བདེཝ་ཚུ་སེལ་མ་ཚུགསཔ་མེད་ཟེར་ལགས། ང་བཅས་ཀྱི་དམིགས་པ་ག་ར་གཞུང་གི་གཙོ་རིམ་ར་དེ་གུ་བཟུང་ཡོད་པའི་ངང་ལས་ཏེ་ད་བཙུགས་ཏེ་རང་རང་སོ་སོ་གི་ཏེ་ད་མགུ་རྙོག་དྲགས་ཀྱི་ལམ་ལུགས་ཨ་ནི་ཚུ་འདི་ང་བཅས་ཀྱིས་ད་སེལ་ར་སེལ་ཚུགས་ལགས། ལགས། ཨ་ནི་སེལ་ནི་གི་ཏེ་ད་ཁས་བླངས་ངེ་ཕུལ་ས་ཡོད་ལགས་ཁོང་ར་ལུ། གནས་ཚུལ་གནམ་མེད་ས་མེད་བཟངམ་ཅིག་ཨིན་པས་ཟེར་ལགས། ད་དུས་ཚོད་ཚེ་སྒེར་སྡེ་ནང་ལུ་ཁྲིམས་དང་སྲིད་བྱུས་ལམ་ལུགས་ཚུ་བདེ་སྒྲིག་འབད་མ་ཚུགས་པའི་གི་དཀའ་ངལ་ལས་ཏེ་ཚོང་ལཱ་འཐབ་མི་ཚུ་གནམ་མེད་ས་མེད་རྒྱ་སྐྱེད་ཤོར་ནི་ཡོད་ལགས། ཨིན་རུང་ད་རེས་གཞུང་གིས་གནམ་མེད་ས་མེད་གཙོ་བོ་བཏོན་ཏེ་གིས་སྦེ་ཕྱག་ལཱ་གནང་དོ་ཟེར་གསུངས་གནང་མི་སྦེ་བཀའ་དྲིན་ཆེ་ཟེར་ཞུ་ནི། གཅིག་འདི་ལྷན་ཁག་གི་འགན་ཁུར་རྩ་ཆེ་ཏོག་ཏོ་ཅིག་ལྟ་བཤལ་འདི་ཨིན་པས་ཟེར་ལགས། ད་ལྟ་བཤལ་འདི་ལྟ་བཤལ་གྱི་དཀའ་ངལ་འདི་ནཱ་མི་ཞུ་ཟེར་ལགས། ག་ཅི་སྨོ་ཟེར་བ་ཅིན་འདས་པའི་ལོ་གཉིས་དེ་ཅིག་གི་ནང་འཁོད་ནང་ལུ་ལྟ་བཤལ་ནང་ཕྱག་ལཱ་གནང་མི་ཚུ་ཁ་ངན་ངན་སོ་ཆག་ཆག་ར་ལོ་རྒྱུས་འདི་སླབ་སྡོདཔ་ལས་བརྟེན་ལས་རིམ་གཟིགས་མི་ག་ར་གིས་མཁྱེན་ཟེར་ཞུ་ནི། དེ་འབདཝ་ལས་བརྟེན་ང་ར་གི་དྲི་བ་འདི་ལྟ་བཤལ་གུ་ད་རེས་ང་བཅས་ར་གི་རྒྱལ་ཁབ་ནང་བུ་ལོན་གྱི་གནས་ཚད་ཡར་ལྟ་འགྱོ། ཕྱི་དངུལ་གསོག་འཇོག་མར་འབབ་སྟེ་འགྱོ། དེ་ལས་ཐོན་ཁུངས་མ་ལང་འབབ་ཁུངས་འདི་ཚུ་གིས་བདག་མ་ཟུན་པའི་གི་དཀའ་ངལ་ཅིག་ཐོན་འབདཝ་ད་ད་རེས་དུས་ཚོད་ལས་ལྟ་བཤལ་ལས་བརྟེན་ཏེ་གིས་སྦེ་གོ་སྐབས་ཅིག་བཟུང་སྦེ་ཞིནམ་དཀའ་ངལ་འདི་ཚུ་སེལ་ཚུགསཔ་ཅིག་འོང་ག་ཟེར་མི་ཅིག་ཐུགས་བཞེད་དོགས་པ་ཅིག་འདི་ཆགས་པས་ལགས། དེ་ཅིག་མི་ཅིག་གིས། ལགས། ད་འདི་ང་བཅས་ར་གི་དང་ཅ་རུ་བློན་ཆེན་ནཱ་བྱོནམ་ད་ཡང་གསུངས་ཡི་ལགས། ང་བཅས་ར་གི་ད་རེས་རྒྱལ་ཁབ་ནང་ལུ་དཔལ་འབྱོར་མར་ཉམས་དུམ་གྲ་ཅིག་ད་ག་དེ་སྦེ་ཟེར་མི་འདི་ཡར་འོང་ཚུགས་ག་ཟེར་ལགས། མི་སེར་ལུ་ཚོང་ལཱ་འབད་མི་འདི་ཚུ་ལུ་སྤྱིར་བཏང་གི་མི་སེར་ལུ་རེ་བ་ཅིག་ག་དེ་སྦེ་བྱིན་ཚུགས་ག་ཟེར། ད་ལྟོ་ག་ར་འུ་སྡུག་ཉག་ཕྲ་བཟུམ་མའི་གི་དཀའ་ངལ་ནང་ལུ་ཡོདཔ་ད་ལུ་གནས་སྟངས་ནང་ལུ་ཡོདཔ་ད་ལུ་ག་ཅི་གིས་འོང་ཚུགས་པས་ཟེར་བ་ཅིན་དཔལ་འབྱོར་ལྷན་ཐབས་མ་དངུལ་འདི་ག་ར་གིས་རེ་བ་བསྐྱེད་དོ་པས་ལགས། དཔལ་འབྱོར་ལྷན་ཐབས་མ་དངུལ་འདི་ཁྲལ་ཅིག་གི་མ་དངུལ་བཙུགས་པས་ལགས། དེ་བཟུམ་སྦེ་ར་ནུས་ཤུགས་ཡོད་མི་གི་ཏེ་ད་ང་བཅས་ར་གི་དཔལ་འབྱོར་ནང་གི་ཨམ་ཅིག་ག་ཅི་སྨོ་ཟེར་བ་ཅིན་ལྟ་བཤལ་འདི་ཨིན་ལགས། སྔོན་མ་བཟུམ་སྦེ་ང་བཅས་ཀྱིས་ད་ནད་ཡམས་འདི་གིས་སྟབས་མ་བདེཝ་ཅིག་ཐོན་སྒོ་བསྡམ་དགོཔ་ཐོན། ཨིན་རུང་ད་ལོ་འགོ་ཕྱེ་ཞིནམ་ལས་ང་བཅས་ཀྱིས་དུམ་གྲ་ཅིག་ཏེ་ད་སྲིད་བྱུས་ལམ་ལུགས་ནང་ལུ་བསྐྱར་ཞིབ་འབད་དགོཔ་སྦེ་ཡོད་ལགས། དེ་ཚུ་ཡང་ག་ར་སྦེ་ང་བཅས་ཀྱིས་དང་ལེན་འཆར་གཞི་ཅིག་ད་ཅི་རུང་གནས་ཚུལ་ནང་ལུ་ཡང་ཐོན་ཏེ་ལགས། ད་ཨ་ནི་དང་ལེན་འཆར་གཞི་འདི་ད་རེས་ཚོང་དང་བཟོ་གྲྭ་དང་ལག་གཡོག་ལྷན་ཁག་ལུ་ཟླ་ངོ་གཅིག་གི་ནང་ལུ་དང་ལེན་གྱི་ཏེ་ད་འཆར་གཞི་ཅིག་ཕར་སྙན་ཞུ་ཅིག་ལྷན་རྒྱས་གཞུང་ཚོགས་ལུ་བསྐྱལ་དགོ་པའི་གི་ཏེ་ད་ཡིག་ཚང་བཀའ་རྒྱ་དེ་འཛིན་སྐྱོང་གི་བཀའ་རྒྱ་དེ་ང་བཅས་ཀྱི་ལྷན་ཁག་ལུ་ཡོད་ལགས། ད་ལྟོ་ཨ་ནི་ང་བཅས་ག་ར་ཞིབ་དཔྱད་མ་བཏུབ་བཏུབ་སྦེ་འབད་དོ་ལགས། ཨ་ནི་དང་ལེན་འཆར་གཞི་འདི་ནང་ལུ་ག་ཅི་ཡོད་ཟེར་བ་ཅིན་ད་གྱངས་ཁ་འདི་འབུམ་གསུམ་འདི་ལོ་ལྟར་བཞིན་དུ་བསྐྱལ་ནི་ཟེར་ལགས། ང་བཅས་ཀྱིས་ཧེ་མ་བསྐུལ་བསྒྲགས་ང་བཅས་ར་གི་ཁས་བླངས་ནང་ལུ་འབུམ་གསུམ་གྱི་ཚད་གཞི་འདི་ལོ་ངོ་གཉིས་པ་དང་གསུམ་པ་ནང་ལས་འགྲུབ་རུང་བཏུབ་པའི་གི་སྣང་བ་ལུ་སྦེ་འོང་ཡི་ལགས། ཨིན་རུང་ད་རེས་ནཱ་གཞུང་སྐྱོང་གི་ས་གོ་ནང་ལུ་ལྷོད་དུམ་གྲ་རེ་ཕར་དང་ཚུར་བསྟུན་གྲོས་རྐྱབ་ད་མར་ད་ལྟ་བཤལ་གྱི་ཏེ་ད་ལས་ཁུངས་འདི་ནང་གི་ལཱ་འབད་མི་ཚུ་གིས་བལྟ་འབདཝ་ད་ལུ་ང་བཅས་ར་ལུ་ག་ཅི་ཐོབ་ཅི་ཟེར་བ་ཅིན་བློ་སྟོབས་ཅིག་ཐོབ་ཅི་ལགས། ལགས། འབུམ་གསུམ་གྱི་ཚད་གཞི་འདི་ལོ་ངོ་དང་པ་ནང་ར་འགྲུབ་ཚུགས་ནི་མས། འགྲུབ་ནི་གི་རང་གིས་བརྩོན་ཤུགས་བསྐྱེད། ད་ཕྱི་ལས་ཕར་ལུ་རང་གི་འཆར་གཞི་འདི་ཚུ་ཐབས་ཇུས་འདི་ཚུ་སྒྲིག་ཞིནམ་ལས་ཏེ་ད་ཚོང་ལམ་ཚུ་སེལ། ཨ་རོགས་མི་རྗེ་བློན་ཆེན་ཁོ་ར་གིས་དབུ་ཁྲིདཔ་མཛད་དེ་གིས་ར་མ་འདྲཝ་ཅིག་སྦེ་མཛད་ནི་ཟེར་བའི་གི་ཏེ་ད་རུང་ག་ར་ལྕོགས་གྲུབ་ཉམས་མྱོང་ག་ར་ཡོད། ང་བཅས་ར་ལུ་བློ་སྟོབས་ཅིག་ཐོབ་སྟེ་གིས་ད་ལོ་ངོ་དང་པའི་ནང་ལུ་འགྲུབ་ནི་སྦེ་ལགས། དེ་བཟུམ་སྦེ་མར་ས་མཚམས་དང་གི་ཏེ་ལོ་རྒྱུས་ཅིག་ཡོད། ང་བཅས་རའི་ས་མཚམས་དང་ད་མར་ཕུན་ཚོགས་གླིང་བསམ་རྩེ་ད་མར་བསམ་རྫོང་ཁག་ལས་ཕར་གྱི་ས་མཚམས་དང་གི་ཚུ་ཁོང་ཏེ་ད་ཁོང་མར་གྱི་ཟ་ཁང་འདི་ཚུ་དེ་ལས་ལྟ་བཤལ་གྱི་ནང་ལུ་ལཱ་འབད་མི་འདི་ཚུ་ད་STF་ང་བཅས་ཀྱི་ཨ་ནི་ལགས་ཉིན་ལྟར་གྱི་ཏེ་ད་ཡོན་ཏན་གྱི་འཐུས་འདི་མ་ཕོགཔ་ཅིག་སྦེ་ཡོད་པ་ཅིན་ཟེར་ས་མཚམས་དང་བཟོ་ཚུགས་པ་ཅིན་ཟེར་ཨ་ནི་བཟུམ་མའི་ཡོན་ཏན་གྱིས་ང་བཅས་ཀྱི་ད་རེས་ཀྱི་དང་ལེན་གྱི་འཆར་གཞི་ནང་ལུ་ཡང་ཅིག་ས་མཚམས་དང་གི་ཏེ་ད་ལྟ་བཤལ་ཚུ་ང་བཅས་ཀྱིས་འཐུས་འདི་སྤྲོད་མ་དགོ་པར་ཏེ་ད་འོང་ནི་གི་ཏེ་ཐབས་ཇུས་ཅིག་སྒྲིག་སྦེ་ང་ཡོད་ཟེར་ལགས། ཨ་ནི་གི་དོན་ལས་ང་བཅས་ཀྱིས་ནཱ་ལས་མར་ལུ་ལྟ་བཤལ་ལས་ཁོང་ར་མར་ལུ་འགོ་དཔོན་ཚུ་མར་བཏང་ག་ར་གྲོས་བསྟུན་གྱི་འདི་ཚུ་ཏེ་ཟེར་ཕུན་ཚོགས་གླིང་ལུ་མཇུག་བསྡུ་ད་ཡི། བསམ་རྫོང་ཁག་ལུ་མཇུག་བསྡུ་ད་ཡི། ཏེ་བསམ་རྩེ་ལུ་ཡང་མཇུག་བསྡུ་ད་ཡི་ཟེར་ལགས། ཏེ་ད་དགེ་ལེགས་ཕུག་འདི་ད་རེས་མར་ལུ་ཁྲོམ་ཚོགས་ཀྱི་ཏེ་ད་ས་གོ་འཆར་གཞི་ཅིག་ཡོད་འདི་ང་བཅས་ད་ལྟོ་འདི་གུ་གནམ་མེད་ས་མེད་ཅིག་ཏེ་ད་ལྟོ་ཨ་ཙི་དུམ་གྲ་ཅིག་ཏེ་དེ་གུ་ལུ་ལེ་ཤ་མ་སླབ་པར་བཞག་ཡི་ལགས། དེ་གིས་ད་ཁ་གསལ་ཧིང་སངས་ས་ཅིག་འབད་རུང་ཐོན་འགྱོ་ར་ཐོན་འོང་ཟེར་མནོ་སྟེ་གིས་ལགས། ཨ་ནི་འབད་ནི་དེ་གིས་ད་ང་བཅས་ཀྱི་ལྟ་བཤལ་གྱི་འདི་ཅིག་དང་མ་འདྲ་བའི་གི་ད་གོ་སྐབས་ལགས། དེ་ནང་ལུ་ལྟ་བཤལ་དང་འབྲེལ་བའི་གི་ཐད་ཀར་དུ་ཕི་ནང་ལུ་མགྱོནམ་འབག་འོང་མི་གི་ཏེ་ད་རུང་ལས་སྡེ་ཚུ་ཨིན་མས། དེ་དང་འདྲ་ཚོང་ལཱ་ཟ་ཁང་དང་དེ་ལས་ག་ར་ལགས། མགྲོན་སྐྱོང་པ་ག་ར། བཀའ་དྲིན་ཆེ་ལགས་མི་རྗེ། ད་དེ་གུ་འཕྲོ་ནེམ་འདི་གིས་སྦེ་ར་ཞུ་དགོ་ནི་མས་ལགས། ད་རེས་གཞུང་གི་ཡིག་ཚང་ནང་ནེམ་དང་པ་ཕྱག་ལཱ་གནངམ་ལས་འགོ་བཙུགས་ཏེ་གིས་སྦེ་དཔལ་འབྱོར་གོང་འཕེལ་བཀོད་གསོག་ཟེར་གཞི་བཙུགས་གནང་དགོ་པའི་གི་བཀའ་རྒྱ་གནང་ཡི། དེ་བཟུམ་སྦེ་ཚོང་ལཱ་འཐབ་མི་ཚུ་གི་དོན་ལུ་བྱ་སྒོའི་རིམ་པ་དེ་ཚུ་ཡོངས་སུ་རྫོགསཔ་སྦེ་བསྐྱར་ཞིབ་འབད་ཞིནམ་ལས་དེ་ཚུ་གི་རྒྱབ་སྣོན་དགོཔ་སྦེ་བཀོད་རྒྱ་གནང་ཡི་ཟེར། ད་རེས་ཕྱག་ལཱ་དེ་ཚུ་ཐེམ་ཐད་ཁ་ལས་ཕར་སྒེར་སྡེ་དང་མཉམ་འབྲེལ་འབད་དེ་གིས་སྦེ་གནང་དོ་ཡོད་པའི་གི་ལོ་རྒྱུས་མས་ལགས། སྒེར་སྡེ་དང་ཐད་ཀར་དུ་མཉམ་འབྲེལ་འབད་དགོ་པའི་གི་ལྷན་ཁག་འདི་ལག་གཡོག་ལྷན་ཁག་དང་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་འདི་ཨིན་པས་ཟེར། ཨ་ནི་འབདཝ་ད་འདི་ཚུ་ཡང་ད་རེས་ག་དེ་སྦེ་ར་འགྱོ་དོ་ལགས། དེ་ཚུ་ལས་བརྟེན་ཏེ་གིས་སྦེ་ང་བཅས་ར་གི་བསྐྱེད་མི་གི་རེ་བ་རེ་ཆེ་ཅིག་གྲུབ་ཚུགས་པའི་ཕོ་ཚོད་ཅིག་གཟིགས་ཅི་ག་ཟེར། ལགས་ལགས། ད་ནཱ་གིས་གསུངས་མི་ད་ང་བཅས་ར་གི་Economic Development Board དཔལ་འབྱོར་གོང་འཕེལ་གྱི་ཏེ་ད་བཀོད་ཚོགས་འདི་དེ་རུང་མི་རྗེ་བློན་ཆེན་ཁོ་ར་གི་དབུ་ཁྲིདཔ་གི་འོག་ལུ་ཏེ་ད་ང་བཅས་ལག་གཡོག་ང་བཅས་ར་གི་ཚོང་དང་ཏེ་ད་བཟོ་གྲྭ་ཚོང་ལས་དང་ལག་གཡོག་གི་བློན་པོ་དེ་ལས་ཏེ་དངུལ་རྩིས་བློན་པོ་དེ་བཟུམ་སྦེ་དྲུང་ཆེན་ཡར་མར་འབད་བ་ཅིན་ཏེ་ད་མི་ངོམ་11འབད་མི་གི་བཀོད་ཚོགས་ཅིག་ལགས། ཨ་ནཱ་ལུ་རུང་མི་རྗེ་བློན་ཆེན་ཁོ་རའི་དབུ་ཁྲིདཔ་འོག་ལུ་ཐད་ཀར་དུ་ཨ་ནི་དཔལ་འབྱོར་གོང་འཕེལ་བཀོད་ཚོགས་འདི་ཕྱིའི་མ་དངུལ་གཞི་རྩ་འདི་ང་བཅས་ནང་ལུ་བརྩོན་ཤུགས་བསྐྱེད་ནི་སྦེ་ལགས། ཕྱིའི་མ་དངུལ་གཞི་རྩ་འདི་ད་ལྟོ་ང་བཅས་ར་གི་དངུལ་ཀྲམ་ཏེ་ད་ཐེར་འབུམ་43ལས་500 གུ་དམིགས་ཏེ་བསྐྱེད་དེ་གི་ཡོད་མི་འདི་སྒྲུབ་ཐབས་ཀྱི་དོན་ལས་དེ་ཚུ་ང་བཅས་ར་གི་ཕྱིའི་མ་དངུལ་གཞི་བཙུགས་ཀྱི་སྲིད་བྱུས་ལམ་ལུགས་འདི་བསྐྱར་ཞིབ་འབད་དེ་ད་དེ་ཟླ་ངོ་གཅིག་གི་བཞག་སྟེ་ཡོད་ལགས། ང་བཅས་རའི་ལྷན་ཁག་གིས་ད་དེ་ལྷན་རྒྱས་གཞུང་ཚོགས་ལུ་ད་ཟླ་ངོ་གཅིག་དབྱིན་ཟླ་ད་གསུམ་པ་མེན་སྨོ་ལགས། གསུམ་པའི་གི་དབྱིན་ཚེས་1ལུ་ཕུལ་དགོ་པའི་གི་དེ་ནང་ལུ་ཡང་ཡོད། དེ་ལས་དོ་རུང་སོ་སོ་ཅིག་ནཱ་གིས་གསུངས་མི་སྒེར་སྡེ་དང་གཅིག་ཁར་ཐད་ཀར་དུ་འབྲེལ་བ་འཐབ་དགོ་པའི་ཏེ་ད་ལྷན་ཁག་ཅིག་དེ་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ཨིན། དེ་ནང་ལུ་སྒེར་སྡེ་ང་བཅས་ར་གི་ནང་ལུ་སྤྱིར་བཏང་གི་ཚོང་འབྲེལ་འབད་བའི་སྐབས་ལུ་ལགས། དེ་ནང་ལུ་སྒྲིག་གཞི་ལམ་ལུགས་ཚུ་ཏེ་ད་ག་ར་ད་ཡོངས་རྫོགས་སྦེ་བསྐྱར་ཞིབ་འབད་དགོ་པའི་གི་ཏེ་ད་ཡིག་ཚང་བཀའ་རྒྱ་ཅིག་ཏེ་ང་བཅས་རའི་ལྷན་ཁག་ལུ་ཡོད། དེ་ད་ཟླ་ངོ་གཅིག་གི་བཞག་དོ་ཡོད་ལགས། དེ་གི་དོན་ལས་ང་བཅས་ཀྱིས་ཧ་ལམ་ཅིག་ད་ཞལ་འཛོམས་ཁག་ཆེ་ཏོག་ཏོ་ཚུ་ག་ར་རྐྱབ། ཁ་ཙ་དང་ད་རིས་ད་མཇུག་ར་ད་རིས་ལགས་ཞལ་འཛོམས་འདི། ཁ་ཙ་དང་ད་རིས་ཀྱི་བར་ན་ལུ་ཞལ་འཛོམས་རྐྱབ་པའི་སྐབས་ལུ་ཏེ་ད་འབྲུག་ང་བཅས་ར་གི་བཟོ་གྲྭ་ཚོང་ལས་BCCI ཟེར་ཡོད་ལགས། མ་གཞི་ད་རེས་ཚུན་ཚོད་སྒེར་སྡེ་གིས་ཏེ་ད་ཁོང་ར་གི་ག་ཅི་གི་ཐད་ལས་འབད་རུང་ཏེ་བརྒྱུད་ས་འདི་ཁོང་ཨིན་ལགས། ཨིན་རུང་BCCI ཁོང་གིས་མ་ཚད་ང་བཅས་ཀྱིས་ཐད་ཀར་དུ་ད་རེས་ཀྱི་ཞལ་འཛོམས་ནང་ལུ་ག་ར་ལུ་ཡིག་ཐོག་ལུ་བཏང་སྟེ་གི་ཡོད་ལགས། དེ་ནང་ལུ་ལག་བཟོ་གི་ནང་ལུ་འབད་མི་ལྟ་བཤལ་གྱི་ནང་ལུ་འབད་མི་བཟོ་གྲྭ་ཆེ་བ་ཆེ་བ་ལགས་སྦོམ་འབད་མི་དེ་ལས་རྣམ་པ་སྣ་ཚོགས་ག་ར་དེ་ནང་ཡོད་ལགས། ང་བཅས་ར་གི་ཡོདཔ་ཅིག་མི་ངོམ་50ལྷགཔ་ཅིག་མས་ལགས། ཁ་ཙ་དང་ད་རིས་དང་དེ་ལས་དབྱེ་ཁག་ད་རུང་ཁོང་ར་གི་ཚོང་ལས་ཀྱི་དབྱེ་ཁག་འབད་བ་ཅིན་ཡོདཔ་ཅིག་15 16དེ་ཅིག་འདུག་ལགས། དེ་ཚུ་ག་ར་ཁོང་ར་གིས་ག་ཅི་གི་ད་ང་བཅས་ར་གི་ད་རེས་སེམས་དགའ་དགོ་པའི་གཞི་ཅིག་ག་ཅི་བྱུང་ཡི་ཟེར་བ་ཅིན་ཁོང་ར་གིས་བསམ་འཆར་བཀོདཔ་མས་ལགས། ད་ལྟོ་ཚུན་ཚོད་ཁོང་ར་ལུ་སྟབས་བདེཝ་མ་བདེཝ་ཚུ་ཐད་ཀར་དུ་བཙུགས་ཏེ་ཅིག་དཔེར་ན་ཏེ་ད་ཁག་འབག་གི་སྡེ་ཚན་ཅིག་ལུ་སྟབས་མ་བདེཝ་ཐོན་པ་ཅིན་དེ་གི་ཡི་གུ་ཅིག་བཟོ་འབག་སྟེ་ཡར་གཞུང་གི་ལྷན་ཁག་ལས་ཁུངས་ཅིག་ནང་འགྱོ། ལྟ་བཤལ་གྱི་འབདན་དེ་འགྱོ། ཐད་ཀར་དུ་ག་ར་ཡོངས་རྫོགས་སྦེ་ག་ར་ཏེ་ད་གཅིག་ཁར་ལུ་སྡོད་དེ་གི་སྦེ་ཏེ་མཐུན་སྒྲིག་འབད་དེ་བཟུམ་མའི་གི་གོ་སྐབས་ད་ལྟོ་ཚུན་ཚོད་མ་ཐོབ་ཟེར་ལགས། ད་རེས་ང་བཅས་གཞུང་གིས་ཨ་ནེམ་ཅིག་གནངམ་ད་ལུ་ད་རེས་ཟླ་ངོ་གཅིག་མ་ལངམ་ལས་ཁོང་ར་ལུ་གོ་སྐབས་ཨ་ནེམ་བཟུམ་ཅིག་ཐོབ་ད་ལུ་ཅིག་དང་མ་འདྲཝ་གི་བློ་སྟོབས་ཐོབ་ཅི། ནཱ་ལས་ཕར་ཁོང་གིས་ད་རུང་དང་ལེན་དང་ཏེ་ད་རྒྱབ་སྐྱོར་འབད་ནི་ལུ་གྲ་སྒྲིག་ཡོད་ཟེར་རུང་སྒེར་སྡེ་གི་ཁ་ཐུག་ལས་ཨ་ནེ་སྦེ་འོང་ཡི་ལགས། ད་ང་བཅས་ཀྱི་གཞུང་གི་ཁ་ཐུག་ལས་དེ་ཚུ་སྟབས་བདེཝ་མ་བདེཝ་ཚུ་ག་ར་མཐུན་སྒྲིག་འབད་དེ་ང་བཅས་ཀྱི་སྙན་ཞུ་འདི་ཏེ་ད་ཟླ་ངོ་གཅིག་ད་ཨ་ནི་གི་འཇམ་ལ་ད་བདུན་ཕྲག་གཅིག་དེ་ཅིག་རེ་ཨ་ནི་ནང་ལུ་ཁ་གསལ་སྦེ་ཕར་ཕུལ་ནི་ལས་ཏེ་དེ་ནང་ལས་ག་ར་ལེ་ཤ་ཐོན་འོང་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་རེས་ཚུན་ཚོད་དཔལ་འབྱོར་གྱི་གཞི་རྟེན་ས་ཅིག་སྒེར་སྡེ་ཨིན་ཏེ་གི་སྦེ་འབད་རུང་སྒེར་སྡེ་གི་ཁ་ཐུག་ལས་ང་བཅས་ར་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་འདི་40%མན་ཆད་སྦེ་སྡོད་ཡི་ལགས། ད་རེས་དམིགས་གཏད་60%་70་གུ་བཀལ། ད་རེས་གཞུང་གི་ཁ་ཐུག་ལས་ཨ་ནེ་སྦེ་འུབ་རྒྱས་འཐབ་སྟེ་གནམ་མེད་ས་མེད་ཚ་གྱང་བསྣམས་ཏེ་གི་སྦེ་རྩ་འགེངས་ཏེ་ཕྱག་ལཱ་གནང་མི་འདི་རྗེས་སུ་ཡི་རང་ཕུལ་དོ། ནཱ་ལས་ཕར་དམིགས་གཏད་བསྐྱེད་མི་འདི་གྲུབ་འབྲས་ཐོན་ཚུགས་པའི་གི་རེ་བ་རེ་ཆེ་བསྐྱེད་དེ་གི་སྦེ་སྡོད་འོང་ཟེར་ཞུ་ནི་ལགས། ད་ཅི་འདི་ད་ཅི་གོང་ལས་མི་རྗེ་ཁྱོད་ར་གིས་ངོ་སྤྲོད་ནང་སྦེ་གསུངས་གནང་མི་སྦེ་ང་བཅས་ར་གི་ཁྲིམས་དང་ལམ་ལུགས་སྲིད་བྱུས་འདི་ཚུ་ལེ་ཤ་ཅིག་ར་འཕྲི་སྣོན་འབད་དགོཔ་བསྐྱར་ཞིབ་འབད་དགོཔ་འདི་ཚུ་མཐུན་སྒྲིག་འབད་དགོཔ་ཟེར་གཞི་འདི་གུ་བཟུང་སྟེ་གི་སྦེ་ཞུ་དགོ་ནི་མས་ལགས། ད་རེས་ག་ཏེ་ར་ད་རུང་མི་མ་ལང་པའི་གི་དཀའ་ངལ་གྱི་ལོ་རྒྱུས་དང་བཅས་ཐོན་ཡི་ལགས། མི་མ་ལང་མི་ཅིག་འདི་ནཱ་ལས་དགོངས་ཞུ་འབད་བར་འགྱོ་བ་ཅིན་ཨོསི་ཊྲེ་ལི་ཡ་ལུ་ལཱ་ཅིག་འབད་བར་འགྱོ་དོ་འདྲས་ཟེར། དཔེ་ཆ་ཅིག་ལྟ་བར་འགྱོ་དོ་འདྲས་ཟེར། དེ་ཚུ་གུ་དབྱེ་ཞིབ་དང་ལྟ་རྟོག་གནང་མི་འདུག་ཟེར། ཨིན་ཏེ་གི་སྦེ་འབད་རུང་ཡིག་ཚང་གི་ས་གོ་ལ་ལུ་ཅིག་ནང་ལས་ཕར་གནས་སྟངས་འདི་ཚུ་ང་བཅས་ར་གིས་མཇལ་སྦེ་ལྟཝ་ད་ལུ་ལག་གཡོག་དང་ལས་མི་གི་བཅའ་ཁྲིམས་ནང་ཡོད་མི་གི་ཐོབ་ལམ་ཁོང་གི་ཉེན་སྲུང་འཕྲོད་བསྟེན་གྱི་ཉེན་སྲུང་དེ་ལས་ཐོབ་དབང་གི་ཉེན་སྲུང་འདི་ཚུ་ལེགས་ཤོམ་སྦེ་བདག་འཛིན་མ་འབདཝ་ལས་བརྟེན་ཏེ་གི་སྦེ་གུཔ་ཏ་རེ་རེ་གཉིས་གཉིས་དང་དེ་གི་འོག་ལས་སྤྲོ་ཁ་རྐྱབ་མི་རེ་རེ་གཉིས་གཉིས་ལས་བརྟེན་ཏེ་གི་སྦེ་འཇམ་ཕོག་སྟེ་གི་སྦེ་དགོངས་ཞུ་འབད་མི་ང་བཅས་ར་གིས་ཆེ་ཅིག་ཟེར་ལགས། དེ་ཚུ་ཆེ་འབདཝ་ད་ལུ་དེ་ཚུ་ད་ལས་ཕར་འདི་དུར་ཁྲོད་ལས་དབྱུག་པ་ཅིག་བཤེད་དེ་གི་སྦེ་མི་བདག་འཛིན་འབད་དགོ། ལག་གཡོག་དང་ལས་མི་བཅའ་ཁྲིམས་འདི་རྩིས་བདའ་བཏང་སྟེ་གི་སྦེ་ལག་ལེན་འཐབ་སྟེ་གི་སྦེ་དེ་ཚུ་ཉེན་སྲུང་གི་ཐབས་ཤེས་ཅིག་སྒྲིག་དགོ་པས་མ་མཇལ་ག་ཟེར། ལགས། དེ་མ་པ་ད་ཅི་ཞུ་དོ་བཟུམ་སྦེ་ལགས། དེ་ཚུ་རུང་ ཕར་ལཱ་གཡོག་དང་ལས་མི་གི་བཅའ་ཁྲིམས་ནང་ལུ་མཇལ་བ་ཅིན་གནམ་མེད་ས་མེད་ད་ཕར་རྒྱ་ཆེ་ས་སྦེ་འདུག་ལགས། ཨིན་རུང་ཡང་ཏེ་ད་བསྟར་སྤྱོད་ཡོདཔ་ཅིག་ད་ལོ་ངོ་17་དེ་ཅིག་ཡར་སོང་ལགས། ཏེ་བཅའ་ཁྲིམས་འདི་ཆ་འཇོག་གྲུབ་སྟེ་གིས་ལགས། ཨིན་རུང་མ་པ་ད་འཕྲི་སྣོན་མཛད་ནི་གི་དོན་ལས་རུང་དེ་ཚུ་ག་ར་གྲོས་འབུལ་དེ་ཚུ་བཟོ་ཡི་ང་འདུག་ལགས། ལྷན་ཁག་གིས་ཨ་ནི་ཚུ་ཡང་བཟོ་དགོཔ་འདུག། ད་དེ་ནང་ལུ་ད་ལྟོ་ཡར་ལུ་ཏེ་བསྟར་སྤྱོད་འབད་འབད་བའི་གི་ད་ཡར་ལུ་ལས་མི་གི་ཏེ་ད་ལྷན་ཁག་མེན་པར་ཏེ་ད་ལས་ཁུངས་འདི་ལུ་བཟུམ་ཅིག་འབད་བ་ཅིན་ཏེ་ད་དུམ་གྲ་ཅིག་བསྟར་སྤྱོད་འབད་ནི་མ་གཏོགས་ཅིག་པོ་སྟབས་བདེཝ་མ་བདེཝ་ཐོན་པ་ཅིན་དེ་ནང་ལུ་ཏེ་ད་བར་འཛིན་འབད་ཞིནམ་ལས་ནང་ཁ་ནང་འགྲིག་བཟུམ་ཅིག་རྐྱབ་ནི་གི་དབང་ཚད་མ་གཏོགས་ཅིག་པོ་ལུ་ཐད་ཀར་དུ་དེ་ལུ་ཉེས་བྱ་བཀལ། དེ་ལས་དེ་བཟུམ་སྦེ་འབད་ནི་གི་ཁོང་ལུ་དབང་ཚད་མིན་འདུག་ལགས། དེ་ལས་ད་རབ་བྱུང་པ་ཅིན་ཏེ་ད་འབད་ར་མ་ཚུགས་པ་ཅིན་ནང་ཁ་ནང་འགྲིག་སྦེ་འགྱོ་མ་བཏུབ་པ་ཅིན་ཏེ་ད་ཁྲིམས་ཁང་ལུ་བསྐྱལ་ཏེ་གིས་འབད་ནི་མ་གཏོགས་ཅིག་པོ་ལུ་གཞན་མི་ཐབས་ཇུས་མིན་འདུག། ཨིན་རུང་ད་རེས་ནངས་པ་རུང་དེ་ཚུ་ད་གནས་སྐབས་གུ་བཀལ་ཞིནམ་ལས་ཏེ་ད་ཐབས་ཇུས་རྣམ་པ་སྣ་ཚོགས་སྒྲིག་སྟེ་འདུག་ལགས། ཏེ་ད་ཨ་ནི་ཚུ་ད་ནངས་པ་གནངས་ཚེ་ཡང་འཕྲི་སྣོན་གྱི་དོན་ལས་ཏེ་ད་ཕུལ་བའི་སྒང་ལས་ཏེ་ཁ་གསལ་ལས་ཏེ་ད་ཐོན་ཚུགས། དེ་ལས་ཅིག་ད་ནཱ་གིས་གསུངས་མི་རུང་ད་ག་ཅི་ནང་ལུ་གཞུང་ཟེར་ནི་མེད་སྒེར་སྡེ་ཟེར་ནི་མེད་ག་ཏེ་འབད་རུང་རུང་ད་དེ་ནང་ལུ་ལཱ་འབད་མི་ཚུ་གིས་ཏེ་ད་ཉུང་མཐའ་གི་རུང་ཏེ་ད་རང་གི་ཐོབ་ལམ་བཟུམ་ཅིག་མས་ལགས། ད་ཟུར་ཕོགས་ཀྱི་དེ་ལས་རུང་ཏེ་ད་ཟླ་རིམ་བཞིན་དུ་གི་འཐུས་ག་ཅི་འབད་རུང་ཏེ་ད་འོས་འབབ་དང་ལྡན་ཏོག་ཏོ་སྦེ་ཏེ་ད་བྱིན་དགོ་པའི་གི་དེ་ཚུ་ཡང་རུང་ཏེ་ད་ཐོབ་དབང་བཟུམ་སྦེ་ཏེ་ག་ར་འདུག་ལགས། ང་བཅས་ར་གི་ཡང་ལས་མི་ཏེ་ལས་ཁུངས་ཀྱི་ང་བཅས་ར་གི་བརྡ་བརྒྱུད་ཚུ་ནང་ལས་ཕར་རྒྱང་བསྒྲགས་ནང་ལུ་ཡང་རང་གི་ཁེ་དབང་འདི་ངོ་ཤེས་དགོ་ཟེར། ཁྱེད་ལུ་ཨ་ནི་ཐོབ་དོ་ག་ཨ་ནི་མ་ཐོབ་པ་ཅིན་ཨ་ནི་འབད་དགོ་ཟེར་གོ་བ་བརྡ་སྤྲོད་མ་པ་མཛད་དེ་འདུག་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ག་ར་གི་ཁ་ཐུག་ལས་དང་ལེན་འདི་ཅིག་ད་དམ་ཅིག་རང་རུང་ལས་བྱེདཔ་རང་རང་སོ་སོ་གིས་དེ་ཚུ་ཁྲིམས་དེ་སྦེ་འདུག་རང་གི་ཐོབ་དབང་དེ་སྦེ་འདུག་ཟེར་མི་འདི་དམ་ཅིག་ཤེས་དགོ་པས་ལགས། དེ་ལས་གཉིས་པ་དེ་ལས་དེ་ཚུ་ཕར་ཚོང་ལས་ཟེར་ནི་མེད་གཞུང་གི་ལས་སྡེ་ཟེར་ནི་མེད་དེ་ནང་ལུ་བཙུགས་ཏེ་གིས་ཕར་ལས་མི་དེ་ཕར་བཙུགསཔ་ད་ལུ་རུང་ཁོང་གི་ཐོབ་དབང་འདི་དེ་སྦེ་མས། གནས་སྟངས་ཨ་ནི་བཟུམ་ཅིག་བཟོ་དགོ་ཟེར་ཨ་ནི་འབད་དགོ་ཟེར་མི་ཚུ་ད་ང་བཅས་ར་རྒྱང་བསྒྲགས་ནང་ཟེར་ནི་མེད་ག་ར་གིས་རང་རང་སོ་གི་འགན་ཁུར་འདི་ད་ལེགས་ཤོམ་སྦེ་འབག་དགོཔ་འདུག་ལགས། ལགས། བཀའ་དྲིན་ཆེ་ལགས་མི་རྗེ། ད་དྲི་བ་མཇུག་སྦེ་བཞག་དགོ་ནི་མས་ལགས། ངེའི་ཁ་ཐུག་ལས་གཞུང་གི་ཁས་བླངས་གུ་གཞི་བཞག་སྟེ་གིས་སྦེ་ཞུ་དགོ་པས་ཟེར་ལགས། ད་རེས་ཁག་འབག་ནང་ལཱ་འབད་མི་འདི་ཚུ་གཏན་འཇགས་ཀྱི་ལཱ་གཡོག་ཐོབ་པའི་བཟོ་ནི་ཟེར་ཁས་བླངས་ཅིག་ཨིན་ན། དེ་ཚུ་ད་ལྟོ་གནས་ཚད་ཅིག་ག་དེ་སྦེ་ཡོད་ག་ཟེར་ག་ར་གསར་ལང་མི་ལེ་ཤ་འདུག་ལགས། སློབ་དཔོན་ནང་ཟེརཝ་འབད་ནི་མིན་འདུག། སྨན་ཁང་ནང་ཟེརཝ་འབད་ནི་མིན་འདུག། སློབ་དཔོན་དང་སྨན་ཁང་གི་ཐད་ཁར་འདི་ང་བཅས་གསོ་བའི་བློན་པོ་དང་དེ་ལས་ཤེས་རིག་བློན་པོ་ནང་ཞུ་ནི་གི་ལས་རིམ་ཡོད་ལགས། ལགས་ལགས། འདི་ད་རེས་སྤྱིར་བཏང་གི་ཅིག་ཕྱག་ལཱ་ག་དེ་སྦེ་གནང་དོ་ག་ཟེར། ལགས། ད་མ་པ་ང་བཅས་ཀྱིས་ཏེ་ད་ལཱ་གཡོག་ཉེན་སྲུང་གི་འོག་ལུ་སྦེ་ང་བཅས་ཀྱིས་ཁས་བླངས་འབད་འབདཝ་ཨིན་ལགས། ཇོབ་པྲོ་ཊེག་ཤཱན། ད་ཨ་ནཱ་ལུ་ག་ཅི་འབད་ཟེར་བ་ཅིན་ད་འདས་པའི་གི་བདུན་ཕྲག་ནང་ལུ་ཨ་ནི་བརྡ་བརྒྱུད་ནང་ལས་ཕར་ཐོན་ཏེ་ལགས། ང་ཨ་ནི་གུ་གནས་ཚུལ་ཏེ་དུམ་གྲ་ཅིག་ཨ་ཙི་གོ་བ་འཛོལ་སོ་ནུག་མེན་ན་ཅིག་མནོ་ཡི་ལགས། ང་བཅས་གཞུང་གིས་ང་བཅས་ར་གིས་ཁས་བླངས་འབདཝ་ད་ལུ་ཁག་འབག་ནང་ཡོད་མི་ཚུ་ག་ར་གཏན་འཇགས་སྦེ་བཟོ་ནི་ཟེར་མེན་པས་ལགས། ནཱ་ལེགས་ཤོམ་སྦེ་གཟིགས་པ་ཅིན་ང་བཅས་ཨ་ནི་ཀོན་ཊེཀཊ་ཨེམ་པོལོ་ཡིས་ཁོང་གི་ཇོབ་ནེ་ཅར་འདི་ from contract to para regular བཟོ་ནི་ཟེར་ལགས། ད་ཐད་ཀར་དུ་གཏན་འཇགས་ཀྱི་འདི་མེད་རུང་ད་འདི་དང་ཆ་འདྲ་སུ་ཅིག་གིས་ད་པེ་ར་རེ་གུ་ལར་ཟེར་ད་ཨ་ནི་ཚིག་འདི་ཐད་ཀར་དུ་ཞུ་བ་ཅིན་ད་ཨ་ནཱ་ལུ་མ་པ་དོ་རུང་བཅུད་ག་ཅི་སྨོ་ཟེར་བ་ཅིན་ཉེན་སྲུང་ཨིན་ལགས། ཉེན་སྲུང་དེ་ལས་ཐོབ་རིམ་པ་གུ་འགྱོ་ཡི་ལགས། ད་ཉུང་མཐའ་གི་ཐོབ་ཁོངས་ཟུར་ཕོགས་ཀྱི་འཐུས་དེ་ལས་ལཱ་གཡོག་ནང་ལས་དགོངས་ཞུ་འབདཝ་ད་ལུ་དེ་རུང་གྲེ་ཅུ་ཊི་ཟེར་འདུག་སྨོ་ལགས། དེ་ཚུ་གི་དེ་ལས་དབྱེ་བ་འདུག་པ་ལགས་ཐོབ། ད་ཨ་ནི་ཚུ་ང་བཅས་ར་གི་ཁས་བླངས་དང་འཁྲིལ་ཏེ་གིས་རུང་ལྷན་རྒྱས་གཞུང་ཚོགས་ཀྱི་འོག་ལུ་ཚོགས་ཆུང་ཅིག་ཏེ་ད་ཞི་གཡོག་ལྷན་ཚོགས་དང་གཅིག་ཁར་སྡོད་དེ་གིས་སྦེ་ང་བཅས་ལཱ་འབད་དགོ་པས། ཏེ་ད་ཟླ་ངོ་གཅིག་གི་རྒྱབ་ལས་སྙན་ཞུ་འབད་དགོ་ལགས། དེ་ནང་ལུ་ཡང་ཏེ་ད་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་དེ་ལས་གསོ་བའི་བློན་པོ་དེ་རུང་ཤེས་རིག་བློན་པོ་འབད་བ་ཅིན་ནཱ་གིས་གསུངས་མི་བདེན་ལགས། ཤེས་རིག་དང་གསོ་བའི་གི་ཐད་ཁར་ལྷོདཔ་ད་ལུ་ཨ་ཙི་དམིགས་བསལ་གྱི་ཐབས་ཇུས་ཅིག་སྒྲིག་དགོཔ་སྦེ་ཡོད་ལགས། ཏེ་ད་ང་བཅས་ཀྱི་སྤྱིར་བཏང་གི་འདི་ཏེ་ད་ཁག་འབག་ནང་ཡོད་མི་ཚུ་ཏེ་ད་གཏན་འཇགས་སྦེ་བཟོ་ནི་མེན། མ་གཞི་ནཱ་ད་ལྟོ་གི་ཐོབ་རིམ་པ་གི་གནས་ཚད་འདི་བ་འཁྲིལ་བ་ཅིན་འདི་ང་བཅས་ཀྱིས་ཏེ་ད་ག་ར་ཕར་གཏན་འཇགས་ཀྱི་ལཱ་གཡོག་འབད་མི་ཚུ་དང་གཅིག་ཁར་གནས་ཚད་གུ་ལུ་འདྲན་འདྲ་སྦེ་བཀལ་ཞིནམ་ལས་ཏེ་ད་ཐོབ་རིམ་པ་ཚུ་ཏེ་ཨ་ནི་སྦེ་འདི་སྒྲིག་འབད་དེ་ཡོད་ལགས། ང་བཅས་ཞི་གཡོག་ལྷན་ཚོགས་དང་གཅིག་ཁར་ལུ་ལཱ་འབད་ཞིནམ་ལས་ཁོང་གི་ལམ་ལུགས་ལས་ཐད་ཀར་དུ་མ་འགལཝ་ཅིག་སྦེ་ང་བཅས་ར་གི་དམིགས་གཏད་འདི་འགྲུབ་ཚུགསཔ་ཅིག་སྦེ་ཏེ་ག་ར་མཐུན་སྒྲིག་ལེགས་ཤོམ་སྦེ་ར་འགྱོ་དོ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། མི་རྗེ་ད་རེས་དྲི་བ་མཇུག་འདི་འདི་བཞག་པའི་ཤུལ་མི་རྗེ་ལུ་མཇུག་གི་གོ་སྐབས་ཅིག་སྐར་མ་1་དེ་ཅིག་ཕུལ་གེ་ལགས། ག་ཅི་གསུང་ནི་ཡོད་རུང་། ལགས། ད་མཇུག་ད་མ་པ་ང་ར་གིས་ཞུ་དགོཔ་ཟེར་རུང་ནཱ་ལས་ཕར་ལུ་ཏེ་ད་ད་རེས་སྤྱིར་བཏང་གི་ད་རེས་ངོ་སྤྲོད་ཀྱི་ཏེ་ད་ལས་རིམ་བཟུམ་ཅིག་ཨིན་མས་ལགས། གསལ་བཤད་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་འོག་ལུ་ཏེ་ད་གནས་སྟངས་ཚུ་ཨ་ནི་སྦེ་ཡོད་ཟེར་ལགས། ང་བཅས་རའི་རྒྱལ་ཁབ་ནང་གི་དཔལ་འབྱོར་གྱི་གནས་སྟངས་ཨ་ནི་སྦེ་ཡོད། ནཱ་ལས་ཕར་ལུ་ཐབས་ཇུས་ཚུ་ཨ་ནི་སྦེ་སྒྲིག་དོ་ཟེར་མི་འདི་གིས་ཏེ་དེ་གུ་ལུ་སྦེ་ཨིན། དེ་སྦེ་འབདཝ་ད་ལུ་ང་ར་གིས་གནམ་མེད་ས་མེད་ནང་གསེས་ཀྱི་དབྱེ་བ་རྩིས་ཁྲ་ཕབ་སྟེ་གིས་ཏེ་ད་ཞུ་དགོཔ་ཅིག་མ་མཇལ་ཟེར་མནོ་སྦེ་སྦེ་ང་སྤྱིར་བཏང་སྦེ་ཏེ་བཞག་ཡི་ལགས། ཏེ་ད་རེས་ང་ར་ནཱ་ཏེ་ད་འབྲུག་མི་ཡོངས་ཀྱི་སྐུ་མདུན་ལུ་ཏེ་ད་དེ་སྦེ་གོ་སྐབས་ཐོབ་སྦེ་འབདཝ་ད་ལུ་ཁག་ཆེ་ཤོས་ཅིག་ང་བཅས་ར་ ཏེ་ད་ནངས་པ་གི་ཉིནམ་འདི་ད་མི་དབང་མངའ་བདག་རིན་པོ་ཆེ་གི་ཏེ་ད་འཁྲུངས་སྐར་གྱི་དུས་ཆེན་ཨིན་ལགས། ཨ་ནི་སྦེ་འབདཝ་ད་ལུ་ད་རེས་ང་བཅས་ར་གི་གཞུང་གི་ཁ་ཐུག་ལས་ནཱ་དཔལ་འབྱོར་གྱི་ཏེ་ད་གནས་སྟངས་ལེགས་བསྒྱུར་འབད་ནི་ག་ཅི་ར་འབད་རུང་གཞི་བསྒྱུར་གྱི་ལྟ་བ་འདི་ལུ་གཞི་བཞག་སྟེ་གི་སྦེ་ལྟ་དྲངས་ཏེ་གི་ང་བཅས་ར་གི་རྒྱལ་ཁམས་ཀྱི་གནས་སྟངས་ནང་ལུ་ཏེ་ད་སྲིད་བྱུས་ཏེ་ད་འཆར་སྣང་ཚུ་མ་བཏུབ་བཏུབ་སྦེ་ཏེ་ད་ཡར་ལས་མར་ལུ་གནང་སྟེ་གི་སྦེ་འདུག། དེ་གུ་ལུ་ལྟ་དྲངས་ཏེ་གི་སྦེ་ཏེ་ད་ང་བཅས་ཀྱིས་ད་རེས་དེ་སྦེ་ཕྱག་ཞུ་ང་ཡོད་ཟེར་ལགས། ང་བཅས་ར་གི་ཁ་ཐུག་ལས་འབད་རུང་ཏེ་ད་དེ་ནང་ལུ་གྲུབ་འབྲས་འདི་ཏེ་ད་འཕྲལ་དང་འཕྲལ་ར་ཏེ་ཐོན་ཞིནམ་ལས་ད་རེས་ང་བཅས་ར་གི་མ་གཞི་ག་ར་གི་ཁ་ཐུག་ལས་རེ་བ་ཡང་འདུག་ལགས། ང་བཅས་ར་གི་ད་རེས་གྲུབ་འབྲས་ཐོན་དོ་ཟེར་སྦེ་ད་ཅི་ང་ར་གིས་ཏེ་ཁ་གསལ་སྦེ་དུམ་གྲ་ཅིག་ཞུ་ཡི། ཨ་ནི་བཟུམ་སྦེ་ར་ཨིན་ལགས། ག་ར་ང་བཅས་ར་གིས་ད་རེས་སྟབས་བདེ་ཏོག་ཏོ་སྦེ་ཉིནམ་གཅིག་བ་ཉིནམ་གཅིག་ང་བཅས་ར་གི་མནོ་མི་འདི་གུ་ལུ་ཏེ་ད་གྲུབ་འབྲས་ཐོན་ཏེ་གི་སྦེ་ར་འགྱོ་དོ་ཟེར་ལགས། ད་ང་བཅས་ར་གི་ནཱ་ལས་ཕར་ལུ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་གྲུབ། ཏེ་ད་མི་སེར་གྱི་རེ་བ་སྐོང་ཞིནམ་ལས་ང་བཅས་ར་གི་ག་ར་དམིགས་གཏད་འདི་ཚུ་ཏེ་འཆར་གཞི་འདི་ཚུ་ག་ར་འགྲུབ་ར་འགྲུབ་ཚུགས་ཟེར་ལགས། ད་ཅི་ད་ལོ་ཐུང་ཀུ་ཅིག་དུས་ཚོད་ལེན་ཏེ་གི་སྦེ་ཞུ་བ་ཅིན་ང་བཅས་ར་གི་དཔལ་འབྱོར་ཏེ་ད་གོང་འཕེལ་གྱི་བཀོད་ཚོགས་ཟེར་ཞུ་ཡོད་པ་ལགས། ཨ་ནི་ང་བཅས་ར་གིས་ཟླ་རིམ་བཞིན་དུ་ཏེ་ཚར་རེ་ནཱ་ལས་ཕར་ཚོགས་དགོཔ་ཨིན་ལགས། མི་རྗེ་བློན་ཆེན་ཁོ་ར་གི་ཏེ་ད་ཐུགས་ཀྱི་མཁྱེན་རྒྱ་ཆེ་བ་ལུ་བརྟེན་ཏེ་གིས་ང་བཅས་ཀྱིས་ད་རིས་འགོ་དང་པ་གི་ཏེ་ད་ཞལ་འཛོམས་འདི་ད་རིས་ཚོགས་ཅི་ལགས། ད་རིས་ཚོགསཔ་ད་ལུ་ད་ནཱ་ལས་ཕར་ཟླ་རིམ་བཞིན་དུ་ང་བཅས་ཀྱིས་ཏེ་ད་ཟླ་རིམ་བཞིན་དུ་ཨ་རྟག་ར་ཨིན་ཚེས་21གི་ཚེ་ཚོགས་ནི་ཟེར་ལགས། 21གི་ཚེ་བཞག་དགོ་མི་འདི་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་གྱི་དུས་ཆེན་ཨིན། ནཱ་ལས་ཕར་ང་བཅས་ཀྱི་དཔལ་འབྱོར་གྱི་གནས་སྟངས་ག་ཅི་ལོག་ག་ཅི་བསྒྱུར་བཅོས་ལེགས་བཅོས་འབད་རུང་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འདི་ཏེ་ད་རང་གིས་སྒྲུབ་དགོ་པའི་ཁར་ལུ་དེ་གི་དེ་ཚུ་ང་བཅས་ར་གི་སེམས་ཁ་ལུ་ཏེ་ད་དྲན་དགོ་ཟེར་བའི་གི་ཏེ་ད་རུང་དེ་བཟུམ་མའི་གི་ཏེ་ནཱ་ལས་ཕར་འཆར་གཞི་དང་ཏེ་ང་བཅས་ར་གི་ཏེ་ད་རེ་བ་དེ་སྦེ་བསྐྱེད་དེ་གི་ཡོད་ཟེར་ལགས། ལགས་སོ། བཀའ་དྲིན་ཆེ་ལགས། མི་ཆེ་དུས་ཚོད་བཏོན་མ་བཏུབ་བཏུབ་སྦེ་གསུངས་གནང་ཡི་ལགས། དེ་བཟུམ་སྦེ་རྒྱང་མཐོང་གི་ལས་རིམ་གཟིགས་མི་ཚུ་ལུ་ཡང་བཀའ་དྲིན་ཆེ་ལགས། ནཱ་ལས་ཕར་ཡང་བློན་པོ་ལྷན་རྒྱས་ཚུ་ང་བཅས་ཀྱིས་གོ་རིམ་སྒྲིག་སྟེ་གི་སྦེ་དེ་བཟུམ་མའི་གི་ལས་རིམ་ཚུ་གཟིགས་འབུལ་ཕུལ་འོང་ཟེར་ཞུ་ནི་ལགས། འབྲུག་རྒྱལ་མཚན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ལུ་གཤམ་འཁོད་མཐོ་རིམ་སློབ་གྲྭ་ཚུ་ནང་ལུ་ཡོངས་འབྲེལ་རིམ་ལུགས་ཐོག་ལས་འཛུལ་ཞུགས་འབད་ནི་དེ་ཡང་སྤྱི་ཟླ་3པའི་སྤྱི་ཚེས་1ལས་15ཚུན་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྤྱི་ལོ་2023ལོའི་སློབ་རིམ་12པ་མཐར་འཁྱོལ་མི་དང་ཡང་ན་འདས་པའི་ལོ་ནང་ལུ་སློབ་རིམ་12པ་མཐར་འཁྱོལ་མི་ཚུ་གིས་ཁྱད་ཚད་དང་ལྡན་པ་ཅིན་འཛུལ་ཞུགས་ཀྱི་དོན་ལུ་ཞུ་ཡིག་བཙུགས་གནང་ཟེར་ཨིནམ་ད་རྒྱལ་པོ་ཤིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་གི་དོན་ལུ་འབད་བ་ཅིན་འཛུལ་ཞུགས་ཀྱི་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་27ལས་སྤྱི་ཟླ་3པའི་སྤྱི་ཚེས་15གི་ནང་འཁོད་ཚུན་འགོ་འདྲེན་འཐབ་ནི་ཟེར་ཨིན་མས། ག་དེམ་ཅིག་སྦེ་ཞུ་ཡིག་བཙུགས་ནི་གི་ཚེས་གྲངས་ལས་ཕྱིས་སོང་པ་ཅིན་ངོས་ལེན་མེདཔ་ཟེར་ཨིན་མས། ཕུན་ཚོགས་གླིང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ནང་ཨིན་པ་ཅིན་ཡོངས་འབྲེལ་འཆར་སྒོ་www.cst.edu.bt དང་རྒྱལ་དུ་ཚོང་རིག་མཐོ་རིམ་སློབ་གྲྭ་ནང་ཨིན་པ་ཅིན་www.gcbs.edu.bt། རྒྱལ་པོ་ཤིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་ནང་འབད་བ་ཅིན་www.gcit.edu.bt། སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་ཨིན་པ་ཅིན་www.pce.edu.bt། བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་འབད་བ་ཅིན་www.sce.edu.bt། དེ་ལས་ཤེས་རབ་རྩེ་མཐོ་རིམ་སློབ་གྲྭ་གི་དོན་ལུ་འབད་བ་ཅིན་www.sherabtse.edu.bt/admission/ཚུ་ཨིན་མས། དེ་བཟུམ་སྦེ་ར་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་དང་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་ཚུ་གི་སློབ་ཚན་དང་ཤེས་རབ་རྩེ་མཐོ་རིམ་སློབ་གྲྭ་ནང་གི་སློབ་ཚན་BSc in Life Science, BSc in Mathematics, BSc in Chemistry and BSc in Physics གི་དོན་ལུ་འཛུལ་ཞུགས་ཚུ་སྤྱི་ཟླ་4པའི་སྤྱི་ཚེས་5ལས་སྤྱི་ཟླ་5པའི་སྤྱི་ཚེས་5ཚུན་འགོ་འདྲེན་འཐབ་ནི་ཟེར་ཨིན་མས། ཨོ་རྒྱན་སྦྱོང་བརྡར་སྤེལ་ཁང་གིས་གསལ་བསྒྲགས་འབད་མི་ནང་ལུ་ཐིམ་ཕུག་པ་ལ་ཛ་སྒྲིང་ཁྱིམ་ནང་ལུ་སྦེ་བདུན་ཕྲག་འདི་གི་གཟའ་ཉིམ་ལས་གོ་རིམ་བཞིན་དུ་ལམ་སྲོལ་ལམ་སྟོན་པ་དང་ལག་ཤེས་ལམ་སྟོན་པའི་སྦྱོང་བརྡར་དང་འབྲེལ་རྒྱ་མིའི་ཁ་སྐད་ཀྱི་སྦྱོང་བརྡར་ཡང་སྟོང་པ་སྦེ་ཕུལ་ནི་ཨིནམ་ལས་སྦྱོང་བརྡར་གནང་ནི་གི་ཐུགས་འདོད་ཡོད་མི་ཚུ་གིས་ཐིམ་ཕུག་པ་ལ་ཛའི་སྒྲིང་ཁྱིམ་ཐོག་གསུམ་པ་ནང་ལུ་འཕྲལ་མགྱོགས་ར་ཐོ་བཀོད་འབད་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17694689དང་17907175། དེ་ལས་གློག་འཕྲིན་ཁ་བྱང་uilctitop@gmail.com ནང་ལུ་བཏང་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཆུ་ཁ་རྫོང་ཁག་ཕུན་ཚོགས་གླིང་ཁྲོམ་སྡེའི་འོག་གི་པ་ས་ཁ་གཡུས་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་28ལུ་ཨེ་ཕི་རི་ཀན་སུའིན་ཕི་བར་ཐོན་ཡོདཔ་ཨིན་མས། རྒྱལ་ཁབ་ནང་ནད་གཞི་འདི་དུས་ཅི་ལོའི་ནང་ལུ་ར་ཚར་གཉིས་ཁྱབ་སྤེལ་འགྱོ་ཡོདཔ་ཨིན་མས། དེ་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་དེའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ཁྱབ་བསྒྲགས་འདི་འབད་བའི་ཉིནམ་ལས་དེ་བཟུམ་མའི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ཏེ་མི་མང་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་རེ་ཐོན་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཊི་ཨེཌ་ལྟ་བཤལ་ལས་སྡེ་གིས་ནེ་པཱལ་གྱི་གནས་ཆེན་མཆོད་རྟེན་བྱ་རུང་ཁ་ཤོར་དང་འཕགས་པ་ཤིང་ཀུན་ཡང་ལེ་ཤོད་ཀླུ་མོ་སྒང་སྐེད་ལུམ་བི་ནི་བྲག་ཕུག་མ་ར་ཏི་ཀ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་གནས་སྐོར་མ་བྱོན་པའི་ཧེ་མ་ལས་གསོ་བའི་ལྟ་ཞིབ་དང་ཚེ་སྲོག་ཉེན་བཅོལ་གྱི་ཞབས་ཏོག་ཡོད་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་1717་444གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཅའ་ཁྲིམས་2011ཅན་མ་དང་རྒྱུ་ནོར་གསལ་སྟོན་བཅའ་ཡིག་2022ཅན་མ་དང་འཁྲིལ་རང་སོའི་ལོ་ལྟར་སྤྱི་ལོ་2023ལོའི་རྒྱུ་ནོར་གསལ་སྟོན་ཚུ་སྤྱི་ཟླ་3པའི་སྤྱི་ཚེས་1ལས་སྤྱི་ཟླ་5པའི་སྤྱི་ཚེས་31གི་ནང་འཁོད་འབད་ཚར་དགོ་ཟེར་ཨིན་མས། དེ་སྦེ་ཕར་འགྱངས་འབད་མི་དེ་ཡང་རང་སོའི་འོང་འབབ་ཀྱི་ཁྲལ་བཏབ་ནི་གི་དུས་ཚོད་དེ་ཕར་འགྱངས་འབད་ཡོད་མི་ལུ་བརྟེན་ཨིན་ཟེར་ཨིན་མས། ག་དེམ་ཅིག་སྦེ་རྒྱུ་ནོར་ཚུ་སྤྱི་ཟླ་6པའི་ནང་ལུ་གསལ་སྟོན་འབད་བ་ཅིན་དེ་ཚུ་ཕྱིས་སོང་པའི་གྲངས་སུ་བརྩི་ནི་དང་དེ་བཟུམ་སྦེ་ར་སྤྱི་ཟླ་7པའི་སྤྱི་ཚེས་1ལས་འབད་བ་ཅིན་མ་འབད་བའི་གྲངས་སུ་སྦེ་ཚུད་འོང་ཟེར་ཨིན་མས། དེ་སྦེ་ལམ་ལུགས་ལྟར་དུ་གསལ་སྟོན་འབད་ནི་དེ་རང་རང་སོ་སོའི་འགན་ཁུར་ཨིནམ་ད་ཁྱོད་ར་གསལ་སྟོན་འབད་དགོ་པའི་གྲལ་ཁར་ཨིན་ན་མེན་ན་ཤེས་ཐབས་ལུ་www.acc.org.bt ནང་ལུ་བཀོད་དེ་ཡོད་པའི་ཟུར་གྲངས་དང་པ་དང་གཉིས་པ་ནང་ལུ་གཟིགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རང་སོའི་གཙུག་སྡེའི་རྒྱུ་ནོར་གསལ་སྟོན་བདག་སྐྱོང་དང་ཡང་ན་ངན་ལྷད་བཀག་སྡོམ་ལྷན་ཚོགས་དང་གཅིག་ཁར་admd@acc.org.bt དང་དེ་ལས་ཀླད་ཀོར་2337423དང་17112453གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་བཅད་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་དེ་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀི་ལི་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་གཞུང་འཕྲུལ་རིག་ལས་སྡེ་དང་འབྲུག་མི་སེར་རྒྱུ་ནོར་གཞི་བཟུང་ཏེ་དེ་ལས་ཇ་པཱན་གྱི་བརྡ་དོན་འཕྲུལ་རིག་སྤེལ་ཁང་ཚུ་གིས་རྒྱལ་ཁབ་གཉིས་ཆ་རའི་ནང་ལུ་ཞིབ་འཚོལ་དང་གོང་འཕེལ་གྱི་གནད་དོན་ཚུ་གུ་ལུ་མཁྱེན་འཆམ་སྟེ་ཡོདཔ་ཨིན་མས། བློན་ཆེན་གྱིས་བརྡ་བརྒྱུདཔ་ཚུ་ལུ་གསུང་མི་ནང་ཏེ་བཅོས་ཐམ་དང་འབྲེལ་བའི་ཞབས་ཏོག་ཚུ་ངལ་གསོ་ཚུ་བརྩིས་ཏེ་སྦེ་ཏེ་ཉིན་ནུབ་ཟླ་བཞི་སྟེ་བྱིན་འོང་ཟེར་ཨིན་པས། བསྐྱར་ཞིབ་ཚོགས་ཆུང་གིས་ཏེ་སློབ་གྲྭ་ཚུ་གཟའ་ཉིམ་གྱི་ཚེ་ངལ་གསོ་བཞག་ནི་གི་ཐད་ཁར་ལུ་དགག་བྱ་ཚུ་བཀོད་དེ་ཡོདཔ་མ་ཚད་མི་ངོ་རྐྱང་གི་ལས་འཆར་ནང་ཡང་ཏེ་འགྱུར་བ་གི་གྲོས་འདེབས་དེ་ཅིག་ར་མ་ཕུལཝ་ཨིན་མས། ད་གནས་ཚུལ་ཁ་གསལ། འབྲུག་གཞུང་འཕྲུལ་རིག་ལས་སྡེ་དང་ཏེ་འབྲུག་མི་སེར་རྒྱུ་ནོར་གཞི་བཟུང་སྟེ་དེ་ལས་ཇ་པཱན་ལུ་བརྡ་དོན་འཕྲུལ་རིག་གི་མཐོ་རིམ་སློབ་གྲྭ་དྲག་ཤོས་ཅིག་ཨིན་མི་Chiba Institute of Technology ཚུ་གིས་ཤེས་རིག་དང་འཕྲུལ་རིག་ཏེ་དེ་ལས་གཞི་རྟེན་མཁོ་ཆས་ཚུ་ལུ་གཙོ་རིམ་བཟུམ་སྦེ་མཉམ་འབྲེལ་ལེ་ཤ་ཅིག་གུ་ལུ་ཏེ་མཁྱེན་འཆམ་སྟེ་ཡོདཔ་ཨིན་པས། ཏེ་འབྲུག་གཞུང་འཕྲུལ་རིག་ལས་སྡེ་ལས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་ཏེ་དེ་སྦེ་མཁྱེན་འཆམ་མི་དེ་མི་དབང་མངའ་བདག་རིན་པོ་ཆེ་གིས་ཏེ་རྒྱལ་ཁབ་ཀྱི་མི་སྡེ་དཔལ་འབྱོར་གོང་འཕེལ་གྱི་དོན་ལས་ཏེ་དགེ་ལེགས་ཕུག་ལུ་རང་སྐྱོང་ལུང་ཕྱོགས་ཀྱི་ཁྲོམ་ཆགས་ནི་སྦེ་གསལ་བསྒྲགས་གནང་བའི་གི་ཤུལ་ལུ་ཨིནམ་སྦེ་བཀོད་ནུག། གན་རྒྱ་འདི་དང་འཁྲིལ་GovTech CIT Scholarship ཟེར་གློག་གཉེར་གྲོགས་རམ་ཅིག་འགོ་བཙུགས་ནི་ཨིནམ་ད་དེ་ནང་ལུ་འབྲུག་གཞུང་འཕྲུལ་རིག་ལས་སྡེ་གི་ལས་བྱེདཔ་ཚུ་དང་ད་རེས་ཇ་པཱན་ལུ་དཔེ་ཆ་ལྟ་བའི་བསྒང་ཨིན་མི་སློབ་ཕྲུག་ཚུ་གིས་གནམ་སྟོང་དང་བཅོས་རིག་དེ་ལས་རོ་བོ་ཊིཀསི་དང་སེ་མི་ཀོན་ཌག་ཊརསི་དེ་བཟུམ་སྦེ་Web3་བཟུམ་མའི་དཔེ་ཆ་ཚུ་སྦྱང་ནི་གི་དོན་ལས་གློག་གཉེར་གྲོགས་རམ་ཧྲིལ་བུ་སྦེ་ཐོབ་ཚུགས་ནི་ཨིན་མས། གནས་ཚུལ་གསར་བཏོན་འདི་ནང་གན་རྒྱ་འདི་གིས་ཊེ་རེས་ཊི་རལ་དང་སེ་ཊེ་ལའིཊ་གི་བྱོན་ལམ་ཚུ་དང་ཆ་ཤུགས་ཆེ་བའི་ཨང་ཅན་གྱི་གཞི་རྟེན་མཁོ་ཆས་ཚུ་གཞི་བཙུགས་འབད་ནི་ལུ་ཕན་ཐོགས་འོང་ཟེར་ཨིན་མས། དེ་ལས་གློག་རིག་གི་GPU་དང་CPU་གི་ལྟེ་བ་ཅིག་ཡང་རྐྱབ་ནི་ཨིན་མས། གན་རྒྱ་ནང་ལུ་དོན་ཚན་གཅིག་འདི་ནང་པའི་ལྟ་བ་ཚུ་བཅོས་རིག་གི་མཐུན་རྐྱེན་དང་ཞབས་ཏོག་ཚུ་གི་གྲངས་སུ་བཙུགས་ནིའི་དོན་ལས་ཞིབ་འཚོལ་འབད་ནི་སྦེ་ཨིན་མས། གནས་ཚུལ་གསར་བཏོན་དང་འཁྲིལཝ་ད་གན་རྒྱ་འདི་གིས་རྒྱལ་ཁབ་ནང་བཅོས་རིག་དང་སོཕཊ་ཝེར་ཨིན་ཇི་ནི་ཡ་རིང་དེ་ལས་གློག་རིག་ཉེན་སྲུང་དང་གནས་སྡུད་ཚན་རིག་བཟུམ་མའི་ཆོས་ཚན་ཚུ་ནང་གཙུག་ལག་གྲལ་རིམ་གྱི་ཤེས་ཚད་འགོ་བཙུགས་ནི་ལུ་རྒྱབ་སྐྱོར་འབད་འོང་ཟེར་ཨིན་མས། ད་རུང་གན་རྒྱ་འདི་གིས་ཡུན་བརྟན་ཅན་གྱི་བཟོ་བཀོདཔ་དང་བཟོ་སྐྲུན་གྱི་ཁྱད་རིག་ཚུ་ཡར་དྲག་བཏང་ཞིནམ་ལས་དེ་ཚུ་རྒྱལ་ཁབ་ཀྱི་གོང་འཕེལ་ལས་རིམ་ཚུ་གི་གྲངས་སུ་བཙུགས་འོང་ཟེར་ཨིན་མས། འབྲུག་གི་ཧོངས་ལས་Chiba Institute of Technology་ལུ་ཕེབ་ལེབ་བཟོ་སྐྲུན་རྐྱབ་ནིའི་འོས་འབབ་ཚུ་བལྟ་བའི་སྐབས་རྒྱབ་སྐྱོར་ཚུ་འབད་ནི་སྦེ་ཨིན་མས། ཏེ་རྒྱལ་ཁབ་ནང་འབྲུག་མི་སེར་རྒྱུ་ནོར་གཞི་བཟུང་གི་འོག་ལུ་ཐིམ་ཕུག་ལུ་བརྡ་དོན་འཕྲུལ་རིག་གླིང་ག་ནང་ཡོད་མི་འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་བརྩིས་ཏེ་ཕེབ་ལེབ་གཉིས་ཡོདཔ་ཨིན་མས། གནས་ཚུལ་གསར་བཏོན་དང་འཁྲིལཝ་ད་མཉམ་འབྲེལ་འདི་གིས་འབྲུག་རྒྱལ་ཁབ་འདི་དཔལ་འབྱོར་ལྡན་པའི་རྒྱལ་ཁབ་ཅིག་སྦེ་བཟོ་ནི་ནང་ཕན་ཐོགས་འོང་ཟེར་བཀོད་ནུག། ད་རུང་གསར་བཏོན་འདི་ནང་མཉམ་འབྲེལ་འདི་གིས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་ཁ་ལུ་གཞིས་ཆགས་ནི་ཨིན་མི་ལས་སྡེ་ཚུ་ལུ་དགོ་པའི་འཕྲུལ་རིག་གི་མཁོ་ཆས་ཚུ་གཞི་བཙུགས་འབད་ནི་ལུ་ལྷན་ཐབས་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། དབང་འདུས་ཕོ་བྲང་རྫོང་ཁག་ཁྲིམས་ཀྱི་འདུན་ས་ལས་སྐྱེས་ལོ་26་ལང་མི་ཨམ་སྲུ་ཅིག་སྨྱོ་རྫས་ནག་ཚོང་འཐབ་པའི་ཉེས་པ་ལུ་ཏེ་བཙོན་ཁྲིམས་ལོ་5་གི་འཁྲུན་ཆོད་བཏོན་ནུག། ཏེ་ཁྲིམས་ཀྱི་འདུན་ས་ལས་གཟའ་ལྷགཔ་ལུ་བཏོན་མི་འཁྲུན་ཆོད་འདི་ནང་ཀྲོང་གསར་ལས་ཨིན་མི་ཏེ་ཉེས་ཅན་ཨམ་སྲུ་འདི་སྤྱི་ལོ་2022་ལུ་གསང་བའི་སྙན་ཞུ་ཐོབ་པའི་ཤུལ་ལུ་ཁྲིམས་སྲུང་འགག་པ་གིས་བཟུང་ཡོདཔ་ཨིན་པས། ཏེ་མོ་བཟུང་བའི་སྐབས་སྨྱོ་རྫས་ཨེསི་པི་པ་ལཱསི་ཕུད་རྡོག་300་ལྷགཔ་ཅིག་ཐོབ་ནུག། ཏེ་ཉེས་ཅན་ཨམ་སྲུ་དེ་གིས་འཁྲུན་ཆོད་དེ་ལུ་བསམ་མ་རྫོགས་པ་ཅིན་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ཆོག་ནི་ཨིན་མས། བསམ་རྩེ་ཤེས་རིག་མཐོ་རིམ་སློབ་གྲྭ་གི་ནང་ལུ་ཆུ་མ་ལང་པའི་དཀའ་ངལ་དེ་སྦོམ་སྦེ་ར་ཐོན་ཏེ་ཡོདཔ་ལས་ཏེ་སློབ་ཕྲུག་དང་ལས་བྱེདཔ་ཆ་མཉམ་ལུ་ར་སྟབས་མ་བདེཝ་ཐོན་ཏེ་འདུག། ཏེ་མ་གཞི་མཐོ་རིམ་སློབ་གྲྭའི་བདག་སྐྱོང་གིས་ཏེ་ཐབས་ལམ་ཚུ་སྟོན་དོ་ཡོད་རུང་དཀའ་ངལ་དེ་ཐོན་ཏེ་ར་ཡོདཔ་ཨིན་མས། བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་ཆུ་མ་ལང་མི་དཀའ་ངལ་ཡོད་མི་ལུ་བརྟེན་སློབ་ཕྲུག་དང་ལས་བྱེདཔ་ཆ་མཉམ་ར་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་ཆུ་འདི་དྲོ་པ་དང་ཕྱི་རུ་ཁམས་དུས་ཡུན་ཆུ་ཚོད་དག་པ་གཅིག་གི་རིང་རྐྱངམ་ཅིག་བཏང་དོ་ཡོདཔ་ལས་ཁོང་མང་ཤོས་ཅིག་ར་ཁག་ཆེ་བའི་དུས་ཚོད་ཁར་ཆུ་མེད་པར་ལུས་དོ་ཡོདཔ་ཨིན་མས། མཐོ་རིམ་སློབ་གྲྭའི་བདག་སྐྱོང་གིས་སྟབས་མ་བདེཝ་འདི་སེལ་ནིའི་དོན་ལས་ཉེས་ཁྲིམས་ཚུ་གི་ཆབ་གསང་དང་གཟུགས་འཁྱུ་ས་ལས་ཕར་ཆུའི་ཧོད་ཆུང་ཀུ་རེ་བཙུགས་བཞག་ནུག། ཨིན་རུང་དུས་ཀྱི་གནམ་མི་མཐོང་དོ་ཡོདཔ་ལས་སློབ་ཕྲུག་དང་ལས་བྱེདཔ་ཚུ་གིས་ཚ་གྱང་ཚུ་ཡང་བཤལ་ཏེ་ཡོདཔ་ཨིན་མས། སློབ་ཕྲུག་ལ་ལུ་ཅིག་གིས་ངོ་མ་བསྟན་པར་སྦེ་སླབ་མི་ནང་ཁོང་ཆ་ཁྱབ་འཕྲལ་འཕྲལ་ར་ཁ་ལག་འཁྱུ་ནི་ལས་འགོ་བཙུགས་ཆུ་འདི་ཉོ་དོ་ཡོདཔ་སྦེ་བཤད་ཅི། ད་ང་བཅས་ནཱ་བསམ་རྩེ་མཐོ་རིམ་སློབ་གྲྭ་ནང་འབད་བ་ཅིན་ཆུ་མེད་པའི་དཀའ་ངལ་འདི་གནམ་མེད་ས་མེད་འདུག་ཟེར་ཞུ་དོ་ལགས། ཏེ་ཆབ་གསང་ནང་ལུ་ཆུ་ཐིགས་པ་ཅིག་ར་མི་འོང་མས། ཏེ་ཆབ་གསང་འབད་གེ་ཟེར་ཆུ་མེད་པའི་སྒང་ལས་ཡང་ཟ་ཁ་ཁ་མས། དེ་ལས་དྲོ་པ་ལུ་སོ་འཁྲུ་ཅིག་རྐྱབ། ཁ་ལག་འཁྱུ་གེ་མནོ་རུང་ཆུ་མིན་འདུག། ཨ་ནི་ཆུའི་པོརོབ་ལེམ་འདི་ང་འདི་ཊོབ་ཕློར་ནང་སྡོད་འོང་པ། ཏེ་ཊོབ་ཕློར་ནང་འདི་མ་པ་ལས་འོང་ནི་མིན་འདུག། མི་ཌལ་དང་གྲའུནཌ་ཕློར་ནང་འདི་ཐེབས་ཆེ་ཏེ་འོང་དོ་མས། དྲོ་པ་དང་ཕྱི་རུ། ད་ཅི་དྲོ་པ་འདི་མི་ཌལ་ཕློར་ནང་8:50ཨམ་ཅིག་ཁར་འོང་སྟེ་ལགས། ད་མངམ་ལཱསཊ་མ་པ་ཨ་ནི་གི་འདི་ཏེ་ཏེ་ཏེ་ར་ཆུ་བཟོ་འཁྱུ་ནི་དང་ཨ་ནི་གོ་ལ་འཁྱུ་ནི་གི་དོན་ལུ་འདི་ང་བཅས་པྲེ་ཡར་ཧོལ་ཀའུན་སི་ལིང་བློཀ་སའིནསི་བློཀ་ཨ་ནི་ནང་ལུ་ཕར་འགྱོ་ནི་ཨིན་པ། ད་ཨ་ནི་ནང་ལུ་ཕར་ད་འབདན་འདི་ཆུ་མངམ་འོང་ནི་མིན་འདུག། ནཱ་ཨ་ལུ་མ་སོ་མ་སོ་སྦེ་འབུ་མ་སྒང་ལས་ཆུ་འདི་མེད་པར་གནམ་མེད་ས་མེད་ལཱ་ཁག་རྐྱབ་མས་ལགས། ཏེ་སློབ་ཕྲུག་ལ་ལུ་ཅིག་འདི་ཏེ་འཐུང་ནི་གི་ཆུ་ཡང་ཕྱི་ཁ་ལས་ཡོང་སྟེ་སྦེ་འཐུང་ས་མཐོང་ཡི་ཟེར། ལགས་ཁ་ལག་འཁྱུ་ནི་དང་གཟུགས་འཁྱུ་ནི་གི་མནོ་བསམ་བཏང་དགོཔ་ར་མིན་འདུག་ཟེར་ཞུ་དོ་ལགས། མཐོ་རིམ་སློབ་གྲྭའི་ས་གོ་ནང་ཆུ་བཀྲམ་ནིའི་འགན་ཁུར་དེ་རྫོང་ཁག་ཁྲོམ་སྡེ་ཡིག་ཚང་ལུ་ཕོག་དོ་ཡོདཔ་ཨིན་རུང་ཁོང་གིས་ད་རེས་སྟབས་མ་བདེཝ་ཐོན་དགོ་པའི་རྒྱུ་རྐྱེན་ལེ་ཤ་ར་བཤད་དེ་ཡོདཔ་ཨིན་མས། ཏེ་རྒྱུ་རྐྱེན་གཙོ་བོ་ར་ས་གནས་ནང་ཆུའི་རྐ་སྐམ་མི་དང་ཁ་ཙ་ཁ་ཉིནམ་ཁྲོམ་གྱི་ཆུའི་རྐ་ལྷན་ཐབས་དེ་མེདཔ་ཐལ་མི་ལུ་བརྟེན་ཏེ་ཨིནམ་སྦེ་བཤད་ཅི། ད་རུང་དེ་གུ་བསམ་རྩེ་ལུ་ཆུའི་གཙོ་རིམ་ལས་འགུལ་ནང་ཆུ་བཀྲམ་སྤེལ་གྱི་རྒྱུན་ལམ་གསརཔ་དེ་དུས་ཚོད་ཁར་གྲུབ་མ་ཚུགསཔ་ལས་སྟབས་མ་བདེཝ་ཧེང་སྐལ་ཐོན་དོ་ཡོདཔ་ཨིན་མས། ན་ཧིང་ལས་འགོ་བཙུགས་ཏེ་ཡོད་མི་ལས་འགུལ་དེ་ད་རེས་ཀྱི་ཟླཝ་ནང་མཇུག་བསྡུ་དགོཔ་སྦེ་ཨིནམ་ད་དེ་གིས་ཆུ་མ་ལང་མི་དཀའ་ངལ་སེལ་ཚུགས་པའི་རྩིས་རྐྱབ་ཨིན་མས། ཏེ་མཐོ་རིམ་སློབ་གྲྭ་གི་ཆུའི་དཀའ་ངལ་དེ་འཕྲལ་མགྱོགས་སྦེ་ར་སེལ་ནི་གི་དོན་ལས་ཐབས་ལམ་ཚུ་སྒྲིག་པའི་བསྒང་ར་ཡོདཔ་ཨིན་མས། དེ་ཡང་ཆུའི་སྣུམ་འཁོར་ཚུ་གླ་ཁར་ལེན་ནི་དང་ཉེ་འདབས་ཀྱི་ས་གོ་ཚུ་ནང་ལས་ཕར་ཆུ་བཏོན་ནི་གི་ལཱ་ཚུ་འབད་བའི་བསྒང་ར་ཡོདཔ་ཨིན་མས། ཆུ་མ་ལང་མི་དཀའ་ངལ་སྦོམ་སྦེ་ཐོན་པའི་ཤུལ་མཐོ་རིམ་སློབ་གྲྭ་དེ་གིས་སྤྱི་ལོ་2018ལུ་མཐོ་རིམ་སློབ་གྲྭའི་དོན་ལས་ཆུའི་རྐ་ཅིག་ལོགས་སུ་སྦེ་ར་གྲོས་འཆར་བཀོད་ནུག། ཨིན་རུང་དཀའ་ངལ་དེ་ད་རེས་ཆུ་བཀྲམ་སྤེལ་གྱི་ལས་འགུལ་འགོ་འདྲེན་འཐབ་མི་དེ་གིས་སེལ་ཚུགས་ཟེར་ཞིནམ་ལས་རྫོང་ཁག་བདག་སྐྱོང་གི་གྲོས་འཆར་དེ་ཆ་མེད་བཏང་ཡོདཔ་ཨིན་མས། ཏེ་ད་རེས་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་ལུ་སློབ་ཕྲུག་480ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། གཞུང་གིས་རྒྱལ་ཁབ་ནང་ལོ་ལྟར་བཞིན་དུ་ཏེ་ལྟ་བཤལཔ་གི་གྱངས་ཁ་འདི་300,000གུ་ཡར་སེང་འབད་ནི་སྦེ་ཁས་བླངས་འབད་དེ་ཡོདཔ་ད་ཏེ་དེ་ནང་ལས་50%འདི་ཌོ་ལར་སྤྲོད་མི་ལྟ་བཤལཔ་ཚུ་འོང་པའི་རེ་བ་འདུག། ཏེ་བློན་ཆེན་གྱིས་གསུངས་མི་ནང་དམིགས་གཏད་འདི་འགྲུབ་ནི་གི་དོན་ལས་གཞུང་གི་ཧོངས་ལས་སྤྱོད་ཐེམ་དང་འབྲེལ་བའི་གི་ཏེ་ཞབས་ཏོག་ཚུ་ཉིན་ནུབ་ལྡབ་ཀྱིས་ཏེ་ཐོབ་ཚུགསཔ་སྦེ་ཏེ་བཟོ་ནི་གི་ལཱ་ཚུ་འབད་བའི་བསྒང་ཡོདཔ་ཨིན་པས། དེ་བཟུམ་སྦེ་ཏེ་ཕྱི་རྒྱལ་ལས་ཕར་ཡོད་མི་འབྲུག་པའི་གཞུང་ཚབ་དང་དོན་གཅོད་ཡིག་ཚང་ཚུ་གིས་ཡང་ཏེ་ལྟ་བཤལཔ་ཡར་སེང་འབད་ནི་ལུ་རྒྱབ་སྐྱོར་ཚུ་འབད་ནི་ཨིན་པས། ཏེ་དེ་མ་ཚད་གཞུང་གིས་ལྟ་བཤལཔ་ཚུ་གི་དོན་ལས་དངུལ་སྤྲོད་ལེན་གྱི་ལམ་ལུགས་ཚུ་ཡར་དྲག་བཏང་ནི་གི་ལཱ་འགོ་བཙུགས། When I met the immigration officials, what I told them is they will submit a proposal in terms of requirement of human resources so that they can provide services, online services, 24/7. ང་གིས་ཕྱི་མི་ནང་བཅུད་ཀྱི་འགོ་དཔོན་ཚུ་དང་ཕྱད་པའི་སྐབས་ཞབས་ཏོག་ཚུ་ཉིན་ནུབ་དང་མཇལ་ཏེ་དང་བདུན་ཕྲག་ངལ་གསོའི་སྐབས་ལུ་ཡང་བྱིན་ཚུགས་ནི་གི་དོན་ལུ་མི་སྟོབས་དགོཔ་ཡོད་མི་གི་ཐད་ཁར་གྲོས་འཆར་བཀོད་དགོ་པས་སླབ་སྟེ་ཡོད། དེ་ལས་གཞན་མི་སྟབས་མ་བདེཝ་ཅིག་འདི་དངུལ་སྤྲོད་ལེན་གྱི་ཐད་ཁར་ཨིན་མས། What I will do is sit with the Royal Monetary Authority and དེ་གིས་སྦེ་ང་གིས་རྒྱལ་གཞུང་དངུལ་ལས་དབང་འཛིན་དང་འབྲེལ་ཡོད་འགོ་དཔོན་ཚུ་དང་ཕྱད་དེ་ཟ་ཁང་དང་ཚོང་ཁང་ཚུ་ནང་དངུལ་སྤྲོད་ལེན་ཚུ་ག་དེ་མགྱོགས་མགྱོགས་སྦེ་ལག་ལེན་འཐབ་ཚུགསཔ་སྦེ་བཟོ་ནི་ཚུ་རྩིས་ཏེ་དངུལ་སྤྲོད་ལེན་གྱི་ལམ་ལུགས་ཚུ་སྟབས་བདེ་ཏོག་ཏོ་བཟོ་འོང་། Shops as possible is put into effect as soon as possible. བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་རྒྱལ་ཁབ་ནང་ལུ་བཟོ་གྲྭ་གོང་འཕེལ་བཏང་ནི་དང་སྟབས་མ་བདེཝ་ཚུ་སེལ་ནི་གི་དོན་ལས་བཟོ་གྲྭ་གཞི་བསྒྱུར་གྱི་ལམ་སྟོན་ཅིག་བཟོ་བའི་བསྒང་ཡོདཔ་ཨིན་པས། ཏེ་གནད་དོན་དེ་ད་རེས་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་གསུངས་ཡོདཔ་ཨིན། ང་བཅས་ར་གི་བཟོ་སྐྲུན་གོང་འཕེལ་བཏང་ནི་ནང་ལུ་ཏེ་ད་དཀའ་ངལ་འདི་ཚུ་དབྱེ་ཁག་ལེ་ཤ་འདུག་ལགས། དང་པ་ཅིག་ཏེ་ད་དངུལ་འབྲེལ་གྱི་ཞབས་ཏོག་ཏེ་ད་སྐྱིན་འགྲུལ་ཚུ་ཐོབ་མ་ཚུགས་པའི་གི་དེ་ལས་གཞུང་གི་ཏེ་ད་ལས་སྡེ་ཁག་སོ་སོ་ལས་ཆོག་ཐམ་ཅིག་ཏེ་བཏོནམ་ད་ལུ་ཡང་དེ་གི་གུ་རྙོག་དྲགས་སྦེ་turnaround time, licensing, processing གནམ་མེད་ས་མེད་དེ་ནང་ཡོད་པས། དེ་ལས་གཞུང་གི་ས་སྐྱིན་འགྲུལ་ཁར་ལུ་ཏེ་ད་ཐོབ་ཚུགས་ཚུགས་པ་ལུ་ཏེ་དེ་ནང་ལུ་ཡང་ཏེ་ད་གུ་རྙོག་དྲགས་ཡོད་པའི་གི་ལམ་ལུགས། དེ་ལས་ང་བཅས་ར་གི་ནང་ལུ་ཏེ་ད་གཞི་རྟེན་མཁོ་ཆས་མས་ལགས། payment gateway ལགས། དེ་ལས་ད་point of sales ད་ཨ་ནི་ཚུ་དང་ལེན་ག་དེ་སྦེ་འབད་ནི་སྨོ་ཟེར་བ་ཅིན་ང་བཅས་ར་གི་preparation of industrial transformation map ལགས། ང་བཅས་ཀྱི་བཟོ་སྐྲུན་གྱི་ས་ཁྲ་ཅིག་ལགས། Industrial transformation map ཅིག་ཨ་ནི་ད་རེས་ང་བཅས་ར་གི་ལྷན་ཁག་གིས་ལཱ་འབད་ང་། རྒྱལ་ཡོངས་གསོ་བའི་ཞབས་ཏོག་གིས་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་གསོ་བའི་ཞབས་ཏོག་ཚུ་སྤུས་ཚད་ཡོདཔ་ངེས་གཏན་བཟོ་ནི་གི་དོན་ལས་བློན་ཆེན་ལུ་གྲོས་འདེབས་ཁག་བཞི་ཕུལ་ཡོདཔ་ཨིན་པས། ཏེ་གྲོས་འདེབས་ཚུ་གི་གྲལ་ཁར་ལུ་གཅིག་མི་ཚུ་ལུ་ཏེ་གསོ་བའི་ཞབས་ཏོག་ཚུ་གཞན་མི་གསོ་བའི་ལྟེ་བ་ཚུ་ནང་ལས་བྱིན་དགོ་པའི་གི་གྲོས་འདེབས་འདི་ཨིན་པས། གནད་དོན་འདི་ད་རིས་གནས་ཚུལ་ཞལ་འཛོམས་ཚོགས་པའི་སྐབས་བློན་ཆེན་གྱིས་གསུངས་གནང་ཡོདཔ་ཨིན། རྒྱལ་ཡོངས་གཙོ་བསྟེན་སྨན་ཁང་ནང་མི་ལེ་ཤ་སྦེ་འོང་མི་གི་གྱངས་ཁ་དེ་མར་ཕབ་འབད་ཐབས་ལུ་བློན་ཆེན་གྱིས་གསུངས་མི་ནང་མི་ཚུ་གིས་གསོ་བའི་གྲོས་བསྟུན་ཚུ་གི་དོན་ལས་ཁྲོམ་སྡེའི་གསོ་བའི་ལྟེ་བ་བཞི་ནང་འགྱོ་དགོཔ་སྦེ་ཨིན་མས། ཏེ་གསོ་བའི་ལྟེ་བ་ཚུ་གིས་ནད་གཞི་དང་ཚན་རིག་བརྟག་དཔྱད་ཀྱི་ཞབས་ཏོག་ཚུ་བྱིན་ནི་ཨིན་མས། མེ་ཌི་ཀལ་ཝརཌ་དང་སར་ཇི་ཀལ་ཝརཌ་འདི་རྒྱ་སྐྱེད་གཏང་དགོ་པས། ད་ཨ་ནི་པ་ལང་ར་མི་ལང་པས། ཏེ་མ་ལངམ་ལས་བརྟེན་ཏེ་གིས་སྦེ་མང་ཤོས་ཨི་མར་ཇེན་སི་ཝརཌ་ནང་འདུག། ད་ཨ་ནི་གི་ཐབས་ཤེས་འདི་ཏེ་ང་བཅས་ད་ལྟོ་ཞུ་དོ་བཟུམ་མི་ཏེ་ང་བཅས་རྒྱལ་སྲས་རྗེ་བཙུན་པདྨ་གི་ཨམ་སྲུ་དང་ཨའི་གི་ཨའི་དང་ཨ་ལུ་གི་སྨན་ཁང་འགོ་བཙུགས་པའི་སྒང་ལས་ད་ཨ་ནི་ཆ་མཉམ་ཡར་སྤོ་འབདཝ་ད་ལུ་ཏེ་འདི་ས་གོ་ཐོན་ནི་མས་པ། ཏེ་ཝརཌ་ཚུ་ཨ་ནཱ་ཀྲི་ཨེཊ་འབད་ད་པ་ཅིན་ཏེ་ཨི་ཨར་འདི་ཡང་ཨི་མར་ཇེན་སི་གི་ཏེ་ཨ་ནི་ཚུ་ཡང་ག་ར་ས་སྟོང་ཐོན་ནི་མས་ཟེར་ཞུ་ནི། དོ་རུང་བློན་ཆེན་གྱིས་གསུངས་མི་ནང་ཉལ་ཁྲི་150་ཤོང་པའི་རྒྱལ་བཙུན་རྗེ་བཙུན་པདྨ་དབང་ཕྱུག་ཨའི་དང་ཨ་ལུའི་སྨན་ཁང་ཡང་མགྱོགས་པ་ར་སྒོ་འབྱེད་འབད་འོང་ཟེར་ཨིན་མས། ཏེ་གཞན་མི་གྲོས་འདེབས་ཅིག་འདི་ཞབས་ཏོག་ཡར་དྲག་གཏང་ནི་དང་གློ་བུར་གྱི་མཁོ་ཆས་ཚུ་མཁོ་སྒྲུབ་འབད་ནི་གི་དོན་ལུ་མ་དངུལ་ཁ་སྐོང་དགོ་པའི་སྐོར་ལས་ཕུལ་ཏེ་ཡོདཔ་ཨིན་མས། འདི་ལུ་བློན་ཆེན་གྱིས་འབད་བ་ཅིན་སི་ཊི་སི་ཀེན་དང་ཨེམ་ཨར་ཨའི་གི་འཕྲུལ་ཆས་ཐེབས་ཉོ་ནི་གི་དོན་ལས་གཞུང་གིས་མ་དངུལ་འཚོལ་བའི་བསྒང་ར་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཡོངས་གསོ་བའི་ཞབས་ཏོག་གི་བློན་ཆེན་ལུ་སྒེར་གྱི་སྨན་ཁང་དང་གསོ་བཅོས་ལྟེ་བ་དེ་ལས་ནད་གཞི་བརྟག་དཔྱད་འབད་སའི་ལྟེ་བ་ཚུ་འགོ་བཙུགས་དགོ་པའི་གྲོས་འདེབས་ཡང་ཕུལ་ཏེ་འདུག། དེ་ལུ་བློན་ཆེན་གྱིས་གསུངས་མི་ནང་ལྟེ་བ་འདི་ཚུ་གཞི་བཙུགས་འབད་ནི་ནང་དང་འདོད་ཡོད་མི་ཚུ་གིས་གྲོས་འཆར་ཚུ་བཀོད་དགོཔ་སྦེ་སླབ་སྟེ་ཡོདཔ་མ་ཚད་གཞུང་གི་ཧོངས་ལས་ཡང་འོས་འབབ་ཀྱི་བརྟག་ཞིབ་ཚུ་འབད་འོང་ཟེར་ཨིན་མས། ཏེ་གྲོས་འདེབས་མཇུག་དེ་ར་གསོ་བའི་ལས་བྱེདཔ་ཚུ་དགོངསམ་ཞུ་མ་བཅུག་པར་བཞག་ནི་གི་དོན་ལས་ཐབས་བྱུས་དང་ཐབས་ལམ་ཚུ་སྟོན་དགོ་པའི་སྐོར་ལས་ཕུལ་མི་དེ་ཨིན་མས། བློན་ཆེན་དང་འཁྲིལཝ་ད་དུས་ཚོད་ཐེབས་བསྟུན་ཏེ་ཕྱག་ཞུ་མི་གསོ་བའི་ལས་བྱེདཔ་ཚུ་ལུ་འཐུས་ཚུ་བྱིན་འོང་ཟེར་ཨིན་མས། དེ་བཟུམ་སྦེ་ད་རེས་དགོངསམ་ཞུ་སྟེ་ཡོད་མི་གསོ་བའི་ལས་བྱེདཔ་ཚུ་ལོག་འབོ་ནི་དང་ལས་བྱེདཔ་གསརཔ་ཚུ་བཙུགས་ནི་དེ་ལས་ཕྱི་རྒྱལ་གྱི་གསོ་བའི་ལས་བྱེདཔ་ཚུ་བཙུགས་ནི་གི་འཆར་གཞི་ཡང་ཡོདཔ་ཨིན་མས། ཞི་གཡོག་ལྷན་ཚོགས་ཀྱི་ཧོངས་ཏོ་ལས་ང་བཅས་ར་གི་སྨན་གཡོགཔ་ཚུ་ཏེ་འདི་ནང་ལུ་དམིགས་བསལ་གྱི་སྦྱོང་བརྡར་ནང་སྤྲོ་བ་ལེན་བཅུག་ནི་གི་དོན་ལུ་ཁོང་ཁག་ཆེཝ་ལས་བརྟེན་ཏེ་གིས་སྦེ་ཏེ་1 year meritorious promotion བྱིན་ནི་སྦེ་ཁ་གསལ་ཏེ་ཡོད། ད་ལོ་གཅིག་གི་ཁེ་ཕན་ཐོབ་ནི་མས། མེ་རི་ཊོ་རི་ཡས་པོ་རོ་མོ་ཤཱན་འདི་ཏེ་ཨ་ནི་ཁ་གསལ་ཏེ་ཡོད་ཟེར་ཞུ་ནི། དེ་གིས་མ་ཚད་ད་སྦྱོང་བརྡར་འབདཝ་ད་ལུ་ཏེ་ཁོང་ཨ་ལ་ཝན་སེས་དང་འདི་ཚུ་ཐོབ་མ་ཐོབ་སྟབས་བདེཝ་མ་བདེཝ་ལེ་ཤ་འདུག། འདི་ཚུ་ཡང་ག་ར་བལྟ་ནི་སྦེ་ཏེ་ཁ་གསལ་ཏེ་ཡོད་ཟེར་ཞུ་ནི། བློན་ཆེན་གྱིས་གསུངས་མི་ནང་སྨན་ཁང་ནང་ལས་བྱེདཔ་གི་ཕན་བདེ་ཚུ་ཡར་དྲག་གཏང་ནི་གི་དོན་ལས་བདེ་སྲུང་རིག་རྩལ་ལས་རིམ་གྱི་ཟ་ཁང་དང་ཨ་ལུ་གཅེས་སྐྱོང་ལྟེ་བ་དེ་ལས་ཇིམ་རྐྱབ་སའི་མཐུན་རྐྱེན་ཚུ་བཙུགས་ནི་གི་ལས་འགུལ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། གཞུང་གིས་གཟའ་ཉིམ་ལུ་སློབ་གྲྭ་ཚུ་ངལ་གསོ་སྦེ་བཞག་ནི་གི་འོས་འབབ་བལྟ་དགོ་པའི་གི་བཀོད་རྒྱ་གནང་བའི་གི་ཤུལ་ལུ་ཚོགས་ཆུང་ཅིག་བཟོ་ཞིནམ་ལས་གྲོས་འདེབས་ཚུ་ཕུལ་ཡོདཔ་ཨིན་པས། ཏེ་ཚོགས་ཆུང་ནང་འབྲེལ་བ་ཡོད་མི་སློབ་དཔོན་ཚུ་གིས་གཟའ་ཉིམ་ལུ་སློབ་གྲྭ་ཚུ་ཏེ་སྒོ་བསྡམས་བཞག་མི་དེ་གིས་ངལ་འཚོ་ནི་གི་དུས་ཚོད་ཅིག་ལས་བརྒལ་ཁེ་ཕན་གང་མི་འོང་ཟེར་སྙན་ཞུ་འབད་ནུག། ཏེ་གྲོས་འདེབས་དེ་ཚུ་ལྷན་རྒྱས་གཞུང་ཚོགས་ལུ་ཕུལ་ཡོདཔ་ཨིན་པས། ད་རིས་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་གསུངས་མི་ནང་ཏེ་སློབ་དཔོན་ཚུ་གི་དོན་ལས་མི་ངོ་རྐྱང་གི་ལས་འཆར་གྱི་ཐད་ཁར་ཡང་བསྒྱུར་བཅོས་སྦོམ་ཅིག་མི་འོང་ཟེར་ཨིན་མས། ཟླཝ་གཅིག་གི་ཧེ་མ་བློན་ཆེན་གྱིས་གཟའ་ཉིམ་ལུ་སློབ་གྲྭ་ཚུ་སྒོ་བསྡམས་བཞག་ནིའི་འོས་འབབ་བལྟ་དགོཔ་དང་སློབ་དཔོན་ཚུ་གི་དོན་ལུ་ལཱ་གི་འཆར་གཞི་IWP་གི་ལམ་ལུགས་དེ་བསྐྱར་ཞིབ་འབད་དགོ་པའི་བཀའ་རྒྱ་གནང་བའི་ཤུལ་གནད་དོན་དེ་ཚུ་གུ་གྲོས་བསྡུར་དང་བསྐྱར་ཞིབ་འགོ་འདྲེན་འཐབ་སྟེ་གྲོས་འདེབས་ཕུལ་ནི་གི་དོན་ལས་སློབ་དཔོན་དབུ་འཛིན་དང་སློབ་དཔོན་ཚུ་ཡོད་པའི་ཚོགས་ཆུང་གཉིས་བཟོ་ནུག། ཏེ་ད་རིས་བརྡ་བརྒྱུད་ཚུ་དང་ཕྱད་ནི་ཟེར་བའི་ལས་རིམ་གྱི་སྐབས་གཞུང་གིས་བཀོད་མི་ནང་སློབ་དཔོན་དབུ་འཛིན་ཚུ་གིས་གཟའ་ཉིམ་ལུ་སློབ་གྲྭ་ཚུ་སྒོ་བསྡམས་བཞག་ད་པ་ཅིན་རྩ་གཞུང་ཚུ་དུས་ཚོད་ཁར་བཏོན་མི་ཚར་ནི་མས་ཟེར་བའི་ཚ་གྱང་ཚུ་བཤད་དེས་ཟེར་ཨིན་མས། དེ་བཟུམ་སྦེ་གཟའ་མིག་དམར་ལས་སྤེནམ་ཚུན་ཚོད་དཔེ་ཆ་སྟོན་ནི་གི་དུས་ཚོད་ཁར་རྩེད་རིགས་དང་གཞན་མི་ཡན་ལག་ཆོས་ཚན་གྱི་ལས་རིམ་ཚུ་འགོ་འདྲེན་འཐབ་ཚུགས་པ་ལུ་ལཱ་ཁག་བཏང་འོང་ཟེར་ཨིན་མས། ཏེ་ད་རེས་སློབ་གྲྭ་ཚུ་ནང་ལུ་རྩེད་རིགས་དང་གཞན་མི་ཡན་ལག་ཆོས་ཚན་གྱི་ལས་རིམ་ཚུ་གཟའ་ཉིམ་ལུ་འགོ་འདྲེན་འཐབ་ཨིན་མས། Co-curricular activities ཏེ་ཁོ་ར་གི་ཨ་ནི་ཨ་ཝེར་ནེསི་དང་ཨེཌ་ཝོ་ཀེ་སི་གི་པོ་རོ་གརམསི་འདི་ཚུ་འབད་ནི་གི་དོན་ལུ་དུས་ཚོད་མི་ཐོབ་ནི་མས་ཟེར་དེ་སྦེ་དཀའ་ངལ་དེ་སྦེ་ཁོང་གིས་ཡང་གསུངས་ཏེ། ཏེ་ཨིན་རུང་ར་ད་རུང་ང་བཅས་ནཱ་བོར་ཌིང་ནང་ཡོད་མི་ཨ་ལུ་འདི་ཚུ་ཧོསི་ཊེལ་ཕེ་སི་ལི་ཊིསི་སྦེ་ཡོད་མི་ཨ་ལུ་འདི་ཚུ་ཏེ་ཨ་ནི་གི་སློབ་གྲྭ་འདི་ཚུ་ནང་ཡང་ད་འབདན་སློབ་དཔོན་འདི་ཚུ་ད་རུང་གཟའ་ཉིམ་ནང་ཁོང་ཆུ་ཊི་བཏང་འབད་བ་ཅིན་ཏེ་ཁོང་དབུ་འཛིན་དེ་ལས་ཁོང་ཝར་ཌེན་ལས་ལྷགཔ་ག་མི་འོང་ནི་མས། ཏེ་ཨ་ནི་འབདཝ་ད་ཨ་ལུ་འདི་ཚུ་ལུ་ཡང་བལྟ་ནི་གི་དོན་ལུ་ཁོང་ཨ་ཙི་ལཱ་ཁག་བཏང་ནི་མས་ཟེར་དེ་སྦེ་གསུངས་ཏེ། བསྐྱར་ཞིབ་ཚོགས་ཆུང་གིས་གཟའ་ཉིམ་ལུ་སློབ་གྲྭ་ཚུ་སྒོ་བསྡམས་བཞག་པ་ཅིན་ཕན་ཐོགས་ཟེར་རུང་སློབ་དཔོན་ཚུ་ངལ་འཚོ་ནི་གི་དུས་ཚོད་ཅིག་དང་སྒེར་གྱི་ལཱ་རེ་འབད་ཚུགས་ནི་མས་ཟེར་ཨིན་མས། ཏེ་ཤེས་རིག་བློན་པོ་གིས་གསུངས་མི་ནང་གནད་དོན་དེ་གི་ཐད་ལུ་སློབ་གྲྭ་ཚུ་གི་ཤེས་ཡོན་གྱི་དགོས་མཁོ་དང་བསྟུན་ཏེ་ཐག་བཅད་འོང་ཟེར་ཨིན་མས། དུས་ཚོད་ག་དེ་ཅིག་དགོ་འོང་ག་ང་སླབ་ནི་མེད། དེ་འབདཝ་ད་ལུ་ང་བཅས་འགོ་ཐོག་འགོ་ལས་ར་བཟོ་ཚར་བ་ཅིན་ང་བཅས་ར་གི་སློབ་ཕྲུག་180,000་དེ་ཅིག་ཡོདཔ་མས། ཁོང་གི་ཤེས་ཡོན་འདི་ང་བཅས་ཀྱིས་མེདཔ་བཏང་ནི་མེན་སྨ་རེ། ཨ་ནི་འབད་ནི་འདི་གིས་ང་བཅས་ར་གི་རེ་བ་འདི་གཟའ་ཉིམ་འདི་ངལ་གསོ་སྦེ་ཏེ་བཞག་ནི་གི་རེ་བ་ཡོད། ཨིནམ་ད་ལུ་ང་བཅས་ཀྱིས་ཞིབ་འཚོལ་ཁ་སྐོང་འབད་དགོ་ནི་མས། བསྟུན་གྲོས་ཁ་སྐོང་འབད་དགོ་ནི་མས། ག་ཅི་སྨོ་ཟེར་བ་ཅིན་ཨ་ནི་གྲོས་ཐག་འདི་སྦེ་གནམ་མེད་སྲིད་བྱུས་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་མས། ང་བཅས་ར་གི་མ་འོངས་འགོ་ཁྲིདཔ་ན་གཞོན་ཚུ་གིས་ཁོང་ལུ་འོས་འབབ་གནམ་མེད་ས་མེད་ཡོད་ཟེར་ཞུ་ནི། དེ་ལས་IWP་ཟེར་སློབ་དཔོན་ཚུ་གི་ལཱ་གི་འཆར་གཞི་གི་ཐད་ལུ་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་གསུངས་མི་ནང་བསྐྱར་ཞིབ་ཚོགས་ཆུང་གི་ལམ་ལུགས་དེ་ནང་ལུ་སྟབས་མ་བདེཝ་སྦོམ་མེདཔ་སྦེ་བཤད་དེ་ཟེར་ཨིན་མས། ཏེ་དེ་ནང་ལུ་སྟབས་མ་བདེཝ་ཟེར་རུང་སློབ་དཔོན་ཚུ་དབྱེ་ཞིབ་འབད་བའི་སྐབས་Partially Meeting Expectations ཟེར་མི་དབྱེ་ཁག་ནང་ཚུད་མི་འདི་ཨིན་མས་ཟེར་གསུངས་ཡི། ཁོང་གི་ནང་ལས་རེ་ཀོ་མེན་ཌེ་ཤཱན་འདི་ག་ཅི་རེ་ཡོད་ཟེར་སླབ་པ་ཅིན་ཅིག་དཔེ་སྦེ་ཞུ་བ་ཅིན་ང་བཅས་ཀྱིས་རེ་ཀོ་མེན་ཌེ་ཤཱན་ཡར་ཕུལ་མི་འདི་ད་ལྟོ་སློབ་དཔོན་འདི་ཚུ་བརྒྱ་ཆ་ལས་བརྒྱ་ཆ་ད་ལྟོ་སློབ་གྲྭ་ནང་ལམ་མ་ལམ་སྦེ་ཡོད། དེ་ཨ་ནི་འབདཝ་ད་ཁོང་བརྒྱ་ཆ་20་ལས་ཡར་ད་ཁོང་གི་ཨ་ནི་སི་ཊཱཕ་གི་སི་ཊེནཐ་མ་ལང་སྟེ་འབད་རུང་ར་ཏེ་ཁོང་སློབ་གྲྭ་འདི་ཨ་རྟག་ཧ་བཟུམ་སྦེ་ར་ཁོང་གིས་ལཱ་འབད་དོ་ཡོད་པ་ཅིན་ཏེ་ཁོང་འདི་ང་བཅས་ཀྱི་མོ་ཌ་རེ་ཤཱན་ཨེག་སར་སའིཛ་ནང་མི་ཚུད་ཟེར་དེ་སྦེ་བཙུགས་ཏེ་ཡོད་ཟེར་ཞུ་ནི་ལགས། ད་རུང་IWP་གི་ལམ་ལུགས་དང་འབྲེལ་བའི་གྲོས་འདེབས་གཞན་མི་དག་པ་ཅིག་ཡོདཔ་ད་དེ་ཚུ་ལྷན་རྒྱས་གཞུང་ཚོགས་ལུ་ཕུལ་ཡོདཔ་ཨིན་མས། ཏེ་བློན་པོ་གིས་གསུངས་མི་ནང་ལྷན་རྒྱས་གཞུང་ཚོགས་ཀྱིས་སློབ་དཔོན་ཚུ་གི་ཕན་བདེ་ལུ་སྟབས་བདེ་བའི་གི་ཐབས་ལམ་ཅིག་ཐག་བཅད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་དེ་ཞི་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་གླ་འཁོར་གྱི་གྱངས་ཁ་ཡར་སེང་འགྱོ་མི་དང་བསྟུན་ཏེ་འགྲུལ་པ་ཚུ་ཐོབ་ནི་ནང་ལུ་ཏེ་ལཱ་ཁག་བཏང་དོ་ཡོདཔ་ཨིན་པས། ཏེ་ཕུན་ཚོགས་གླིང་ལུ་འབད་བ་ཅིན་མི་མང་སྐྱེལ་འདྲེན་བཱས་ཀྱི་ཞབས་ཏོག་བྱིན་མི་ཚུ་གིས་རེའུ་མིག་དང་འཁྲིལ་ཏེ་སྦེ་ཏེ་འགྲོ་འགྲུལ་འབད་མི་བཱས་ཚུ་གང་འབད་གི་སྐབས་སྐྱེལ་འདྲེན་ཐེབས་བཙུགས་དོ་ཡོདཔ་ལས་ཏེ་གླ་འཁོར་བཏང་མི་ཚུ་ཚ་གྱང་ལངས་ཏེ་འདུག། ཏེ་དེ་ཡང་གླ་འཁོར་བཏང་མི་ཚུ་དང་འཁྲིལཝ་ད་ལུ་གནད་དོན་དེ་ལས་བརྟེན་ཏེ་སྦེ་ཁོང་གི་ཚོང་ལཱ་གུ་ལུ་ཐོ་ཕོགཔ་མས་ཟེར་བཤད་ཅི། ཏེ་འབྲུག་གླ་འཁོར་ཚོགས་པ་གིས་གནད་དོན་དེ་གི་སྐོར་ལས་འཕྲལ་ཁམས་ཅིག་ཁར་བློན་ཆེན་ཕུན་ཚོགས་གླིང་ལུ་གཟིགས་སྐོར་གནང་བའི་གི་སྐབས་ལུ་ཞུ་ཡོདཔ་ཨིན་མས། ཕུན་ཚོགས་གླིང་ལུ་མི་མང་སུ་སྦེ་འགྲོ་འགྲུལ་འཐབ་པའི་གི་དུས་ཚོད་ཁར་ལུ་མི་མང་སྐྱེལ་འདྲེན་བཱས་ཐེབས་སྦེ་བཙུགས་ཏེ་འགྲོ་འགྲུལ་འཐབ་བཅུག་དོ་ཡོདཔ་ལས་གླ་འཁོར་བཏང་མི་ཚུ་འཚོ་བ་སྐྱོང་ནི་གི་ཐད་ཁར་ཚ་གྱང་ལངས་ཏེ་འདུག། ཏེ་ཁོང་ཆ་ཁྱབ་དང་འཁྲིལཝ་ད་འགྲོ་འགྲུལ་འབད་མི་གི་གྱངས་ཁ་ལུ་གཞི་བཞག་སྟེ་སྣུམ་འཁོར་བཱས་དེ་སྦེ་ཐེབས་བཙུགས་མི་དེ་ཁྲིམས་མཐུན་ཨིན་ན་མེན་ན་ཡང་མི་ཤེས་པས་ཟེར་བཤད་ཅི། རུཊ་ཀྱི་བཱས་འདི་ཕུལ་འགྱོ་བའི་སྒང་ལས་དེ་ལས་མི་མངམ་ཐོན་མི་སྒང་ལས་ཏེ་ཨེགསི་ཊ་ར་བཱས་འདི་བཙུགསཔ་མས་ལགས་ཁོང་གིས། ཏེ་ཨ་ནི་འབདཝ་ད་ལས་ཏེ་ང་བཅས་གླ་འཁོར་བཏང་མི་འདི་ཚུ་ལུ་འདི་ཐོ་འདི་ཕོགཔ་མས་ལགས། ཏེ་ག་ར་ཅོག་ར་འཐད། ཏེ་གླ་འཁོར་ཟེར་སྒང་ལས་ག་ར་མི་ཉམ་ཆུང་ཙང་ཙང་ཨིན་མས། ཏེ་ང་བཅས་ར་བཟའ་ཚང་སྐྱོང་ནི་ཟེར་རུང་གླ་འཁོར་ལས་བརྟེན་སྐྱོང་དགོ་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་ཏེ་ཁོང་གིས་ཨེགསི་ཊ་ར་བཱས་བཙུགས་པའི་སྒང་ལས་ཏེ་གླ་འཁོར་འདི་ཚུ་ཡང་ལཱ་མེད་པར་དེ་སྦེ་ར་སྡོད་དགོ་པས་ལགས། ད་སྔོན་མ་འབད་བ་ཅིན་ང་བཅས་ཀྱིས་ཨེགསི་ཊ་ར་བཱས་བཙུགས་སྦེ་འབདཝ་ད་ལུ་ང་བཅས་ཀྱིས་རི་པོརཊ་འབདཝ་ད་འདི་ཁོང་གིས་ཨེཀ་ཤཱན་འདི་ལེན་ནི་ཡོད་ལགས། ད་བར་སྐབས་ཅིག་འདི་དེ་མིན་འདུག་ལགས། མི་ལེ་ཤ་སྦེ་ཡོད་པའི་སྐབས་སུ་དུས་ཚོད་ཟེར་མིན་འདུག་ལགས་ཁོང་ལུ། ད་ཊའིམ་ཟེར་ཏེ་གཞུང་གིས་ད་ཊའིམ་ཅིག་བྱིན་བཞག་སྟེ་འདུག་ལགས། དུས་ཚོད་ཨ་ནེམ་ཅིག་ནང་ཨ་ནེམ་ཅིག་གི་བཱས་ཨ་ནེམ་ཅིག་ནང་ཨ་ནེམ་ཅིག་གི་བཱས་ཟེར། དེ་ཚེ་ལས་ཏེ་མི་ལེ་ཤ་ཐོན་པའི་སྒང་ལས་ཨེགསི་ཊ་ར་བཱས་ཨེགསི་ཊ་ར་བཱས་ཟེར་བཙུགས་ནི་འདུག་ལགས། ཨ་ནི་ཚུ་བཙུགས་བཏང་པའི་སྒང་ལས་ཏེ་ང་བཅས་གླ་འཁོར་ཏེ་ང་བཅས་ནཱ་ཏེ་ག་ར་འབྲུག་རྒྱལ་ཁབ་ཀྱི་མི་འབད་ནི་དེ་གིས་ཏེ་ལཱ་འབད་ས་དགོ་སྨོ་ལགས། ཏེ་གོ་སྐབས་འདི་འདྲ་མཉམ་དང་དྲང་བདེན་སྦེ་གནང་ཚུགསཔ་འདྲཝ་ཅིག་འབད་བ་ཅིན། ད་རུང་གླ་འཁོར་བཏང་མི་འདི་ཚུ་གིས་བཤད་མི་ནང་ལུ་གླ་འཁོར་སྦེ་བཏང་ནི་གི་དོན་ལས་སྣུམ་འཁོར་གསརཔ་སྦེ་དགོཔ་ཡོདཔ་ཨིན་རུང་སྣུམ་འཁོར་བཱས་རྙིངམ་ཚུ་མི་མང་སྐྱེལ་འདྲེན་སྦེ་ལག་ལེན་འཐབ་བཅུག་མི་གི་ཐད་ཁར་ཡང་སེམས་དང་མ་ལྡན་ཟེར་ཨིན་མས། དེ་དང་གཅིག་ཁར་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་བཀོད་མི་ནང་མི་མང་སྐྱེལ་འདྲེན་ཐེབས་ཚུ་ཡང་ཁོང་ར་གི་སྣང་བ་དང་འཁྲིལ་ཏེ་རྐྱངམ་གཅིག་འགྲོ་འགྲུལ་འཐབ་ཆོག་ཟེར་ཨིན་མས། དེ་ཡང་དབང་འཛིན་འདི་དང་འཁྲིལཝ་ད་དེ་སྦེ་གྲོས་ཐག་བཅད་མི་དེ་ཡང་རྒྱལ་ཁབ་ནང་མི་སེར་ཚུ་ལུ་སྐྱེལ་འདྲེན་གྱི་གདམ་ཁ་མང་སུ་སྦེ་བྱིན་ནི་གི་དོན་ལུ་ཨིན་ཟེར་བཤད་ཅི། དེ་དང་གཅིག་ཁར་བློན་ཆེན་གྱིས་ཕུན་ཚོགས་གླིང་ལུ་གླ་འཁོར་བཏང་མི་ཚུ་དང་ཕྱད་པའི་སྐབས་ལུ་ཁོང་གི་དཀའ་ངལ་ཚུ་སེལ་ནི་གི་ནང་ལུ་ཐབས་ལམ་ཚུ་སྟོན་འོང་ཟེར་གསུངས་གནང་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་ཁྲོམ་སྡེ་ནང་ལུ་རྒྱལ་ཁབ་ནང་ཁུལ་དང་ཏེ་ས་མཚམས་ཁྲོམ་ཚུ་ནང་ལས་འོང་མི་སྣུམ་འཁོར་རྒྱ་ལས་བཅད་མི་ཚུ་ལུ་ཞབས་ཏོག་བྱིན་མི་ས་སྣུམ་བླུགས་ས་གི་མཐུན་རྐྱེན་གསུམ་ཡོདཔ་ཨིན་པས། ཏེ་འབྲུག་ཚོང་འབྲེལ་ལས་འཛིན་གྱིས་ཁ་ཙ་ཁྲོམ་སྡེ་དེ་ནང་ལུ་ཏེ་ས་སྣུམ་བླུགས་ས་གི་མཐུན་རྐྱེན་གསརཔ་ཅིག་ཡང་སྒོ་ཕྱེ་ནུག། དེ་གིས་སྦེ་ད་ལས་ཕར་ས་གནས་ནང་སྡོད་མི་ཚུ་ས་སྣུམ་བླུགས་པར་འགྱོ་བའི་སྐབས་སྣུམ་འཁོར་བཙག་མ་ཚུགས་མི་དང་ཏེ་སྟབས་མ་བདེཝ་ཐོན་མི་ཚུ་སེལ་ཚུགས་པའི་རེ་བ་བསྐྱེདཔ་ཨིན་མས། ས་སྣུམ་བླུགས་སའི་མཐུན་རྐྱེན་རྙིངམ་གཉིསཔོ་འདི་ཁྲོམ་གྱི་ས་གོ་ནང་ཡོདཔ་ད་མི་ཚུ་གིས་སླབ་མིའི་ནང་ས་སྣུམ་བླུགས་ནི་གི་དོན་ལས་སྣུམ་འཁོར་ཚུ་གྱལ་ནང་དོ་ཡོདཔ་ལས་སྣུམ་འཁོར་བཙག་མ་ཚུགས་པར་དཀའ་ངལ་ཐོནམ་མས་ཟེར་ཨིན་མས། དེ་བཟུམ་སྦེ་ཁོང་ཆ་ཁྱབ་དང་འཁྲིལཝ་ད་ས་སྣུམ་བླུགས་པར་ས་མཚམས་ཕར་ཁའི་སྣུམ་འཁོར་ཚུ་འོང་པའི་སྐབས་གནས་སྟངས་འདི་ཧེང་སྐལ་ར་སྐྱོ་དྲགས་ཅིག་ལུ་འགྱུརཝ་མས་ཟེར་བཤད་ཅི། ཏེ་འབྲུག་ཚོང་འབྲེལ་ལས་འཛིན་གྱིས་ས་སྣུམ་བླུགས་སའི་མཐུན་རྐྱེན་འདི་ཁྲོམ་ཁ་ལས་ཀི་ལོ་མི་ཊར་3་དེ་ཅིག་གི་ས་ཁར་ཡོདཔ་ད་དེ་ནང་ས་སྣུམ་པེ་ཊོལ་ལི་ཊར་35000་དང་ཌི་ཟེལ་ལི་ཊར་45000་ཤོང་དོ་ཡོདཔ་ཨིན་མས། ཁྲོམ་ཁར་ཡོད་པའི་ས་སྣུམ་བླུགས་སའི་མཐུན་རྐྱེན་ཚུ་ནང་འཕྲལ་འཕྲལ་ར་སྣུམ་འཁོར་ལེ་ཤ་སྦེ་འོངམ་ལས་སྒུག་སྡོད་དགོཔ་ཐོནམ་མས། དེ་གིས་སྦེ་གློ་བུར་གྱི་གནས་སྟངས་རེ་ཐོན་པའི་སྐབས་ག་ཅི་འབད་ན་ར་མི་ཤེས་པས། ཏེ་མཐུན་རྐྱེན་གསརཔ་འདི་གཞུང་ལམ་དང་འབྲེལ་ཡོདཔ་ལས་སྟབས་བདེ་ནི་མས་ཟེར་མནོཝ་མས། མ་གཞི་ས་སྣུམ་འདི་གཞན་མི་མཐུན་རྐྱེན་གཉིས་ནང་ལས་ཡང་ཐོབ་པས། ཨིན་རུང་ས་མཚམས་ཕར་ཁའི་སྣུམ་འཁོར་ཚུ་ཡང་འོང་དོ་ཡོདཔ་ལས་གྱལ་ནང་སྒུག་སྡོད་དགོཔ་ཐོནམ་མས། ཏེ་ནཱ་ལས་ཞབས་ཏོག་འདི་མགྱོགས་དྲགས་སྦེ་ཐོབ་དོ་ཡོདཔ་ལས་གྱལ་ནང་སྒུག་མི་དགོ་པས། ད་རུང་ས་སྣུམ་བླུགས་སའི་མཐུན་རྐྱེན་འདི་གིས་བསམ་གྲུབ་ལྗོངས་མཁར་དང་བཀྲ་ཤིས་སྒང་གི་གཞུང་ལམ་བདའ་སྟེ་རྒྱུན་འགྲུལ་འཐབ་མི་ཚུ་ལུ་ཡང་ཕན་ཐོགས་ནི་ཨིན་མས། ཏེ་འབྲུག་ཚོང་འབྲེལ་ལས་འཛིན་གྱིས་མཐུན་རྐྱེན་འདི་རྐྱབ་ནི་གི་དོན་ལས་འགྲོ་སོང་དངུལ་ཀྲམ་ས་ཡ་15་དེ་ཅིག་བཏང་ནུག། ད་རེས་ལས་འཛིན་འདི་གིས་རྒྱལ་ཁབ་ནང་ས་སྣུམ་བླུགས་སའི་མཐུན་རྐྱེན་བདུན་རྐྱབ་སྟེ་ཡོདཔ་མ་ཚད་དབང་འདུས་ཕོ་བྲང་དང་བུམ་ཐང་དེ་ལས་ཧཱ་དང་དར་དཀར་ན་རྫོང་ཁག་ཚུ་ནང་ད་རུང་མཐུན་རྐྱེན་ལྔ་རྐྱབ་པའི་བསྒང་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། འབྲུག་གཞུང་འཕྲུལ་རིག་ལས་སྡེ་དང་འབྲུག་མི་སེར་རྒྱུ་ནོར་གཞི་བཟུང་དེ་ལས་ཇ་པཱན་གྱི་བརྡ་དོན་འཕྲུལ་རིག་སྤེལ་ཁང་ཚུ་གིས་རྒྱལ་ཁབ་གཉིས་ཆ་རའི་ནང་ལུ་ཞིབ་འཚོལ་དང་གོང་འཕེལ་གྱི་གནད་དོན་ཚུ་གུ་ལུ་མཁྱེན་འཆམ་སྟེ་ཡོདཔ་ཨིན་མས། བློན་ཆེན་གྱིས་བརྡ་བརྒྱུདཔ་ཚུ་ལུ་གསུངས་མི་ནང་སྤྱོད་ཐམ་དང་འབྲེལ་བའི་ཞབས་ཏོག་ཚུ་ངལ་གསོ་ཚུ་བརྩིས་ཏེ་སྦེ་ཉིན་ནུབ་ལྡབ་བརྗེ་སྟེ་བྱིན་འོང་ཟེར་ཨིན་མས། བསྐྱར་ཞིབ་ཚོགས་ཆུང་གིས་སློབ་གྲྭ་ཚུ་གཟའ་ཉིམ་གྱི་ཚེ་ངལ་གསོ་བཞག་ནི་གི་ཐད་ཁར་ལུ་དགག་བྱ་ཚུ་བཀོད་དེ་ཡོདཔ་མ་ཚད་མི་ངོ་རྐྱང་གི་ལས་འཆར་ནང་ཡང་ཏེ་འགྱུར་བ་གི་གྲོས་འདེབས་དེ་ཅིག་ར་མ་ཕུལ་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་རྒྱལ་ཁབ་ནང་ལུ་ས་སྨུག་སྤུབ་སྟེ་ས་ཁ་མཐོ་ས་ལས་ཕར་ཆརཔ་དང་ཁཝ་ཨ་ཙི་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་ཏེ་ནུབ་ཁ་ཐུག་གི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཏེ་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། འབྲུག་རྒྱལ་མཚན་གཙུག་ལགག་སློབ་སྡེ་གིས་གསལ་བསྒྲགས་འབད་མི་ནང་ལུ་གཤམ་འཁོད་མཐོ་རིམ་སློབ་གྲྭ་ཚུ་ནང་ལུ་ཡོངས་འབྲེལ་རིམ་ལུགས་ཐོག་ལས་འཛུལ་ཞུགས་འབད་ནི་དེ་ཡང་སྤྱི་ཟླ་3་པའི་སྤྱི་ཚེས་1་ལས་15་ཚུན་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྤྱི་ལོ་2023་ལོའི་སློབ་རིམ་12་པ་མཐར་འཁྱོལ་མི་དང་ཡང་ན་འདས་པའི་ལོ་ནང་ལུ་སློབ་རིམ་12་པ་མཐར་འཁྱོལ་མི་ཚུ་གིས་ཁྱད་ཚད་དང་ལྡན་པ་ཅིན་འཛུལ་ཞུགས་ཀྱི་དོན་ལུ་ཞུ་ཡིག་བཙུགས་གནང་ཟེར་ཨིནམ་ད་རྒྱལ་པོ་ཤིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་གི་དོན་ལུ་འབད་བ་ཅིན་འཛུལ་ཞུགས་ཀྱི་ཞུ་ཡིག་ཚུ་སྤྱི་ཟླ་2་པའི་སྤྱི་ཚེས་27་ལས་སྤྱི་ཟླ་3་པའི་སྤྱི་ཚེས་15་གི་ནང་འཁོད་ཚུན་འགོ་འདྲེན་འཐབ་ནི་ཟེར་ཨིན་མས། ག་དེམ་ཅིག་སྦེ་ཞུ་ཡིག་བཙུགས་ནི་གི་ཚེས་གྲངས་ལས་ཕྱིས་སོང་པ་ཅིན་ངོས་ལེན་མེད་པས་ཟེར་ཨིན་མས། ཕུན་ཚོགས་གླིང་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ནང་ཨིན་པ་ཅིན་ཡོངས་འབྲེལ་འཆར་སྒོ་www.cst.edu.bt དང་རྒྱལ་དུ་ཚོང་རིག་མཐོ་རིམ་སློབ་གྲྭ་ནང་ཨིན་པ་ཅིན་www.gcbs.edu.bt། རྒྱལ་པོ་ཤིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་ནང་འབད་བ་ཅིན་www.gcit.edu.bt། སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་ཨིན་པ་ཅིན་www.pce.edu.bt། བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་འབད་བ་ཅིན་www.sce.edu.bt། དེ་ལས་ཤེས་རབ་རྩེ་མཐོ་རིམ་སློབ་གྲྭ་གི་དོན་ལུ་འབད་བ་ཅིན་www.sherabtse.edu.bt/admission/ཚུ་ཨིན་མས། དེ་བཟུམ་སྦེ་ར་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་དང་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་ཚུ་གི་སློབ་ཚན་དང་ཤེས་རབ་རྩེ་མཐོ་རིམ་སློབ་གྲྭ་ནང་གི་སློབ་ཚན་BSc in Life Science, BSc in Mathematics, BSc in Chemistry and BSc in Physics གི་དོན་ལུ་འཛུལ་ཞུགས་ཚུ་སྤྱི་ཟླ་4་པའི་སྤྱི་ཚེས་5་ལས་སྤྱི་ཟླ་5་པའི་སྤྱི་ཚེས་5་ཚུན་འགོ་འདྲེན་འཐབ་ནི་ཟེར་ཨིན་མས། ཨོ་རྒྱན་སྦྱོང་བརྡར་སྤེལ་ཁང་གིས་གསལ་བསྒྲགས་འབད་མི་ནང་ལུ་ཐིམ་ཕུག་པ་ལ་ཛ་སྒྲིང་ཁྱིམ་ནང་ལུ་སྦེ་བདུན་ཕྲག་འདི་གི་གཟའ་ཉིམ་ལས་གོ་རིམ་བཞིན་དུ་ལམ་སྲོལ་ལམ་སྟོན་པ་དང་ལག་ཤེས་ལམ་སྟོན་པའི་སྦྱོང་བརྡར་དང་འབྲེལ་རྒྱ་མིའི་ཁ་སྐད་ཀྱི་སྦྱོང་བརྡར་ཡང་སྟོང་པ་སྦེ་ཕུལ་ནི་ཨིནམ་ལས་སྦྱོང་བརྡར་གནང་ནི་གི་ཐུགས་འདོད་ཡོད་མི་ཚུ་གིས་ཐིམ་ཕུག་པ་ལ་ཛའི་སྒྲིང་ཁྱིམ་ཐོག་གསུམ་པ་ནང་ལུ་འཕྲལ་མགྱོགས་ར་ཐོ་བཀོད་འབད་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17684689དང་17891715། དེ་ལས་གློག་འཕྲིན་ཁ་བྱང་ uilctitop@gmail.com ནང་ལུ་བཏང་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཆུ་ཁ་རྫོང་ཁག་ཕུན་ཚོགས་གླིང་ཁྲོམ་སྡེ་འོག་གི་པ་ས་ཁ་གཡུས་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་28ལུ་ཨེཕ་རི་ཀཱན་སུའིན་ཕི་བར་ཐོན་ཡོདཔ་ཨིན་མས། རྒྱལ་ཁབ་ནང་ནད་གཞི་འདི་དུས་ཅི་ལོའི་ནང་ལུ་ར་ཚར་གཉིས་ཁྱབ་སྤེལ་འགྱོ་ཡོདཔ་ཨིན་མས། དེ་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་དེའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ཁྱབ་བསྒྲགས་འདི་འབད་བའི་ཉིནམ་ལས་དེ་བཟུམ་མའི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ཏེ་མི་མང་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་འབྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་རེ་ཐོན་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཊི་ཨེཌ་ལྟ་བཤལ་ལས་སྡེ་གིས་ནེ་པཱལ་གྱི་གནས་ཆེན་མཆོད་རྟེན་བྱ་རུང་ཁ་ཤོར་དང་འཕགས་པ་ཤིང་ཀུན་ཡང་ལེ་ཤོད་ཀླུ་མོ་སྒང་སྐྱེས་ལུམ་བི་ནི་བྲག་ཕུག་མ་ར་ཏི་ཀ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་གནས་སྐོར་མ་བྱོན་པའི་ཧེ་མ་ལས་གསོ་བའི་ལྟ་ཞིབ་དང་ཚེ་སྲོག་ཉེན་བཅོལ་གྱི་ཞབས་ཏོག་ཡོད་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17170444གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཅའ་ཁྲིམས་2011ཅན་མ་དང་རྒྱུ་ནོར་གསལ་སྟོན་བཅའ་ཡིག་2022ཅན་མ་དང་འཁྲིལ་རང་སོའི་ལོ་ལྟར་སྤྱི་ལོ་2023ལོའི་རྒྱུ་ནོར་གསལ་སྟོན་ཚུ་སྤྱི་ཟླ་3པའི་སྤྱི་ཚེས་1ལས་སྤྱི་ཟླ་5པའི་སྤྱི་ཚེས་31གི་ནང་འཁོད་འབད་ཚར་དགོ་ཟེར་ཨིན་མས། དེ་སྦེ་ཕར་འགྱངས་འབད་མི་དེ་ཡང་རང་སོའི་འོང་འབབ་ཀྱི་ཁྲལ་བཏབ་ནི་གི་དུས་ཚོད་དེ་ཕར་འགྱངས་འབད་ཡོད་མི་ལུ་བརྟེན་ཨིན་ཟེར་ཨིན་མས། ག་དེམ་ཅིག་སྦེ་རྒྱུ་ནོར་ཚུ་སྤྱི་ཟླ་6པའི་ནང་ལུ་གསལ་སྟོན་འབད་བ་ཅིན་དེ་ཚུ་ཕྱིས་སོང་པའི་གྲངས་སུ་བརྩི་ནི་དང་དེ་བཟུམ་སྦེ་ར་སྤྱི་ཟླ་7པའི་སྤྱི་ཚེས་1ལས་འབད་བ་ཅིན་མ་འབད་བའི་གྲངས་སུ་སྦེ་ཚུད་འོང་ཟེར་ཨིན་མས། དེ་སྦེ་ལམ་ལུགས་ལྟར་དུ་གསལ་སྟོན་འབད་ནི་དེ་རང་རང་སོ་སོའི་འགན་ཁུར་ཨིནམ་ད་ཁྱོད་ར་གསལ་སྟོན་འབད་དགོ་པའི་གྲལ་ཁར་ཨིན་ན་མེན་ན་ཤེས་ཐབས་ལུ་www.acc.org.bt ནང་ལུ་བཀོད་དེ་ཡོད་པའི་ཟུར་གྲངས་དང་པ་དང་གཉིས་པ་ནང་ལུ་གཟིགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རང་སོའི་གཙུག་སྡེའི་རྒྱུ་ནོར་གསལ་སྟོན་བདག་སྐྱོང་དང་ཡང་ན་ངན་ལྷད་བཀག་སྡོམ་ལྷན་ཚོགས་དང་གཅིག་ཁར་admd@acc.org.bt དང་དེ་ལས་ཀླད་ཀོར་2337423དང་17112453གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་ད་རིས་འཕྲལ་ཁམས་ཅིག་ཁར་ལུ་ཏེ་ང་བཅས་ཀྱི་ནཱ་ལས་མར་ཏེ་ལྷན་རྒྱས་ཀྱི་བློན་པོ་ཚུ་དང་གཅིག་ཁར་ལུ་ངོ་སྤྲོད་ཕུལཝ་དང་གཅིག་ཁར་ལུ་ད་ནཱ་ལས་ཕར་ཏེ་ང་བཅས་ར་ཏེ་ལྷན་ཁག་གི་ཁ་ཐུག་ལས་འབད་དེ་འབད་ཞུ་རུང་ཏེ་འདི་ནང་ལུ་ད་སྲིད་བྱུས་དང་ལམ་ལུགས་དེ་ལས་འཆར་གཞི་དང་ཏེ་ཁས་བླངས་འབད་ཡོད་མི་གུ་གཞི་བཞག་སྟེ་གིས་སྦེ་ཏེ་ད་ནཱ་ལས་ཕར་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་ནི་ཨིན་ན་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་དྲི་ལན་གྱི་ལས་རིམ་འདི་ཚུ་ཏེ་ཕུལ་བའི་སྒང་ར་ཡོད་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ཏེ་ལས་རིམ་ནང་ལུ་ཏེ་བཅའ་མར་གཏོགས་པ་མཛད་གནང་མི་འདི་ཏེ་ཤེས་རིག་དང་ཏེ་རིག་རྩལ་གོང་འཕེལ་ལྷན་ཁག་གི་ནང་ལས་ཏེ་མི་རྗེ་བློན་པོ་ཡིག་ཚང་འདི་ཐག་པ་ནང་ལུ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་ནཱ་ལུ་ད་དྲི་བ་ཟེར་རུང་ཏེ་དང་པ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ད་མཚན་གྱི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་ལྟོ་ཚུན་ཚོད་ཏེ་ཡོངས་གྲགས་ལུ་ད་ནཱ་གི་མཚན་འདི་ཏེ་ངོ་མ་ཏེ་ང་བཅས་ར་དྲིན་དཔལ་ཐག་པ་ཟེར་ར་ཞུཝ་ཨིན་མས། ད་རིས་འབད་བའི་སྒང་ལས་འདི་ནང་ལུ་ཏེ་ནཱ་གི་མཚན་འདི་ཏེ་མི་རྗེ་བློན་པོ་གི་མཚན་འདི་ཏེ་བསྒྱུར་བཅོས་འབད་དེ་གིས་སྦེ་ཡིག་ཚང་འདི་ཐག་པ་ཟེར་དེ་སྦེ་མཚན་བཀོད་དེ་གིས་སྦེ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ག་ཅི་ལས་བརྟེན་ཏེ་གིས་སྦེ་བསྒྱུར་བཅོས་འབད་ཡི་ག་དང་པ་ར་ཨ་ནི་དོགས་སེལ་ཅིག་གསུང་གནང་ཟེར་ཞུ་གེ་ལགས། ལགས་ལགས། དང་པ་ར་ང་ནཱ་ད་རིས་འབྲུག་རྒྱང་བསྒྲགས་ལས་འཛིན་གྱིས་ད་རིས་ང་ནཱ་འབོ་སྟེ་གིས་སྦེ་ད་རུང་ང་ལུ་གོ་སྐབས་གནང་མི་འདི་ལུ་དེ་བཟུམ་སྦེ་ར་ད་རིས་ང་བཅས་ནཱ་སློབ་དཔོན་སྐལ་བཟང་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་ལགས། ད་འབདན་ང་གི་མིང་འདི་འབདན་ཧེ་མ་འབད་བ་ཅིན་ཌིམ་པལ་ཐ་པ་ཨིན། ལགས། ད་ལྟོ་འདི་འབདན་ད་ང་གི་མིང་འདི་འབདན་ཡིད་བཟང་ཌི་ཐ་པ་ཟེར་བཞག་ཡི་ཟེར་ཞུ་ནི་ལགས། འདི་ག་ཅི་སྦེ་སྨོ་ཟེར་བ་ཅིན་ཏེ་ང་གི་མིང་འདི་ཨིང་སྐད་ནང་འབད་བ་ཅིན་ཌིམ་པལ་ཐ་པ། འདི་མིང་འདི་ང་གི་ཕམ་གིས་ར་ང་ལུ་བྱིན་བྱིན་མི་ཟེར་ཞུ་ནི། འདི་ཁོང་གིས་ང་ལུ་མིང་བྱིན་མི་འདི་འདི་ང་གི་འདི་གཅེས་མིང་བཟུམ་ཅིག་སྦེ་ཨིན་ཟེར་ཞུ་ནི་ལགས། ཏེ་དེ་ལས་ད་རུང་ང་གི་ཕམ་གིས་ཏེ་ང་ཧེ་མ་ལས་ར་ཆུང་ཀུ་སྒང་ལས་ར་ཏེ་ང་གི་མིང་གི་གོ་དོན་འདི་འབདན་རྫོང་ཁ་ནང་བལྟ་བ་ཅིན་མཛེས་འཛུམ་ཟེར་སླབ་མས་པ། ལགས། ཏེ་ཨ་ནི་སྦེ་འབདཝ་ད་ཏེ་ང་གི་འདི་ཨེམ་བཟའ་བཏབ་ནང་མཛེས་འཛུམ་ཆུང་ཀུ་ཅིག་ཡོད་ནི་འདི་གིས་ལགས། ང་གི་ཕམ་གིས་ང་གི་མིང་འདི་ཌིམ་པལ་ཟེར་བཏབ་བཏབ་ཨིན་ཟེར་ཞུ་ནི་ལགས། ཏེ་ང་གི་ད་ལྟོ་འདི་འབདན་ང་ནཱ་བཅག་འཐུ་སྒྲུབ་སྟེ་གི་སྦེ་ཏེ་ང་ལྷན་རྒྱས་ཀྱི་གོ་གནས་ཅིག་བཞེས་ཏེ་གི་སྦེ་ཏེ་ང་གི་མིང་འདི་ད་འབདན་བློན་པོ་ཌིམ་པལ་ཐ་པ་ཟེར་ཨ་ནི་སྦེ་བཏབ་ད་འདི་ང་ལུ་ཡང་ཨ་ཙི་ཙི་ཨ་ལུ་གི་མིང་བཟུམ་ཅིག་སྦེ་ཚོར་ཡི་ཟེར་ཞུ་ནི་ལགས། ཏེ་ཅིག་རོགས་ཀྱིས་བལྟཝ་ད་ད་རུང་བློན་པོ་ཌིམ་པལ་ཐ་པ་ཟེར་སླབ་ད་ད་རུང་ང་བཅས་ཀྱི་ནང་ན་གློག་བརྙན་ནང་ལཱ་འབད་མི་གི་མི་གི་བཟུམ་ཅིག་ཨིན་ན་ཏེ་ཨ་ལུ་གི་བཟུམ་ཅིག་ཨིན་ན་ཏེ་ང་བཅས་ནཱ་མོ་ཌེལ་གྱི་མིང་བཟུམ་ཅིག་ཨིན་ན་དེ་བཟུམ་ཅིག་གོ་ཡི་ཟེར་ཞུ་ནི་ཨིན་ལགས། དེ་འབདཝ་ད་ང་གིས་ད་འབདན་མིང་འདི་ཨ་ཙི་སོར་དགོ་པས། ག་ཅི་སྦེ་སོར་དགོཔ་ཨིན་ན་ཟེར་སླབ་པ་ཅིན་ད་འབདན་འགན་ཁུར་ཨེམ་ཅིག་འབག་སྟེ་གི་སྦེ་ད་འབདན་ང་ནཱ་རྒྱལ་ཁབ་ཀྱི་ངོ་ཚབ་སྦེ་ཕྱི་ཁ་ཕྱི་རྒྱལ་ཁབ་ལས་འགྱོ་འབདཝ་ད་ཏེ་ཌིམ་པལ་ཐ་པ་ཟེར་འདི་ཨ་ཙི་ཅིག་ལེགས་ཤོམ་མི་མཐོང་ནི་མས་ཟེར་དེ་འབདན་དེ་འབད་ནི་དེ་གིས་ཏེ་ང་གིས་སོར་དགོ་པས་ཟེར་དེ་སྦེ་ང་གིས་ཐག་བཅད་ཡི། ཏེ་ང་ཧེ་མ་རྩི་རང་རྫོང་ཁག་ནང་དེ་ལས་ང་ཕྱག་ལཱ་མཛད་འབདཝ་ད་ཏེ་ང་མར་བླམ་དང་རིན་པོ་ཆེ་འདི་ཚུ་དང་གཅིག་ཁར་ང་འབྲེལ་བ་ཡོད་ནི་དེ་གིས་ལགས། ཏེ་བླམ་དང་རིན་པོ་ཆེ་ནང་ལས་མིང་སོ་སོ་ཞུ་ཡི་ཟེར་ཞུ་ནི་ལགས། ལགས། ཏེ་ལེ་ཤ་ཞུ་ཡི་ཞུ་ནི་དེ་དེ་འབད་རུང་ཏེ་ང་ལུ་དགའ་མི་གི་མིང་ཅིག་དེ་ལས་ཡིད་བཟང་ཟེར་སླབ་ད་འདི་ད་རུང་ང་བཅས་ཀྱི་སེམས་ཨ་ཙི་ལེགས་ཤོམ་ཡོད་མི་གི། ལགས། ཏེ་ཨ་ནི་སྦེ་འབདཝ་ད་ཡིད་བཟང་ཌི་ཐ་པ་འདི་འབདཝ་ད་འདི་ང་གི་ཧེ་མ་གི་མིང་ཌིམ་པལ་ཟེར། ཏེ་ཨ་ནི་འབད་ནི་དེ་གིས་ཡིད་བཟང་ཌི་ཐ་པ་ཏེ་ད་ལྟོ་ང་གི་འོས་ཐོན་ལུ་ཡང་ཨ་ཙི་ལེགས་ཤོམ་ཐོན་ནི་གི་མས་ཟེར་མནོ་སྟེ་གི་སྦེ་ཏེ་ང་ཡིད་བཟང་ཌི་ཐ་པ་ཟེར་དེ་སྦེ་བཞག་བཞགཔ་ཨིན། ཏེ་ད་རིས་ལས་འབདན་ཏེ་ང་ལུ་ཌིམ་པལ་ཐ་པ་མེན་པར་ཡིད་བཟང་ཌི་ཐ་པ་སྦེ་ནཱ་བུ་འདི་ཚུ་གིས་ང་ལུ་འབོ་སྦེ་འབད་བ་ཅིན་ང་གི་སེམས་དགའ་ཡི་ཟེར་ཞུ་ནི་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་རིས་མི་རྗེ་བློན་པོ་ཡིད་བཟང་ཌི་ཐ་པ་ཏེ་ད་རིས་གཞུང་འབྲེལ་དུ་སྦེ་ད་འདི་ནང་ལུ་གསལ་བསྒྲགས་འབདཝ་ཨིན་མས་ཟེར་ཞུ་ནི་ལགས། ད་ལྟོ་ཚུན་ཚོད་ཌིམ་པལ་ཐ་པ་སྦེ་ཞུ་ནུག། ད་རིས་འབད་བའི་སྒང་ལས་ཏེ་ཡིད་བཟང་ཌི་ཐ་པ་སྦེ་ཏེ་མིང་འདི་ཏེ་དེ་སྦེ་བསྒྱུར་བཅོས་འབད་དེ་གི་སྦེ་ཏེ་འདུག་ཟེར་ཞུ་ནི་ལགས། ད་དྲི་བ་འཕྲོ་མཐུད་དེ་ར་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་དང་པ་ཏེ་དམངས་གཙོ་གི་རིང་ལུགས་ནང་ལུ་བཅའ་མར་གཏོགས། དེ་ལས་བཙག་འཐུ་འདི་གྲུབ། དེ་ནང་དོན་འདི་ལས་ད་རིས་ལྷན་ཁག་གི་ད་ཏེ་འདི་ནང་ལུ་ཏེ་ལྷན་རྒྱས་ཀྱི་གོ་གནས་ཅིག་བཞེས་འབདཝ་ད་ལུ་ཏེ་དང་པ་ར་ནཱ་ལུ་གོ་སྐབས་ཅིག་ཏེ་བཀའ་དྲིན་དགའ་ཚོར་ཕུལ་ནི་གི་ཏེ་གོ་སྐབས་ཅིག་ཕུལ་གེ་ལགས། ད་ ལགས་སོ། བཀའ་དྲིན་ཆེ། ད་རུང་ལོག་སྟེ་གི་སྦེ་ར་ད་རུང་ང་ནཱ་ང་བཅས་འབྲུག་མི་ཡོངས་ཀྱི་སྐུ་མདུན་ལུ་ད་རུང་བཅར་ནི་གི་གོ་སྐབས་གནང་མི་འདི་ལུ་ད་རུང་ང་བཅས་ནཱ་འབྲུག་རྒྱང་བསྒྲགས་ལས་འཛིན་དང་ང་བཅས་ནཱ་སློབ་དཔོན་སྐལ་བཟང་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ཏེ་ང་བཅས་ནཱ་མི་སེར་དམངས་གཙོ་ཚོགས་པ་ལུ་ང་བཅས་འབྲུག་མི་ཡོངས་ཀྱིས་ང་བཅས་ཀྱི་འགོ་ཐོག་བཙག་འཐུ་ནང་ཡང་ང་བཅས་ཀྱི་རེ་བ་དང་ལྷག་སྟེ་སྦེ་ང་བཅས་ལུ་རྒྱབ་སྐྱོར་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་ང་བཅས་ཀྱི་སྤྱིར་བཏང་བཙག་འཐུ་ནང་ཡང་ང་བཅས་ལུ་གནམ་མེད་ས་མེད་རྒྱབ་སྐྱོར་གནང་སྟེ་གི་སྦེ་ང་བཅས་རྒྱལ་ཁ་ཐོབ་ཅི། དེ་འབད་ནི་འདི་གིས་ང་བཅས་ང་གི་ཧོངས་ལས་ཏེ་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཨིན་ཟེར་ཞུ་ནི་ཨིན་ལགས། ད་རུང་ང་གི་འདེམས་ཁོངས་ཀྱི་ལགས་ཨོ་རྒྱན་རྩེ་ཡུལ་ཤུལ་ཚུ་འདེམས་ཁོངས་ཀྱི་ཨོ་རྒྱན་རྩེ་རྒེད་འོག་ཡུལ་ཤུལ་ཚུ་རྒེད་འོག་གཙང་ཁ་ཆོས་གླིང་རྒེད་འོག་ཏེ་རྣམ་རྒྱལ་ཆོས་གླིང་རྒེད་འོག་གི་མི་སེར་ཡོངས་ལུ་ངེ་གི་ཧོངས་ལས་ང་ལུ་གནམ་མེད་ས་མེད་མ་བཏུབ་བཏུབ་སྦེ་རྒྱབ་སྐྱོར་མཛད་གནང་མི་འདི་ལུ་ངེ་གི་ཧོངས་ལས་གནམ་མེད་ས་མེད་དམིགས་བསལ་གྱི་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། ཏེ་ད་འབདན་འདི་འབདན་ང་བཙག་འཐུ་གྲུབ་སྟེ་གི་སྦེ་བཙག་འཐུ་གྲུབ་སྟེ་གི་སྦེ་ཏེ་ང་ནཱ་ད་རིས་ཤེས་རིག་དང་རིག་རྩལ་ལྷན་ཁག་གི་བློན་པོ་གི་གོ་གནས་བཞེས་ཏེ་གི་སྦེ་ཏེ་ང་ལུ་འགན་ཁུར་འདི་འབདན་སྦོམ་སྦེ་ར་ཨ་རྟག་ཧ་ལས་སྦོམ་སྦེ་ར་ཕོག་ཅི་ཟེར་ཞུ་ནི། དེ་འབདཝ་ལས་བརྟེན་ང་བཅས་ཀྱི་མི་རྗེ་བློན་ཆེན་གྱིས་དབུ་བརྩིས་ཏེ་གི་སྦེ་ཏེ་ང་བཅས་ལྷན་རྒྱས་ག་ར་ཏེ་ང་བཅས་འབྲུག་རྒྱལ་ཁབ་འདི་སྔར་ལས་ལྷག་པའི་འབྲུག་རྒྱལ་བཟོ་ནི་གི་དོན་ལུ་ང་བཅས་གྲ་སྒྲིག་ཡོད་ཟེར་ཞུ་ནི་ལགས། དེ་ཡང་ལྷག་སྦེ་ད་འབདན་ང་བཅས་མི་དབང་མངའ་བདག་རིན་པོ་ཆེ་གིས་ཐུགས་གཏད་དེ་གི་སྦེ་ཏེ་ང་ལུ་གོ་སྐབས་གནང་མི་འདི་ལུ་ངེ་གི་ཧོངས་ལས་ད་འབདན་ ང་བཅས་ཀྱི་རྩ་བ་གསུམ་ལུ་དམིགས་བསལ་གྱི་ང་གི་ཧོངས་ལས་ལྷག་བསམ་རྣམ་དག་གི་ཐོག་ལས་ང་གིས་ཕྱག་ཞུ་ནི་ཟེར་ང་གིས་དམ་བཅའ་སྦེ་ཕུལ་དོ་ཟེར་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་ལས་ཕར་ཏེ་ང་བཅས་ར་གི་ཏེ་ཁས་བླངས་འབད་མི་གུ་ཏེ་དྲི་བ་འདི་ཚུ་ཏེ་ནཱ་ལས་མར་ཞུ་དགོ་པས་ཟེར་ཞུ་ནི་ལགས། ཏེ་ད་རིས་ང་བཅས་ར་མི་སེར་དམངས་གཙོ་ཚོགས་པ་ཏེ་གཞུང་ཏེ་སྐྱོང་ནི་གི་གོ་སྐབས་ཐོབ་ཅི་ར་ཏེ་ཉིནམ་དང་པ་ལས་འགོ་བཙུགས་ཏེ་གིས་སྦེ་ཏེ་ནཱ་ལུ་ཏེ་ང་བཅས་ར་གི་གཞུང་གི་བཀའ་རྒྱ་ལགས། ཏེ་ནཱ་ལུ་ད་ང་བཅས་ར་ཨིང་སྐད་ནང་ལས་ཞུ་བ་ཅིན་ད་ཨེག་ཛི་ཀིའུ་ཊིབ་ཨོར་ཌར་ཨིན་མས་ལགས། འདི་ཚུ་13་དེ་ཅིག་ཏེ་གནང་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ཏེ་ང་བཅས་ར་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ནང་ལུ་ད་ང་བཅས་ར་གི་གཞུང་གི་བཀའ་རྒྱ་གཉིས་དེ་ཅིག་འདུག་ལགས། ཏེ་དང་པ་བཟུམ་ཅིག་འབད་བ་ཅིན་ཏེ་ད་ཅི་ད་ང་བཅས་ར་རེས་གཟའ་ཉིམ་འདི་ཏེ་སློབ་གྲྭ་ནང་ལས་ཕར་སློབ་གྲྭ་འདི་ཚུ་ག་ར་ངལ་གསོ་བཞག་ནི་གི་ད་འདི་དེ་སྦེ་བཀོད་དེ་གིས་སྦེ་འདུག་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ཉིནམ་དང་པ་གི་ནང་ལུ་ར་འདི་ཚུ་ཏེ་གཞུང་གི་ཁ་ཐུག་ལས་བཀའ་རྒྱ་གནང་སྟེ་གིས་སྦེ་ཏེ་འདི་ནང་ལུ་ཏེ་བསྐྱར་ཞིབ་ཅིག་འབད་ནི་གི་ཏེ་དུས་ཚོད་ད་རིས་འབད་བའི་སྒང་ལས་ཟླཝ་གཅིག་ཡར་སོ་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཟླཝ་གཅིག་གི་ནང་འཁོད་ནང་ལུ་ད་ཞིབ་དཔྱད་ག་ཅི་ར་བྱུང་ཡི་ག་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་ནི། ལགས་ལགས། ང་བཅས་ཀྱི་ཉིནམ་དང་པ་གི་ཁས་བླངས་13་ནང་ལས་ཁས་བླངས་གཅིག་འདི་ང་བཅས་ནཱ་ཉིམ་གཟའ་ནང་ངལ་གསོ་བཞག་ནི་གི་ཨིན་ཟེར་ཞུ་ནི་ལགས། ཏེ་ང་བཅས་ལྷན་རྒྱས་རྫུན་ཚོགས་ནང་ལས་ད་འབདན་ང་བཅས་བཀོད་ཁྱབ་བཀའ་རྒྱ་འདི་ཐོབ་ཞིནམ་ལས་ད་འབདན་ང་བཅས་ལྷན་ཁག་གིས་ར་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ར་ཏེ་ང་བཅས་ཀྱིས་འགོ་འདྲེན་འཐབ་སྟེ་གིས་སྦེ་ད་འབདན་ང་བཅས་ཚོགས་ཆུང་ཅིག་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ཚོགས་ཆུང་འདི་འགོ་བཙུགསཔ་ད་ཏེ་ཚོགས་ཆུང་གིས་ར་ད་འབདན་ཞིབ་དཔྱད་ཅིག་འབད་ཡི་ཟེར་ཞུ་ནི་ལགས། ཏེ་ཞིབ་དཔྱད་འབདཝ་ད་ད་འབདན་ང་བཅས་ཀྱི་ངལ་གསོ་གཟའ་ཉིམ་ནང་འདི་ངལ་གསོ་བཞག་དགོཔ་སྦེ་ཨིན་ན་བཞག་མི་དགོཔ་སྦེ་ཨིན་ན་འདི་གི་སྐོར་ལས་ད་འབདན་ཁེ་ཕན་ག་ཅི་འདུག་ག་གནོད་པ་ག་ཅི་འདུག་ག་ཨ་ནི་གི་ལེགས་ཤོམ་སྦེ་ཞིབ་དཔྱད་འབད་ཡི། དེ་ལས་འབད་ཡི་ཟེར་ཞུ་ནི་ལགས། ད་འདི་ནང་ལུ་ཞིབ་དཔྱད་འབདཝ་ཟེར་གསུངམ་ད་ལུ་ད་ང་བཅས་ར་ཁེ་ཕན་འདི་ཚུ་ཡང་ག་ཅི་ག་ཅི་ར་ཡོད་ག་ཞིབ་དཔྱད་འབདཝ་མས། དེ་ལས་ག་དེམ་ཅིག་སྦེ་འདི་ནང་ལུ་རེས་གཟའ་ཉིམ་འདི་ངལ་གསོ་སྦེ་མ་བཏངམ་འདྲཝ་ཅིག་འབད་བ་ཅིན་འདི་གི་གནོད་པ་ག་ཅི་ར་འོང་ནི་གི་འདི་ཚུ་ཡང་ཟེར་ཟེར་འོང་ནི་མས། ག་ཅི་ག་ཅི་ར་འདུག་ལགས་འདི་ནང་ལུ། ལགས། ཏེ་ང་བཅས་ཀྱིས་ད་འབདན་ནད་པ་འདི་འབདན་ལེ་ཤ་ཡོད་ལགས། ཏེ་ལེ་ཤ་ཡོད་ནང་ལས་ཏེ་འབདན་བཞི་འདི་འབདན་ཨ་ཙི་ཕར་ཚུད་དེ་འདུག། ལགས། ཏེ་དང་པ་འབད་བ་ཅིན་ཏེ་ང་བཅས་ནཱ་གཟའ་ཉིམ་འདི་འབདན་ངལ་གསོ་སྦེ་བཞག་པ་ཅིན་ཏེ་ང་བཅས་ཀྱི་ཨ་ལུ་འདི་ཚུ་འདི་ལགས་སློབ་ཕྲུག་འདི་ཚུ་སློབ་རིམ་11་དང་12་པ་འདི་ཚུ་གིས་ཁོང་གི་ད་འབདན་དཔེ་ཆ་ད་འབདན་སི་ལེ་བཱས་འདི་ཨ་ཙི་མཇུག་མི་བསྡུ་ནི་མས་ཟེར། ལགས། དེ་སྦེ་ཚུད་དེ་འདུག་ཟེར་ཞུ་ནི་ལགས། ལགས། ཏེ་ཨ་ནི་འབདཝ་ད་དེ་སྦེ་ང་བཅས་ཨ་ལུ་འདི་ཚུ་གིས་དེ་འབདན་ཁོང་གི་དཔེ་ཆ་ད་འབདན་ཁོང་གིས་ལེགས་ཤོམ་སྦེ་ལྷབ་མ་ཚུགས་པ་ཅིན་ཏེ་ད་ལྟོ་ང་བཅས་ནཱ་ཤེས་རིག་གི་སྤུས་ཚད་འདི་འབདན་ཤེས་ཡོན་གྱི་སྤུས་ཚད་འདི་འབདན་མར་ལྟ་མར་ལྟ་འགྱོ་དོ་ཟེར་དེ་སྦེ་འདུག་ཟེར་ཨིན་ལགས། ལགས། དེ་འབདཝ་ད་ད་འབདན་ང་བཅས་ཀྱི་ཨ་ལུ་འདི་ཚུ་ལུ་དཔེ་ཆ་ད་འབདན་ཁོང་ལུ་ལེགས་ཤོམ་སྦེ་སྟོན་མ་ཚུགསཔ་འབད་བ་ཅིན་དེ་འབདན་ང་བཅས་ཀྱི་ཤེས་ཡོན་གྱི་སྤུས་ཚད་འདི་འབདན་ང་བཅས་ཡར་སེང་མི་ཚུགས་ནི་མས་ཟེར་ཞུ་ནི་ལགས། དེ་འབདཝ་ད་དེ་འབད་ནི་འདི་གིས་ང་བཅས་ཀྱིས་ད་འབདན་ཨ་ལུ་འདི་ཚུ་ལུ་སློབ་ཕྲུག་འདི་ཚུ་ལུ་ད་འབདན་ཁོང་འདི་ཚུ་འདི་ང་བཅས་ཀྱི་མ་འོངས་པ་གི་འགོ་ཁྲིདཔ་འདི་ཨིན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ང་བཅས་སློབ་དཔོན་འདི་ཚུ་གིས་ཏེ་ཁོང་འདི་ཚུ་ལུ་དཔེ་ཆ་འདི་ལེགས་ཤོམ་སྦེ་སྟོན་ཞིནམ་ལས་ཏེ་ཁོང་འདི་ཚུ་ལུ་ང་བཅས་རྒྱལ་ཁབ་ཀྱི་རྩ་དོན་གྱི་དོན་ལུ་ཁོང་ལུ་ང་བཅས་ཀྱིས་གྲ་སྒྲིག་འབད་དགོ་ཟེར་ཞུ་ནི་ལགས། དེ་འབད་ནི་འདི་གིས་ང་བཅས་ཀྱིས་འདི་འགན་ཁུར་འདི་ང་བཅས་སློབ་དཔོན་ལུ་རྐྱངམ་ཅིག་མེན་པར་ང་བཅས་སླབ་ཐུབ་ཐུབ་སྦེ་གི་ང་བཅས་ཕམ་དང་སློབ་དཔོན་འདི་ཚུ་གཅིག་ཁར་སྦེ་ལཱ་འབད་དགོ་ཟེར་ཞུ་ནི། ཏེ་ང་བཅས་ད་འབདན་ང་ར་ཕམ་ཅིག་ཨིན། ཏེ་ང་བཅས་ནཱ་ལས་རིམ་གཟིགས་མི་འདི་ཚུ་ཡང་ལེ་ཤ་ཅིག་ར་ཕམ་ཡོད་དོ། ཏེ་ཨ་ལུ་འདི་ཚུ་ལུ་ང་བཅས་ཀྱི་ཤེས་ཡོན་གྱི་སྤུས་ཚད་འདི་ལེགས་ཤོམ་ཅིག་བྱིནམ་དྲག་པས་ག་སྨོ་ལགས། ལགས། ཏེ་ངལ་གསོ་ཅིག་བྱིན་ནི་འདི་ཁག་ཆེ་ག། ཏེ་ཨ་ནི་འདི་ནང་ལས་ང་བཅས་ཀྱིས་དབྱེ་བ་ཕྱེ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལགས། ཏེ་ང་བཅས་ཀྱི་ཨ་ལུ་གི་དོན་ལུ་ཤེས་ཡོན་འདི་ཁག་ཆེ། ངལ་གསོ་འདི་ཁག་ཆེ་སྨོ་ལགས། ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ཀྱི་འདི་ཨ་ཙི་གནོད་པ་མངམ་འོང་ནི་མས་ཟེར། ལགས། དེ་སྦེ་འགྱོཝ་མས་ཟེར་ཞུ་ནི་ལགས། ལགས། ཏེ་གཉིས་པ་འདི་འབདན་ད་འབདཝ་ད་ད་འབདན་གཟའ་ཉིམ་ནང་ཧེ་མ་ལས་ར་འབད་བ་ཅིན་གཟའ་ཉིམ་ནང་འདི་སློབ་དཔོན་འདི་ཚུ་གིས་ཏེ་ཁོང་ར་གི་པོརོ་ཕེ་ཤ་ནཱལ་ཌི་བེ་ལོབ་མེནཊ་ཟེར་སླབ་མས་སྨོ་ལགས། ཨིང་སྐད་ནང་འབད་བ་ཅིན་པོརོ་ཕེ་ཤ་ནཱལ་ཌི་བེ་ལོབ་མེནཊ། དེ་ལས་ཨ་ལུ་འདི་ཚུ་ནང་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ར་ཡོད་པ་ཅིན་དེ་ལས་ཕམ་དང་སློབ་དཔོན་གྱི་བར་ན་ཁོང་ཞལ་འཛོམས་རེ་བཞེས་དགོཔ་ཐོན། དེ་ལས་སི་ཀུལ་གྱི་མེ་ནེཇ་མེནཊ་ཁོང་ར་གི་སྨོ་ལགས། སྐུ་ཚོགས་འདི་ཚུ་བོར་ཏེ་ཏེ་ཁོ་ཟལ་ཅུམ་རེ་འཚོ་འབདཝ་ད་གཟའ་ཉིམ་གུ་ཁོང་འབད་དོ་ཡོདཔ་མས་ལགས། ཏེ་ཨ་ནི་སྦེ་འབདཝ་ད་ད་རེས་གཟའ་ཉིམ་འདི་ངལ་གསོ་སྦེ་བཞག་པ་ཅིན་ཏེ་ད་ལྟོ་ང་གིས་ཞུ་དོ་བཟུམ་སྦེ་ཨ་ནི་ཕྱག་ལཱ་འདི་ཚུ་ག་ནི་ཡང་སྒྲུབ་མི་ཚུགས་ནི་མས་ཟེར་ཞུ་ནི་ལགས། ཏེ་གནོད་པ་འདི་གཞན་ཡང་དེ་སྦེ་ང་མི་ཞུ། ཏེ་ཕན་པ་འདི་འབདན་ད་འབདཝ་ད་འདི་ཕན་པ་འདི་གཅིག་ལས་ཡང་མ་ཐོན་པས་ཟེར་ཞུ་ནི་ལགས། ལགས་སོ། ད་འཕྲོ་མཐུད་དེ་ཨ་ནི་ཞུ་གེ་ལགས། ཏེ་ད་རེས་བསྐྱར་ཞིབ་འབད་བའི་གི་ནམ་དུས་ལུ་འདི་ནང་ལུ་ཏེ་ང་བཅས་ར་ཁེ་ཕན་ཡང་ལེ་ཤ་ར་ཐོན་ཏེ་གི་སྦེ་འདུག། དེ་ལས་གནོད་པ་ཡང་ཐོན་ཏེ་གི་སྦེ་འདུག་ལགས། ད་ཨ་ནི་འབདཝ་ད་ལུ་ད་རེས་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ཁས་བླངས་ནང་ལུ་འདི་ག་དེ་སྦེ་ཚུད་དེ་ཡོད་ཟེར་བ་ཅིན་རེས་གཟའ་ཉིམ་འདི་ད་འདི་ངལ་གསོ་སྦེ་བཞག་ནི་ཨིན་ཟེར་དེ་སྦེ་ཚུད་དེ་འདུག་ལགས། ད་རེས་ཞིབ་དཔྱད་འབད་བའི་སྒང་ལས་ཕན་པ་ཡང་ཡོད་པས་གནོད་པ་ཡང་ཡོད་པས་ཨིན་མས། ད་ཨ་ནི་འབདཝ་ད་གཞི་ག་ཅི་གུ་བཞག་ནི་སྨོ་ལགས། ད་ཅི་ང་གིས་དྲོ་པ་ང་བཅས་ Meet the Press session ནང་སྨོ་ལགས། ནཱ་ང་གིས་ཞུ་ཡི། ཏེ་ཨིན་རུང་ར་ཏེ་ང་བཅས་ཀྱིས་གཟའ་ཉིམ་འདི་འབདན་ང་བཅས་ངལ་གསོ་སྦེ་ཡང་བཞག་ནི་ཟེར་མ་ཞུ། ཏེ་ད་འབདན་ངལ་གསོ་མི་བྱིན་ཟེར་མ་ཞུ་ལགས། ཏེ་ཨ་ནི་སྦེ་འབདཝ་ད་ད་འབདན་ང་བཅས་ཀྱིས་ད་ཅི་ང་གིས་ཞུ་དོ་བཟུམ་སྦེ་ཕྱོགས་མཚུངས་ཅིག་འགོ་བཙུགས་ཏེ་ཡོད། ཏེ་ཕྱོགས་མཚུངས་ཀྱིས་སྦེ་ང་བཅས་རྒྱབ་སྣོན་འདི་ཚུ་འདི་ད་འབདན་ང་བཅས་ཀྱིས་ཡོདཔ་སྦེ་ང་བཅས་ཡང་ལྷན་རྒྱས་གཞུང་ཚོགས་ལུ་ཕུལ་ཏེ་ཡོད་ལགས། རྒྱབ་སྣོན་ག་ཅི་ག་ཅི་ར་ཡོད་ག་ཨ་ནི་ཅིག་གསུང་གནང་ལགས། ཏེ་རྒྱབ་སྣོན་འབད་བ་ཅིན་དང་པ་ར་ང་བཅས་སློབ་གྲྭ་ཧེ་མ་ག་དེ་སྦེ་ཁོང་དཔེ་ཆ་སྟོན་ཏེ་དེ་སྦེ་ར་བཞག་ནི་སྦེ་ཡོད་ཟེར་ཞུ་ནི་ལགས། ཏེ་གཟའ་མིག་དམར་ལས་སྤེན་པ་ཚུན་ཚོད་ར་སི་ཀུལ་སློབ་གྲྭ་ནང་དཔེ་ཆ་སྟོན་ནི་སྦེ་དེ་སྦེ་བཞག་སྟེ་ཡོད་ལགས། ཏེ་གཉིས་པ་འབད་བ་ཅིན་ཏེ་ང་བཅས་ཟླཝ་གཅིག་ནང་གཟའ་ཉིམ་བཞི་ཡོདཔ་མས་ལགས། ཏེ་བཞི་ནང་ལས་གཉིས་དེ་ཅིག་འདི་ད་འབདན་གཟའ་ཉིམ་གཉིས་དེ་ཅིག་འདི་འབདན་ཁོང་ལུ་ངལ་གསོ་སྦེ་བཞག་ནི་གི་འདུག། ཏེ་གཉིས་འདི་འབདན་ཁོང་ལུ་ད་འབདན་ professional development, extracurricular activities ད་ཅི་ང་གིས་ཞུ་དོ་བཟུམ་སྦེ་ཨ་ནི་འདི་ཚུ་ཁོང་འབད་ནི་གི་དོན་ལུ་ཁོང་ལུ་དུས་ཚོད་ཐོབ་ནི་མས་ཟེར་ཞུ་ནི་ལགས། ཏེ་རྒྱབ་སྣོན་གསུམ་པ་འདི་འབདན་འབད་བ་ཅིན་ཏེ་སློབ་དཔོན་འདི་ཚུ་ལུ་ར་ང་བཅས་སློབ་གྲྭ་ལུ་ར་ང་བཅས་ཀྱིས་རང་སྐྱོང་བྱིན་ནི་སྦེ་ཨིན་ཟེར་དེ་སྦེ་འདུག་ལགས། ཏེ་རང་སྐྱོང་བྱིན་པ་ཅིན་ཏེ་གཟའ་ཉིམ་ནང་འདི་ཏེ་སློབ་དཔོན་འདི་ཚུ་གིས་ད་ professional development འབད་ནི་མེད། གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་འབད་ནི་མེད་འབད་བ་ཅིན་ཁོང་ར་ར་ཐག་བཅད་སྦེ་ངལ་གསོ་སྦེ་བཞག་རུང་ཡང་བཏུབ། སློབ་གྲྭ་གི་འཛིན་སྐྱོང་གི་ཁ་ཐུག་ལས་ར་ཨིན་ལགས། དེ་སྦེ་ཐག་བཅད་ནི་གི་ ཨིན་ལགས། འཛིན་སྐྱོང་གི་ཁ་ཐུག་ལས་ཡང་ཐག་བཅད་ཚུགས་པས། དེ་སྦེ་ང་བཅས་ཁོང་ལུ་རང་སྐྱོང་གི་བྱིན་ནི་གི་དེ་སྦེ་རྒྱབ་སྣོན་ནང་ཚུད་དེ་ཡོད་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་རིས་ཏེ་གཙོ་བོ་ར་འདི་ནང་ལུ་ཏེ་ང་བཅས་ར་གི་ཏེ་གཞུང་གི་ཁ་ཐུག་ལས་འདི་ནང་ལུ་ཏེ་རྒྱབ་སྣོན་འདི་ཚུ་ད་ལྟོ་མ་བཏུབ་བཏུབ་སྦེ་གསུངས་གནང་སྟེ་ལགས། རེས་གཟའ་ཉིམ་གྱི་ཐད་ཁར་ལུ་འབད་བ་ཅིན་ཏེ་ངལ་གསོ་བཞག་ནི་གི་ཁས་བླངས་ནང་ཡོད་དེ་གིས་འབད་དེ་འབད་ཞུ་རུང་ད་རིས་འདི་ནང་ལུ་བསྐྱར་ཞིབ་མཛད་པའི་སྒང་ལས་ཁེ་ཕན་དང་ཏེ་གནོད་པ་གཉིས་ཆ་ར་ཡོད་པ་ལས་བརྟེན་ཏེ་གིས་སྦེ་ཏེ་དེ་གུ་ཐད་རི་བ་རི་སྦེ་ཐག་བཅད་མ་ཚུགས་ཏེ་གིས་འབད་དེ་འབད་ཞུ་རུང་ཏེ་རྒྱབ་སྣོན་གསུམ་དེ་ཅིག་ད་ལྟོ་མ་བཏུབ་བཏུབ་སྦེ་ཏེ་ནཱ་མི་རྗེ་བློན་པོ་གི་ཁ་ཐུག་ལས་གསུངས་གནང་ཡི་ཟེར་ཞུ་ནི་ལགས། ད་དྲི་བ་འཕྲོ་མཐུད་དེ་ར་ཅིག་ད་རིས་བཀོད་ཁྱབ་བཀའ་རྒྱ་འདི་ཏེ་ག་ཅི་འདུག་ཟེར་བ་ཅིན་ལགས་འཕྲོ་མཐུད་དེ་ར་གསུང་ནི་ཡོད་པ་ཅིན། ལགས་ལགས། ད་ཅི་ང་གིས་ཞུ་དོ་བཟུམ་སྦེ་ར་ཨིན། ཨིན་ནི་འདི་ང་བཅས་ཨ་ལུ་འདི་ཚུ་གི་ཤེས་ཡོན་གྱི་སྤུས་ཚད་འདི་མེདཔ་མ་བཏངམ་སྦེ་ཏེ་ང་བཅས་ཀྱི་ལམ་ལུགས་འདི་ག་དེ་སྦེ་སློབ་དཔོན་འདི་ཚུ་ལུ་ཡང་ད་འབདན་ཕན་ཐོགས་སྦེ་ཏེ་ཨ་ལུ་འདི་ཚུ་ལུ་ཡང་ཕན་ཐོགས་སྦེ་ཏེ་ལམ་སྟོན་འདི་ག་དེ་སྦེ་ཐོབ་ཚུགས་ག་འདི་ང་བཅས་ཀྱིས་རྒྱབ་སྣོན་ཡར་ཕུལ་མི་འདི་ནང་ལས་ཅིག་འདི་ཤུལ་ལས་ལྷན་རྒྱས་གཞུང་ཚོགས་ཀྱིས་ལེགས་ཤོམ་སྦེ་དབྱེ་ཞིབ་འབད་དེ་གིས་སྦེ་ཐག་བཅད་འོང་ཟེར་ཞུ་ནི། ལགས་སོ་ལགས་སོ། ད་དྲི་བ་འཕྲོ་མཐུད་དེ་ད་ཅི་ཞུ་མི་འདི་ར་ལོག་ཞུ་གེ་ལགས། ད་བཀོད་ཁྱབ་བཀའ་རྒྱ་ཅིག་ག་ཅི་འདུག་ཟེར་བ་ཅིན་ད་རིས་ང་བཅས་ར་IWP ལགས། ད་རང་བཟོ་གི་ཏེ་ལཱ་གི་འཆར་གཞི་འདི་ར་ཨིན་མས་ཟེར་ཞུ་ནི་ལགས། དེ་གུ་ཏེ་ད་ལྟོ་ཚུན་ཚོད་ཀྱི་གནས་སྟངས་ནང་ལུ་ཏེ་ག་དེ་ར་བལྟ་སྟེ་གིས་འབད་དེ་འབད་ཞུ་རུང་ཏེ་ང་བཅས་ར་རང་བཟོ་གི་འཆར་གཞི་ལས་རིམ་འདི་ཏེ་མ་པ་ལས་ཏེ་མ་བཏུབ་བཟུམ་ཅིག་སྦེ་ར་གསུངས་ཏེ་གནངམ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རིས་ཏེ་ང་བཅས་ར་གི་བཀོད་ཁྱབ་བཀའ་རྒྱ་འདི་ནང་ཟླཝ་གཅིག་ཡར་སོ་ཡི། དེ་ནང་ལུ་བསྐྱར་ཞིབ་མཛད་དེ་གིས་སྦེ་ད་རིས་འདི་ནང་ལས་ཏེ་ག་ཅི་ག་ཅི་བཟུམ་ཅིག་ར་ཏེ་བསྐྱར་ཞིབ་ནང་ལུ་གསུང་གྲོས་ག་ཅི་ག་ཅི་ར་གནང་སྟེ་གིས་སྦེ་ཡོད་ག་ཨ་ནི་ཅིག་གསུང་གནང་བ་ཅིན། ལགས་ལགས། ད་འབདན་IWP ཟེར་སླབ་མི་འདི་ཏེ་རང་སོའི་ལཱ་གི་འཆར་གཞི་སྨོ་ལགས། ཏེ་ད་ཨ་ནི་ནང་འདི་ད་འབདན་ང་བཅས་ཀྱིས་བཀོད་ཁྱབ་བཀའ་རྒྱ་ཐོབ་ཞིནམ་ལས་ཏེ་ད་ཅི་ང་བཅས་ཀྱིས་ཞུ་དོ་བཟུམ་སྦེ་ར་ཨིན། འདི་གུ་ཡང་ང་བཅས་ཀྱིས་ཚོགས་ཆུང་ཅིག་འགོ་བཙུགས་ཡི། ཏེ་འདི་ནང་འདི་ང་བཅས་ལྷན་ཁག་གིས་ར་འགོ་འདྲེན་འཐབ་སྟེ་གིས་སྦེ་ཏེ་ང་བཅས་ཀྱི་སློབ་དཔོན་དང་དབུ་འཛིན་འདི་ཚུ་ཁོང་ར་བཅའ་མར་གཏོགས་ཏེ་གིས་སྦེ་ར་ཁོང་གི་ནཱ་ཡོད་མི་འདི་རྒྱབ་སྣོན་འདི་ཚུ་འདི་ཁོང་གིས་ར་བཟོ་བཟོཝ་ཨིན་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ཏེ་སློབ་དཔོན་འདི་ཚུ་དང་གཅིག་ཁར་བསྟུན་གྲོས་རྐྱབ་སྦེ་འབདཝ་ད་འདི་ ཁོང་གི་IWP ནང་ཏེ་ཁོང་གི་དོགས་པ་ག་ནི་ཡང་མེད་ཟེར་དེ་སྦེ་གསུངས་དེས་ལགས། ཏེ་དོགས་པ་མེད་ཟེར་མི་འདི་ག་ཅི་སྦེ་སྨོ་ཟེར་བ་ཅིན་ང་བཅས་ཀྱི་IWP རང་སོའི་ལཱ་གི་འཆར་གཞི་འདི་འབདན་ཁག་ཆེ་ཏོག་ཏོ་ཨིན་མས་ལགས། འདི་ག་ཅི་སྦེ་སྨོ་ཟེར་བ་ཅིན་ཏེ་སློབ་དཔོན་འདི་ཚུ་གིས་ལཱ་འབད་མི་འདི་ཏེ་ཁོང་གི་སློབ་གྲྭ་གི་དམིགས་གཏད་དང་གཅིག་ཁར་འཁྲིལ་ག་མི་འཁྲིལ་ག་འདི་ཡང་བལྟ་དགོཔ་འདི་ཁག་ཆེ་ལགས། ཏེ་ང་བཅས་ལྷན་ཁག་གི་དམིགས་གཏད་དང་གཅིག་ཁར་ཡང་འཁྲིལ་འོང་ག་མི་འཁྲིལ་ག་ཏེ་ལཱ་འདི་ཁག་ཆེ་བལྟ་ནི་ཁག་ཆེ། ཏེ་ང་བཅས་IWP གི་འདི་གི་ཐོག་ལས་འདི་ང་བཅས་ཀྱིས་བལྟ་འོང་ཟེར་ཞུ་ནི་ལགས། ཏེ་སློབ་དཔོན་འདི་ཚུ་ལུ་ཨ་ནི་ཨ་ཙི་དོགས་པ་ཡོད་མི་འདི་འབདན་ཏེ་ཁོང་ལུ་མོ་ཌེ་རེ་ཤཱན་ཨེག་སར་སའིཛ་ཟེར་སླབ་མས་ལགས། ང་བཅས་ཨིང་སྐད་ནང་འབད་བ་ཅིན་མོ་ཌེ་རེ་ཤཱན་ཨེག་སར་སའིཛ་ཟེར་སླབ་རུང་བཏུབ། ཡང་ཅིན་མེགསི་ཨེག་སར་སའིཛ་ཟེར་སླབ་རུང་བཏུབ། ཏེ་དབྱེ་ཞིབ་ཀྱི་ལམ་ལུགས་འདི་ཨ་ནི་འདི་མ་བཏུབ་སྦེ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ནཱ་ལས་ཕར་ཏེ་ག་ཅི་གུ་ཐག་བཅད་དེ་གི་བཞག་ནི་སྨོ་ལགས། ད་ང་བཅས་ར་གི་རང་སོའི་འཆར་གཞི་ལམ་ལུགས་འདི་ཏེ་མ་པ་ལས་བཟོ་དགོ་པས། ད་འདི་ཚུ་འདི་ཏེ་འདི་ནང་ལུ་ཁྱད་མིན་འདུག་ཟེར། དེ་འབདཝ་ད་ལུ་དབྱེ་ཞིབ་ཀྱི་ནང་ལུ་ང་བཅས་ར་མོ་ཌེ་རེ་ཤཱན་འབད་ནི་གི་དོན་ལུ་འབདན་ད་འདི་ནང་ལུ་ཏེ་འདི་ཚུ་བལྟ་ནི་གི་ཨིན་ཟེར་དེ་སྦེ་གསུངས་པས། ད་ལུ་ག་ཅི་བཟུམ་ཅིག་ཡོདཔ་སྨོ་ལགས། ལགས་ལགས། ད་འབདན་མོ་ཌེ་རེ་ཤཱན་ཨེག་སར་སའིཛ་གི་དོན་ལུ་ད་འབདན་རྒྱབ་སྣོན་ནང་ཚུད་དེ་ཡོད་ལགས། ཏེ་ག་དེ་སྦེ་ཡོད་ཟེར་བ་ཅིན་ཏེ་དང་པ་ར་འབད་བ་ཅིན་ད་འབདན་ང་བཅས་ནང་ད་ལྟོ་འབྲུག་རྒྱལ་ཁབ་ནང་ང་བཅས་570་དེ་ཅིག་ཡོད་ལགས། ང་བཅས་སློབ་གྲྭ། ཏེ་ཨ་ནི་ནང་ལས་ཏེ་ལ་ལུ་སློབ་གྲྭ་ནང་སློབ་དཔོན་འདི་ཚུ་ད་འབདན་འཆར་གཞི་འདི་ཨ་ཙི་མ་ལངམ་སྦེ་ཡོད། དཔེ་ཨ་ནི་སྦེ་ཡོད་པ་ཅིན་ཏེ་ལ་ལུ་སློབ་གྲྭ་ནང་ང་བཅས་ཀྱི་སློབ་དཔོན་གྱི་འཆར་གཞི་འདི་བརྒྱ་ཆ་20་ལས་ཡར་ད་མེད་རུང་ར་ཏེ་སློབ་དཔོན་འདི་ཚུ་གིས་འགན་ཁུར་ཐེབས་འབག་སྟེ་གི་སྦེ་ཁོང་ཕྱག་ལཱ་འདི་མཛད། ཏེ་ཨ་ནི་འབདཝ་ད་ཏེ་དེ་བཟུམ་གྱི་སློབ་གྲྭ་ནང་ཡོད་མི་སློབ་དཔོན་འདི་ཚུ་འདི་ད་འབདན་མོ་ཌེ་རེ་ཤཱན་ཨེག་སར་སའིཛ་ནང་མི་ཚུད་ཟེར་ཞུ་ནི་ལགས། ཏེ་གཉིས་པ་འདི་འབདན་རྒྱབ་སྣོན་གཉིས་པ་འདི་འབདན་ཏེ་ང་བཅས་ལ་ལུ་སློབ་གྲྭ་འདི་ཚུ་ནང་ང་བཅས་སློབ་དཔོན་འདི་ཚུ་10་ལས་ཉུང་སུ་རེ་ཡོད་ལགས། ང་བཅས་ཀྱི་ECCD་ལོ་ECR་ལོ་ཨ་ནི་འདི་ཚུ་ནང་ཡོད་མི་སློབ་དཔོན་འདི་ཚུ་འདི་འབདན་10་ལས་ཉུངམ་ཡོད་མི་འདི་འདི་ཚུ་ལུ་ཡང་ཁོང་ཡང་མོ་ཌེ་རེ་ཤཱན་ཨེག་སར་སའིཛ་ནང་མི་ཚུད་ཟེར་ཞུ་ནི་ལགས། ད་ལྟོ་ང་བཅས་སློབ་གྲྭ་ནང་གྱངས་ཁ་བལྟ་བ་ཅིན་ད་འབདན་སློབ་གྲྭ་166་དེ་ཅིག་འདི་ང་བཅས་ཨ་ནི་སློབ་དཔོན་10་དང་གི་ལས་མར་ད་ཡོད་མི་གི་སློབ་གྲྭ་འདི་ཚུད་ཡི་ཟེར་ཞུ་ནི་ལགས། ད་འདི་ནང་ལུ་དབྱེ་ཞིབ་འབད་ནི་གི་གྲལ་ཁར་མི་ཚུད་པས་སྨོ་ལགས། དེ་ཚུ་ལགས། ཁོང་དབྱེ་ཞིབ་འདི་ཁོང་ལུ་དབྱེ་ཞིབ་མི་འབད་ཟེར་ཞུ་ནི་ལགས། ཏེ་གསུམ་པ་འདི་འབདན་དེ་ལས་རྒྱབ་སྣོན་གསུམ་པ་འདི་ག་ཅི་འདུག་ཟེར་བ་ཅིན་ཧེ་མ་འབད་བ་ཅིན་དེ་ལས་རྫོང་ཁག་ལས་ཕར་འབདཝ་ད་སློབ་དཔོན་འདི་ཚུ་གི་མོ་ཌེ་རེ་ཤཱན་འབདཝ་ད་མེགསི་ཨེག་སར་སའིཛ་འབདཝ་ད་ཁོང་རྫོང་ཁག་ནང་འབད་དོ་ཨིན་མས་ལགས། ཏེ་ཨ་ནི་སྦེ་འབདཝ་ད་ཁོང་སློབ་གྲྭ་ཆུང་བ་འབད་དེ་འབད་རུང་ར་སློབ་གྲྭ་ཆེ་བ་འབད་དེ་འབད་རུང་ར་ཁོང་གཅིག་ཁར་སྦེ་འབད་དོ་ཨིན་མས་པ་ལགས། ཏེ་ད་ལྟོ་གི་ནང་འབད་བ་ཅིན་ཏེ་སློབ་གྲྭ་ཆུང་བ་འདི་འབདན་སོ་སོ་སྦེ་ར་དབྱེ་ཞིབ་འབད་འོང་། ཏེ་ཆུང་བ་འདི་འབདན་སོ་སོ་སྦེ་ར་འབད་འོང་ལགས། དེ་ཡང་ང་བཅས་ཀྱི་ད་འབདན་ནེ་ཤ་ནཱལ་ལེ་ཝེལ་རྒྱལ་ཡོངས་ཀྱི་ནང་འབད་ནི་སྦེ་ཨིན་ལགས། ཏེ་རྫོང་ཁག་གི་ལེ་ཝེལ་ནང་མེན་པར་རྒྱལ་ཡོངས་ཀྱི་ནང་འབད་འོང་། ཏེ་འབད་ནི་སྦེ་དེ་སྦེ་ཨིན་ཟེར་ཞུ་ནི་ལགས། ཏེ་ད་ལྟོ་རྒྱབ་སྣོན་ང་བཅས་ད་ལྟོ་རྒྱབ་སྣོན་ད་ལྟོ་ང་གིས་གསུམ་ཞུ་མི་འདི་ཏེ་ང་བཅས་སློབ་དཔོན་ཐིམ་ཕུག་ནང་བཞུགས་མི་སློབ་དཔོན་དང་དབུ་འཛིན་འདི་ཚུ་དང་རྐྱངམ་གཅིག་བསྟུན་གྲོས་རྐྱབ་མ་གཏོགས་ཏེ་ང་བཅས་རྫོང་ཁག་སོ་སོ་ནང་ཡོད་མི་སློབ་དཔོན་དང་དབུ་འཛིན་འདི་ཚུ་དང་གཅིག་ཁར་ཡང་བསྟུན་གྲོས་རྐྱབ་སྟེ་སྦེ་ཏེ་ཁོང་གིས་ཡང་ཨ་ནི་རྒྱབ་སྣོན་འདི་འབདན་བཏུབ་པས་ཟེར་ཁོང་ལུ་བཏུབ་པས་ཟེར་ཡོད་ནི་འདི་གིས་ཏེ་ང་བཅས་ཨ་ནི་འདི་ཡང་ལྷན་རྒྱས་གཞུང་ཚོགས་ལུ་ང་བཅས་ཡང་ཕུལ་ཏེ་ཡོད་ཟེར་ཞུ་ནི་ལགས། ད་ད་ཅི་ང་གིས་ཞུ་དོ་བཟུམ་སྦེ་ར་ཨིན། ད་འབདན་ང་བཅས་ད་ལྟོ་ཐག་བཅད་ནི་གི་དོན་ལུ་འདི་འབདན་ཤུལ་ལས་ལྷན་རྒྱས་གཞུང་ཚོགས་ཀྱིས་འབདན་ཐག་བཅད་འོང་ཟེར་ཞུ་ནི་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་བཅས་ར་རང་སོའི་འཆར་གཞི་གི་ཏེ་འདི་གི་སྐོར་ལས་ཡང་ཏེ་ད་ནཱ་ལས་ཕར་ཏེ་གསུང་གྲོས་མ་བཏུབ་བཏུབ་སྦེ་ར་གནང་སྟེ་གིས་སྦེ་ཏེ་ཚར་ཡི་ཟེར་ཞུ་ནི་ལགས། ད་ནཱ་ལས་མར་ཏེ་ང་བཅས་ར་ད་ལྟོ་གི་གནས་སྟངས་བཟུམ་ཅིག་ནང་ལུ་འབད་བ་ཅིན་རྒྱལ་ཁབ་ནང་ལུ་ཏེ་སློབ་དཔོན་མ་ལང་པའི་གི་དཀའ་ངལ་འདི་ཏེ་དེ་སྦེ་ར་འདུག་ཟེར་ཞུ་ནི་ལགས། ཏེ་ན་ཧིང་གི་ལོ་གཅིག་ནང་བཟུམ་ཅིག་འབད་དེ་འབད་རུང་ཏེ་སློབ་དཔོན་དགོངས་ཞུ་འབད་མི་ར་ཏེ་1400་དེ་ཅིག་དེ་སྦེ་འགྱོ་སྟེ་གིས་སྦེ་འདུག། ད་ཨ་ནི་འབདཝ་ད་ལུ་ད་རེས་ཀྱི་གནས་ཚད་ནང་ལུ་འབད་བ་ཅིན་ཏེ་ག་དེ་སྦེ་ར་ཡོད་ག། ཏེ་ང་བཅས་ར་གི་སློབ་དཔོན་འདི་ཚུ་དགོངས་ཞུ་འགྱོ་ནི་ལས་བཀག་ནི་གི་དོན་ལས་འཆར་གཞི་ལམ་ལུགས་རེ་འབད་རུང་ག་དེ་སྦེ་ར་བརྩམ་དོ་ག། ཨ་ནི་ཅིག་གསུང་གནང་པ་ཅིན། ལགས་ལགས། ད་ལྟོ་ང་བཅས་ནཱ་སློབ་དཔོན་འདི་ཚུ་ད་ཅི་ང་གིས་ཞུ་དོ་བཟུམ་སྦེ་ར་ཨིན། ང་བཅས་སློབ་གྲྭ་ར་ང་བཅས་570་དེ་ཅིག་དེ་ཅིག་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱི་ནཱ་TRE ཟེར་སླབ་ནི་ལགས། Teacher Requirement Exercise ཟེར་ང་བཅས་ནཱ་ལྷན་ཁག་ལས་འབད་ནི། ཏེ་དུས་ཅི་ར་ང་བཅས་སློབ་དཔོན་འདི་ཚུ་མ་ལངམ་གི་འདི་ 360་དེ་ཅིག་འདི་མར་ལངམ་སྦེ་ཡོད་ཟེར་ཞུ་ནི་ལགས། ཏེ་ན་ཧིང་གི་ལོ་2023་ནང་བལྟ་འབད་བ་ཅིན་སློབ་དཔོན་འདི་ཚུ་དགོངསམ་ཞུ་འགྱོ་མི་འདི་ཚུ་འདི་ཏེ་ཨེ་ཊི་རི་ཤཱན་རེཊ་འབད་མི་འདི་1442་དེ་ཅིག་དགོངསམ་ཞུ་འགྱོ་ཡི་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ང་བཅས་ཀྱི་ཊི་ཅར་སློབ་དཔོན་འདི་ཚུ་མར་ལངམ་གྱི་དཀའ་ངལ་སྦོམ་སྦེ་ར་ང་བཅས་སློབ་གྲྭ་འདི་ཚུ་ལུ་ཏེ་སློབ་ཕྲུག་འདི་ཚུ་ལུ་ཕོག་སྟེ་ཡོད་ཟེར་ཞུ་ནི་ལགས། ཨིན་དེ་འབད་ས་ཅིག་རུང་ད་ང་བཅས་ཀྱི་ལྷན་ཁག་གི་ངོས་ལས་ཏེ་ང་བཅས་ད་འབདན་སློབ་དཔོན་འདི་ཚུ་ད་འབདན་སློབ་གྲྭ་ནང་ལངམ་སྦེ་ཐོབ་ནི་གི་དོན་ལུ་ང་བཅས་ཧེ་མ་སློབ་དཔོན་འདི་ཚུ་དགོངསམ་ཞུ་སྦེ་འགྱོ་མི་སློབ་དཔོན་འདི་ཚུ་འདི་པུ་ར་ད་རུང་ང་བཅས་སློབ་ཕྲུག་ནང་ད་རུང་དཔེ་ཆ་སྟོན་ནི་སྦེ་ལོག་ལེན་ནི་སྦེ་དེ་སྦེ་ཡོད་ཟེར་ཞུ་ནི་ལགས། ལགས། ད་ནཱ་མི་རྗེ་གི་ཁ་ཐུག་ལས་ད་ལྟོ་ཏེ་ང་བཅས་ར་གི་སློབ་དཔོན་འདི་ཚུ་དགོངས་ཞུ་འབད་ད་རིས་ཏེ་གནས་སྟངས་ཨ་ནི་བཟུམ་སྦེ་གི་ནང་ལུ་ཏེ་སློབ་དཔོན་མ་ལངམ་པའི་གི་དཀའ་ངལ་གྱི་དུས་ཚོད་ཁར་ལུ་ད་དགོངས་ཞུ་འགྱོ་མི་གི་སློབ་དཔོན་འདི་ཚུ་ལོག་སྟེ་ད་དེ་ནང་ལུ་ཏེ་ལོག་འཛུལ་ཞུགས་འབད་ནི་གི་ཏེ་མནོ་བསམ་རེ་ཡོད་པ་ཅིན་ལོག་འཛུལ་ཞུགས་འབད་བཅུག་ནི་གི་དོན་ལས་ཏེ་འདི་ཚུ་ག་ར་དེ་སྦེ་འབདཝ་ཨིན་མས། ད་ཨ་ནི་འབདཝ་ད་ལུ་ད་ཐོབ་ཐང་གི་སྐོར་ལས་ཅིག་ཞུ་དགོ་པས་ལགས། ད་འདི་ནང་ལུ་ག་དེམ་ཅིག་སྦེ་ཏེ་འདི་ནང་ལུ་ཁག་འབག་གི་ཐོག་ལས་སྦེ་ཁོང་ཡང་ཅིན་ཏེ་ད་ཧེ་མ་དགོངས་ཞུ་འབད་བའི་སྐབས་ལུ་ད་ང་བཅས་ར་གི་གནས་ཚད་ཨིན་མས་ལགས། P2 P1 P3 སྦེ་འདུག་ལོ། འདུག་ལགས། ཏེ་ཨ་ནི་འབདཝ་ད་ལུ་P2་གི་གནས་ཚད་ནང་ལས་སྦེ་དགོངས་ཞུ་ཞུ་འབད་བ་ཅིན་ཁོ་གི་ཐོབ་ཐང་འདི་ཚུ་ལོག་སྟེ་ར་P2་གི་གནས་ཚད་ནང་ར་བྱིན་ནི་ཨིན་ན་ག་དེ་སྦེ་ལགས། ཨ་ནི་སྐོར་ལས་ཅིག་གསུང་གནང་པ་ཅིན། ལགས་ལགས། ཏེ་ང་གིས་རྒྱལ་གཞུང་ཞི་གཡོག་ལྷན་ཚོགས་དང་གཅིག་ཁར་བསྟུན་གྲོས་རྐྱབ་སྦེ་འབདཝ་ད་ཏེ་ཧེ་མ་སློབ་དཔོན་འདི་ཚུ་པོ་ཟི་ཤཱན་ག་དེམ་ཅིག་ནང་ར་ཁོང་དགོངསམ་ཞུ་སྦེ་འགྱོ་ཡི། ཏེ་ད་རུང་ཁོང་ལོག་སྟེ་ར་པོ་ཟི་ཤཱན་འདི་ཨ་ཕི་སེམ་པོ་ཟི་ཤཱན་ནང་ར་ཁོང་གིས་ཐོབ་ཟེར་ཞུ་ནི་སྦེ། ཏེ་ཁོང་ལུ་དངུལ་ཕོགས་ཡང་ཧེ་མ་ག་ཐོབ་མི་འདི་ཨ་ནི་ར་ཐོབ་ཟེར་དེ་སྦེ་སླབ་དེས་ཟེར་ཞུ་ནི་ལགས། ཏེ་ད་ཅི་ང་གིས་ཨ་ཙི་ཁ་སྐོང་སྦེ་ཞུ་དགོ་པས། ཏེ་ང་བཅས་སློབ་དཔོན་འདི་ཚུ་མར་ལངམ་གྱི་ནང་ང་བཅས་ཀྱི་འཆར་གཞི་ནང་ག་ཅི་ག་ཅི་ཚུད་དེ་ཡོད་ཟེར་ཡོད་པ་ཅིན་ཏེ་ང་བཅས་ཨ་ནི་སི་ཊེམ་སབ་ཇེཀཊསི་ཡོད་ལགས། ང་བཅས་སའེནསི་དང་མེཐསི་དང་སྨོ་ལགས། ཨ་ནི་ཨིན་ཇི་ནི་ཡ་རིང་གི་སབ་ཇེཀཊསི་སི་ཊེམ་སབ་ཇེཀཊསི་འདི་ཚུ་ཡོད། ཏེ་ཨ་ནི་སི་ཊེམ་སབ་ཇེཀཊསི་འདི་ཚུ་གི་དོན་ལུ་ང་བཅས་སློབ་དཔོན་འདི་ནཱ་མར་ལངམ་གྱི་དཀའ་ངལ་ཡོད། ཏེ་ཨ་ནི་འབད་ནི་འདི་གིས་དེ་འབད་ནི་འདི་གིས་ང་བཅས་སློབ་དཔོན་འདི་ཚུ་དེ་འབདན་ང་བཅས་ཡར་རྒྱ་གར་རྒྱལ་ཁབ་ལས་ལེན་ནི་སྦེ་ང་བཅས་སློབ་དཔོན་100་དེ་ཅིག་ལེན་ནི་སྦེ་ང་བཅས་དེ་སྦེ་ད་ལྟོ་འཆར་གཞི་ནང་ཡོད་ཟེར་ཞུ་ནི་ལགས། ཏེ་ད་རུང་སོ་སོ་འདི་ང་བཅས་ག་ཅི་ཡོད་འབད་བ་ཅིན་ང་བཅས་ལྷན་ཁག་གིས་ར་བཟོ་སྟེ་གིས་སྦེ་ང་བཅས་National Teaching Service ཡོད་ལགས། ཏེ་National Teaching Service འདི་ང་བཅས་ཀྱིས་ལག་ལེན་འཐབ་ཚུགས་པ་ཅིན་ཏེ་ང་བཅས་ཀྱི་ད་ལྟོ་སློབ་དཔོན་འདི་ཚུ་ཡང་ཁོང་ར་ལཱ་འབད་ནི་གི་ས་གོ་འདི་ཨ་ཙི་བདེ་ཏོག་ཏོ་འོང་ནི་མས་སྨོ་ལགས། ཏེ་ཁོང་ལུ་གནས་སྟངས་ར་ལེགས་ཤོམ་འགྱོ་ནི་མས་ལགས། ཏེ་ཨ་ནི་སྦེ་འབདཝ་ད་National Teaching Service གི་ཐོག་ལས་ཏེ་ང་བཅས་སློབ་དཔོན་འདི་ཚུ་འདི་ཁོང་ལུ་ལཱ་འབདཝ་ད་ཡང་སྟབས་བདེ་ནི་མས། ཏེ་དེ་འབདཝ་ལས་བརྟེན་ཏེ་ང་བཅས་སློབ་དཔོན་འདི་ཚུ་ཡང་དགོངསམ་ཞུ་ནི་འདི་ཉུང་ནི་མས་ཟེར་ཞུ་ནི་ལགས། ལགས་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་དུས་ཚོད་གནམ་མེད་ས་མེད་ཅིག་མེད་པ་ལས་བརྟེན་ཏེ་གིས་སྦེ་ད་ང་དྲི་བ་མཇུག་ཅིག་ཞུ་གེ་ལགས། ཏེ་ད་རིས་ང་བཅས་ར་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ད་འདི་ནང་ལུ་ཏེ་ཁས་བླངས་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་ཁག་འབག་གི་སློབ་དཔོན་འདི་ཚུ་ལགས། ད་རིས་ཁག་འབག་གི་སློབ་དཔོན་འདི་ཚུ་ད་གཏན་འཇགས་ཀྱི་སློབ་དཔོན་བཟུམ་སྦེ་ར་ད་ཨིང་སྐད་ནང་ལུ་འབད་བ་ཅིན་ང་བཅས་ར་པེ་ར་རེ་གུ་ལར་ཟེར་དེ་སྦེ་བཀོད་དེ་གིས་སྦེ་འདུག་ལགས། ད་ཨ་ནི་བཟུམ་ཅིག་གིས་ར་ཏེ་གནས་ཚད་ནང་ལུ་བཟོ་སྟེ་གིས་སྦེ་དེ་སྦེ་འབད་ནི་ཨིན་ཟེརཝ་ད་ལུ་ག་དེ་སྦེ་ཨིན་ན་འདི་ཚུ་ག་དེ་སྦེ་མཛད་ནི་ཨིན་ན་ཨ་ནི་སྐོར་ལས་ཅིག་གསུང་གནང་པ་ཅིན། ལགས་ལགས། ཏེ་ད་ལྟོ་འབད་བ་ཅིན་ང་བཅས་ཀྱི་ད་ལྟོ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་འདི་ད་ལྟོ་ལྟཝ་ད་འདི་སྦོམ་ཤོས་ར་ལྷན་ཁག་སྦོམ་ཤོས་ར་འདི་ཨིན་མས་ཟེར་ཞུ་ནི་ལགས། ཏེ་ང་བཅས་ནཱ་ཞི་གཡོགཔ་འདི་ཚུ་ད་ལྟོ་30000་ལས་ལྷག་སྟེ་ཡོད། ཏེ་འདི་ནང་ལས་ང་བཅས་སློབ་དཔོན་ཞི་གཡོགཔ་ར་ང་བཅས་10500་ལས་ལྷག་སྦེ་ཡོད་ཟེར་ཞུ་ནི་ལགས། ཏེ་འདི་ནང་ལས་ཡང་ཏེ་ང་བཅས་ནཱ་སློབ་དཔོན་འདི་ཚུ་ཁག་འབག་ནང་ལཱ་འབད་མི་འདི་ཚུ་འདི་ད་ལྟོ་ང་བཅས་ཀྱི་སྤྱི་ཟླ་གཉིས་པའི་2024་གི་གྱངས་ཁ་བལྟ་འབད་བ་ཅིན་4974་དེ་ཅིག་འདི་ཁག་འབག་གི་མས་ཟེར་ཞུ་ནི་ལགས། ཏེ་ང་བཅས་ཀྱི་ནཱ་འབདན་ཁས་བླངས་གསལ་བསྒྲགས་ནང་ཚུད་དོ་བཟུམ་སྦེ་ཏེ་ང་བཅས་ཁག་འབག་གི་ནང་གི་ལཱ་འབད་མི་འདི་ཚུ་འདི་ང་བཅས་ཁོང་ལུ་པེ་ར་རེ་གུ་ལར་ཟེར་བཟོ་ཡི་ཟེར་ཞུ་ནི་ལགས། ཏེ་པེ་ར་རེ་གུ་ལར་བཟོ་མི་ནང་འདི་ཏེ་ཁོང་ལུ་ཐོབ་ཐང་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ད་ཁོང་ལུ་ཐོབ་ཐང་དཔེ་སྦེ་ཞུ་བ་ཅིན་ཏེ་ཁོང་ཧེ་མ་སྐྱིན་འགྲུལ་མི་ཐོབ་པས་པ་ཏེ་ལགས། ཏེ་ཨ་ནི་འབདཝ་ད་ཁོང་པེ་ར་རེ་གུ་ལར་བཟོ་ཞིནམ་ལས་ཁོང་དངུལ་ཁང་ནང་ལས་སྐྱིན་འགྲུལ་ཐོབ་ཚུགསཔ་སྦེ་བཟོ་ནི་སྦེ་ཨིན། ཏེ་གཉིས་པ་འབད་བ་ཅིན་ཁོང་གི་ད་འབདན་PF་འདི་ཚུ་སྨོ་ལགས། PF་འདི་ཚུ་ཐོབ་ནི་སྦེ་དེ་སྦེ་ང་བཅས་ཀྱིས་ཚུད་དེ་ཡོད་ལགས། ང་བཅས་ཁས་བླངས་ནང་ད་འབདན་ཁོང་ དེ་ལས་ངལ་གསོ་རེ་སྤོ་སྦེ་འགྱོ་འབདཝ་ད་ཁོང་ཧེ་མ་ཊེ་རཱནསི་ཕར་གྱི་གི་རཱནཊ་ཟེར་ཨ་ནི་ཡང་མི་ཐོབ་ནི་སྦེ། ད་འབདན་འདི་ཁོང་པེ་ར་རེ་གུ་ལར་བཟོ་ཞིནམ་ལས་འདི་ཡང་ཁོང་གིས་ཐོབ། དེ་ལས་སྔོན་མ་འབད་བ་ཅིན་ཁོང་གིས་ང་བཅས་ཀྱི་ཨེ་ནུ་ཝལ་ཨིན་ཀི་རི་མེནཊ་སྦེ་ཐོབ་ནི། ལགས། ཨ་ནི་འདི་ཁོང་ཧེ་མ་མི་ཐོབ། ཁག་འབག་སྦེ་ལཱ་འབདཝ་ད་ཁོང་གིས་མི་ཐོབ། ད་འབདན་ཁོང་པེ་ར་རེ་གུ་ལར་བཟོ་ཞིནམ་ལས་ཁོང་ར་གི་ཨེ་ནུ་ཝལ་ཨིན་ཀི་རི་མེནཊ་གི་ཐོབ་ཐང་ཡང་ཁོང་གིས་ཐོབ་ཟེར་དེ་སྦེ་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་མི་རྗེ་གི་ཁ་ཐུག་ལས་སྦེ་ད་ང་བཅས་ར་ཁག་འབག་གི་སློབ་དཔོན་འདི་ཚུ་གི་ཐད་ལས་འབད་རུང་ད་རེས་ཁོང་གི་ཁས་བླངས་གསལ་བསྒྲགས་དང་འཁྲིལ་ཏེ་གིས་སྦེ་ར་ད་ང་བཅས་ར་གི་ཏེ་གཏན་འཇགས་ཀྱི་སློབ་དཔོན་བཟུམ་སྦེ་ར་ཏེ་འདི་ཚུ་ཏེ་པེ་ར་རེ་གུ་ལར་ཟེར་དེ་སྦེ་ཁོང་གིས་བཟོ་མི་འདི་གུ་གཞི་བཞག་སྟེ་གིས་སྦེ་ཏེ་ད་ལྟོ་གཏན་འཇགས་ཀྱི་སློབ་དཔོན་འདི་ཚུ་གི་ཐོབ་ཐང་འདི་ཚུ་ག་དེ་སྦེ་ཐོབ་དོ་ག་འདི་ཚུ་དེ་སྦེ་ར་ཐོབ་ནི་གི་ཏེ་ཁོང་ཁས་བླངས་དང་འཁྲིལ་ཏེ་གིས་སྦེ་དེ་སྦེ་མཛད་ནི་ཨིན་ཟེར་ཏེ་དེ་སྦེ་གསུངམ་ཨིན་མས་ཟེར་ཞུ་ནི་ལགས། ད་ད་རེས་ཀྱི་ལས་རིམ་ནང་ལུ་ཏེ་ང་བཅས་ར་གི་དོན་ཚན་གཙོ་བོ་ར་ཏེ་ང་བཅས་ར་ལྷན་ཁག་གི་བློན་པོ་ཚུ་དང་གཅིག་ཁར་ལུ་ཏེ་འདི་ནང་ལུ་ཏེ་ངོ་སྤྲོད་ཀྱི་ལས་རིམ་ཕུལཝ་དང་གཅིག་ཁར་ལུ་ཏེ་སྲིད་བྱུས་ལམ་ལུགས་དང་ད་ནཱ་ལས་མར་ཁས་བླངས་གསལ་བསྒྲགས་གུ་གཞི་བཞག་སྟེ་གིས་སྦེ་ཁོང་གི་ཁ་ཐུག་ལས་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་ནི་ཨིན་ན་ཏེ་དྲི་ལན་གྱི་ལས་རིམ་འདི་ཏེ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ད་ལོག་སྟེ་ར་ཚར་ཅིག་ཞུ་དགོ་པས། ཏེ་ད་རིས་ང་བཅས་ར་ཤེས་རིག་དང་ཏེ་རིག་རྩལ་གོང་འཕེལ་ལྷན་ཁག་གི་ཏེ་མི་རྗེ་བློན་པོ་གི་མཚན་འདི་ཡང་ཏེ་ད་རིས་ལས་འགོ་བཙུགས་ཏེ་གིས་སྦེ་ཡིག་ཚང་འདི་འཐབ་པ་ཟེར་ཏེ་དེ་སྦེ་ཞུཝ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཅའ་ཁྲིམས་2011ཅན་མ་དང་རྒྱུ་ནོར་གསལ་སྟོན་བཅའ་ཡིག་2022ཅན་མ་དང་འཁྲིལ་རང་སོའི་ལོ་ལྟར་སྤྱི་ལོ་2023ལོའི་རྒྱུ་ནོར་གསལ་སྟོན་ཚུ་སྤྱི་ཟླ་3པའི་སྤྱི་ཚེས་1ལས་སྤྱི་ཟླ་5པའི་སྤྱི་ཚེས་31གི་ནང་འཁོད་འབད་ཚར་དགོ་ཟེར་ཨིན་མས། དེ་སྦེ་ཕར་འགྱངས་འབད་མི་དེ་ཡང་རང་སོའི་འོང་འབབ་ཀྱི་ཁྲལ་བཏབ་ནི་གི་དུས་ཚོད་དེ་ཕར་འགྱངས་འབད་ཡོད་མི་ལུ་བརྟེན་ཨིན་ཟེར་ཨིན་མས། ག་དེ་ཅིག་སྦེ་རྒྱུ་ནོར་ཚུ་སྤྱི་ཟླ་6པའི་ནང་ལུ་གསལ་སྟོན་འབད་བ་ཅིན་དེ་ཚུ་ཕྱི་སོ་པའི་གྲངས་སུ་བརྩི་ནི་དང་དེ་བཟུམ་སྦེ་ར་སྤྱི་ཟླ་7པའི་སྤྱི་ཚེས་1ལས་འབད་བ་ཅིན་མ་འབད་བའི་གྲངས་སུ་སྦེ་ཚུད་འོང་ཟེར་ཨིན་མས། དེ་སྦེ་ལམ་ལུགས་ལྟར་དུ་གསལ་སྟོན་འབད་ནི་དེ་རང་རང་སོ་སོའི་འགན་ཁུར་ཨིནམ་ད་ཁྱོད་ར་གསལ་སྟོན་འབད་དགོ་པའི་གྲལ་ཁར་ཨིན་ན་མེན་ན་ཤེས་ཐབས་ལུ་www.acc.org.bt ནང་ལུ་བཀོད་དེ་ཡོད་པའི་ཟུར་གྲངས་དང་པ་དང་གཉིས་པ་ནང་ལུ་གཟིགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་རང་སོའི་གཙུག་སྡེའི་རྒྱུ་ནོར་གསལ་སྟོན་བདག་སྐྱོང་དང་ཡང་ན་ངན་ལྷད་བཀག་སྡོམ་ལྷན་ཚོགས་དང་གཅིག་ཁར་admd@acc.org.bt དང་དེ་ལས་ཀླད་ཀོར་2337423 དང་17112453གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་ཁབ་ཀྱི་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་དང་སྒོས་སུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དོན་ཡིད་བཞིན་དུ་འགྲུབ་ཐབས་ལུ་དམིགས་ཏེ་གསེར་ཕུག་རྒེད་འོག་རྡོར་གླིང་གཞིས་ཚོགས་ཀྱི་ཡན་ལག་ཆོས་སྡེ་བདུད་དཔུང་ཟིལ་གནོན་གླིང་དགོན་པ་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཐེངས་བརྒྱད་པ་དེ་སྦུ་ས་སྤྲུལ་སྐུ་དབུ་བཞུགས་ཐོག་གཞིས་ཚོགས་ཀྱི་ཡན་ལག་ཆོས་སྡེ་ཁག་གི་དགེ་སློང་དང་ཨ་ནེམ་ཞལ་གྲངས་100ལྷག་ཙམ་གྱིས་རང་ཟླ་དང་པའི་22ལས་25ཚུན་ཉིན་གྲངས་བཞི་གི་རིང་ལུ་ཚོགས་གནང་ནི་དང་དེ་གི་སྐབས་ལུ་ཉིན་མ་ཆུ་ཚོད་1ལས་3ཚུན་ཀུན་བཟང་བླ་མའི་ཞལ་ལུང་དང་རྡོར་གླིང་སྔོན་འགྲོའི་ཁྲིད་ལུང་གནང་ནི་ཨིནམ་ལས་ཁྲིད་ལུང་ཞུ་འདོད་ཡོད་མི་ཚུ་གིས་ཉིན་མ་ཆུ་ཚོད་12དང་སྐར་མ་30ལུ་བྱོན་གནང་ཟེར་ཨིནམ་ད་25ལུ་མི་མང་ལུ་གུ་རུའི་ཚེ་དབང་གནང་ཐོག་ལས་གྲོལ་གནང་ནི་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ངང་ལམ་གདུང་བསམ་དགེ་བཤེས་ཚེ་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ལོ་2018ལོའི་ནང་ལས་བགོ་བཤའ་རྐྱབ་མི་མང་རབས་ཅིག་གིས་རང་སོའི་བགོ་བཤའི་མ་དངུལ་ཚུ་མ་ལེན་པར་ཡོདཔ་སྦེ་ཨིནམ་ད་དེ་ཡང་རང་སོའི་མིང་དང་མི་ཁུངས་ངོ་སྤྲོད་ལག་ཁྱེར་ཨང་དེ་ལས་རྩིས་ཁྲའི་ཁ་གསལ་དང་གཞན་མི་འབྲེལ་བ་འཐབ་སའི་ཁ་བྱང་ཚུ་ཁ་གསལ་མེདཔ་ལས་དངུལ་སྤྲོད་མ་ཚུགས་པར་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་བགོ་བཤའ་རྐྱབ་མི་ཚུ་གིས་གོང་འཁོད་ཁ་གསལ་ཚུ་ཡིག་ཚང་གི་དུས་ཚོད་ཁར་གློག་འཕྲིན་ཁ་བྱང་དང་ཡང་ཅིན་འགྲུལ་འཕྲིན་ཨང་གྲངས་ཚུ་ནང་འབྲེལ་བ་འཐབ་ཐོག་ལས་སྤྲོད་གནང་ཟེར་ཨིན་མས། དེ་དང་གཅིག་ཁར་གནད་དོན་དེ་གི་ཐོག་ལུ་ལས་འཛིན་གྱི་འཛིན་སྐྱོང་གིས་རྒྱལ་ཁབ་ཀྱི་རྒེད་འོག་ཁག་གི་རྒཔོ་ཚུ་ལུ་ཡང་བཀྲམ་སྤེལ་འབད་དེ་ཡོད་ཟེར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་3པའི་སྤྱི་ཚེས་11དང་12ལུ་འབྲུག་མིའི་བཟོ་སྐྲུན་ལས་སྡེ་ནང་ཁག་འབག་གི་ལཱ་འབད་ནི་སྤྲོ་བ་ཡོད་མི་ཚུ་གི་དོན་ལུ་ངོ་སྤྲོད་སློབ་སྦྱོང་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bcta.gov.bg ནང་ལུ་གཟིགས་གནང་ཟེར་ཨིན་མས། ཆུ་ཁ་རྫོང་ཁག་དར་ལ་རྒེད་འོག་གཡུས་ས་དམར་ཅན་ལས་སྐྱེས་ལོ་53ལང་མི་ངོམ་ར་བི་ལཱལ་དཀར་མེ་འདི་སྤྱི་ཟླ་2པའི་སྤྱི་ཚེས་25ལས་དྲོ་པ་ཆུ་ཚོད་11དེ་ཅིག་ཁར་ལུ་ཐིམ་ཕུག་བར་པའི་ས་ལས་གར་སོང་མེདཔ་ལས་ག་གིས་ར་མཐོང་རུང་17450055ནང་ལུ་འབྲེལ་བ་འཐབ་གནང་ཟེར་ཨིནམ་ད་ཡང་ཅིན་ཉེ་འདབས་ཀྱི་ཁྲིམས་སྲུང་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ནང་འཁོད་གནམ་གྲུ་འཕུར་འགྲུལ་ས་གོ་དགེ་ལེགས་ཕུག་དང་བུམ་ཐང་དེ་ལས་འོན་ཕོ་ལྷ་ཚུ་གི་དོན་ལུ་ཤོག་འཛིན་ངོ་ཚབ་འབད་ནི་གི་སྤྲོ་བ་ཡོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་3པའི་སྤྱི་ཚེས་11གི་ནང་འཁོད་གློག་འཕྲིན་ཁ་བྱང་ sonam.choden@drukair.com.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་drukair.com.bt ནང་ལུ་གཟིགས་གནང་ཟེར་ཨིན་མས། Kuzuzangpo and welcome to BBS News. I'm Kezang Wangmo with today's news bulletin. Let's look at the headlines. GovTech agency DHI and Japan's Chiba Institute of Technology announces agreement to advance research and development in both nations. Prime Minister informs media that visa services will be offered 24/7 and through the holidays. And review committee expresses reservations on keeping schools closed on Saturdays. No significant changes proposed on IWP. Now the details. The Government Technology, GovTech agency, Druk Holding and Investments, and a leading IT college in Japan, Chiba Institute of Technology, CIT, have agreed to a series of collaborations focused on education, technology, and infrastructure. According to a joint news release from the GovTech agency and DHI, the agreement follows His Majesty the King's announcement of the Gelephu Mindfulness City, a special administrative region to drive social and economic growth in the country. As part of the agreement, a GovTech CIT scholarship program will be launched, enabling GovTech employees or current Bhutanese students studying in Japan to receive full scholarships to study fields such as space, artificial intelligence, robotics, semiconductors, and Web3 at the Chiba Institute of Technology. The news release states that the agreement will help establish high-speed digital infrastructure with terrestrial and satellite connections, fostering research and education. A GPU, CPU computing center will also be established. One of the areas of the agreement is to research to incorporate Buddhist philosophy into artificial intelligence products and services. According to the news release, the agreement will also support the introduction of postgraduate courses in AI, software engineering, cybersecurity, data science, and AI governance and safety, among others, in the country. The agreement will also jointly develop sustainable architecture and construction technologies, which can be incorporated into developments in the country. From Bhutan's end, the DHI will support the Chiba Institute of Technology as it explores the development of a Fab Lab, an open platform for technology learning and innovation. The DHI operates two Fab Labs in the country, including the Jigme Namgyel Wangchuck Super Fab Lab at the Thimphu Tech Park. According to the news release, the collaborations will help Bhutan's process of becoming an advanced economy. It further states that the cooperation will contribute directly to the development and growth of Gelephu Mindfulness City by helping to establish the robust technology infrastructure resident companies will require. Sherab Dorji, BBS News. Samtse College of Education is grappling with severe water shortage impacting both students and staff. Despite efforts by the college administration, the situation remains dire. The current water crisis at Samtse College of Education is causing disruptions in the routines of both students and staff members. Water supply, available only for few hours in the morning and evening, is leaving many without water for significant parts of the day. The college administration, recognizing the severity of the issue, has taken steps to install small water tanks in every toilet and bathroom of the college hostels. However, this measure has proven insufficient, prompting concerns from those directly affected. Some students at Samtse College, preferring not to disclose their identities, revealed that they occasionally resort to purchasing mineral water for personal hygiene, including washing their faces. We hesitate to use toilets due to lack of water for cleaning. There are times when we do not have enough water, even for basic activities like brushing our teeth and washing our faces. We have to wake up early in the morning and search for water, carrying buckets to fulfill these daily needs. The water shortage is even more acute on the top floors of the hostels, as we barely receive any water in our toilets and bathrooms. Even those staying in the middle and lower floors only get water for a few hours, and it is insufficient. Previously, to wash clothes and take bath, we would visit other blocks on the campus. But unfortunately, now there is a water shortage there as well. Due to the high number of students, we are encountering significant challenges with water shortages. Many students resort to buying mineral waters for drinking and other needs from shop. We cannot even take bath and use toilet. The district municipal office responsible for water supply to the college area cited several reasons for the ongoing crisis. The drying up of local water sources and the recent damage to the supplementary water source of the town are identified as primary contributors to the problem. Adding to the challenges is the delay in the completion of the new water transmission line, a flagship project in Samtse. Initiated last year, the project is expected to conclude next month, offering a long-term solution to the water scarcity issue. Meanwhile, the college administration is actively seeking for alternatives to solve the issue. In addition to using water tankers, the college is also tapping into excess water from the nearby residences. Facing frequent water shortages, the college in 2018 had proposed an alternative water source exclusively for the campus. However, the proposal was turned down by the Dzongkhag, assuring that the ongoing water transmission line project would resolve the issue. Samtse College of Education today accommodates over 480 students, highlighting the urgent need for a steady water supply to cater to the growing student population. This is Pasang Dorji for BBS News, Samtse. The Wangdue Phodrang District Court sentenced a 26-year-old woman to 5 years in prison for illicit trafficking of drugs. The judgment was passed on Tuesday. According to the judgment, the convict, who is from Trongsa, was arrested by the police in 2022 following a tip-off. During the time of arrest, she possessed more than 300 SP Plus capsules. The convict can appeal the decision in the High Court. The government pledged to increase the annual tourist arrival number to 300,000, of which 50% is expected to be dollar-paying tourists. To achieve this, the Prime Minister said that the government is working to make visa processing services available 24/7 during the government's first Meet the Press session today. Bhutanese embassies and consulate offices abroad will also be engaged to attract tourists. The government also plans to enhance the payment gateway to facilitate smoother transactions for tourists. When I met the immigration officials, what I told them is they will submit a proposal in terms of requirement of human resources so that they can provide services, online services, 24/7, even in the middle of the night, even in the weekends, and definitely during office hours. One of the other bottlenecks is the payment gateway. To transfer money, there seems to be certain issues. What I will do is sit with the Royal Monetary Authority and all relevant officials to ensure that the payment gateway, including acceptance of credit cards in all our hotels and as many restaurants and shops as possible, is put into effect as soon as possible. The Ministry of Industry, Commerce and Employment is preparing an industrial transformation map to promote industries in the country and ease challenges faced by industries. This was shared by the Industry, Commerce and Employment Minister during the Meet the Press session today. ང་བཅས་ར་གི་བཟོ་སྐྲུན་གོང་འཕེལ་བཏང་ནི་ནང་ལུ་ཏེ་ད་དཀའ་ངལ་འདི་ཚུ་དབྱེ་ཁག་ལེ་ཤ་འདུག་ལགས། དང་པ་ཅིག་ Despite the goals to boost private sector investment and manufacturing sector's contribution, various challenges hinder industry promotion, including difficulties in accessing loans, processing necessary documents and licensing, and accessing government land. Infrastructure inadequacies such as payment gateways and banking systems further challenge the industry. To address this, preparations of an industrial transformation map is being carried out. It's an industry map for the country which would solve major issues that might otherwise require significant time to resolve. Industrial transformation map ཅིག་ཨ་ནི་ད་རེས་ང་བཅས་ར་གི་ལྷན་ཁག་གིས་ལཱ་འབད་ང་ In its proposal to the Prime Minister, the National Medical Services has proposed to decongest the Jigme Dorji Wangchuck National Referral Hospital to ensure service quality and reliability of health services. This is one of the four recommendations proposed by the National Medical Services. During the Meet the Press session today, the Prime Minister outlined the four recommendations to improve services at the hospital. To reduce overcrowding at the hospital, the Prime Minister said that the people can visit the four Thromde health centers in Thimphu for consultations. These centers will offer diagnostic and laboratory services. Medical ward དང་ surgical ward འདི་རྒྱ་སྐྱེད་གཏང་དགོ་པས། ད་ཨ་ནི་པ་ལང་ར་མི་ལང་པས། We need to extend medical and surgical wards, but there are insufficient beds. Most of the patients are kept in the emergency ward. Once the Gyaltsuen Jetsun Pema Wangchuck Mother and Child Hospital is ready, mothers and children will be shifted to that hospital. It will create empty wards at the JDWNRH. ཏེ་ཨ་ནི་ཚུ་ཡང་ག་ར་གསར་དུ་འཐོན་ནི་མས་ཟེར་ཞུ་ནི། The Prime Minister added that Gyaltsuen Jetsun Pema Wangchuck Mother and Child Hospital, which will be a 150-bed hospital, will be inaugurated soon. Another recommendation is the need for an additional budget to enhance services and emergency procurement. The Prime Minister said that the government is looking for budget support to buy additional CT and MRI machines. The other recommendation includes the introduction of private medical, dental and diagnostic centers. Regarding this, the Prime Minister has called for proposals from entities willing to establish such private centers, which the government will assess for feasibility. The last recommendation includes strategies to retain health workers. The Prime Minister said that health workers working extra and doing off hours will be compensated. Similarly, recruitment initiatives including hiring retired health personnel and new and foreign health workers are also in the pipeline. ཞི་གཡོག་ལྷན་ཚོགས་ཀྱི་ཧོངས་ཏོ་ལས་ང་བཅས་ར་གི་སྨན་གཡོགཔ་ཚུ་ The RCSC has approved to provide 1-year meritorious promotion to doctors attending special training. This is to encourage doctors to take up special training as our hospital needs them. Moreover, we have also agreed to look into possibilities to provide allowances to doctors during their training, which are currently not available. Allowances དང་འདི་ཚུ་ཐོབ་མ་ཐོབ་སྟབས་བདེཝ་མ་བདེཝ་ལེ་ཤ་འདུག། འདི་ཚུ་ཡང་ག་ར་བལྟ་ནི་སྦེ་ཏེ་ཁ་བཟེད་དེ་ཡོད་ཟེར་ཞུ་ནི། To improve staff welfare at the hospital, the Prime Minister said plans are underway to establish a DSP canteen, a creche and a gym facility. Namgay Dem, BBS News. Teachers involved in framing recommendations on the government's directive to study the feasibility of keeping Saturdays off reported that other than getting time to rest, there will not be any meaningful contribution. The recommendations have been submitted to the cabinet. The Education and Skills Development Minister said there won't be any significant changes to the individual work plan or IWP for teachers during the Meet the Press session today. Following the Prime Minister's directives to study the feasibility of closing schools on Saturdays and review the IWP for teachers a month ago, two committees were formed consisting of teachers and principals to discuss, review and submit proposals. During the Meet the Press session today, the government said that principals shared their concerns about not completing the syllabus on time if Saturdays are kept as a holiday. Similarly, it was also stated that it is difficult to fit in co-curricular activities during weekdays when most of the classes take place. Most schools usually keep co-curricular activities on Saturdays. Co-curricular activities ཏེ་ཁོ་ར་གི་ཨ་ནི་ ཨ་ཝེར་ནེསི་དང་ཨེཌ་ཝོ་ཀེ་སི་གི་པྲོ་གརམསི་འདི་ཚུ་འབད་ནི། They shared that there is no time to conduct co-curricular activities like awareness and advocacy programs. Moreover, they also believe that schools with boarding facilities will also have a hard time monitoring the students if schools are closed on Saturdays. འབད་བ་ཅིན་ཏེ་ཁོང་དབུ་འཛིན་དེ་ལས་ཁོང་ཝར་ཌེན་ལས་ལྷགཔ་ག་མི་འོང་ནི་མས། The only advantage the review committee stated was time for teachers to rest and attend to personal matters. The education minister said the decision will be taken considering the academic needs of the schools. དུས་ཚོད་ག་དེ་ཅིག་དགོ་ག་ང་སླབ་ནི་མེད། དེ་འབདཝ་ད་ལུ་ང་བཅས་མགུ་ཏོ་གོ་ལས་ར་བཟོ་ཚར་བ་ཅིན་ང་བཅས་ར་གི་སློབ་ཕྲུག་འབུམ་གཅིག་དང་སྟོང་We need to find more about it. I don't know how much time it will take. However, if we make mistake from the start, there are approximately 180,000 students, and we might ruin their education. We want to keep Saturdays as holiday. However, through meeting, discussions, and research have to be done, as it is an important policy for the future of our youths. ཁག་ཆེ་ཏོག་ཏོ་ཅིག་ཨིན་མས། ང་བཅས་ར་གི་མ་འོངས་འགོ་ཁྲིདཔ་ན་གཞོན་ཚུ་གིས་ཁོང་ལུ་འོས་འབབ་གནམ་མེད་ས་མེད་ཡོད་ཟེར་ཞུ་ནི། Regarding the review of the IWP of teachers, the Students and Skills Development Minister said that the IWP Review Committee shared no significant reservations. The only inconvenience stated was when teachers were rated partially meeting expectations during the moderation exercise. ཅིག་དཔེ་སྦེ་ཞུ་བ་ཅིན་ང་བཅས་ཀྱིས་རེ་ཀོ་མེན་ཌེ་ཤཱན་ཡར་ཕུལ་མི་འདི་ད་ལྟོ་སློབ་དཔོན་འདི་ཚུ་ One of the recommendations submitted to the cabinet is that schools which are short of teachers by 20% or more but are functioning normally have to be exempted from the moderation exercise. ཁོང་འདི་ང་བཅས་ཀྱི་མོ་ཌེ་རེ་ཤཱན་ཨེག་སར་སའིཛ་ནང་མི་ཚུད་ཟེར་དེ་སྦེ་བཙུགས་ཏེ་ཡོད་ཟེར་ཞུ་ནི་ལགས། There are a few other recommendations regarding teachers' IWP which have been submitted to the cabinet. According to the minister, a decision that would suit the well-being of teachers will be taken by the cabinet. Devika Pradhan for BBS News. The number of taxis in the country is increasing, and so is the challenge of getting passengers. In Phuentsholing, taxi drivers are worried about bus operators deploying additional buses when scheduled buses are full. They say this is affecting their business. The Bhutan Taxi Association shared these concerns with the Prime Minister during his recent visit to Phuentsholing. Taxi drivers in Phuentsholing are worried about their livelihood as more buses are allowed to serve the public during peak travel times. They said they are confused if allowing additional buses based on passenger volume without a fixed schedule is legal. རུཊ་ཀྱི་བཱས་འདི་ཕུལ་འགྱོ་བའི་སྒང་ལས་དེ་ལས་ཏེ་མི་མངམ་ཐོན་མི་སྒང་ལས་ཏེ་ཨེགསི་ཊ་ར་བཱས། When scheduled buses fill up and there are still many people needing transportation, extra buses are brought in. This is affecting taxi drivers a lot. We come from humble backgrounds and depend on taxis for our livelihood. So we would be grateful if the government could investigate this matter. In the past, when we reported to the authorities, they took action, but now it seems nothing is being done. ཨེག་ཤཱན་འདི་ལེན་ནི་ཡོད་ལགས། ཏེ་བར་སྐབས་ཅིག་འདི་དེ་མིན་འདུག་ལགས། མི་ལེ་ཤ་སྦེ་ཡོད་པའི་སྐབས་སུ་དུས་ཚོད་ཟེར་མིན་འདུག་ལགས་ཁོང་ལུ། It's a big challenge for us. When there's a surge in travelers, extra buses are brought in without a fixed schedule. We're all Bhutanese, and I feel we should all have equal opportunities and fair chances. ཏེ་ལཱ་འབད་ས་གོ་སྨོ་ལགས། ཏེ་གོ་སྐབས་འདི་འདྲ་མཉམ་དང་དྲང་བདེན་སྦེ་གནང་ཚུགསཔ་འདྲཝ་ཅིག་འབད་བ་ཅིན། The taxi drivers also shared their dissatisfaction with the requirement for newer vehicles to operate as taxis, while second-hand buses can run as scheduled buses. Meanwhile, officials from the Bhutan Construction and Transport Authority said that additional buses are permitted only with their approval. According to the authority, the decision aims to promote public transportation in the country, providing people with more options. Meanwhile, the Prime Minister, during a meeting with taxi drivers in Phuentsholing, assured the taxi drivers that steps would be taken to address the concerns. Kinley Dem, BBS News, Phuentsholing. Samdrup Jongkhar Thromde now has three fuel depots catering to hundreds of vehicles from within the country and those coming from across the border. The State Trading Corporation of Bhutan Limited, STCBL, opened a new fuel depot yesterday. With an additional depot, residents are hoping traffic congestion and inconveniences caused by motorists lining up to refuel will be eased. The two old fuel depots are located in the town. Residents say vehicles lining up for refueling cause traffic congestion near the depots. They say the situation worsens when vehicles from across the border come to the fuel stations in the town. The STCVL's fuel depot is located 3 kilometers away from the town. The depot has two underground tanks with a capacity of 35,000 liters of petrol and 45,000 liters of diesel. We get fuel from the other stations as well. It is just that we have to wait as many Indian vehicles come there. It is faster here. We do not have to wait. Fuel depots in the town sometimes is packed and we have to wait. We did not know what to do during emergencies. Since the new fuel depot is located along the highway, I think this will be more convenient. The fuel depot will also benefit commuters traveling along the Samdrup Jongkhar-Trashigang highway. The STCVL has spent around 15 million ngultrum to set up the fuel depot. The company now has seven fuel depots in the country and five more are being constructed in Wangdue Phodrang, Bumthang, Haa and Dagana. For Kinley Wangchuk in Samdrup Jongkhar, this is Kipchu for BBS News. And now a recap of the headlines. GovTech agency DHI and Japan's Chiba Institute of Technology announces agreement to advance research and development in both nations. Prime Minister informs media that visa services will be offered 24/7 and through the holidays. And review committee expresses reservations on keeping schools closed on Saturdays. No significant changes proposed on IWP. And in weather updates from the NCHM, tomorrow will be partly to mostly cloudy over the country. And over the weekend, the weather is expected to be partly to mostly cloudy with light rainfall or snowfall over the high altitude areas. Gusty winds are likely over western parts of the country during the same period. And this is all we have from the newsroom today. For details and updates, visit our website bbs.bt, our Facebook page, YouTube, X and Instagram. Thank you for watching. Goodbye. The Ministry of Agriculture and Livestock notifies the general public that an outbreak of African swine fever, ASF, was confirmed on February 28, 2024, at a pig farm in Phubaling village, Pasakha, under Phuentsholing Thromde, Chhukha Dzongkhag. This is the second outbreak of ASF in the country within this calendar year. ASF is a highly lethal disease that affects pigs, often leading to significant disruptions in the livelihoods of pig farmers. Currently, there are informal reports indicating a widespread outbreak in the region. The ASF outbreaks witnessed in Bhutan are typically a result of the movement of infected pigs and contaminated pig products. Therefore, we urge the general public to refrain from the illegal importation of pigs and pig products. Additionally, any suspected illegal imports should be reported immediately through the toll-free number 1555. Moreover, despite repeated advocacy and awareness to pig farmers to improve pig farm biosecurity, including better farm management and pig husbandry practices, we have observed that the majority of farms where outbreaks occurred had poor farm biosecurity and inadequate farming practices. It is imperative for pig farmers in the country to safeguard their pig farms and demonstrate due diligence in enhancing the biosecurity of their farms by implementing the following measures. Do not feed kitchen waste and waste from hotels and restaurants containing pork and pork products to the pigs. Ensure other kitchen waste that are fed to the pigs are properly cooked before feeding. Prevent domestic pigs from coming into contact with wild pigs. Prevent visitors from entering the farm. Immediately report any suspicious pig deaths, both domestic and wild, to the nearest livestock extension center or through toll-free number 1244. Any person found not adhering to this notification will be firmly dealt in accordance with the relevant laws of the country. The Organization for Youth Empowerment in Thimphu announces the availability of a fully sponsored scholarship under Madanjit Singh Foundation for the Postgraduate Diploma in Journalism, Asian College of Journalism, Chennai, India. For more details, please log on to www.asianmedia.org. Therefore, interested Bhutanese nationals may submit their academic transcripts and supporting documents to bhutanoye@gmail.com within 25th of March 2024 or call 02328470 during office hours. The Phuentsholing Diagnostic Center has been now changed into Rabgye Diagnostic Center, RDC. RDC is located in Phuentsholing, Gelephu and Samdrup Jongkhar. This change reflects our commitment to continuous growth and improved services. RDC embodies our spirit of renewal and commitment. It represents a brighter future, and we are confident it will resonate with your desire for the highest quality. All official correspondence, including appointment bookings, bill payments, and bill collection, should be addressed to Rabgye Diagnostic Center. Furthermore, they announces vacancies for the post of lab technician or technologist and X-ray technician or technologist. For additional information, please call 16171819 or 77969698. The Royal University of Bhutan informs that the online application portal for College of Science and Technology, Gedu College of Business Studies, Paro College of Education, Samtse College of Education and Sherubtse College will open on 1st of March and close on 15th of March 2024. The online application portal for Gyalpozhing College of Information Technology, which was opened from 27th of February, will also close on 15th of March 2024. Class 12 pass students of the 2023 cohort and past year students who have submitted your documents to RUB can apply for programs in the following colleges if you meet the eligibility criteria announced earlier on the RUB website. No application will be entertained after the deadline. Links to apply for the respective colleges are as follows: College of Science and Technology, cst.edu.bt, Gedu College of Business Studies, www.gcbs.edu.bt, Gyalpozhing College of Information Technology, www.gcit.edu.bt, Paro College of Education, www.pce.edu.bt, Samtse College of Education, www.sce.edu.bt, Sherubtse College, Bachelors of Economics and Political Science, Bachelors of Digital Communications and Project Management, and Bachelor of Data Science and Data Analytics, www.sherubtse.edu.bt. For programs offered by College of Natural Resources, Jigme Namgyel Engineering College, and Sherubtse College, BSc in Life Science, BSc in Mathematics, BSc in Chemistry, and BSc in Physics, the online application will open on 5th of April and close on 5th of May 2024. The Bhutan Construction and Transport Authority will be conducting a 2 days induction program from 11th to 12th of March 2024 for Bhutanese who aspire to be a construction contractor. For more details, please log on to www.bcta.gov.bt. The Dungsam Polymers Limited notifies the shareholders that many shareholders have not claimed the unsubscribed share amount from the right offer made in 2018. The payment could not be made due to lack of name, CID number, bank account details, and contact information. Therefore, shareholders are requested to provide the above mentioned information via email or contact the company during office hour through the provided contact numbers. Additionally, they inform you that the management has circulated letters to all Gewogs Gup. This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursues for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wild flowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. आमाले खाना खाएर The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of stingless bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the R&R research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི་ལགས། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu 2000 per liter and some sell it at cost of Nu 1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before R&R research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་གསོ་སྐྱོང་འབད་ནུག་ལགས། This long-established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ལེགས་ཤོམ་སྦེ་མེད་ལགས། Knowing the facts and disadvantages, the R&R research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The R&R research encourage those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in the beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. ބްރޫޑް་ބޮކްސް་ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོངས་ནང་རོགས་པོ་ལེན་ཟེར་ད་ལགས་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་གྱངས་ཙམ་ཅིག་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཨ་ནི་ཁབ་ཏོ་འདི་ཅིག་ཨ་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཐོམ་ཐང་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ལྗང་མིན་འདུག་པ་ལགས། ཕྱུ་གུ་ལྗང་ཟེར་མས་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe, surrounded by numbers of honeybees, but this particular visual instincts me to ask the question to Gem Thinley if there is any trick to handle honeybees like this. ཏེ་ང་བཅས་རྩིགཔ་ཅན་གཙོ་བོ་ད་ལག་ལེན་འཐབ་ཐངས་ཅིག་ཟེར་མི་འདུག་ནི་འདུག་པ་ལགས། Most of our people fear to handle honeybees, but there is nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Tsipjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very fast spinning, honey will dip down into the machines and fill it. Once you have finished extracting all the honeys, you can put the honey back into the same hive as usual. Then we place filter and open up this tap to let honey flow into the container. 500 ml को बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140 सम्म। हजुर, 140 सम्म चाहिँ। Samkhara Tsipjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy, and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Gem Thinley. Whenever the group faces some problems, Gem Thinley timely visits them to render services and monitors them instantly. म आज यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not भनेर यो हेर्न आएको आज। अब पहिलाको भन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. 2-3 महिना मात्रै छ पर्खिनु पर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ सर। तपाईँले भन्नुभयो। You said you had a problem of bad weather this year. You mean honey bees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by RNR Research, he gained confidence to deal with honeybees, and Manilal is even known as Master of Honeybees by his friends. He identifies his honeybees. एक साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै मौरी हो सर, कलर पनि त्यही छ। कस्तो चिन्छ? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। माउ। रानी छ, रानी छ? रानी पाउँछ सर। रानी पाउँछ। हेर्नु त। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन, एकछिन। यही। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. The Druk Air Corporation Limited invites expression of interest for the appointment of ticketing agents for Druk Air's domestic sectors, Gelephu, Bumthang and Yongphulla. Interested applicants are requested to submit their applications within 11th of March 2024 to sonam.choden@drukair.com.bt. For details, please log on to www.drukair.com.bt. Mr. Rabilal Kami, 53 years old, from Samachin of Darla Gewog under Chhukha Dzongkhag, has gone missing since 25th of February 2024 at around 11 a.m. from Babisar, Project Dantak area in Thimphu. At the time of missing, he was wearing brown shirt and red leather shoes. If anyone comes across him, please kindly call 17450055 or contact the nearest police station. In accordance with Section 38(1) of the Anti-Corruption Act of Bhutan, ACAB 2011, and the Asset Declaration AD Rules 2022, the Anti-Corruption Commission thereby notifies all covered persons to file your annual asset declaration for the income year 2023 within the period from 1st March to 31st May 2024. The declaration period for the income year 2023 has been extended given the extension of the deadline for filing personal income tax. Kindly note that AD filed in June will be considered as late declaration, while from July 1st onwards, AD filings will fall under the non-declaration category. It is the responsibility of every covered person to file his or her AD within the declaration period, with failure inviting penalties as per Section 38(4) and 5 of the ACAB 2011 and Section 53 and 54 of the AD Rules 2022. To confirm whether you are a covered person, kindly refer Annexure 1 and 2 of the AD Rules 2022, available at www.acc.org.bt. For further details and clarification, kindly contact the Asset Declaration Administrator of your agency or Asset Declaration Management Division, ADMD, ACC at admd@acc.org.bt or call ACC at 02337423 or 17112453. The Bhutan Broadcasting Service would like to announce the auction of the office pool vehicles, Alto 2008 model and Tata Xenon 2017 model, through an open auction at the BBSCL office premises, Chubachu in Thimphu on 5th March 2024 at 10 a.m. For further information, please call 322600 during office hours. The Ministry of Industry, Commerce and Employment informs all license holders of industries in the country that the Ministry of Commerce and Employment, in collaboration with the National Statistical Bureau, is conducting a nationwide industrial establishment census 2024 for cottage, small, medium and large industry from 17th of February 2024 till end of March 2024. Information collected during the census will be used for formulation of policies, plans and programs for the promotion of investment and industries, including small and cottage industries. All industries are requested to extend their full support and cooperation to the enumerators during the census. Further, as some industrial units are likely to remain closed at the time of enumerators' visit, we request the owners of these industries to contact either of 17773923 or 77645388 or 17799676 so that necessary arrangement to visit the missed out industries can be made during the census period. The Government Technology Agency is undertaking a nationwide digital literacy training program with the objective to enhance the digital skills of citizens to increase ICT adoption for social inclusion and economic empowerment. The foundational level digital literacy training will be conducted at community service centers in 200 gewogs across the country in collaboration with Bhutan Development Bank Limited from the month of February till May 2024. Training will be conducted for 1 to 2 days depending on the literacy level. They invite all interested citizens to avail this training from your nearest community centers. For registration, kindly reach out to the nearest gewog administration or please contact at 77765361 and email to vishnugrg2014@gmail.com. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo and welcome to BBS News. I'm Kezang Wangmo with today's news bulletin. Let's look at the headlines. GovTech agency DHI and Japan's Chiba Institute of Technology announces agreement to advance research and development in both nations. Prime Minister informs media that visa services will be offered 24/7 and through the holidays. And review committee expresses reservations on keeping schools closed on Saturdays. No significant changes proposed on IWP. Now the details. The Government Technology, GovTech agency, Druk Holding and Investments, and a leading IT college in Japan, Chiba Institute of Technology, CIT, have agreed to a series of collaborations focused on education, technology, and infrastructure. According to a joint news release from the GovTech agency and DHI, the agreement follows His Majesty the King's announcement of the Gelephu Mindfulness City, a special administrative region to drive social and economic growth in the country. As part of the agreement, a GovTech CIT scholarship program will be launched, enabling GovTech employees or current Bhutanese students studying in Japan to receive full scholarships to study fields such as space, artificial intelligence, robotics, semiconductors, and Web3 at the Chiba Institute of Technology. The news release states that the agreement will help establish high-speed digital infrastructure with terrestrial and satellite connections, fostering research and education. A GPU CPU computing center will also be established. One of the areas of the agreement is to research to incorporate Buddhist philosophy into artificial intelligence products and services. According to the news release, the agreement will also support the introduction of postgraduate courses in AI, software engineering, cybersecurity, data science, and AI governance and safety, among others, in the country. The agreement will also jointly develop sustainable architecture and construction technologies, which can be incorporated into developments in the country. From Bhutan's end, the DHI will support the Chiba Institute of Technology as it explores the development of a Fab Lab, an open platform for technology learning and innovation. The DHI operates two Fab Labs in the country, including the Jigme Namgyel Wangchuck Super Fab Lab at the Thimphu Tech Park. According to the news release, the collaborations will help Bhutan's process of becoming an advanced economy. It further states that the cooperation will contribute directly to the development and growth of Gelephu Mindfulness City by helping to establish the robust technology infrastructure resident companies will require. Sherab Dorji, BBS News. Samtse College of Education is grappling with severe water shortage impacting both students and staff. Despite efforts by the college administration, the situation remains dire. The current water crisis at Samtse College of Education is causing disruptions in the routines of both students and staff members. Water supply, available only for few hours in the morning and evening, is leaving many without water for significant parts of the day. The college administration, recognizing the severity of the issue, has taken steps to install small water tanks in every toilet and bathroom of the college hostels. However, this measure has proven insufficient, prompting concerns from those directly affected. Some students at Samtse College, preferring not to disclose their identities, revealed that they occasionally resort to purchasing mineral water for personal hygiene, including washing their faces. We hesitate to use toilets due to lack of water for cleaning. There are times when we do not have enough water, even for basic activities like brushing our teeth and washing our faces. We have to wake up early in the morning and search for water, carrying buckets to fulfill these daily needs. The water shortage is even more acute on the top floors of the hostels, as we barely receive any water in our toilets and bathrooms. Even those staying in the middle and lower floors only get water for a few hours, and it is insufficient. Previously, to wash clothes and take bath, we would visit other blocks on the campus. But unfortunately, now there is a water shortage there as well. Due to the high number of students, we are encountering significant challenges with water shortages. Many students resort to buying mineral waters for drinking and other needs from shop. We cannot even take bath and use toilet. The district municipal office, responsible for water supply to the college area, cited several reasons for the ongoing crisis. The drying up of local water sources and the recent damage to the supplementary water source of the town are identified as primary contributors to the problem. Adding to the challenges is the delay in the completion of the new water transmission line, a flagship project in Samtse. Initiated last year, the project is expected to conclude next month, offering a long-term solution to the water scarcity issue. Meanwhile, the college administration is actively seeking for alternatives to solve the issue. In addition to using water tankers, the college is also tapping into excess water from the nearby residences. Facing frequent water shortages, the college in 2018 had proposed an alternative water source exclusively for the campus. However, the proposal was turned down by the Dzongkhag, assuring that the ongoing water transmission line project would resolve the issue. Samtse College of Education today accommodates over 480 students, highlighting the urgent need for a steady water supply to cater to the growing student population. This is Pasang Dorji for BBS News, Samtse. The Wangdue Phodrang District Court sentenced a 26-year-old woman to 5 years in prison for illicit trafficking of drugs. The judgment was passed on Tuesday. According to the judgment, the convict, who is from Trongsa, was arrested by the police in 2022 following a tip-off. During the time of arrest, she possessed more than 300 SP Plus capsules. The convict can appeal the decision in the High Court. The government pledged to increase the annual tourist arrival number to 300,000, of which 50% is expected to be dollar-paying tourists. To achieve this, the Prime Minister said that the government is working to make visa processing services available 24/7 during the government's first Meet the Press session today. Bhutanese embassies and consulate offices abroad will also be engaged to attract tourists. The government also plans to enhance the payment gateway to facilitate smoother transactions for tourists. When I met the immigration officials, what I told them is they will submit a proposal in terms of requirement of human resources so that they can provide services, online services, 24/7, even in the middle of the night, even in the weekends, and definitely during office hours. One of the other bottlenecks is the payment gateway. To transfer money, there seems to be certain issues. What I will do is sit with the Royal Monetary Authority and all relevant officials to ensure that the payment gateway, including acceptance of credit cards in all our hotels and as many restaurants and shops as possible, is put into effect as soon as possible. The Ministry of Industry, Commerce and Employment is preparing an industrial transformation map to promote industries in the country and ease challenges faced by industries. This was shared by the Industry, Commerce and Employment Minister during the Meet the Press session today. ང་བཅས་ར་གི་བཟོ་སྐྲུན་གོང་འཕེལ་བཏང་ནི་ནང་ལུ་ཏེ་ད་དཀའ་ངལ་འདི་ཚུ་དབྱེ་ཁག་ལེ་ཤ་འདུག་ལགས། དམ་ཅིག Despite the goals to boost private sector investment and manufacturing sector's contribution, various challenges hinder industry promotion, including difficulties in accessing loans, processing necessary documents and licensing, and accessing government land. Infrastructure inadequacies such as payment gateways and banking systems further challenge the industry. To address this, preparations of an industrial transformation map is being carried out. It's an industry map for the country which would solve major issues that might otherwise require significant time to resolve. Industrial transformation map ཅིག་ཨ་ནི་ད་རེས་ང་བཅས་ར་གི་ལྷན་ཁག་གིས་ལཱ་འབད་ང་ In its proposal to the Prime Minister, the National Medical Services has proposed to decongest the Jigme Dorji Wangchuck National Referral Hospital to ensure service quality and reliability of health services. This is one of the four recommendations proposed by the National Medical Services. During the Meet the Press session today, the Prime Minister outlined the four recommendations to improve services at the hospital. To reduce overcrowding at the hospital, the Prime Minister said that the people can visit the four Thromde health centers in Thimphu for consultations. These centers will offer diagnostic and laboratory services. Medical ward དང་སར་ཇི་ཀལ་ཝརཌ་འདི་རྒྱ་སྐྱེད་གཏང་དགོ་པས། ད་ཨ་ནི་པ་ལང་ར་མི་ལང་པས། We need to extend medical and surgical wards, but there are insufficient beds. Most of the patients are kept in the emergency ward. Once the Gyaltsuen Jetsun Pema Wangchuck Mother and Child Hospital is ready, mothers and children will be shifted to that hospital. It will create empty wards at the JDWNRH. ཏེ་ཨ་ནི་ཚུ་ཡང་ག་ར་གསར་དུ་འཐོན་ནི་མས་ཟེར་ཞུ་ནི། The Prime Minister added that Gyaltsuen Jetsun Pema Wangchuck Mother and Child Hospital, which will be a 150-bed hospital, will be inaugurated soon. Another recommendation is the need for an additional budget to enhance services and emergency procurement. The Prime Minister said that the government is looking for budget support to buy additional CT and MRI machines. The other recommendation includes the introduction of private medical, dental and diagnostic centers. Regarding this, the Prime Minister has called for proposals from entities willing to establish such private centers, which the government will assess for feasibility. The last recommendation includes strategies to retain health workers. The Prime Minister said that health workers working extra and doing off hours will be compensated. Similarly, recruitment initiatives including hiring retired health personnel and new and foreign health workers are also in the pipeline. ཞི་གཡོག་ལྷན་ཚོགས་ཀྱི་ཧོངས་ལས་ང་བཅས་ར་གི་སྨན་གཡོགཔ་ཚུ། The RCSC has approved to provide 1-year meritorious promotion to doctors attending special training. This is to encourage doctors to take up special training as our hospital needs them. Moreover, we have also agreed to look into possibilities to provide allowances to doctors during their training, which are currently not available. Allowances དང་འདི་ཚུ་ཐོབ་མ་ཐོབ་སྟབས་བདེཝ་མ་བདེཝ་ལེ་ཤ་འདུག། འདི་ཚུ་ཡང་ག་ར་བལྟ་ནི་སྦེ་ཏེ་ཁ་གསལ་ཏེ་ཡོད་ཟེར་ཞུ་ནི། To improve staff welfare at the hospital, the Prime Minister said plans are underway to establish a DSP canteen, a creche and a gym facility. Namgay Dem, BBS News. Teachers involved in framing recommendations on the government's directive to study the feasibility of keeping Saturdays off reported that other than getting time to rest, there will not be any meaningful contribution. The recommendations have been submitted to the cabinet. The Education and Skills Development Minister said there won't be any significant changes to the individual work plan or IWP for teachers during the Meet the Press session today. Following the Prime Minister's directives to study the feasibility of closing schools on Saturdays and review the IWP for teachers a month ago, two committees were formed consisting of teachers and principals to discuss, review and submit proposals. During the Meet the Press session today, the government said that principals shared their concerns about not completing the syllabus on time if Saturdays are kept as a holiday. Similarly, it was also stated that it is difficult to fit in co-curricular activities during weekdays when most of the classes take place. Most schools usually keep co-curricular activities on Saturdays. Co-curricular activities དེ་ཁོ་ར་གི་ཨ་ནི་ ཨ་ཝེར་ནེསི་དང་ཨེཌ་ཝོ་ཀེ་སི་གི་པོ་རོ་གརམསི་འདི་ཚུ་འབད་ནི། They shared that there is no time to conduct co-curricular activities like awareness and advocacy programs. Moreover, they also believe that schools with boarding facilities will also have a hard time monitoring the students if schools are closed on Saturdays. འབད་བ་ཅིན་ཏེ་ཁོང་དབུ་འཛིན་དེ་ལས་ཁོང་ཝར་ཌེན་ལས་ལྷགཔ་ག་མི་འོང་ནི་མས། The only advantage the review committee stated was time for teachers to rest and attend to personal matters. The education minister said the decision will be taken considering the academic needs of the schools. དུས་ཚོད་ག་དེ་ཅིག་དགོ་ང་སླབ་ནི་མེད། དེ་འབདཝ་ད་ལུ་ང་བཅས་མགུ་ཏོ་གོ་ལས་ར་བཟོས་སོང་པ་ཅིན་ང་བཅས་ར་གི་སློབ་ཕྲུག་འབུམ་གཅིག་དང་སྟོང་། We need to find more about it. I don't know how much time it will take. However, if we make mistake from the start, there are approximately 180,000 students, and we might ruin their education. We want to keep Saturdays as holiday. However, through meeting, discussions, and research have to be done, as it is an important policy for the future of our youths. ཁག་ཆེ་ཏོག་ཏོ་ཅིག་ཨིན་མས། ང་བཅས་ར་གི་མ་འོངས་འགོ་ཁྲིདཔ་ན་གཞོན་ཚུ་གིས་ཁོང་ལུ་འོས་འབབ་གནམ་མེད་ས་མེད་ཡོད་ཟེར་ཞུ་ནི། Regarding the review of the IWP of teachers, the Students and Skills Development Minister said that the IWP review committee shared no significant reservations. The only inconvenience stated was when teachers were rated partially meeting expectations during the moderation exercise. ཅིག་དཔེ་སྦེ་ཞུ་བ་ཅིན་ང་བཅས་ཀྱིས་རེ་ཀོ་མེན་ཌེ་ཤཱན་ཡར་ཕུལ་མི་འདི་ད་ལྟོ་སློབ་དཔོན་འདི་ཚུ་ One of the recommendations submitted to the cabinet is that schools which are short of teachers by 20% or more but are functioning normally have to be exempted from the moderation exercise. ཁོང་འདི་ང་བཅས་ཀྱི་མོ་ཌ་རེ་ཤཱན་ཨེག་སར་སའིཛ་ནང་མི་ཚུད་ཟེར་དེ་སྦེ་བཙུགས་ཏེ་ཡོད་ཟེར་ཞུ་ནི་ལགས། There are a few other recommendations regarding teachers' IWP which have been submitted to the cabinet. According to the minister, a decision that would suit the well-being of teachers will be taken by the cabinet. Devika Pradhan for BBS News. The number of taxis in the country is increasing, and so is the challenge of getting passengers. In Phuentsholing, taxi drivers are worried about bus operators deploying additional buses when scheduled buses are full. They say this is affecting their business. The Bhutan Taxi Association shared these concerns with the Prime Minister during his recent visit to Phuentsholing. Taxi drivers in Phuentsholing are worried about their livelihood as more buses are allowed to serve the public during peak travel times. They said they are confused if allowing additional buses based on passenger volume without a fixed schedule is legal. རུཊ་ཀྱི་བཱས་འདི་ཕུལ་འགྱོ་བའི་སྒང་ལས་དེ་ལས་མི་མངམ་ཐོན་མི་སྒང་ལས་ཏེ་ཨེགསི་ཊ་ར་བཱས། When scheduled buses fill up and there are still many people needing transportation, extra buses are brought in. This is affecting taxi drivers a lot. We come from humble backgrounds and depend on taxis for our livelihood. So we would be grateful if the government could investigate this matter. In the past, when we reported to the authorities, they took action, but now it seems nothing is being done. ཨེག་ཤཱན་འདི་ལེན་ནི་ཡོད་ལགས། ད་བར་སྐབས་ཅིག་འདི་དེ་མིན་འདུག་ལགས། མི་ལེ་ཤ་ཡོད་པའི་སྐབས་སུ་དུས་ཚོད་ཟེར་མིན་འདུག་ལགས་ཁོང་ལུ། It's a big challenge for us. When there's a surge in travelers, extra buses are brought in without a fixed schedule. We're all Bhutanese, and I feel we should all have equal opportunities and fair chances. ཏེ་ལཱ་འབད་ས་གོ་སྨོ་ལགས། ཏེ་གོ་སྐབས་འདི་འདྲ་མཉམ་དང་དྲང་བདེན་སྦེ་གནང་ཚུགསཔ་འདྲཝ་ཅིག་འབད་བ་ཅིན། The taxi drivers also shared their dissatisfaction with the requirement for newer vehicles to operate as taxis, while second-hand buses can run as scheduled buses. Meanwhile, officials from the Bhutan Construction and Transport Authority said that additional buses are permitted only with their approval. According to the authority, the decision aims to promote public transportation in the country, providing people with more options. Meanwhile, the Prime Minister, during a meeting with taxi drivers in Phuentsholing, assured the taxi drivers that steps would be taken to address the concerns. Kinley Dem, BBS News, Phuentsholing. Samdrup Jongkhar Thromde now has three fuel depots catering to hundreds of vehicles from within the country and those coming from across the border. The State Trading Corporation of Bhutan Limited, STCBL, opened a new fuel depot yesterday. With an additional depot, residents are hoping traffic congestion and inconveniences caused by motorists lining up to refuel will be eased. The two old fuel depots are located in the town. Residents say vehicles lining up for refueling cause traffic congestion near the depots. They say the situation worsens when vehicles from across the border come to the fuel stations in the town. The STCVL's fuel depot is located 3 kilometers away from the town. The depot has two underground tanks with a capacity of 35,000 liters of petrol and 45,000 liters of diesel. We get fuel from the other stations as well. It is just that we have to wait as many Indian vehicles come there. It is faster here. We do not have to wait. Fuel depots in the town sometimes is packed and we have to wait. We did not know what to do during emergencies. Since the new fuel depot is located along the highway, I think this will be more convenient. The fuel depot will also benefit commuters traveling along the Samdrup Jongkhar Trashigang highway. The STCVL has spent around 15 million ngultrum to set up the fuel depot. The company now has seven fuel depots in the country and five more are being constructed in Wangdue Phodrang, Bumthang, Haa and Dagana. For Kinley Wangchuk in Samdrup Jongkhar, this is Kipchu for BBS News. And now a recap of the headlines. GovTech agency DHI and Japan's Chiba Institute of Technology announces agreement to advance research and development in both nations. Prime Minister informs media that visa services will be offered 24/7 and through the holidays. And review committee expresses reservations on keeping schools closed on Saturdays. No significant changes proposed on IWP. And in weather updates from the NCHM, tomorrow will be partly to mostly cloudy over the country. And over the weekend, the weather is expected to be partly to mostly cloudy with light rainfall or snowfall over the high altitude areas. Gusty winds are likely over western parts of the country during the same period. And this is all we have from the newsroom today. For details and updates, visit our website bbs.bt, our Facebook page, YouTube, X, and Instagram. Thank you for watching. Goodbye. The Druk Air Corporation Limited invites expression of interest for the appointment of ticketing agents for Druk Air's domestic sectors, Gelephu, Bumthang and Yongphulla. Interested applicants are requested to submit their applications within 11th of March 2024 to sonam.choden@drukair.com.bt. For details, please log on to www.drukair.com.bt. Mr. Rabilal Kami, 53 years old, from Samachin of Darla Gewog under Chukha Dzongkhag, has gone missing since 25th of February 2024 at around 11 a.m. from Babesa, Project Dhantak area in Thimphu. At the time of missing, he was wearing brown shirt and red leather shoes. If anyone comes across him, please kindly call 17450055 or contact the nearest police station. In accordance with Section 38(1) of the Anti-Corruption Act of Bhutan, ACAB 2011, and the Asset Declaration AD Rules 2022, the Anti-Corruption Commission thereby notifies all covered persons to file your annual asset declaration for the income year 2023 within the period from 1st March to 31st May 2024. The declaration period for the income year 2023 has been extended given the extension of the deadline for filing personal income tax. Kindly note that that, AD filed in June will be considered as late declaration, while from July 1st onwards, AD filings will fall under the non-declaration category. It is the responsibility of every covered person to file his or her AD within the declaration period, with failure inviting penalties as per Section 38(4) and 5 of the ACAB 2011 and Section 53 and 54 of the AD Rules 2022. To confirm whether you are a covered person, kindly refer Annexure 1 and 2 of the AD Rules 2022, available at www.acc.org.bt. For further details and clarification, kindly contact the Asset Declaration Administrator of your agency or Asset Declaration Management Division, ADMD, ACC at admd@acc.org.bt or call ACC at 02-3374-23 or 1711-2453. The Bhutan Broadcasting Service would like to announce the auction of the office pool vehicles, Alto 2008 model and Tata Xenon 2017 model, through an open auction at the BBSCL office premises, Chubachu in Thimphu on 5th March 2024 at 10 a.m. For further information, please call 322-600 during office hours. The Ministry of Industry, Commerce and Employment informs all license holders of industries in the country that the Ministry, Commerce and Employment, in collaboration with the National Statistical Bureau, is conducting a nationwide industrial establishment census 2024 for cottage, small, medium and large industry from 17th of February 2024 till end of March 2024. Information collected during the census will be used for formulation of policies, plans and programs for the promotion of investment and industries, including small and cottage industries. All industries are requested to extend their full support and cooperation to the enumerators during the census. Further, as some industrial units are likely to remain closed at the time of enumerators' visit, we request the owners of these industries to contact either of 1777-3923 or 7764-5388 or 1779-9676 so that necessary arrangement to visit the missed out industries can be made during the census period. The Government Technology Agency is undertaking a nationwide digital literacy training program with the objective to enhance the digital skills of citizens to increase ICT adoption for social inclusion and economic empowerment. The foundational level digital literacy training will be conducted at community service centers in 200 gewogs across the country in collaboration with Bhutan Development Bank Limited from the month of February till May 2024. Training will be conducted for 1 to 2 days depending on the literacy level. They invite all interested citizens to avail this training from your nearest community centers. For registration, kindly reach out to the nearest gewog administration or please contact at 7776-5361 and email to vishnugrg2014@gmail.com. This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. as the pollinators keep ruining agriculture pursuits for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that the numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wildflowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. ཐོག་ག་ཅི་ར་བཏབ་དོ་འབད་རུང་ལགས། And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of stingless bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the RNR research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu 2000 per liter and some sell it at cost of Nu 1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before RNR research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་ནི་གསོ་སྐྱོང་འབད་ནུག་ལགས། This long established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. ཨ་ནི་གསོ་སྐྱོང་འབདཝ་ད་ལུ་སྟབས་མ་བདེཝ་ཙོགས་ར། In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ཡང་ལེགས་ཤོམ་སྦེ་མེད་ལགས། Knowing the facts and disadvantages, the RNR research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The RNR research encourage those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in the beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add a super where the honeybees used to store honey and pollen for their food. ބްރޫޑް་ބޮކްސް་ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོ་ན་རོ་པོ་ལན་ཟེར་ད་ལགས། ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་འགྱོ་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་གྱང་ཙམ་འགྱོ་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཡར་ནི་ཁ་ཐུག་འདི་ཅིག་ཡར་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཁྲམ་ཁྲམ་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ཅང་མིན་འདུག་པ་ལགས། ཕྱུ་གུ་ཅང་ཅིག་མེན་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe, surrounded by numbers of honeybees, but this particular visual instincts me to ask the question to Game Thinley if there is any trick to handle honeybees like this. ཏེ་ང་བཅས་རྩིགཔ་ཅན་ཚུ་ད་ལག་ལེན་འཐབ་ཐངས་ཅིག་ཟེར་མི་འདྲོག་ནི་འདུག་པ་ལགས། Most of our people fear to handle honeybees, but there's nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry walk out by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife, so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Tsipjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very first spinning, honey will dip down into the machines and fill it. Once you have finished extracting all the honeys, you can put the honey back into the same hive as usual. Then we place filter and open up this tap to let honey flow into the container. 500 एमएलको बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140 सम्म। हजुर, 140 सम्म चाहिँ। Samkhara Tsipjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Game Thinley. Whenever the group faces some problems, Game Thinley timely visits them to render services and monitors them instantly. म आज यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not. भनेर यो हेर्न आएको। अब पहिलाको भन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई त्यो एउटा विश्वास छ। आकाशको यो मौसम राम्रो नहुँदाखेरि Of course, this year we experienced very bad weather during summer season. We cannot keep honey in stock, but I have full hope that the product will be better in coming months. 2-3 महिना मात्रै छ पर्खिनु पर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ, सर। You said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको, sir. Given the guidance and training by RNR Research, he gained confidence to deal with honeybees, and Manilal is even known as master of honeybees by his friends. He identifies his honeybees. एक साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै नौरी हो सर, कलर पनि त्यही छ। कस्तोले चिन्छ त? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। माउ। रानी छ, रानी छ? रानी पाउँछ सर। रानी पाउँछ। हेर्नु त। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन, एकछिन। यहीँ। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. The Ministry of Agriculture and Livestock notifies the general public that an outbreak of African swine fever, ASF, was confirmed on February 28, 2024, at a pig farm in Purbaling village, Pasakha, under Phuentsholing Thromde, Chhukha Dzongkhag. This is the second outbreak of ASF in the country within this calendar year. ASF is a highly lethal disease that affects pigs, often leading to significant disruptions in the livelihoods of pig farmers. Currently, there are informal reports indicating a widespread outbreak in the region. The ASF outbreaks witnessed in Bhutan are typically a result of the movement of infected pigs and contaminated pig products. Therefore, we urge the general public to refrain from the illegal importation of pigs and pig products. Additionally, any suspected illegal imports should be reported immediately through the toll-free number 1555. Moreover, despite repeated advocacy and awareness to pig farmers to improve pig farm biosecurity, including better farm management and pig husbandry practices, we have observed that the majority of farms where outbreaks occurred had poor farm biosecurity and inadequate farming practices. It is imperative for pig farmers in the country to safeguard their pig farms and demonstrate due diligence in enhancing the biosecurity of their farms by implementing the following measures. Do not feed kitchen waste and waste from hotels and restaurants containing pork and pork products to the pigs. Ensure other kitchen waste that are fed to the pigs are properly cooked before feeding. Prevent domestic pigs from coming into contact with wild pigs. Prevent visitors from entering the farm. Immediately report any suspicious pig deaths, both domestic and wild, to the nearest livestock extension center or through toll-free number 1244. Any person found not adhering to this notification will be firmly dealt in accordance with the relevant laws of the country. The Organization for Youth Empowerment in Thimphu announces the availability of a fully sponsored scholarship under Madanjit Singh Foundation for the postgraduate diploma in journalism, Asian College of Journalism, Chennai, India. For more details, please log on to www.asianmedia.org. Therefore, interested Bhutanese nationals may submit their academic transcripts and supporting documents to bhutanoye@gmail.com within 25th of March 2024 or call 02328470 during office hours. The Phuentsholing Diagnostic Center has been now changed into Rabgye Diagnostic Center, RDC. RDC is located in Phuentsholing, Gelephu and Samdrup Jongkhar. This change reflects our commitment to continuous growth and improved services. RDC embodies our spirit of renewal and commitment. It represents a brighter future, and we are confident it will resonate with your desire for the highest quality. All official correspondence, including appointment bookings, bill payments, and bill collection, should be addressed to Rabgye Diagnostic Center. Furthermore, they announces vacancies for the post of lab technician or technologist and X-ray technician or technologist. For additional information, please call 16171819 or 77969698. The Royal University of Bhutan informs that the online application portal for College of Science and Technology, Gedu College of Business Studies, Paro College of Education, Samtse College of Education and Sherubtse College will open on 1st of March and close on 15th of March 2024. The online application portal for Gyalpozhing College of Information Technology, which was opened from 27th of February, will also close on 15th of March 20. Their documents to RUB can apply for programs in the following colleges if you meet the eligibility criteria announced earlier on the RUB website. No application will be entertained after the deadline. Links to apply for the respective colleges are as follows: College of Science and Technology, cst.edu.bt, Gedu College of Business Studies, www.gcbs.edu.bt, Gyalpozhing College of Information Technology, www.gcit.edu.bt, Paro College of Education, www.pce.edu.bt, Samtse College of Education, www.sce.edu.bt, Sherubtse College, Bachelors of Economics and Political Science, Bachelors of Digital Communications and Project Management, and Bachelor of Data Science and Data Analytics, www.sherubtse.edu.bt. For programs offered by College of Natural Resources, Jigme Namgyel Engineering College, and Sherubtse College, BSc in Life Science, BSc in Mathematics, BSc in Chemistry, and BSc in Physics, the online application will open on 5th of April and close on 5th of May 2024. The Bhutan Construction and Transport Authority will be conducting a 2 days induction program from 11th to 12th of March 2024 for Bhutanese who aspire to be a construction contractor. For more details, please log on to www.bcta.gov.bt. The Dungsam Polymers Limited notifies the shareholders that many shareholders have not claimed the unsubscribed share amount from the right offer made in 2018. The payment could not be made due to lack of name, CID number, bank account details, and contact information. Therefore, shareholders are requested to provide the above mentioned information via email or contact the company during office hour through the provided contact numbers. Additionally, they inform you that the management has circulated letters to all Gewogs Gup.